རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ལས་རིམ་ནང་ལུ་བྱོན་པ་ལེགས་སོ་ལགས། ད་རེས་ཀྱི་རྒྱང་མཐོང་གི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་དང་པ་ར་གནས་ཚུལ་རྒྱང་བསྒྲགས་ཞུ། དེ་ལས་འཕྲོ་མཐུད་དེ་གི་སྦེ་གནམ་བཟང་ངན་དང་གཟའ་སྐར་ཞུ་སྟེ་གི་སྦེ་མི་མང་གི་ཁྱབ་བསྒྲགས་དང་གསལ་བསྒྲགས། དེ་ལས་རྒྱང་མཐོང་གི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་ཟེར་ཞུ་ནི་ལགས། དང་པ་ར་གནས་ཚུལ་ཞུ་གེ་ལགས། སྤྱི་ཟླ་གསུམ་པ་དང་ཕྱདཔ་ད་ལུ་སྤྱི་ཟླ་བཞི་པའི་གི་ནང་ལུ་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལེ་ཤ་གིས་ར་མར་ཕབ་སོང་ནུག། དེ་ཡང་སྤྱི་ཟླ་གསུམ་པ་དང་ཕྱདཔ་ད་ལུ་སྤྱི་ཟླ་བཞི་པའི་གི་ནང་ལུ་ས་སྣུམ་ལག་ལེན་འཐབ་མི་འདི་ལི་ཊར་ས་ཡ་11ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། ས་སྣུམ་བླུག་སའི་གི་ཏེ་འགོ་དཔོན་ཚུ་དང་འཁྲིལ་བ་ཅིན་དེ་སྦེ་ས་སྣུམ་ལག་ལེན་འཐབ་མི་མར་ཕབ་འགྱོ་མི་འདི་ཡང་ས་སྣུམ་གྱི་གོང་ཡར་སེང་འགྱོ་མི་དང་གཞུང་གིས་རྐང་བཙུགས་སྦེ་འགྱོ་ནི་དང་ལཱ་ཚུ་ཁྱིམ་ནང་ལས་འབད་ནི་དེ་ལས་ཞལ་འཛོམས་ཚུ་ཡོངས་འབྲེལ་གྱི་ཐོག་ལས་འགོ་འདྲེན་འཐབ་དགོཔ་སྦེ་གསལ་བསྒྲགས་འབད་མི་འདི་གིས་མར་ཕབ་འགྱོ་དོ་བཟུམ་ཅིག་འདུག་ཟེར་ཨིན་མས། དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་ས་སྣུམ་ལི་ཊར་ས་ཡ་གསུམ་ལྷགཔ་ཅིག་གི་ཟད་འགྲོ་མར་ཕབ་སོང་ནུག། དེ་ཡང་སྤྱི་ཟླ་གསུམ་པའི་ནང་ས་སྣུམ་པེ་ཊོལ་ལི་ཊར་ས་ཡ་ཕྱེད་དང་བདུན་ལྷགཔ་ཅིག་ལག་ལེན་འཐབ་ས་ལས་སྤྱི་ཟླ་བཞི་པའི་ནང་པེ་ཊོལ་ལི་ཊར་ས་ཡ་ཕྱེད་དང་ལྔ་མ་ལངམ་ཅིག་ལས་བརྒལ་ལག་ལེན་མ་འཐབ་ཨིན་མས། དེ་བཟུམ་སྦེ་དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་ས་སྣུམ་ཌི་ཟེལ་ལག་ལེན་འཐབ་མི་འདི་ལི་ཊར་ས་ཡ་བརྒྱད་ལྷགཔ་ཅིག་གིས་མར་ཕབ་སོང་ནུག། དེ་ཡང་དང་ཞག་སྤྱི་ཟླ་བཞི་པའི་ནང་ས་སྣུམ་ཌི་ཟེལ་ལི་ཊར་ས་ཡ་11ལྷགཔ་ཅིག་ལས་བརྒལ་ལག་ལེན་མ་འཐབ་རུང་སྤྱི་ཟླ་གསུམ་པའི་ནང་ལི་ཊར་ས་ཡ་20མ་ལངམ་ཅིག་ལག་ལེན་འཐབ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་གསུམ་པ་དང་བཞི་པའི་ནང་ཅ་ཉོ་གི་པེ་ཊོལ་ལི་ཊར་ས་ཡ་བདུན་ལྷགཔ་ཅིག་དང་ཌི་ཟེལ་ལི་ཊར་ས་ཡ་20ལྷགཔ་ཅིག་ལག་ལེན་འཐབ་ནུག། ཏེ་ཚོང་འབྲེལ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ཌི་ཟེལ་ལག་ལེན་འཐབ་མི་འདི་ལེ་ཤ་ཅིག་གིས་མར་ཕབ་སོང་ནུག་ཟེར་ཨིནམ་ད་ས་སྣུམ་འདི་སྐྱེལ་འདྲེན་དང་བཟོ་སྐྲུན་དེ་ལས་གཞན་གྱི་གོང་འཕེལ་གྱི་ལས་སྣ་ཚུ་ནང་ལག་ལེན་འཐབ་དོ་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་གཞུང་གིས་ཌི་ཟེལ་གྱི་གོང་ཚད་གུ་རྒྱབ་སྐྱོར་འབད་མི་དེ་གིས་ལས་སྡེ་ཚུ་གིས་གོང་ཚད་ཡར་སེང་མ་འབད་བར་ཞབས་ཏོག་འཕྲོ་མཐུད་དེ་བྱིན་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ཐིམ་ཕུག་ལུ་ས་སྣུམ་བླུག་སའི་ས་གོ་ནང་གཞུང་གིས་བདུན་ཕྲག་གཉིས་ཀྱི་བར་ན་ཚར་རེ་ས་སྣུམ་གྱི་གོང་བསྐྱར་ཞིབ་འབད་བའི་སྐབས་ས་སྣུམ་བླུག་པར་འོང་མི་ལེ་ཤ་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་གླ་འཁོར་དེད་གཡོགཔ་ཚུ་གིས་ཁོང་གིས་ས་སྣུམ་ལག་ལེན་འཐབ་མི་དེ་མར་ཕབ་མ་སོང་ཟེར་བཤད་ཅི། ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། ཧེང་སྐལ་ང་བཅས་ལུ་འདི་ཨ་ཙི་ཙི་ཡར་སེང་བཟུམ་ཅིག་སྦེ་ཡར་སོ་ཡི་ཟེར། ཏེ་ཧེ་མ་ང་བཅས་བདུན་ཕྲག་གཅིག་ནང་ལུ་1000 གིས་བདུན་ཕྲག་གཅིག་ལང་པ་ཅིན་ད་ལྟོ་གི་ནང་འདི་མར་ཁུ་གི་གོང་ཚད་ཨ་ཙི་ཙི་ཡར་སོང་ཡོད་ནི་འདི་གིས་ཏེ་མར་ཁུ་གི་ཚད་གཞི་ཨ་ཙི་ཙི་ཀོན་ཊི་ཊི་ཨ་ཙི་ཙི་སྣུམ་ཐོབ་ནི་འདི་གིས་ཏེ་མར་ཕབ་འགྱོ་ནི་མེད་པར་ང་བཅས་འདི་བདུན་ཕྲག་གཅིག་ནང་ལུ་ད་རུང་ཚར་གཉིས་དེམ་ཅིག་བླུག་དགོ་པས་ཟེར། སྒེར་སྡེ་དང་གཞུང་གཡོགཔ་ནང་འབད་མི་ཡང་ཆ་རོགས་ཡོད་པ་ལགས། ག་རི་ཡོད་མི་སྣུམ་འཁོར་ཡོད་མི་ལགས། ཏེ་ཁོང་འདི་ཚུ་འབདན་ཏེ་ཡང་བདུན་ཕྲག་རེ་ནང་ཟླཝ་གཅིག་ནང་ཚར་གཅིག་དེམ་ཅིག་བླུག་དོ་འོང་ནི་མས་ལགས། ཏེ་འབྲུག་རྒྱང་བསྒྲགས་ཀྱིས་མི་ལ་ལུ་ཅིག་དང་འབྲེལ་བ་འཐབ་པའི་སྐབས་ཁོང་གིས་ཐིམ་ཕུག་མ་གཏོགས་གཞན་མི་སྣུམ་འདྲེན་གྱི་ཞབས་ཏོག་ཚར་གཅིག་ལས་བརྒལ་མེད་སའི་ས་གནས་ཚུ་ནང་ལུ་ས་སྣུམ་ལག་ལེན་འཐབ་མི་དེ་དེ་ཅིག་སྦེ་ར་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་ཐིམ་ཕུག་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་103 མ་ལངམ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་98ལྷགཔ་ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཧེ་མ་འབད་བ་ཅིན་རྒྱལ་ཁབ་ནང་ལས་ཀེན་སར་གྱི་ནདཔ་ཕྱི་ཁ་གི་སྨན་བཅོས་འབད་བར་འགྱོ་དགོཔ་ཐོན་མི་ཚུ་རྒྱ་གར་ཀོལ་ཀ་ཏ་དང་ཝེ་ལོར་ལུ་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་ཟླཝ་ནང་ལས་གུ་ཧ་ཊི་ལུ་བཏང་ནི་ཨིནམ་ལས་སྨན་བཅོས་ཀྱི་ཞབས་ཏོག་འདི་ཚུ་མགྱོགས་སུ་ཅིག་སྦེ་ཐོབ་ཚུགས་ནི་ཨིན་མས། དེ་གུ་ཧ་ཊི་འདི་ཀོལ་ཀ་ཏ་དང་ཝེ་ལོར་དང་ཕྱདཔ་ད་ལུ་ཐག་ཉེ་སུ་ཅིག་ཨིན་པའི་གི་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གི་ཁྲོམ་ཚོགས་འདི་ནང་གསོ་བའི་གི་ཡིག་ཚང་ཅིག་སྒོ་ཕྱེ་ཡོདཔ་ཨིན་མས། ད་རེས་ཀྱི་བདུན་ཕྲག་ནང་ཀེན་སར་གྱི་ནདཔ་བཞི་དེ་ཅིག་ད་རེས་འགོ་དང་པ་གུ་ཧ་ཊི་ལུ་བཏང་ནི་སྦེ་འདུག། དེ་ཡང་གུ་ཧ་ཊི་ལུ་ཀེན་སར་སྨན་བཅོས་ཀྱི་མཐུན་རྐྱེན་ཚུ་ཡར་དྲག་བཏང་བའི་ཤུལ་ལུ་ཨིན་མས། ད་ཧེ་མ་འབད་བ་ཅིན་ང་བཅས་ཀྱི་ནདཔ་གནམ་མེད་ས་མེད་ཨེ་མར་ཇེན་སི་གི་འཚུབ་ཆེ་གི་ནདཔ་འདི་ཚུ་ང་བཅས་གུ་ཧ་ཊི་ལུ་ཧེ་མ་བཏང་བཏངམ་ས་ར་ཡོད་ལགས། ད་སྐབས་ཅིག་ཁ་ལས་ང་བཅས་ཀྱི་ད་ཀེན་སར་གྱི་ནདཔ་དག་པ་ཅིག་ང་བཅས་མར་གུ་ཧ་ཊི་ལུ་བཏང་ནི་གི་འགོ་བཙུགས་ཡི་ལགས། དེ་བཙུགས་དགོ་མི་དོན་དག་དེ་ད་ཀེན་སར་གྱི་སྨན་བཅོས་འབད་ས་འདི་ད་གུ་ཧ་ཊི་ལུ་ཡང་ལེགས་ཤོམ་སྦེ་ང་བཅས་བརྟག་དཔྱད་འབད་བལྟཝ་ད་ལུ་མར་ཡང་ལེགས་ཤོམ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ད་རུང་ཁོ་གིས་སླབ་མི་ནང་ཀེན་སར་གྱི་ནདཔ་ལ་ལུ་ཅིག་གོ་ཧ་ཊི་ལུ་བཏང་ནི་ཨིན་རུང་སྨན་བཅོས་ཆ་ཚང་འབདཝ་ད་ཐེབས་སྦེ་འབད་དགོཔ་ཡོད་མི་ཚུ་འབད་བ་ཅིན་ཀོལ་ཀ་ཏ་དང་ཝེ་ལོར་ལུ་བཏང་འོང་ཟེར་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་གོ་ཧ་ཊི་ལུ་བཏང་དགོཔ་ཡོད་མི་ནདཔ་ཚུ་བསམ་གྲུབ་ལྗོངས་མཁར་ལས་སྦེ་འཛིན་སྐྱོང་འཐབ་དོ་ཡོདཔ་ལས་འགོ་དཔོན་ཚུ་གིས་བཤད་མི་ནང་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་ཨིན་མས། ཧེ་མའི་རྩིས་ལོ་གཉིས་ནང་གོ་ཧ་ཊི་ལུ་ནདཔ་240མ་ལངམ་ཅིག་བཏང་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་ནདཔ་ཚུ་གོ་ཧ་ཊི་ལུ་སྨན་བཅོས་འབད་བར་བཏང་མི་དེ་ཡར་སེང་འགྱོ་དོ་ཡོད་མི་དང་བསྟུན་བརྡ་དོན་དང་མཉམ་འབྲེལ་ཚུ་ཡར་དྲག་བཏང་ནི་གི་དོན་ལས་གསོ་བའི་ཡིག་ཚང་ཅིག་སྒོ་ཕྱེ་དགོཔ་དེ་ཁག་ཆེཝ་སྦེ་ར་ཐོན་ཡི་ཟེར་བཤད་ཅི། ང་བཅས་ཀྱི་འབྲུག་པའི་གི་ནདཔ་མར་གོ་ཧ་ཊི་ལུ་ད་ཨ་ཙི་མང་སུ་མང་སུ་འགྱོ་ནི་གི་ཡོད་ནི་དེ་གིས་ཏེ་ང་བཅས་མར་ལུ་ད་ནདཔ་ཆ་རོགས་འབད་ནི་གི་དོན་ལུ་ཏེ་ཨོ་ཕིསི་ཅིག་ང་བཅས་ཁ་ཙ་ཁ་ཉིནམ་ཅིག་ཁར་སྒོ་འབྱེད་སྟོན་ཏེ་འབད་ཡི་ཞུ་ནི་ལགས། ཏེ་ཐབས་ལམ་དེ་ལས་བརྟེན་ཀེན་སར་གྱི་ནདཔ་ཚུ་ལུ་སྨན་བཅོས་དང་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ནི་ནང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་BOB Bhutan Premier League གི་རྐང་རྩེད་འགྲན་བསྡུར་འདི་གཟའ་ཟླཝ་ལས་འགོ་བཙུགས་ནི་སྦེ་འདུག། གཟའ་ཟླཝ་ལས་འགོ་བཙུགས་ནུག། ཏེ་རྐང་སྐོར་ཐེངས་དང་པའི་གི་རྩེད་འགྲན་མཇུག་འདི་ཁ་ཙ་ལྕང་གླིང་མའི་ཐང་ནང་ལུ་Transport United FC དང་རྩི་རང་FC གི་བར་ན་ལུ་རྩེད་འགྲན་འབད་ཡོདཔ་ད་དེ་སྒང་ལུ་Transport United FC གིས་གོལ་གཉིས་དང་གཅིག་སྦེ་རྒྱལ་ཡོདཔ་ཨིན་མས། དེ་དང་གཅིག་ཁར་ལུ་སྐོར་ཐེངས་དང་པའི་གི་རྩེད་འགྲན་འབད་མི་ཚུ་གི་གྲུབ་འབྲས་ལུ་བལྟ་བ་ཅིན་དུས་ཅི་གི་རྐང་རྩེད་སྡེ་ཚན་ཚུ་གི་བར་ན་ལུ་འགྲན་བསྡུར་འདི་དོ་འགྲན་ཅན་ཅིག་སྦེ་ར་འོང་ནི་ཨིན་པའི་ཁར་ལུ་ལྟདམོ་བལྟ་མི་ཚུ་ལུ་ཡང་ལྟདམོ་ཆེ་ནི་ཨིན་མས། དུས་ཅི་གི་BOB Bhutan Premier League གི་རྐང་རྩེད་འགྲན་བསྡུར་དང་པ་འདི་ཐིམ་ཕུག་FC གིས་ན་ཧིང་འགྲན་བསྡུར་ནང་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་FC དང་གཅིག་ཁར་རྩེད་འགྲན་འབད་ནུག། ཏེ་ཐིམ་ཕུག་སི་ཊི་FC གིས་གོལ་གསུམ་བཙུགས་ཡོད་རུང་ཐིམ་ཕུག་FC གིས་གོལ་གཅིག་ར་བཙུགས་མ་ཚུགསཔ་ལས་རྩེད་འགྲན་དང་པམ་འདི་ཕམ་སོཔ་ཨིན་མས། དེ་དང་གཅིག་ཁར་རྩེད་འགྲན་གཉིས་པ་འདི་སྤ་རོ་འོག་ཆུ་ལུ་སྦེ་ན་ཧིང་རྒྱལ་ཁ་ཐོབ་མི་སྤ་རོ་FC དང་འབྲུག་པ་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནུག། དེ་སྒང་བར་མཚམས་ཀྱི་ཧེ་མ་སྤ་རོ་FC གིས་གོལ་གཉིས་དང་འབྲུག་པ་FC གིས་གོལ་གཅིག་ལས་བརྒལ་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་འབྲུག་པ་FC གིས་བསྡོམས་ཀྱིས་གོལ་བཞི་དང་སྤ་རོ་FC གིས་གོལ་གཉིས་སྦེ་འབྲུག་པ་FC གིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ལས་RTC་FC དང་བསྟན་སྲུང་FC གི་བར་ན་རྩེད་འགྲན་གསུམ་པམ་འདི་རྩེད་ཡོདཔ་ད་RTC་FC གིས་བར་མཚམས་མ་ལེན་པའི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་གསུམ་བཙུགས་ཏེ་རྒྱལ་ཡོདཔ་ཨིན་མས། ཏེ་རྩེད་འགྲན་བཞི་པ་འདི་ལྕང་གླིང་མའི་ཐང་ནང་BFF ཨེ་ཀ་ཌེ་མི་དང་ཨུ་རྒྱན་ཨེ་ཀ་ཌེ་མི་གི་བར་ན་རྩེད་འགྲན་འབད་ནུག། དེ་སྒང་BFF ཨེ་ཀ་ཌེ་མི་གིས་གོལ་གསུམ་དང་གཅིག་སྦེ་ཨུ་རྒྱན་ཨེ་ཀ་ཌེ་མི་ལས་རྒྱལ་ཡོདཔ་ཨིན་མས། ཏེ་སྐོར་ཐེངས་དང་པའི་རྩེད་འགྲན་མཇུག་འདི་Transport United FC གིས་རྩི་རང་FC ལས་གོལ་གཉིས་དང་གཅིག་སྦེ་རྒྱལ་ཡོདཔ་ཨིན་མས། དེ་འབདཝ་ལས་སྐོར་ཐེངས་དང་པའི་ནང་RTC་FC དང་ཐིམ་ཕུག་སི་ཊི་FC། འབྲུག་པ་FC དང་BFF ཨེ་ཀ་ཌེ་མི། དེ་ལས་Transport United FC གིས་སྐུགས་གསུམ་གསུམ་རེ་ཐོབ་སྟེ་འདུག། ཏེ་དུས་ཅི་གི་BOB Bhutan Premier League གི་འགྲན་བསྡུར་ནང་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གསུམ་པའི་གི་21ལྷག་པའི་གི་ཤུལ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་དོན་འགྲུབ་འབད་ནི་དང་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་22གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་དོན་འགྲུབ་འབད་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་ཚུ་གཟིགས་གནང་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་ཐེངས་14པ་དེ་ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་7ལས་11ཚུན་འགོ་འདྲེན་འཐབ་ནི་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ཀྱི་ས་གནས་བཀྲ་ཤིས་བརྒྱུད་འཕྲིན་གྱི་ཊ་ཝར་ཡོད་ས་ལས་Earthing Copper Strips and Cables ཚུ་ཨར་སྐྱོན་ཤོར་བའི་སྙན་ཞུ་ཡར་སེང་འགྱོ་སྟེ་ཡོད་ཟེར་ཨིན་མས། བྱ་ངན་འདི་ལས་བརྟེན་སྒྲ་ལྡན་བརྒྱུད་འབྲེལ་གྱི་ཞབས་ཏོག་ལེན་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་བཀྲ་ཤིས་བརྒྱུད་འཕྲིན་གྱིས་འབྲེལ་ཡོད་དབང་འཛིན་ཚུ་དང་མཉམ་འབྲེལ་འབད་དེ་བྱ་ངན་ཚུ་ལྟ་རྟོག་འབད་ནི་ལུ་བརྩོན་ཤུགས་བསྐྱེད་དེ་ཡོད་ཟེར་ཨིན་མས། དེ་བཟུམ་སྦེ་འབྲེལ་ཡོད་མི་སེར་ཚུ་གིས་ར་འབད་རུང་མཉམ་འབྲེལ་འབད་དེ་བྱ་ངན་འབད་ས་མཐོང་པ་ཅིན་སྙན་ཞུ་འབད་གནང་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22 སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བའོ་ཊིཀསི་ཨིན། ཨེན་ཊི་བའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ཀྱི་ས་གནས་བཀྲ་ཤིས་བརྒྱུད་འཕྲིན་གྱི་ཊ་ཝར་ཡོད་ས་ལས་ཨར་ཐིང་ཀོ་པར་སི་ཊིབས་ཨེནཌ་ཀེ་བཱལསི་ཚུ་ཨར་སྐྱོན་ཤོར་བའི་སྙན་ཞུ་ཡར་སེང་འགྱོ་སྟེ་ཡོད་ཟེར་མས། བྱ་ངན་འདི་ལས་བརྟེན་སྒྲ་ལྡན་བརྒྱུད་འབྲེལ་གྱི་ཞབས་ཏོག་ལེན་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་བཀྲ་ཤིས་བརྒྱུད་འཕྲིན་གྱིས་འབྲེལ་ཡོད་དབང་འཛིན་ཚུ་དང་མཉམ་འབྲེལ་འབད་དེ་བྱ་ངན་ཚུ་ལྟ་རྟོག་འབད་ནི་ལུ་བརྩོན་ཤུགས་བསྐྱེད་དེ་ཡོད་ཟེར་མས། དེ་བཟུམ་སྦེ་འབྲེལ་ཡོད་མི་སེར་ཚུ་གིས་ར་འབད་རུང་མཉམ་འབྲེལ་འབད་དེ་བྱ་ངན་འབད་ས་མཐོང་པ་ཅིན་སྙན་ཞུ་འབད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་ཐེངས་14པ་དེ་ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་7ལས་11ཚུན་འགོ་འདྲེན་འཐབ་ནི་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་སྒྲིག་སྟེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ལགས་སོ། ར་སའི་ཁོངས་སེལ་གྱི་ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ད་རུང་ཡང་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལྷན་སྡེ་གསུམ་ཡོད་ཟེར། ཏེ་ལྷན་སྡེ་བཞི་པ་ཟེར་ཡོངས་གྲགས་ལུ་ང་བཅས་བརྡ་བརྒྱུདཔ་ཚུ་ཨིན་ཟེར་ག་ར་གིས་དེ་སྦེ་ར་སླབ་ཨིན་ཟེར། ད་བརྡ་བརྒྱུདཔ་ཚུ་ཨིན་ན་མེན་ན་ཏེ་བརྡ་བརྒྱུདཔ་ཚུ་གི་འགན་ཁུར་འབག་ཐངས་ཏེ་བརྡ་བརྒྱུདཔ་ཚུ་གི་གནས་སྟངས་ཚུ་ལུ་རག་ལས་དགོ་ནི་ཨིན་པས་ཟེར། ཨིན་རུང་ལོ་དུས་ཅི་སང་ཕོད་མེན་པར་བརྡ་བརྒྱུད་ཀྱི་གཙུག་སྡེ་ནང་ལས་ཕར་ཚ་གྱང་ལང་ཤོས་ཅིག་རྒྱལ་ཁབ་ནང་ར་ཚ་གྱང་ཆེ་ཤོས་ཅིག་བརྡ་བརྒྱུད་དལ་དབང་གི་གནས་རིམ་འདི་ཚར་གཅིག་བ་ཚར་གཅིག་མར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 ་འགྱོ་མི་འདི་ཏེ་ག་ར་གིས་ཚ་གྱང་ལང་བའི་གི་གཞི་ཅིག་སྦེ་ཐོན་ཏེ་གི་སྦེ་ཡོད་ཟེར། ཨིན་རུང་དུས་ཅི་འབད་བ་ཅིན་ཏེ་ན་ཧིང་རྒྱལ་ཁབ་180ཡོད་པའི་གི་ནང་ལས་ང་བཅས་ར་གི་རྒྱལ་ཁབ་ཀྱི་གནས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་152ཨིན་པས་ཟེར། ད་དུས་ཅི་ཨིན་པ་ཅིན་150ལུ་ལྷོད་དེ་གི་སྦེ་འདུག། ཨིན་རུང་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས། ཏེ་ང་བཅས་བརྡ་བརྒྱུད་དལ་དབང་གི་ཉིནམ་འདི་ནང་ལུ་གསུང་གྲོས་ཚུ་ཨ་ནི་སྦེ་བྱུང་ཡི་ཟེར་ཞུ་ནི། ད་འདི་གི་དོན་ལུ་ཁ་གསལ་སྦེ་གྲོས་བསྡུར་འབད་དགོ། ཁ་གསལ་སྦེ་མཁྱེན་དགོ། འགན་ཁུར་ཐེབས་འབག་སྟེ་གི་སྦེ་ཕྱག་ལཱ་ཐེབས་གནང་འདི་ཚུ་ལེགས་བཅོས་འབད་དགོ་པ་ཅིན་གཙོ་མེན་སུ་གཅིག་འདི་གཞུང་འདི་ར་གཙོ་བས་ཟེར། གཞུང་གི་ནང་ལས་འབྲེལ་བ་ཡོད་པའི་གི་ལྷན་ཁག་ལྷན་ཁག་ནང་ལས་བརྡ་བརྒྱུད་དང་འབྲེལ་བའི་གི་ལྷན་ཁག་འདི་ཁག་ཆེ་མནོ་སྟེ་གི་སྦེ་ད་རེས་ཀྱི་ང་ར་གི་སྐུ་མགྲོན་ར་འབད་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་ནང་བཞུགས་ཏེ་གི་སྦེ་ཡོད་ཟེར། མི་རྗེ་བློན་པོ་གིས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ན་ཧིང་ར་འབད་རུང་བརྡ་བརྒྱུད་དལ་དབང་གི་ཉིནམ་འདི་ང་བཅས་བརྡ་བརྒྱུད་ཀྱི་བལྟ་མི་གི་ལས་རིམ་ཅིག་འགོ་འདྲེན་འཐབ་འབདཝ་ད་མི་རྗེ་བློན་པོ་སྐུ་མགྲོན་སྦེ་བྱོན་ཡི་པ་ལགས། ཏེ་འདི་ང་བརྡ་བརྒྱུད་དལ་དབང་གི་གནས་རིམ་འདི་གཟིགས་སྦེ་སྦེ་མི་རྗེ་ཐུགས་མ་དགྱེས་ཟེར། དེ་སྒང་མི་རྗེ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་ཏེ་ཡོད་ཚད་ཅིག་ཏེ་ནཱ་ཞུ་དགོཔ་མིན་འདུག་ཟེར། ཨིན་རུང་ཨ་ནི་བཟུམ་མའི་གི་གནས་རིམ་འདི་དབྱེ་ཞིབ་ལེགས་ཤོམ་སྦེ་འབད་དགོཔ་འདུག། ཐུགས་ཀྱིས་ཚ་གྱང་བཞེས་དོ་ཟེར་བཀའ་གནང་ཡི་ལགས། ད་ཁ་ཙ་བཟུམ་ཅིག་འབད་རུང་མི་རྗེ་སྐུ་མགྲོན་གཙོ་བོ་སྦེ་བྱོན་ཡི་པ་ལགས། བྱོན་པ་གིས་མ་ཚད་ཁ་ཙ་ཡང་ཚ་གྱང་ཡོད་པའི་གི་གསུང་བཤད་ཨ་ནི་སྦེ་གནང་འབདཝ་ད་ད་ན་ཧིང་དང་ཕྱད་པ་ཅིན་འདི་དུས་ཅི་ཨ་ཙི་དྲག་པས། ཨིན་རུང་མི་རྗེ་བློན་པོ་ཐུགས་ཀྱི་ཚ་གྱང་བཞེས་ཐངས་ལུ་བལྟ་བ་ཅིན་གནས་རིམ་དེ་སྦེ་ཐོན་མི་གུ་འདི་མི་རྗེ་བློན་པོ་ཡིད་ཆེས་དང་ངོས་ལེན་ཅིག་མ་འདྲོངས་པས་ཟེར་ང་ར་གི་བསམ་འཆར་ཅིག་ཨིན་ལགས། ལགས་ལགས། ཨ་ནི་འབདཝ་ད་མི་རྗེ་དེ་སྦེ་ར་ཨིན་ན་ཟེར། ལགས། བཀའ་དྲིན་ཆེ་ལགས། བློན་ཕུན་ཚོགས་དང་པ་ར་ད་རིས་ང་བཅས་ར་ནཱ་ད་འབྲུག་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ལུ་ང་བཅས་ར་མི་བརྡ་བརྒྱུད་ཀྱི་དལ་དབང་ཟེརཝ་ད་ལུ་ཏེ་ད་གནད་དོན་གནམ་མེད་ས་མེད་ཁག་ཆེ་དྲགས་ཀྱི་གནད་དོན་གཙོ་ཅན་གྱི་གནད་དོན་ཅིག་ར་ཨིན་ཟེར་ལགས། ད་ང་བཅས་ར་རྒྱལ་ཁབ་ནང་ན་གི་གནས་སྟངས་འདི་ཏེ་ག་དེ་སྦེ་ཡོདཔ་ཨིན་ན་ཏེ་ག་ར་གིས་ལེགས་ཤོམ་སྦེ་ར་མཁྱེན། ཨིན་རུང་ད་ཅི་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ད་རྒྱལ་སྤྱི་གི་གནས་ཚད་ཁར་ལུ་ཏེ་ཨ་ནི་བཟུམ་མའི་གི་ཏེ་ད་ཚད་གཞི་བཟོ་སྟེ་གི་རྒྱལ་ཁབ་ཁ་ཐུག་རྐྱབ་སྟེ་གི་ཏེ་ད་རྒྱལ་ཁབ་འདི་ཨ་ནེམ་ཅིག་ཨིན་ན་མས་འདི་ཨ་ནེམ་ཅིག་ཨིན་ན་མས་ཟེར་བའི་གི་རིམ་པ་སྦེ་འོངམ་ད་ལུ་ཨ་ནི་ཚུ་དུམ་གྲ་ཅིག་དབྱེ་ཞིབ་རྐྱབ་ཞིནམ་ལས་གོ་བ་ལེན་མ་ཚུགས་པ་ཅིན་ཏེ་དུམ་གྲ་ཅིག་བསམ་མ་བཟོ་བའི་གི་ཏེ་ལོ་རྒྱུས་བཟུམ་ཅིག་སྦེ་ཞུ་ཞུཝ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་རྒྱལ་ཁབ་ནང་ལུ་སྤྱིར་བཏང་གི་བརྡ་བརྒྱུད་ཀྱི་གནས་སྟངས་གནས་ཚད་འདི་ག་ཅི་ག་འདུག་ག་ཟེར་ཏེ་ད་ཞུ་བ་ཅིན་ང་བཅས་ར་གི་དལ་དབང་དེ་བཟུམ་སྦེ་ཉེན་སྲུང་བདེ་འཇགས་དེ་ནང་ལུ་དེ་ལས་བརྡ་བརྒྱུད་དང་འབྲེལ་བའི་གི་དལ་དབང་གི་གནས་ཚུལ་གྱི་ཐོབ་དབང་འབད་རུང་བརྡ་བརྒྱུདཔ་ཚུ་གིས་མི་སྡེ་ནང་ལུ་གཙོ་བོ་ར་ཁག་ཆེ་ཤོས་ར་ཁོང་གིས་རྒྱལ་ཁབ་དང་མི་སེར་གྱི་ཕྱག་ཞུ་མི་ར་ཨིན། ནཱ་ཁྱོད་རའི་གསུང་དོ་བཟུམ་སྦེ་ཏེ་ད་གཙུག་སྡེ་གསུམ་ཡོད་ས་ལས་ཏེ་ད་བཞི་པ་འདི་བརྡ་བརྒྱུད་ཨིན་ཟེརཝ་ད་ལུ་བཞི་པ་ཡང་མེན་ལགས། གསུམ་པའི་གི་ནང་ན་ལུ་ར་ཚུད་དེ་གི་འགན་ཁུར་སྦོམ་སྦེ་འབག་མི་ཅིག་ཕྱི་རྒྱལ་ཁབ་གཞན་ཁ་ལས་ཕར་བཟུམ་སྦེ་བརྡ་བརྒྱུད་ཟེརཝ་ཅིག་ཕྱི་ལས་བལྟ་མི་ཅིག་དང་དོགས་པ་ཆགས་ཏེ་གི་སྦེ་ལྟ་རྟོག་འབད་མི་ཅིག་མེན། མ་གཞི་ནཱ་འབྲུག་རྒྱལ་ཁབ་ནང་ལུ་འདི་ཏེ་ཁོ་ནང་ན་ར་འཛུལ་ཏེ་གི་འགན་ཁུར་འབག་མི་གཙོ་ཅན་ཅིག་ཨིན་ཟེར་ལགས། ང་བཅས་ར་གི་ནང་ལུ་ཨིན་རུང་ད་རེས་ཨ་ནི་ད་ཅི་ནཱ་གི་བཀོད་མི་འདི་ལགས། ལོ་རིམ་བཞིན་དུ་2002དེ་ཅིག་ལས་ཨ་ནི་གི་ཏེ་ད་རྒྱལ་སྤྱི་གི་ནང་ལུ་ཚད་གཞི་ཅིག་ཁོང་ར་གིས་Reporters Without Borders ཟེར་RSF ཟེར་སླབ་མས། ཁོང་གིས་ཨ་ནི་རྒྱལ་སྤྱི་གི་གནས་སྟངས་གནས་ཚད་ཁར་ལུ་ར་བརྡ་བརྒྱུད་ཚུ་གི་དལ་དབང་འདི་ཏེ་ད་རྩིས་ཁྲ་གུ་བཀལ་ཏེ་གི་སྦེ་ཏེ་ད་ག་ར་དབྱེ་བ་རྐྱབ་ནི་གི་སྒྲིག་གཞི་ཅིག་ཡོད། དེ་འབདཝ་ད་ལུ་ཨ་ནི་ནང་ལུ་དཔེ་མ་ཤེས་པ་ཅིན་ང་བཅས་ར་མེ་ལོང་ནང་བལྟ་དོ་བཟུམ་ཅིག་མས་ལགས། མེ་ལོང་ནང་བལྟཝ་ད་ལུ་གཟུགས་ཀྱི་ཆ་ཤས་ག་ར་མཇལ་མི་ཚུགས་པས་ལགས། ཆ་ཤས་གཅིག་རྐྱངམ་ཅིག་མཐོང་མི་ལགས། ཨ་ནི་བཟུམ་སྦེ་ར་ཨ་ནི་ནང་ལུ་ཁོ་ར་གིས་ག་དེ་ཅིག་གིས་ཡོངས་རྫོགས་འབད་ཨིན་ན་ནཱ་དེ་སྦེ་བལྟ་བ་ཅིན་དེ་ནང་ལུ་སྐྱོན་མེདཔ་འདི་མེན་ལགས། དེ་ཡོངས་རྫོགས་སྦེ་རྒྱལ་ཁབ་ནང་ལུ་བརྡ་བརྒྱུད་ཀྱི་དལ་དབང་བརྡ་བརྒྱུད་ཀྱི་ཕྱག་ཞུ་ཐངས་རྒྱལ་ཁབ་ནང་གི་བརྡ་བརྒྱུད་ལུ་བརྩི་བཀུར་འདི་ཚུ་ཡོངས་རྫོགས་སྦེ་དེ་གིས་སྟོན་ར་མི་སྟོན་ལགས། དེ་འབདཝ་ད་ལུ་ཉེན་ཁ་ཅིག་ང་བཅས་ར་ཚ་གྱང་ཡོད་མི་འདི་ཨ་ནི་ཆ་ཤས་ཧྲིལ་བུ་མེན་པར་དུམ་གྲ་ཅིག་མཐོངམ་ཙམ་མའི་གི་རྩིས་ཁྲ་འདི་གིས་སྦེ་མི་རྣམ་རྟོག་བཙུགས་ཏེ་གིས་ད་འབདན་རྒྱལ་ཁབ་ཀྱི་གནས་སྟངས་ར་དེ་ཅིག་འདྲས། བརྡ་བརྒྱུད་ཀྱི་གནས་སྟངས་འདི་ར་དེ་ཅིག་འདྲས་ཟེར། ལེགས་ཤོམ་སྦེ་དབྱེ་ཞིབ་མ་རྐྱབ་པ་ཅིན་ཨ་ནི་བཟུམ་མའི་གི་ཏེ་ད་བསམ་འཆར་གུ་ལུ་ལྷོད་ནི་མས་ཟེར། ཨ་ནི་ལྷོད་པའི་ངང་ལས་ཉེན་ཁ་ང་བཅས་གཞུང་དང་རྒྱལ་ཁབ་བ་འདི་ཁག་ཆེ་ཤོས་འདི་བརྡ་བརྒྱུདཔ་ཚུ་ནཱ་བུ་ཆ་ར་ར་ཨིན་ལགས། བརྡ་བརྒྱུདཔ་ནང་ལུ་ཕྱག་ཞུ་མི་ཚུ་བ་ཨིན། རྒྱལ་ཁབ་ནང་ལུ་འཛམ་གླིང་རྒྱལ་ཁབ་150་ཡོད་ས་ལས་ང་བཅས་ཀྱི་བརྡ་བརྒྱུད་ཀྱི་དལ་དབང་འདི་180་ཡོད་ས་ལས་150་ཨིན་ཟེརཝ་ད་ལུ་བརྡ་བརྒྱུད་དང་བརྡ་བརྒྱུད་ཚུ་རྒྱལ་ཁབ་གཞན་མི་དང་གཅིག་ཁར་ཕྱདཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བརྡ་བརྒྱུད་ཀྱི་ལཱ་འབད་ས་གི་ས་གོ་འདི་གནམ་མེད་ས་མེད་ཉེན་སྲུང་གནམ་མེད་ས་མེད་ག་ཅི་གི་ཐད་ལས་འབད་རུང་ཉེན་ཁ་ཡོད་པའི་གི་ས་གོ་ཅིག་ནང་བཟུམ་སྦེ་ཆགས་པའི་ངང་ལས་སྟོབས་ཤུགས་བློ་སྟོབས་མར་ཉམས་ནི་རོགས་ཀྱི་སྦུག་ལུ་འབད་རུང་རང་དཔེ་སྟོན་ཚུགསཔ་ཅིག་སྦེ་ཏེ་འགྱོ་མི་ཚུགས་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ག་ཅི་གི་ཐད་ལས་འབད་རུང་ཅིག་ད་ང་བཅས་ར་རྒྱལ་ཁབ་ཕྱི་ལས་ཕར་འགྱོ་དེ་རེ་ང་བཅས་ར་ཚོང་དང་མ་རྩ་གཞི་བཙུགས་ཀྱི་འགྲོ་ལས་ལྟ་བཤལ་གྱི་སྐོར་ལས་བློ་སླབ་ད་ལུ་ང་བཅས་དཔའ་ཉམས་ཀྱི་སྒོ་ལས་བློ་སླབ་དོ་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཨིན་ཟེར། དྭངས་གསལ་གྱི་ཐད་ཁར་ལྷོད་པ་ཅིན་ཏེ་འབྲུག་རྒྱལ་ཁབ་འདི་འཛམ་གླིང་རྒྱལ་ཁབ་193་གྱི་གྲས་ལས་ཨང་20་པ་ཨིན་ཟེར། དྭངས་གསལ་ངན་ལྷད་མེད་པའི་གི་གཙུག་སྡེ་སྒྲིང་སྒྲི་ཡོད་ཟེར། ཏེ་ལྟ་བཤལ་སྦེ་འབད་བ་ཅིན་ཡུན་བརྟན་རྒྱལ་ཁབ་ག་ཅི་གི་སྔོ་ལྗང་དང་ལྡན་པའི་ལམ་སྲོལ་གྱིས་ཕྱུག་པའི་གི་ངེས་པར་དུ་ཏེ་ད་འོང་དགོ་པའི་གི་རྒྱལ་ཁབ་ཅིག་གི་ཏེ་ད་གྲལ་ཁར་ཡོད་ཟེར། སྐྱིད་མི་སྐྱིད་ལུ་བལྟ་བ་ཅིན་ང་བཅས་ར་གི་ག་ཅི་གི་ཐད་ལས་འབད་རུང་ཨ་ནི་བཟུམ་ཡོད་ཟེར་ང་བཅས་དཔའ་ཉམས་ཀྱི་སྒོ་ལས་སྦེ་རོགས་ལུ་ཞུ་དོ་བ་ལགས། དེ་འབདཝ་ད་ལུ་བརྡ་བརྒྱུད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་རྩིས་ཁྲ་སྦེ་དཔྱད་པ་ཅིན་བརྡ་བརྒྱུད་ངེས་ཏིག་ཏུ་ཕྱག་ཞུ་མི་ང་བཅས་ཀྱི་མར་གསར་ཤོག་ནང་ལས་ཕར་ལཱ་འབད་མི་ཕྱག་ཞུ་མི་ཡོདཔ་ཅིག་ཡང་60་ལྷགཔ་ཅིག་འདུག། ནཱ་འབྲུག་རྒྱང་བསྒྲགས་བཟུམ་ཅིག་འབད་བ་ཅིན་ཡར་མར་ཟེརཝ་ད་ལུ་100་ལྷགཔ་ཅིག་མས་ལགས། དེ་བཟུམ་སྦེ་བརྡ་བརྒྱུད་དང་འབྲེལ་གཏོགས་ཡོད་པའི་གི་ཕྱག་ལཱ་མཛད་མི་ཏེ་40་50་དེ་ཅིག་འདུག། ག་དེ་ཅིག་མིན་ནུག་ལགས། ད་ལྟོ་གི་བསམ་འཆར་འདི་བརྡ་བརྒྱུད་ཚུ་གིས་ཁོང་ར་གི་ཏེ་ད་དལ་དབང་ག་དེ་ཅིག་ཡོད་ག་གི་བསམ་འཆར་ཨིན་མས། ལགས། ད་ཨ་ནི་དལ་དབང་ལས་བརྟེན་ཏེ་གིས་སྦེ་ཏེ་ད་རྒྱལ་ཁབ་དང་མི་སེར་ལུ་མི་སྡེ་ནང་ལུ་ཁྱད་པར་ཅིག་ག་ཅི་བཟོ་དོ་ག་ཨ་ནི་ཁག་ཆེ་ཟེར་ཨ་ནི་བཟུམ་མའི་གི་ཐོག་ལས་སྦེ་ང་ར་གིས་ཞུ་ཞུ་ཡི་ལགས། ལགས་མི་རྗེ། མི་རྗེ་གི་བཅུད་འདི་རྒྱལ་ཁབ་180་ཡོད་པའི་གི་ནང་ལས་ང་བཅས་150་གུ་ལས་མར་གནང་མ་སྡོད་པ་ཅིན་ཨ་ནི་བ་དྲགཔ་ཅིག་འདི་འོང་དགོ་ཟེར་ཨིན་ན་ལགས། ཐུགས་བདེན་ཐུགས་བདེན། ག་དེམ་ཅིག་དེ་ཅིག་ཁར་སྦེ་འོང་དགོ་ཟེར་མི་རྗེ་གི་གནས་སྟངས་གཟིགས་དགོ་ལགས། ང་བཅས་ར་དེ་འདི་འབད་ར་འབད་ཚུགས་ལགས། ང་བཅས་ཀྱི་ལོ་འདི་ར་ག་ཅི་སྨོ་ཟེར་བ་ཅིན་ད་ཅི་ཁག་ཆེ་ཤོས་ཅིག་ང་བཅས་ར་གི་ཨ་ནི་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་ཁོང་RSF་གི་ཁོང་གི་ཨ་ནི་སྒྲིག་གཞི་འདི་ནམ་ལས་འགོ་བཙུགས་ནུག། ག་ཅི་གི་དོན་ལས་དམིགས་གཏད་བསྐྱེད་དེ་འགོ་བཙུགས་ནུག་ཟེར་བ་ཅིན་ཡོདཔ་ཅིག་ད་དུས་ཅི་ལོ་25་ཨིན་ཟེར་མས་ལགས། འཛམ་གླིང་གི་སྤྱིར་བཏང་གི་འཛམ་གླིང་ག་ཏེ་ལུ་ཡང་ཏེ་ད་བརྡ་བརྒྱུད་ཀྱི་དལ་དབང་འདི་གནམ་མེད་ས་མེད་ཚབས་ཆེན་ཅིག་གུ་ལྷོད་ཅི་ཟེར། ག་ཅི་སྨོ་ཟེར་བ་ཅིན་རྒྱལ་ཁབ་མང་ཆེ་ཤོས་ཅིག་ནང་ལུ་བརྡ་བརྒྱུད་ཚུ་བཙན་དབང་འབད་དེ་གིས་བརྡ་བརྒྱུད་ཚུ་དམར་གསོད་འབད་དེ་གིས་བརྡ་བརྒྱུད་ཚུ་ལུ་དེ་ལས་ཉེས་འཛུགས་བཀལ་ཏེ་གིས་ཁྲིམས་ཁང་ནང་བཀལ་ཏེ་གིས་ཨ་ནི་བཟུམ་མའི་གི་ཐོ་འདི་ཚུ་ལེ་ཤ་ཡོད་ལགས། ད་འབྲུག་རྒྱལ་ཁབ་འདི་ད་ཁོང་གིས་ག་ཅི་གུ་གཞི་བཞགཔ་སྨོ་ཟེར་བ་ཅིན་རྒྱལ་ཁབ་ནང་ན་ཡོད་པའི་གི་བརྡ་བརྒྱུད་ཚུ་ལས་ར་བསམ་འཆར་བསྡུཝ་མས་པ་ལགས། ཁྱོད་རའི་གི་རྒྱལ་ཁབ་ནང་ལུ་ད་སྲིད་ཀྱི་དབང་དུ་ལུ་ག་དེ་སྦེ་ཡོད་ཟེར། དཔལ་འབྱོར་གྱི་དབང་དུ་ག་དེ་སྦེ་ཡོད་ཟེར། མི་སྡེ་གི་དབང་དུ་ག་དེ་སྦེ་ཡོད་ཟེར། ཁྱོད་ར་གི་ཉེན་སྲུང་གི་དབང་དུ་ག་དེ་སྦེ་ཡོད་ཟེར་ཅིག་དབྱེ་ཁག་ལྔ་དེ་ཅིག་ནང་ལུ་ཏེ་བསམ་འཆར་བསྡུ་ལེན་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལས་འདི་ང་བཅས་ཀྱིས་ལེགས་ཤོམ་སྦེ་དབྱེ་བ་ཅིག་འབདཝ་ད་ལུ་གནམ་མེད་ས་མེད་ཅིག་ལུ་ཏེ་ད་ཏེ་ཁོང་གིས་དྲི་བ་འདི་བཏང་ནི་མིན་ནུག། བསྡུ་མི་འདི་ཚུ་ལས་མི་ད་དུམ་གྲ་ཅིག་མེད་ས་དེ་གིས་གནམ་མེད་ས་མེད་ཁྱད་པར་བཟོཝ་མས་ལགས། ཨ་ནི་གིས་ཤེས་པའི་ངང་ལས་ཏེ་ད་ད་རེས་ཀྱི་འདི་ང་ར་གིས་དུམ་གྲ་ཅིག་ཏེ་ད་ཚ་གྱང་ཡོདཔ་སྦེ་ཞུ་དགོ་མི་འདི་ང་བཅས་ཨ་ནི་ཁོང་ར་གི་ཡོདཔ་ཅིག་ལེགས་ཤོམ་གྱི་དབྱེ་ཁག་ཅིག་འདུག་པ་ལགས། དྲག་པའི་གི་དབྱེ་ཁག་ཅིག། དང་པ་འདི་རབ་བྱུང་ཚུགས་པ་ཅིན་དེ་ཨིན་མས། དེ་ལས་འདི་ཧ་ལམ་ཅིག་བཏུབ་པའི་གི་དབྱེ་ཁག་ཅིག་ཨིན་མས། སེ་ཊིས་ཕེག་ཊོ་རི་བཏུབ་པའི་གི་དབྱེ་ཁག་ཅིག། དེ་ནང་འབད་རུང་དུམ་གྲ་ཅིག་བསམ་བཟོ་བའི་གཉིས་པ། གསུམ་པ་ཟེརཝ་ད་ལུ་དཀའ་ངལ་ཡོད་པའི་གི་དབྱེ་ཁག་ཅིག་མས་ལགས། དེ་ནང་ཚུད་རུང་ཏེ་དུམ་གྲ་ཅིག་སེམས་མི་དགའ། དེ་བ་འདི་དོ་རུང་ལཱ་ཁག་ཡོད་པའི་གི་གནས་སྟངས་ཅིག་མས་བཞི་པ། དེ་ནང་ང་བཅས་མ་ཚུད་པས་ལགས། གནམ་མེད་ས་མེད་ཉེན་སྲུང་གནམ་མེད་ས་མེད་ད་very serious གནམ་མེད་ས་མེད་ཉེན་སྲུང་ཡོད་པའི་ཏེ་ཨ་ནཱ་ལུ་ང་བཅས་འཛུལཝ་ད་ལུ་ད་ཉིས་སྟོང་ཡོདཔ་ཅིག་གཉིས་དེ་ཅིག་ལས་འགོ་བཙུགས་ཏེ་ང་བཅས་13་14་15་ནང་ལས་ལེགས་ཤོམ་འོང་ནི་འགོ་བཙུགས་ནུག་ལགས། ཡོདཔ་ཅིག་མར་ཁྲེ་ཁྲེ་60་གི་ནང་སྦེ་64་ནང་འཛོམས། དེ་ལས་ཁྲེ་ཁྲེ་99་ཕུལ། དེ་འབདཝ་ད་ལུ་2022་ལུ་ང་བཅས་ར་གི་33་པ་ནང་ལུ་ཨ་ནེམ་འདི་གནམ་མེད་ས་མེད་དྲག་ཤོས་ད་ལྟོ་ཚུན་ཚོད་ཀྱི་ད་དོན་ལས་ལགས། ཏེ་ཨ་ནི་ལོ་འདི་ལུ་ག་དེ་སྦེ་བྱུང་ནུག་ག་ཅིག་ནང་གསེས་ཀྱི་དབྱེ་བ་ཕྱེ་སྟེ་གིས་ག་ར་བལྟ། དེ་ལས་ན་ཧིང་གཞེས་ཧིང་ལས་འབད་ང་ལས་སྟབས་གཅིག་གུ་ཐེངས་མ་གཅིག་གུ་མར་གནམ་མེད་ས་མེད་འབདཝ་ད་ལུ་2022-3་དེ་ལས་བཞི་ལྔ་ཟེརཝ་ད་ལུ་ལོ་བཞི་ལྔ་གི་ནང་ལུ་ག་ཅི་གི་ཐད་ལས་འབད་རུང་གནམ་མེད་ས་མེད་ཀྱི་འགྱུར་བཅོས་ཅིག་ག་ནི་ཡང་མ་བྱུང་བས། དེ་ར་འབད་རུང་ང་བཅས་ར་གི་བརྡ་བརྒྱུད་ཚུ་གི་བསམ་འཆར་ཁོང་ར་གི་རེ་བ་རེ་ཆེ་གནམ་མེད་ས་མེད་འགྱུར་བཅོས་ཡར་སོངམ་བཟུམ་སྦེ་མ་པ་ལས་ར་ད་ལྟོ་གི་གནས་སྟངས་འདི་ལུ་བསམ་མ་རྫོགས་ཡིད་མ་ཆེས་བཟུམ་མའི་གི་གནས་སྟངས་ཤར་འོང་། དེ་ལས་དོ་རུང་ང་བཅས་ར་ཨིང་སྐད་ཀྱི་ཐོག་ལས་འདི་ཞུཝ་ད་མི་བདེ། ང་བཅས་ར་ནང་ལུ་ཞུ་བ་ཅིན་ང་བཅས་ར་ནང་གི་རྐྱངམ་ཅིག་མེན་མས་ལགས། ཨ་ནི་ནང་ལུ་བསམ་འཆར་བཀོད་མི་ཁོང་གིས་ཏེ་ད་རྒྱལ་ཁབ་མཐའ་མཐའ་ཁ་ལས་ཕར་འདུག། ང་བཅས་ར་འབྲུག་རྒྱལ་ཁབ་ཀྱི་སྐོར་ལས་སྨད་པ་རྐྱབ་མི་འདུག། འདོད་པ་ཕུལ་མི་འདུག། ཨ་ནི་འབདཝ་ད་ལུ་ཨ་ནི་ཚུ་ཏེ་རྩ་ཡོདཔ་ཅིག་དེ་ནང་ལུ་བཙུགས་པའི་ངང་ལས་དུམ་གྲ་ཅིག་ཏེ་ད་ཚ་གྱང་ཡོད་པའི་གི་ལོ་རྒྱུས་སྦེ་བཤད་བཤདཔ་ཨིན་ཟེར་ཞུ་ནི། ལགས། ད་ཅི་ཨ་ནི་བཟུམ་མའི་གི་49་འགོ་འདྲེན་འཐབ་གནས་རིམ་ཨ་ནི་སྦེ་ཐོན་འོངམ་ད་ བརྡ་བརྒྱུད་ནང་ལུ་ལཱ་འབད་ཐངས་ལཱ་འབདཝ་ད་ལུ་སྟབས་བདེ་ཧིང་ག་དེ་སྦེ་ཡོད་ག། ཕྱོགས་གཅིག་ཁ་ཐུག་ལས་གཞུང་ཨིན་པས་གཙུག་སྡེ་ཁག་ཨིན་པས། ཕྱོགས་གཅིག་ཁ་ཐུག་ལས་ང་བཅས་བརྡ་བརྒྱུདཔ་ཚུ་ཨིན་པས་ཟེར། ཏེ་བར་ན་ལུ་ཕར་དང་ཚུར་འབྲེལ་བ་འཐབ་ད་ལུ་སྟབས་བདེ་ཧིང་ག་དེ་སྦེ་ཡོད་ག་ཚུ་ནང་མ་འཛུལ་བའི་གི་ཧེ་མ་གཅིག་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཨ་ནི་བཟུམ་མའི་གི་གནས་སྟངས་ལས་བརྟེན་ཨ་ནི་བཟུམ་མའི་གི་སྙན་ཞུ་ལས་བརྟེན་རྒྱལ་ཁབ་ཀྱི་མིང་གཏམ་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་མི་རྗེ་ཁྱོད་ར་གིས་ར་བཀའ་གནང་ཨིན་པ་ལགས། ཨིན་པ་ཅིན་ད་གཞུང་གི་ཁ་ཐུག་ལས་དེ་གི་ནང་དོན་ནི་ལས་མི་རྗེ་ཁྱོད་ར་ཟེར་ཞུ་དགོ་མི་འདི་མི་རྗེ་ཡར་ལྷན་ཁག་བརྡ་བརྒྱུད་དང་འབྲེལ་བའི་ལྷན་ཁག་ལས་གཙུག་སྡེ་ལེ་ཤ་ཡོད་པའི་གི་ལྷན་ཁག་ཅིག་གི་དབུ་ཁྲིདཔ་འབདཝ་ད་བར་འཛུལ་གྱི་ཐབས་ཤེས་ཅིག་བཏོན་ཏེ་གི་སྦེ་ན་ཧིང་ཡང་ཐུགས་ཀྱི་ཚ་གྱང་བཞེས་ཅི་པ་ལགས། ད་དུས་ཅི་ཡང་ཐུགས་ཀྱི་ཚ་གྱང་ཨ་ནི་སྦེ་བཞེས་འབདཝ་ད་ལུ་ལོ་གཅིག་གི་ནང་འཁོད་ནང་ག་ཅི་འབད་ཡི་ཟེར་མི་ཅིག་འབྲེལ་བ་འཐབ་དགོཔ་ཁག་ཆེ་བ་ལགས། གཞུང་གིས་འབད་ནི་ཏེ་ཞིབ་འཚོལ་འབད་མི་གི་ལས་སྡེ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ད་ག་ཅི་གི་སྟབས་མ་བདེཝ་ཅིག་ཡོད་ག་དེ་ཨ་ནི་གཞུང་གིས་སྦེ་ར་སེལ་དགོ་ནི་བཟུམ་སྦེ་ང་ར་གིས་ཨ་ནི་སྦེ་ཚོརཝ་མས་ཟེར། ལགས། ཨ་ནཱ་ལུ་ད་དེ་གི་ལན་འདི་དོ་རུང་ཏེ་ད་སོ་སོ་སྦེ་འགྱོཝ་མས་ལགས། ང་བཅས་སྤྱིར་བཏང་གི་འདི་རེ་བ་རེ་ཆེ་ཨ་ནི་སྦེ་མས་ལགས། གཞུང་གིས་འབད་ཚུགསཔ་དེ་འབདཝ་ད་ལུ་དེ་སྦེ་མེན་པས་ལགས། དེ་ནང་ལུ་ཁག་ཆེ་མི་ཅིག་འདི་དོ་རུང་ག་ཅི་གཞུང་གིས་འབད་ང་ལས་ཨ་ནི་ཁོང་གིས་ཏེ་ད་ཞིབ་དཔྱད་འབད་མི་འདི་གིས་འབད་ང་ལས་གཞུང་གིས་དེ་ནང་ལུ་བར་འཛུལ་འབད་དེ་གིས་སྦེ་དེ་ནང་ལུ་གནམ་མེད་ས་མེད་ང་བཅས་ཀྱི་དབང་ཚད་ཏེ་བརྡ་བརྒྱུད་ཀྱི་གྲལ་ཁར་ལུ་ཧམ་འཛུལ་འབད་དེ་གིས་དེ་ནང་ལུ་ང་བཅས་ཀྱིས་ཏེ་ད་ག་ཅི་ར་འབད་རུང་ཚད་གཞི་བཟོ་བཀག་ཆ་འབད་དོ་བཟུམ་མའི་གི་སྣང་བ་འགྱོཝ་མས་ལགས། བརྡ་བརྒྱུདཔ་ཚུ་ཁོང་ར་ངམ་ངམ་གྱིས་སྦེ་ར་ཁོང་ར་གིས་མེ་བཏགས་དོ་བཟུམ་སྦེ་ཁོང་ར་གིས་ལེགས་ཤོམ་སྦེ་ག་ཅི་ར་འབད་རུང་རང་རང་དབང་གི་ཐོག་ལས་སྦེ་འགྱོ་དགོ་པའི་གི་ཏེ་ད་ཁོང་གི་ཕར་གྱི་རེ་བ་ཡང་དེ་སྦེ་ཨིན་པས་ལགས། ད་ན་ཧིང་གི་ལོ་དང་ཕྱདཔ་ད་ལུ་ང་ར་གིས་ཁ་ཙ་དོ་རུང་ཞུ་དོ་བཟུམ་སྦེ་ལགས། རུང་བརྡ་བརྒྱུད་ཚུ་གི་ཁ་ཐུག་ལས་ཏེ་ན་ཧིང་52་དུས་ཅི་50་ཟེརཝ་ད་ལུ་དྲག་ཅི་ཟེར་ཏེ་ད་དེ་བཟུམ་སྦེ་འབད་མི་འདུག། ཨིན་རུང་ཏེ་དུམ་གྲ་ཅིག་བསམ་མ་རྫོགས་མི་འདི་ཏེ་ད་ང་བཅས་ཀྱི་ནང་ལུ་ག་ཅི་ར་འབད་རུང་ན་ཧིང་དང་དུས་ཅི་གི་ལོ་ནང་འབད་རུང་ལོ་གཅིག་གི་ནང་ལུ་ར་བརྡ་བརྒྱུད་ཀྱི་ཁ་ཐུག་ལུ་མི་སྟོབས་གོང་འཕེལ་བཏང་ནི་གི་ནང་ལུ་སྦྱོང་བརྡར་གྱི་ནང་ལུ་དེ་ནང་ལས་ང་བཅས་ར་མང་ཤོས་ཀྱིས་ག་ཅི་སླབ་སྨོ་ཟེར་བ་ཅིན་ང་བཅས་ཀྱི་སྐུགས་ཚད་དེ་ཚོད་ཚོད་མར་ཕབ་དགོ་མི་འདི་ཨ་ནི་ད་ལྟོ་དངུལ་འབྲེལ་གྱི་དཀའ་ངལ་ད་སྒེར་སྡེ་གི་གསར་ཤོག་འབད་རུང་འདྲ་ཀུན་གསལ་བཟུམ་ཅིག་འབད་རུང་འདྲ་ག་ར་ད་ལྟོ་དཔལ་འབྱོར་གྱི་གདོང་ལེན་ཐོནམ་ལས་བརྟེན་ཏེ་གིས་དངུལ་འབྲེལ་གྱི་ཨ་ནི་གིས་གནམ་མེད་ས་མེད་ཐོ་ཕོག་ནུག་ཟེར་མས། དེ་ང་ཡིད་ཆེས་འདྲོག་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མར་དཔལ་འབྱོར་གྱི་དབྱེ་ཁག་ནང་བལྟཝ་ད་ལུ་དེ་གི་སྐུགས་ཚད་དེ་གིས་རྐྱངམ་ཅིག་མར་འཐེན་འཐེནམ་མེན་མས་པ་ལགས། ཉེན་སྲུང་ནང་ལུ་སྲིད་ཀྱི་དེ་ལས་ང་བཅས་ཀྱི་ཁྲིམས་ཀྱི་རིང་ལུགས་ག་ཅི་ནང་ལུ་འབད་རུང་མ་པ་ལས་ར་ཡིད་ཆེས་འདྲོག་མ་ཚུགས་པའི་གི་སྐུགས་ཚད་བྱིན་ནུག་ལགས། བརྡ་བརྒྱུདཔ་ཚུ་གིས་ལགས། ཨ་ནི་འབདཝ་ད་ལུ་ང་དང་ཅིག་ཞུ་དོ་བཟུམ་སྦེ་གཞུང་གིས་ག་ཅི་ག་ཅི་དེ་ནང་ལུ་གྲོགས་རམ་མངམ་འབད་འབད་ར་འདི་ཏེ་ད་ཕྱི་འགྱུར་སྦེ་ཐོན་དོ་བཟུམ་སྦེ། གཅིག་འདི་ང་བཅས་ར་ནཱ་མ་པ་མི་སྡེ་ཆུང་ནི་འདི་གིས་མས་ལགས། ད་ཅི་ང་ཞུ་དོ་བཟུམ་སྦེ་རྒྱལ་ཁབ་གཞན་ཁ་ལས་ཕར་འབད་བ་ཅིན་བརྡ་བརྒྱུདཔ་ཚུ་ད་སྟོང་ཕྲག་སྦེ་འདུག་ལགས། ཏེ་སྟོང་ཕྲག་གི་བསམ་འཆར་བསྡུཝ་ད་ལུ་ཏེ་ད་མི་རེ་རེ་གཉིས་གཉིས་ཀྱིས་གནམ་མེད་ས་མེད་སྦེ་སོ་སོ་སྦེ་ཏེ་ད་ཕྱོགས་བཟུང་སྟེ་གིས་བཤད་རུང་དེ་གིས་ཡོདཔ་ཅིག་བྱིན་མི་ཕོག་པས། ད་འབདཝ་ད་ང་བཅས་ཀྱི་ནང་འདི་དེ་སྦེ་མེན་མས་ལགས། རེ་རེ་གཉིས་གཉིས་ཀྱིས་གནམ་མེད་ས་མེད་སྦེ་ཏེ་ད་དེ་ཚ་གྱང་དཀའ་ངལ་ཡོདཔ་སྦེ་གནམ་མེད་ས་མེད་སྦེ་བཤད་ད་རུང་དེ་གིས་གནམ་མེད་ས་མེད་ཕར་ཁྱད་པར་སྦོམ་བཟོཝ་མས་ལགས། ཨ་ནི་འབད་འབད་ནི་དེ་གིས་ད་ང་བཅས་ཀྱི་དྲི་བ་འདི་བརྡ་བརྒྱུདཔ་ཚུ་ལུ་ཨིན་ལགས། ད་ནཱ་བུ་ཁྱེད་ར་བརྡ་བརྒྱུདཔ་བཟུམ་སྦེ་འབད་རུང་བློ་གཏད་ཡིད་ཆེས་འདྲོག་མ་ག་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་གནས་རིམ་འདི་གུ་ཨིན་ན་ལགས། ཨ་ནི་གུ་ལུ་འབད་བ་ཅིན་ད་ཨ་ནི་འགྱུར་བཅོས་རྐྱབ་དགོ་པ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ནཱ་གིས་གསུང་དོ་བཟུམ་སྦེ་ལགས། རྒྱལ་ཁབ་ཀྱི་དབུ་འཕང་ལུ་ཐོ་མི་ཕོགཔ་དེ་གིས་ཁྱད་པར་མི་བཟོ་ཟེར་མནོ་བཞག་རུང་དེ་སྦེ་མི་བཏུབ་པས་ལགས། ང་བཅས་ཀྱིས་རུང་ཨ་ནི་RSF་གིས་འབད་མི་འདི་དང་ལེན་འབད་དགོ་པས་ལགས། དེ་དང་ལེན་འབད་ཞིནམ་ལས་ལེགས་བཅོས་འབད་རུང་ཁོང་དང་གཅིག་ཁར་མཉམ་འབྲེལ་ལས་ང་བཅས་འབད་ནི་འགོ་བཙུགས་དོ་ལགས། ཨ་ནི་ཚུ་འབད་དགོ་པས། དེ་ར་འབད་རུང་མཇུག་ཐོན་ཅིག་ཁོ་ལ་འདི་ང་བཅས་ཀྱིས་ག་དེ་ཅིག་འབད་རུང་བརྡ་བརྒྱུད་ཚུ་གི་ཁ་ཐུག་ལས་བསམ་མ་རྫོགསཔ་བཟུམ་སྦེ་ར་བཤད་སྡོད་པ་ཅིན་ཏེ་མཐའ་མཇུག་ཁ་ལུ་ཏེ་རྒྱལ་ཁབ་ཀྱི་ཏེ་ད་དབུ་འཕང་འདི་ལུ་ར་ཐོ་ཕོགཔ་མས། ཨ་ནི་འབད་ནི་འདི་གིས་ད་འགན་ཁུར་འདི་ཏེ་ད་འདྲ་མཉམ་སྦེ་ར་འབག་དགོཔ་འདུག། ནཱ་གིས་གསུང་དོ་བཟུམ་སྦེ་གཞུང་གིས་གཞན་མི་འབད་མི་ཚུ་འདི་ང་ལྟ་མ་སྦེ་ཞུ་གེ། ལགས། བརྡ་བརྒྱུད་ཚུ་གི་བསམ་འཆར་ག་དེ་སྦེ་འདུག་ག་ཟེར་ཨ་ནི་ང་བཅས་ར་ཨ་ནི་བཟུམ་ནང་ལུ་ཏེ་ཁག་ཆེ་ང་གིས་ང་ལས་སྦེ་ཞུ་དགོཔ་ཨིན་ན་ལགས་མི་རྗེ། ཨ་ནེམ་ཅིག་གསུངས་སོང་པ་ཅིན། མ་གཞི་ང་དྲི་བ་བཀོད་མི་ཨིན་ལགས། ཨིན་རུང་མི་རྗེ་གིས་དེ་སྦེ་བཀའ་གནང་ཐོན་པ་ཅིན་ཏེ་ངེའི་ཁ་ཐུག་ལས་ལན་འདི་ཞུ་དགོ་པས་ཟེར། ཨིན་རུང་ད་ཅི་མི་རྗེ་གིས་ཨ་ནི་གསུང་འཕྲོ་འདི་དུམ་གྲ་ཅིག་མཇུག་བསྡུ་འབད་ཞིནམ་ལས་ང་ལན་ཕུལ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་གནས་སྟངས་ཨ་ནི་བཟུམ་གནས་རིམ་ཨ་ནི་སྦེ་མར་ར་འབུད་འགྱོ་མི་འདི་ང་བཅས་བརྡ་བརྒྱུད་ཀྱི་སྐྱོན་བཟུམ་སྦེ་གཟིགསཔ་འདྲས་མེན་ན་ཟེར་མི་རྗེ། ལགས། ག་དེ་སྦེ་གཟིགསཔ་མས་ག་ལགས། དེ་སྦེ་མེན་ལགས། ལགས། བརྡ་བརྒྱུད་ཀྱི་སྐྱོན་ཟེར་མེན་པར་ཞིནམ་ལས་ང་བཅས་ར་ནཱ་ཁ་ཙ་གི་ལས་རིམ་འདི་འབད་རུང་ར་ད་ལས་རིམ་གྱི་སྐོར་ལས་ཞུ་ད་ནཱ་ལུ་ཡང་བཀྲ་ཤིས་བདེ་ལེགས་ཕུལ་དགོ་པས། ད་རེས་ནཱ་མི་མང་གི་སྐུ་མདུན་ལུ་ར་ཏེ་ད་ག་ཅི་ར་འབད་རུང་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འདི་བརྡ་བརྒྱུད་ཚུ་གི་ཕྱག་ཞུ་ཐངས་ལུ་བལྟ་བ་ཅིན་འདི་ཡིད་ཆེས་ཉེ་རང་བློ་གཏད་ཡིད་ཆེས་སྦོམ་སྦེ་ར་ཡོད་ལགས། རྒྱལ་ཁབ་ཀྱི་གཞུང་གི་ཁ་ཐུག་ལས་ང་བཅས་ར་ཁ་ཙ་བཟུམ་སྦེ་ན་ཧིང་འབད་བ་ཅིན་འདི་ལོ་ལྟར་གྱི་གསོལ་རས་ཟེར། དེ་འབདཝ་ད་ང་བཅས་ར་གཞུང་གིས་ཝའི་ལོ་ལྟར་གྱི་མེན་མེན་རྒྱལ་ཡོངས་ཀྱི་གཟེངས་བསྟོད་དང་གསོལ་རས་ཀྱི་ལས་རིམ་ཅིག་སྦེ་བཞག་དགོ་པས་ཟེར། དུས་ཅི་ལས་མི་ཡང་ནཱ་གིས་མཁྱེན། མི་ཡང་འགྱུར་བཅོས་འབད་དེ་རྒྱལ་ཡོངས་བརྡ་བརྒྱུད་ཀྱི་ཏེ་ད་གསོལ་རས་ཀྱི་རྟགས་མ་གི་ལས་རིམ་ཨིན་ཟེར་སྨོ། ཨ་ནི་བཟུམ་སྦེ་དེ་ལས་ང་བཅས་ར་གི་ཁ་ཐུག་ལས་མ་དངུལ་གྱི་ཐད་ལས་འབད་རུང་ཕར་ག་ཅི་ར་འབད་རུང་དུམ་གྲ་ཅིག་དབུ་འཕང་འདི་ཡར་འཐུ་དགོ་པས་ཟེར་ལགས། དེ་ལས་རུང་ཁ་ཙ་འབད་རུང་གསོལ་རས་ཀྱི་དབྱེ་ཁག་བལྟ་ཤིག་ལགས། རུང་ཕར་ཞིབ་དཔྱད་ཚོང་གི་ནང་ལུ་དེ་ལས་དཔལ་འབྱོར་གྱི་ནང་ལུ་དེ་བཟུམ་སྦེ་ནཱ་བུ་གི་ཨ་ནི་བཟུམ་མའི་གི་ལས་རིམ་དེ་ནང་ལས་ག་ཅི་ཡིད་ཆེས་ཟེར་བ་ཅིན་ཁ་ཙ་ཕར་གསོལ་རས་ལེན་མི་གཉིས་དེ་ཅིག་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་འདི་ལས་བརྟེན་ཏེ་གིས་དུམ་གྲ་ཅིག་མི་མང་མགུ་འཐོམ་སུ་ཅིག་སྦེ་ཡོད། ལགས། མི་སྡེ་བརྡ་བརྒྱུད་ནང་ལས་ཕར་འདྲ་མི་འདྲ་ཐོནམ་ད་ལུ་བརྡ་བརྒྱུདཔ་ཚུ་གིས་ཀུན་གསལ་ཟེར་ནི་མེད། རྒྱང་བསྒྲགས་ཟེར་ནི་མེད། དེ་བཟུམ་སྦེ་རུང་སྒེར་གྱི་གསར་ཤོག་ཟེར་ནི་མེད། འགན་ཁུར་འབག་སྟེ་གིས་ར་སེལ་ཁུངས་སེལ་སྦེ་ནཱ་བུ་གིས་འགན་ཁུར་འབག་ཅི་པ། དོགས་སེལ་ཨིནམ་ཨིནམ་སྦེ་འདྲ་མཉམ་དྲང་བདེན་གྱི་སྒོ་ལས་དགག་བྱ་དང་ཚད་མཉམ་གྱི་སྒོ་ལས་ནཱ་བུ་གིས་མི་མང་ལུ་ལས་རིམ་ཕུལ་འབདཝ་ད་ལུ་གནམ་མེད་ས་མེད་མི་མང་གི་ཡིད་ཆེས་འདྲོངས་ཡོདཔ་ལགས། ཨ་ནི་ལས་བརྟེན་ཏེ་སྦེ་གིས་རུང་ཁ་ཙ་གསོལ་རས་ལེན་མི་ནང་གི་ཅིག་ཨ་ནི་འབདཝ་ད་ལུ་ང་བཅས་ར་ནང་ལུ་དགག་བྱ་ཚད་མཉམ་གཞུང་འབད་རུང་ག་ར་འབད་རུང་དྲི་བ་དྲི་ཆོག་ཆོག་སྦེ་དོགས་སེལ་ཕུལ་ལེན་ཆོག་ཆོག་སྦེ་ཡོད་མི་འདི་ང་བཅས་ར་གིས་འབད་བ་ཅིན་གནས་སྟངས་གནམ་མེད་ས་མེད་ལེགས་ཤོམ་འདུག་ལགས། དེ་ནང་ལུ་གཡང་ཟ་བག་ཟ་མེད་པར་བརྡ་བརྒྱུད་གནས་ཚུལ་བསྡུ་ལེན་པ་འབད་མི་ཅིག་འབད་རུང་ད་ང་རའི་ལྷན་ཁག་ནང་བཟུམ་ཅིག་འབད་རུང་ར་ད་རེས་ནངས་པ་ག་ར་གིས་ཁོང་ར་ལས་རིམ་གཟིགས་མི་ཚུ་གིས་ཁ་ཙ་མ་ཕྱི་ཚུ་ཡང་སླབ་དོ་བཟུམ་སྦེ་ལགས། དུམ་གྲ་ཅིག་དྲི་བ་རེ་ཡོད་པ་ཅིན་ཕྲང་ང་ར་ལུ་བཏང་འོང་ལགས། ལྷན་ཁག་གཞན་མི་འབད་རུང་ཕྲང་བློན་པོ་ལུ་ཏེ་བློན་ཆེན་ལུ་ཡང་ཕྲང་སྟེ་སྦེ་ཕུལ། ད་རྒྱལ་ཁབ་ག་ཏེ་ཟེར་མི་འདི་ཁར་བརྡ་བརྒྱུདཔ་ཅིག་གིས་དྲི་བ་ཨ་ནི་བཟུམ་མའི་གི་གནས་ཚད་ཁར་ལུ་ལྷོད་ཚུགསཔ་ལགས། ཏེ་ལྷོད་ར་མི་ཚུགས། གཅིག་འདི་ཏེ་ང་བཅས་ར་མི་སྡེ་ཆུང་ངུ་འབད་ནི་འདི་གིས་གཅིག་གཅིག་ལང་ཤོར་བཏངམ་མས་ལགས། རེ་བ་རེ་ཆེ་ར་གནམ་མེད་ས་མེད་སྦེ་འོངམ་མས་ལགས། ཏེ་སེམས་གསོ་སྦེ་ཏེ་འགྱོཝ་མས་ལགས། ད་རུང་རྒྱལ་ཁབ་གཞན་ཁར་ལས་ཕར་འབད་བ་ཅིན་སྒྲིག་གཞི་ལམ་ལུགས་ཟེར་འཁྲིལ་བའི་ངང་ལས་ད་བརྡ་བརྒྱུདཔ་ཅིག་གིས་ལྷན་ཁག་ཅིག་ལས་ལན་དགོ་པ་ཅིན་ཉུང་མཐའ་བདུན་ཕྲག་གཅིག་དང་གཉིས། དེ་ལས་བརྡ་བརྒྱུདཔ་ཁོང་ར་གིས་ར་ཞིབ་འཚོལ་འབད་དགོཔ་ག་དེ་ཅིག་ཡོད་ལགས། དེ་མེན་པར་ང་བཅས་ར་ནཱ་གཞུང་གི་བརྡ་བརྒྱུདཔ་ཚུ་དང་ཕྱད་ནི་གི་ལས་རིམ་ཟེར་ནི་མེད། བློན་ཆེན་ཡིག་ཚང་གི་ཁ་ཐུག་ལས་འབད་རུང་ང་བཅས་ཀྱི་ཁ་ཐུག་ལས་འབད་རུང་ད་ག་དེ་དྲག་དྲག་ཕར་འབྲེལ་བ་མང་སུ་སུ་ཅིག་འཐབ་ག་ར་འབད་འབདཝ་ད་ལུ་ད་ང་ཞུ་དོ་བཟུམ་སྦེ་ལགས། ང་བཅས་ར་གི་ནང་གི་འདི་དུམ་གྲ་ཅིག་མ་འདྲཝ་ཅིག་ཡོད། དེ་ར་འབད་རུང་ཕྱི་མི་གི་ལྟར་སྣང་ལུ་དེ་ནང་ལུ་གཞུང་གིས་ཧམ་འཛུལ་འབད་དེ་གིས་གཞུང་གིས་དགོ་པའི་གི་གནས་ཚུལ་འདི་སྤེལ་བཅུག་སྟེ་གིས་འབད་དོ་བཟུམ་སྦེ་ཨ་ནི་འབད་ང་ལས་དེ་ལེགས་པའི་གི་སྐུ་སྦེ་མེན་མ་ཤེས་ན་དེ་ཕར་རྐྱེན་སྦེ་ཏེ་མར་སྐུ་ཚེ་ནང་ལུ་ཏེ་ཨ་ནི་བཟུམ་མའི་གི་བྱེམ་ཕོག་ས་མཐོངམ་ད་ལུ་ཡང་འཕྲལ་འཕྲལ་སྐབས་ང་ཞུ་མི་འདི་ལགས། རྒྱལ་སྤྱི་གི་ཏེ་ད་སྒྲིག་གཞི་ལམ་ལུགས་ཡི་དེ་ཕར་གྱི་ཁོང་གི་ཞིབ་དཔྱད་འབད་ཐངས་ཀྱི་དབྱེ་རིམ་ཚུ་ནང་ལུ་ཡང་ལེགས་ཤོམ་སྦེ་དབྱེ་བ་ཕྱེ་སྟེ་གིས་ང་བཅས་ར་གིས་གོ་བ་ལེན་དགོ་པས་ཟེར་ལགས། ཏེ་ད་བརྡ་བརྒྱུདཔ་ཚུ་ལུ་འབད་རུང་ཏེ་ད་འགན་ཁུར་འབག་རན་ནུག་ཟེར་ཞུ་ནི་ལགས། ད་ང་བཅས་ར་མཉམ་འབྲེལ་གྱི་ཐོག་ལས་སྦེ་གཞུང་གི་ནང་ལས་ཕར་ལུ་ལོག་སྟེ་ར་2022ཀྱི་གནས་ཚད་ཁར་ལུ་བསྐྱལ་གེ་ཟེར་ཞུ་ནི་ལགས། ཨ་ནི་བསྐྱལ་ནི་གི་དོན་ལས་ང་བཅས་གཞུང་གྲ་སྒྲིག་ཡོད། ལྷན་ཁག་གྲ་སྒྲིག་ཡོད། ཏེ་བརྡ་བརྒྱུདཔ་ཚུ་གྲ་སྒྲིག་ཡོད་ག་ཟེར་དྲི་ནི་ལགས། གྲ་སྒྲིག་འདི་ཡོད་ཟེར། ཡོད་ཟེར་ཞུ་དགོ་མི་འདི་ད་གནས་རིམ་ཨ་ནི་སྦེ་ཐོན་འབདཝ་ད་ལུ་ཏེ་རྒྱལ་ཁབ་ཀྱི་དབུ་འཕང་ལུ་མཐོ་པོ་འོང་ཟེར་མི་ཅིག་གིས་བཀའ་གནང་སྟེ་གིས་ཏེ་ང་བཅས་ཀྱིས་འབད་རུང་ཡང་སེམས་ཁ་ལུ་དེ་སྦེ་ཚོརཝ་མས་ཟེར། ད་ཅི་ད་གནས་རིམ་ཨ་ནི་སྦེ་སྟོན་མི་ལུ་ས་ཆ་ཅིག་ག་ཅི་ཡང་ཅིག་བརྡ་བརྒྱུདཔ་སྤྱིར་བཏང་གི་ལོ་རྒྱུས་ཨ་ནི་སྦེ་ཐོནམ་མས་ལགས། ང་ར་རྐྱངམ་ཅིག་མེན། མི་ཅིག་གིས་ལན་གསུང་དགོ་པའི་བཀའ་གནངམ་ལས་བརྟེན་ཏེ་གིས་སྦེ་ལན་དུམ་གྲ་ཅིག་ཞུ་ནི་ཨིན་ཟེར། ད་ཞིབ་འཇུག་གི་རིམ་པ་ནང་ལུ་སེམ་པཱལ་བསྡུ་ནི་འདི་གནམ་མེད་ས་མེད་དཔེ་ཚད་བསྡུ་ནི་འདི་གནམ་མེད་ས་མེད་ཁག་ཆེ་ཟེར། ད་ཨ་ནི་བཟུམ་མའི་གི་རྒྱལ་སྤྱི་གི་གནས་ཚད་ཁར་ལུ་བརྡ་བརྒྱུདཔ་རེ་རེ་གཉིས་གཉིས་རྐྱངམ་ཅིག་དྲི་བ་དྲིས་ལན་འབད་དོ་ཟེར། དེ་ཡང་ག་འབད་ཨིན་ན་ང་བཅས་ཀྱིས་མི་ཤེས་པས། མ་ཤེས་མི་འདི་རོགས་འདི་གསང་བ་སྦེ་བཞག་དགོ་པའི་གི་ལམ་ལུགས་ཡོད་ནི་འདི་གིས་ཨིན་པས་ཟེར། ཨིན་རུང་ཡང་རེ་རེ་གཉིས་གཉིས་འབད་མི་འདི་གི་ཉེན་ཁ་འདི་ག་ཅི་འདུག་ཟེར་བ་ཅིན་རྒྱལ་ཁབ་ཀྱི་དབུ་འཕང་ལུ་ས་རྒྱ་ཆེམ་ཅིག་མེད། ཏེ་གཞུང་དང་གཅིག་ཁར་འབྲེལ་བ་ཆེམ་ཅིག་མེད། གཞུང་ལུ་བརྩི་བཀུར་ཆེམ་ཅིག་མེད་འབད་མི་མི་རེ་རེ་གཉིས་གཉིས་ཚུད་སོང་པ་ཅིན་སྐྱེ་ས་སྐྱེ་ནི་མས་ཟེར་བའི་གི་ས་རྒྱ་འདི་ཏེ་ལངམ་པའི་གི་ཁར་ཅིག་ནང་དུ་བསྟུན་གྲོས་ཡང་དེ་སྦེ་ར་བྱུང་དོ་ཟེར། ང་བཅས་ཀྱིས་མཐོང་མི་འདི་ཨ་ནི་ཨིན་ལགས་མི་ཚེ། ད་ང་བཅས་ཀྱིས་ཨ་ནི་སྦེ་མཐོང་འབདཝ་ད་ལུ་ད་གཞུང་གི་ཁ་ཐུག་ལས་ར་ད་རྒྱལ་སྤྱི་གི་གནས་ཚད་ཁར་ལུ་འབྲེལ་བ་ཅིག་འཐབ་དགོ། དེ་བཟུམ་མའི་གི་དཀའ་ངལ་ཅིག་སེལ་དགོ། གཞུང་གིས་ར་འགན་ཁུར་ཅིག་ཕྱག་འགན་ཅིག་ཐེབས་སྦེ་བཞེས་དགོ་ནི་བཟུམ་སྦེ་ར་ཨ་ནི་སྦེ་ཚོརཝ་མས་ཟེར། ཨ་ནི་འབདཝ་ད་ནཱ་ལས་ཕར་གྱི་ལོ་རྒྱུས་སླབ་དགོཔ་ཁག་ཆེ་ལགས། ད་གནས་རིམ་འདི་གུ་ར་ཨིན་ལགས། གནས་རིམ་འདི་ལེགས་བཅོས་འབད་དེ་གིས་སྦེ་རྒྱལ་ཁབ་ཀྱི་དབུ་འཕང་བཅོ་ཁ་རྐྱབ་དགོ་ཡོདཔ་ལགས། མིང་གཏམ་མི་རྗེ་ཁྱོད་ར་གིས་གསུང་དོ་བཟུམ་སྦེ་ནང་པ་ཆོས་ལྡན་གྱི་རྒྱལ་ཁབ་ལོ། ལམ་སྲོལ་གྱིས་ཕྱུགཔ་ལོ། མཐའ་འཁོར་གྱིས་ཕྱུགཔ་ལོ། ཀྱེ་མངའ་བདག་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་དགའ་དགའ་སྐྱིད་སྐྱིད་སྦེ་སྡོད་སྡོད་པའི་གི་རྒྱལ་ཁབ་ཅིག་ནང་ཨ་ནི་བཟུམ་མའི་གི་གནས་རིམ་སྐྱོ་སི་སི་ཐབས་ཆག་སི་སི་སྦེ་ཐོན་འབདཝ་ད་འདི་དུམ་གྲ་ཅིག་མི་བཏུབ་པས་ཟེར། ཏེ་བར་འཛུལ་གྱི་ཐབས་ཤེས་གནས་སྐབས་ཅིག་བཏོན་འདི་ཚུ་ལེགས་བཅོས་འབད་དགོ་གཞུང་གིས་ར་མཛད་དགོ་ནི་མས་ཟེར། ད་མ་འོངས་པའི་ནང་ལུ་འདི་གཞུང་གིས་བར་འཛུལ་ཅིག་སྦེ་ཐབས་ཤེས་གནས་སྐབས་ཅིག་བཏོན་གེ་ཟེར་བའི་གི་ཐུགས་བཞེད་རེ་གནང་དོ་ག་ཟེར། ལགས། ལྷན་ཁག་གི་ཁ་ཐུག་ལས། ལགས། ད་ཐུགས་བདེན་ལགས། ད་ཨ་ནི་སྦེ་ར་ང་བཅས་ར་ད་ཅི་ཞུ་མི་འདི་ཨ་ནི་ལགས། ང་བཅས་ཀྱིས་ཨ་ནི་འདས་པའི་གི་ལོ་གསུམ་ནང་གི་ཏེ་ད་ལོ་ལྟར་བཞིན་དུ་གི་ང་བཅས་ཀྱི་ཚད་གཞི་འདི་ཏེ་ད་ང་བཅས་ར་གི་ཕར་དབྱེ་ཁག་འདི་ག་དེ་སྦེ་འགྱོ་ནུག་ཟེར་བ་ཅིན་འདི་ང་ཞུ་དོ་བཟུམ་སྦེ་ལགས། ཐེངས་པ་གཅིག་གུ་མར་90དེ་ཅིག་ལས་ཡར་150 60གུ་ལས་ཕར་འགྱོ་འབདཝ་ད་ལུ་ནཱ་གིས་གསུང་མི་འདི་ར་ཨ་ནི་སེམ་པཱལ་སའིཛ་འདི་བསྡུ་སྒྲིག་འབདཝ་ད་ལུ་ཐེངས་པ་གཅིག་གུ་སྟབས་གཅིག་གུ་ལོ་གཅིག་ནང་ལུ་ད་མི་གཉིས་གསུམ་དེ་ཅིག་གིས་གནམ་མེད་ས་མེད་ཀྱི་སྐྱོན་བཤད་རྐྱབ་ད་པ་ཅིན་དེ་ཨིནམ་འདྲས་ཟེར་མནོ་དེ་གིས་གནམ་མེད་ས་མེད་ཁྱད་པར་བཟོཝ་མས་ལགས། ཨ་ནི་འབདཝ་ད་ལུ་ ཏེ་ད་ནཱ་ལུ་གོ་སྐབས་ཅིག་ག་ཅི་མཇལཝ་མས་ཟེར་བ་ཅིན་སྟབས་གཅིག་གུ་ར་ལོ་གཅིག་གུ་ར་ཡོདཔ་ཅིག་རུང་རྒྱལ་ཁབ་བར་ན་ལས་ཕར་ཡོད་པའི་གི་30 40 དེ་ཅིག་བཀོ་བཞག་སྟེ་གིས་མར་ལུ་ཡང་བུད་ཚུགས། བུད་ཚུགས་པ་ཅིན་ལོག་སྟེ་ར་ཧེ་མ་ང་བཅས་ར་གི་ས་གོ་ནང་ལུ་འོང་ནི་གི་གོ་སྐབས་དེ་ཡོད་ཟེར་ཞུ་ནི་ལགས། ཨ་ནི་སྐྱོན་དང་ཡོན་ཏན་སྦེ་འགྱོཝ་མས་པ་ལགས། ལགས། ཨ་ནི་གིས་ང་ར་གིས་གོ་སྐབས་ཅིག་མཇལ་མཇལ་ལགས། ཏེ་ད་ནཱ་ལས་ཕར་ལུ་ག་ཅི་སྨོ་ཁ་ཙ་མར་རུང་བརྡ་བརྒྱུད་ཚུ་གིས་ཁོང་ར་གིས་གྲོས་བསྟུན་ཅིག་འབད་ད་ཁོང་ར་རུང་ག་ར་འདུག་སྨོ་ལགས། གསར་ཤོག་དང་རྒྱང་བསྒྲགས་ང་བཅས་གཞུང་གི་མགྲིན་ཚབ་ཡོད། ནཱ་ཐེ་སྦེ་བློ་བཅུད་ཉན་ད་འབདཝ་ད་ལུ་ག་ར་གིས་ཨ་ནི་བརྡ་བརྒྱུད་ཀྱི་གནས་ཚུལ་གྱི་དལ་དབང་ཐོབ་དབང་འདི་ར་མས་པ་ལགས། Access to information ཟེར། ཨ་ནི་རྐྱངམ་ཅིག་བཅུད་སྦེ་སྦོམ་སྦེ་ཐོན་མི་ག་ར་གིས་མཇུག་མཐའ་མཇུག་འདི་ཨ་ནི་ར་སླབ་མས་ལགས། དེ་ལས་ད་ལྟོ་ང་བཅས་ར་གིས་བལྟ་བ་ཅིན་ལྷན་ཁག་གི་ཁ་ཐུག་ལས་སྒྲིག་གཞི་ཅིག་ཡོད། དེ་ལས་བརྡ་བརྒྱུད་དང་ཕྱད་པའི་གི་ལས་རིམ་ཡང་ཟླ་རིམ་བཞིན་དུ་ཡོད། དེ་ལས་དུས་དང་དུས་ཚོད་ཁར་ལུ་དགོཔ་དང་དགོཔ་དང་འབྲེལ་བ་ཅིག་འཐབ་དོ། ད་ང་ར་ང་བཅས་ར་ལྷན་ཁག་མནོ་བསམ་བཏང་ཡི་ལགས། ད་ག་དེ་སྦེ་ཅིག་འབདཝ་དྲག་ག་མནོཝ་ད་ལུ་ཐབས་ཤེས་འདི་མེན་མེན་མེན་ཐབས་ཤེས་ཅིག་འདུག་ལགས། ད་ག་ཅི་ར་འབད་རུང་རུང་ཕྱི་ཁ་ལས་ཕར་བཟུམ་སྦེ་ལམ་ལུགས་ཅིག་བཙུགས་དགོ་པས་ལགས། ད་ལྟོ་འདི་ད་འབྲུག་རྒྱང་བསྒྲགས་ཀྱིས་དྲི་བ་ཅིག་བཏང་པ་ཅིན་ཏེ་ལྷན་ཁག་ལུ་ཡང་ཐད་ཐད་སྐབས་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་བཏང་ཐད་ཐད་ཨི་མེལ་སྦེ་བཏང་ཐད་ཐད་བརྒྱུད་འཕྲིན་སྦེ་བཏང་སྦེ་སྦེ་ལེནམ་མས་པ་ལགས། ད་དེ་སྦེ་མེན་མས་ལགས། ང་བཅས་ར་གི་བརྡ་བརྒྱུད་ཚུ་གིས་འབད་རུང་ར་གཙོ་བོ་ར་དམིགས་པ་འདི་ག་ཅི་སྨོ་ཟེར་བ་ཅིན་གཞུང་དང་མི་སེར་ལུ་ཕྱག་ཞུ་འབད་བཏུབ་པ་སྨོ་ལགས། ཨ་ནི་འབད་ནི་འདི་ང་བཅས་ར་གཞུང་ལས་མི་སེར་གྱི་ཞབས་ཏོག་ཟེར་ཆོག་ཐམ་ཚོང་གི་ཆོག་ཐམ་ཅིག་བཏོག་རུང་བཏོག་ནང་སྲིད་ཀྱི་འབད་རུང་ག་ཅི་གི་གནང་བ་ཅིག་འབད་རུང་ད་རྒྱུན་འབྲེལ་ཡོངས་འབྲེལ་གྱི་ཐོག་ལས་སྦེ་ཞབས་ཏོག་སྤྱོད་ནི་ཡོད་པ། ད་བརྡ་བརྒྱུད་ཚུ་གིས་གནས་ཚུལ་དགོཔ་ད་ལུ་ལྷན་ཁག་ག་ལུ་དྲི་བ་ག་ཅི་བཀོདཔ་ཨིན་ན་ཨ་ནི་ཚུ་ཡོངས་འབྲེལ་གྱི་ཐོག་ལས་སྦེ་དྭངས་གསལ་དང་འགན་འཁྲི་གི་ཐོག་ལས་སྦེ་ཏེ་ད་ལམ་ལུགས་ཅིག་འགོ་བཙུགས་ཚུགས་ནི་མས་ཟེར། ཨ་ནི་སྦེ་འབད་ད་པ་ཅིན་ང་བཅས་ཀྱི་ཏེ་ད་ turn around time ཟེར་སླབ་མས། ཨ་ནི་ཚུ་ཚད་གཞི་སྔོན་མ་ལས་བསྟུན་གྲོས་རྐྱབ་སྟེ་གིས་གཞུང་གིས་ཐག་བཅད་ནི་མེན་ལགས། བརྡ་བརྒྱུད་ཚུ་གིས་འབད་རུང་ཡིད་ཆེས་འདྲོངས་ཚུགས་པའི་གི་དུས་ཚོད་ཅིག། ང་བཅས་གཞུང་གིས་འབད་རུང་ག་དེ་ཅིག་དགོ་ག་ལེགས་ཤོམ་སྦེ་ཕྱི་གསལ་ནང་གསལ་རྐྱབ་ཞིནམ་ལས་དྭངས་གསལ་ཅིག་བཟོ་ད་པ་ཅིན་ལོ་གཅིག་གི་མཇུག་ལས་ཨ་ནི་བཟུམ་མའི་གི་རྒྱལ་སྤྱི་གི་ཏེ་ད་མི་རེ་རེ་གཉིས་གཉིས་ཀྱི་བསམ་འཆར་བསྡུ་སྟེ་གིས་ཏེ་ད་དེ་བཟུམ་མའི་གི་ཉེན་བརྡ་འོང་པ་ཅིན་ང་བཅས་ར་གི་ནང་ལུ་ཡང་ཅིག་འདུག་པ་ལགས། ལགས་ལགས། འདས་པའི་གི་ལོ་ནང་ལུ་འབྲུག་རྒྱང་བསྒྲགས་ཡང་ཅིན་གསར་ཤོག་འདྲ་མི་འདྲ་གི་ནང་ལས་དྲི་བ་ཨ་ནེམ་ཅིག་བཀོདཔ་ད་ལུ་གཞུང་གི་ལྷན་ཁག་ཨ་ནི་གིས་ལན་ཨ་ནེམ་ཅིག་ལགས་དུས་ཚོད་ཨ་ནེམ་ཅིག་ཁར་འབད་ནུག། དེ་ལས་ཨ་ནཱ་ལུ་ཡང་དོ་རུང་ང་བཅས་ཀྱིས་ག་ཅི་ཅིག་འགོ་བཙུགས་དགོཔ་སྨོ་ཟེར་བ་ཅིན་ད་བརྡ་བརྒྱུད་ཚུ་གིས་ཁོང་ར་གི་བསམ་འཆར་བསྡུ་ནི་འགོ་བཙུགས་དགོ་པས་ལགས། ཨ་ནི་དྲི་བ་གི་ལན་འདི་ཐོབ་ཅི། ཏེ་ད་ཡོངས་འབྲེལ་གྱི་ཐོག་ལས་ར་ཁྱོད་ག་དེ་ཅིག་བསམ་པ་ཡིད་ཆེས་བློ་གཏད་ཡིད་ཆེས་འདྲོངས་ཡི་ག། ད་ལྟོ་ཕར་གྱི་ཨ་ནི་རྒྱལ་སྤྱི་གི་འདི་འབད་རུང་ཨ་ནི་སྦེ་ལགས། ལགས་ལགས་ལགས། ཚད་གཞི་ཀླད་ཀོར་ལས་10ཚུན་ཚོད་ཁྱོད་ཕར་ལུ་གནས་ཚད་ག་དེ་སྦེ་ཡོད་ཟེར། ཨ་ནི་བཟུམ་སྦེ་ག་ར་ཨ་ནི་ཚུ་ང་བཅས་ར་གི་ནང་ལུ་འབད་ཞིནམ་ལས་བཅུད་འདི་ཨ་ནི་ལགས་སློབ་དཔོན་ཕུན་ཚོགས། ང་བཅས་རྒྱལ་སྤྱི་གི་ནང་ལུ་ཨ་ནི་སྦེ་འདུག། རྒྱལ་ཁབ་ཨ་ཕི་དང་གཅིག་ཁར་མ་མེན་ལོ་ཟེར་དོ་འགྲན་འབད་དགོཔ་རྩ་ལས་ར་མེད་ལགས། ལགས། ང་བཅས་ར་ནང་ན་བལྟ་ཞིནམ་ལས་བརྡ་བརྒྱུད་ཚུ་གི་དལ་དབང་ཟེར་སླབ་མས་པ་ལགས། བརྡ་བརྒྱུད་ཀྱི་དལ་དབང་འདི་ད་ལྟོ་འདི་བརྡ་བརྒྱུད་ཚུ་ཁོང་ར་ལུ་དྲི་བ་དྲིཝ་མས་པ་ལགས། ད་ཁྱོད་ལུ་དལ་དབང་ག་དེ་ཅིག་ཡོད། ཁྱོད་ལུ་ག་ཅི་དགོཔ་ཡོད་ཟེར་བ་ཅིན་རེ་བ་རེ་ཆེ་འདི་སྦོམ་ཨིན་ལགས། ད་དཔེ་མ་ཤེས་པ་ཅིན་ང་བཅས་སྤྱི་ཚོགས་ཀྱི་འཐུས་མི་མས་ལགས། རྒྱལ་སྤྱི་གི་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ་ག་ར་ལུ་ཡང་ད་ལྟོ་བརྡ་བརྒྱུད་ཚུ་ལུ་བཟུམ་སྦེ་བསམ་འཆར་ཅིག་བསྡུ་ལེན་འབད་བ་ཅིན་སྤྱི་ཚོགས་ཀྱི་འཐུས་མི་ཚུ་གི་རེ་བ་རེ་ཆེ་འདི་སྦོམ་ཨིན་ཏེ་ལགས། ཁྱོད་ལུ་མི་སེར་དང་གཞུང་ལུ་ཕྱག་ཞུཝ་ད་ལུ་དལ་དབང་ག་དེ་ཅིག་ཡོད་ག་ཟེར་དྲི་བ་དྲི་བ་ཅིན་བརྡ་བརྒྱུད་ཚུ་བ་ང་མི་གི་བསམ་འཆར་རེ་ཐོན་ག་མི་ཤེས། བཅུད་འདི་ག་ཅི་སྨོ་ཟེར་བ་ཅིན་བརྡ་བརྒྱུད་ཚུ་ལུ་ཁྱོད་ལུ་དལ་དབང་ག་དེ་ཅིག་ཡོད་ག་ཟེར་དྲི་བ་ཅིན་ང་ལུ་དལ་དབང་འདུག་མིན་འདུག་ཟེར་མི་འདི་གིས་བསམ་མི་ཚུགས་ལགས། ཁྱོད་ཀྱི་དལ་དབང་འདི་ལུ་བརྟེན་ཏེ་གིས་མི་སེར་དང་རྒྱལ་ཁབ་ལུ་ཁྱད་པར་ག་དེ་ཅིག་བཟོ་དོ་ག་ཟེར་ལགས། དེ་བ་ལྷག་སྟེ་གིས་མི་སེར་དང་རྒྱལ་ཁབ་ཀྱི་བརྡ་བརྒྱུད་ཚུ་ལུ་བློ་གཏད་ཡིད་ཆེས་ག་དེ་སྦེ་འདུག་ག། བརྡ་བརྒྱུད་ཚུ་གིས་རྒྱལ་ཁབ་ནང་ལུ་གཅིག་མཐུན་དང་གཅིག་སྒྲིལ་འདི་ག་དེ་སྦེ་ཡར་དྲག་བཏང་དེས་ག། ཨ་ནི་ཚུ་ཡང་ང་བཅས་ར་གི་རྒྱལ་ཁབ་ནང་ལུ་ག་ཅི་གི་ཐད་ལས་འབད་རུང་ཏེ་དཔེ་སྟོན་བཏུབ་སྦེ་ད་ལྟོ་བར་ན་ཡང་འབད་དེ་ཡོད། འབད་ནི་གི་གོ་སྐབས་ཅིག་མཇལཝ་མས་ཟེར་ལགས། ང་ར་གིས་སྤྱིར་བཏང་གི་དུམ་གྲ་ཅིག་བསམ་མི་རྫོགས་པས་ཟེར་ཞུ་མི་འདི་ང་བཅས་ར་གི་འབྲུག་པའི་གི་མི་འདི་ནང་ལུ་ནཱ་ཐེབས་སྦེ་བལྟ་བ་ཅིན་གཅིག་དང་མ་འདྲ་བའི་གི་དྲན་ཤེས་དང་རིག་པ་ཅིག་ཡོད་ཟེར་ལགས། ཨ་ནི་ཚུ་དུམ་གྲ་ཅིག་ལག་ལེན་འཐབ་སྟེ་གིས་ནཱ་ཐེབས་དབྱེ་བ་ཅིག་དཔྱད་ཞིནམ་ལས་ལེགས་ཤོམ་སྦེ་འབད་མི་ཤེས་པ་ག་ཟེར། དོ་རུང་ཅིག་ཞུ་བ་ཅིན་ལགས། ཨ་ནི་བཟུམ་མའི་གི་ལས་རིམ་ནང་ལས་ཕར་ལུ་ཏེ་ད་ལྷན་ཁག་གི་བློན་པོ་ཅིག་སྦེ་གཞུང་གི་ཆ་ར་གིས་འབད་རུང་རྒྱལ་ཁབ་རུང་སྦོམ་མི་སེར་འབུམ་འབུམ་ས་ཡ་ས་ཡ་སྦེ་ཡོད་ས་གི་ས་གོ་ནང་འབད་བ་ཅིན་རུང་ཨ་ནི་རུང་སྣང་དག་ར་བསྐྱེད་མི་བཏུབ་ལགས། ལགས། ག་ཅི་སྨོ་ཟེར་བ་ཅིན་རང་གི་རྒྱལ་ཁབ་ག་ཏེ་སྐྱེས་རུང་སྐྱེས་ག་ཏེ་བུད་རུང་བུད་རྒྱལ་ཁབ་ར་སྦོམ་མི་སེར། ལགས། དེ་ར་འབད་རུང་ང་བཅས་ར་འདི་དེ་གིས་དོ་མེད་ལགས། རྒྱལ་ཁབ་ཆུང་ཀུ་གཞུང་ཆུང་ཀུ་མི་སེར་ཆུང་ཀུ་ག་དང་ག་ར་ངོ་ཤེས་སྦེ་འགྱོཝ་ད་ལུ་རྒྱལ་ཁབ་ཀྱི་དོན་ལས་ཨ་ནེམ་ཅིག་འབདཝ་ད་ལུ་གཅིག་དང་མ་འདྲ་བའི་གི་ཤ་ཞེན་ཅིག་ག་ར་ལུ་ཡོདཔ་ལགས། ནཱ་ལུ་ཚ་གྱང་ཕོགཔ་དོ་བཟུམ་སྦེ་ལགས། ང་བཅས་ཨ་ནི་འབད་ནི་དེ་གིས་ཐད་ཐད་སྐབས་དུམ་གྲ་ཅིག་ཨ་ནི་རང་གི་ཧིང་ཁར་ར་ཕོག་ཤོར་བཟུམ་སྦེ་བློ་ཐོན་མི་དེ་ཨ་ནི་མས་པ་ལགས། ཝའི་ང་བཅས་ཀྱིས་དེ་བ་དྲགཔ་ཅིག་འདི་འབད་ཚུགས། ལགས། འབད་འབད་དགོ་ཟེར་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རེ་བ་རེ་ཆེ་ཡོད། ང་བཅས་ཀྱི་རྒྱལ་ཁབ་ཀྱི་དབུ་འཕང་འདི་ཁག་ཆེ་ཟེར། ལགས། ཨ་ནི་ལགས། ལགས། མི་རྗེ་གིས་གསུངས་དོ་བཟུམ་སྦེ་ར་བརྡ་དོན་ཐོབ་ག་མ་ཐོབ། གཞུང་ལས་ལྷན་ཁག་ལས་གཙུག་སྡེ་ཁག་ལས་ ཁ་ཙ་ལོ་རྒྱུས་ཨ་ནི་སྦེ་ཐོན་ཡི་པ་ལགས། ལོ་རྒྱུས་ཨ་ནི་སྦེ་ཐོན་འབདཝ་ད་ལུ་ད་དུང་དུས་ཚོད་ཁར་ཐོབ་མི་ཐོབ་ཀྱི་ལོ་རྒྱུས་རེ་ཐོན་ཡི། དེ་ལས་ཧེ་མ་དང་ད་རེས་ཀྱི་གནས་སྟངས་ཧེ་མ་དང་ད་རེས་ཀྱི་གནས་སྟངས་ཀྱི་ཐད་ཁར་བརྡ་བརྒྱུད་རྒྱས་ཤོས་ཅིག་གིས་ཐང་ཐིག་ཅིག་སྦེ་ར་ཡོད་ཡོད་ཟེར། ཐུགས་ཆ་ར་ཨ་ནི་སྦེ་བཀོད་ཡི་ཟེར། གཅིག་གི་ཁ་ཐུག་ལས་ང་བཅས་ར་རྒྱལ་ཁབ་ནང་གི་ལས་ཁུངས་ཅིག་ལས་བརྡ་དོན་ལེནམ་བ་འདི་རོགས་ཕྱི་རྒྱལ་གཞུང་ལས་བརྡ་དོན་ལེནམ་འཇམ་པས་ཟེར། ཨ་ནི་བཟུམ་མའི་གི་ཐུགས་ཆ་རེ་བཀོད་མི་ཐོན། གྲོས་བསྡུར་གྱི་བཅུད་ཚུ་ཨ་ནི་སྦེ་ཐོན་འབདཝ་ད་དེ་ཅིག་ཐུགས་ཀྱི་ཚ་གྱང་ཅིག་མི་བཞེས་པས་ག་ཟེར། ལགས། ད་དུས་ཚོད་ཅིག་ང་བཅས་འབད་མི་འདི་འཛོལ་སོང་ཟེར་གྱི་ཐུགས་བཞེད་རེ་མི་གནང་པས་ག་ཟེར། དེ་ལས་འཛོལ་སོང་ནུག་ཟེར་བའི་གི་བློ་ཁ་འདི་དེམ་ག་ནི་སྨོ་ཟེར་ཞུ་ནི་ལགས། ཨིན་རུང་ང་ཨ་ནི་ལོ་རྒྱུས་གོ་སྟེ་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གིས་རྟགས་གསལ་གཉིས་སྟོནམ་མས་ལགས། ནཱ་གིས་གསུངས་དོ་བཟུམ་སྦེ་སྔོན་མ་ལས་ར་རུང་བརྡ་བརྒྱུད་ནང་ལུ་ཕྱག་ཞུ་མི་འདི་གིས་སྔོན་མ་དང་ད་ལྟོའི་བར་ན་ལུ་འགྱུར་བཅོས་ག་ནི་མེད་ཟེར་གསུངས་ཡོདཔ་སྨོ་ལགས། སྔོན་མ་ཟེརཝ་ད་ལུ་ཡུན་མི་རིངམ་མས་ལགས། 2022ཀྱི་ལོ་འདི་ནང་ལུ་ང་བཅས་མར་རྒྱལ་ཁབ་འཛམ་གླིང་180གི་གྲས་ལས་33པ་ནང་ལུ་བཀོདཔ་ད་ལུ་དེ་ཚུ་ར་ཨིན་ལགས། ཏེ་སྔོན་མ་དང་ད་ལྟོ་བར་ན་འགྱུར་བཅོས་ག་ནི་མིན་ནུག་པ། ནཱ་ཐེ་བའི་དཔལ་འབྱོར་གྱི་གནས་སྟངས་ནང་ལུ་གཞུང་གི་བརྡ་བརྒྱུད་ཚུ་ལུ་དངུལ་འབྲེལ་གྱི་གྲོགས་རམ་འབད་བ་ཅིན་ཁ་སྐོང་བྱིན་ཡི་པ། གཞན་འདི་ལེགས་ཨིན་རུང་སྔོན་མ་བཟུམ་སྦེ་སྡོད་ད་རུང་ང་བཅས་དེ་གུ་ར་སྡོད་དགོ་པས་པ་ལགས། ད་ག་ཅི་སྦེ་མར་འགྱོ་འགྱོཝ་སྨོ་ལོ། བརྡ་བརྒྱུད་ཚུ་གི་ནང་འཁོད་ལུ་ར་ཁྱོད་ར་གི་མནོ་བསམ་རེ་བ་རེ་ཅིག་འགྱུར་བཅོས་འབད་དོ་མེན་ན་ཟེར་ལགས། དེ་ལས་ཨ་ནི་ལས་བརྟེན་ཏེ་ང་འདི་ཧེང་སྐལ་ར་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་ཐུགས་སྦོམ་སྦེ་མ་ཞུ། སྔོན་མ་འབད་རུང་ང་བཅས་རྒྱལ་ཁབ་ནང་འདི་ཨ་ནི་སྦེ་ལགས། དམངས་གཙོ་གི་རིང་ལུགས་འདི་འགོ་བཙུགས། ག་ཅི་ར་འབད་རུང་ང་བཅས་ཀྱི་ནང་ལུ་འགྱུར་བཅོས་ག་ཅི་ར་འབད་རུང་ངོ་རྒོལ་འབད་འགྲེམས་སྟོན་འབད་སྐད་རྐྱབ་སྟེ་གི་འབད་འབདཝ་གི་གནས་སྟངས་ཅིག་མེན་མས། ག་ར་ནཱ་གིས་གསུངས་དོ་བཟུམ་སྦེ་ག་ཅི་གི་ཐོག་ལས་འབད་རུང་བསྟུན་གྲོས་ཕན་ཚུན་གྱི་སྒོ་ལས་སྦེ་དགག་བྱ་ཚད་མཉམ་གྱི་སྒོ་ལས་ར་འགྱོ་སྟེ་ཡོད་པ། ད་སོ་སོ་བརྡ་བརྒྱུད་ཅིག་གི་བསམ་འཆར་འདི་ག་ཅི་སྨོ། རང་གི་ནང་གི་རྒྱལ་ཁབ་ཅིག་བ་འདི་གཞན་ཁ་ལས་གནས་ཚུལ་ཐོབ་འཇམ་ཅིག་ཟེར་མི་འདི་འདི་ང་གིས་ནཱ་ཐེ་སྦེ་ཤེས་ལགས། ཨ་ནི་ང་གོ་སྟེ་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ཕྱི་ཁ་ལས་ལེནམ་ད་ལུ་ཁོ་བརྡ་བརྒྱུད་ཅིག་གིས་གཞུང་འབྲེལ་གྱི་ཐོག་ལས་སྦེ་གནས་ཚུལ་ལེན་ལེནམ་མེན་མས་པ་ལགས། ཁོ་ར་གི་ངོ་ཤེས་འདྲིས་ཤེས་ཀྱི་སྒོ་ལས་སྦེ་ཨིན་ཕོར་མཱལ་སྦེ་ཨ་ནི་སྦེ་ལེནམ་ད་ལུ་ང་གིས་བྱིན་ཚུགས་ལགས། ད་གཞུང་འབྲེལ་གྱི་ཐོག་ལས་ཟེར་བ་ཅིན་དེ་ཐོབ་མི་བདེན། ག་ཅི་སྨོ་ཟེར་གཞུང་འབྲེལ་གྱི་ཐོག་ལས་སྦེ་བྱིན་ང་དེ་གསལ་བསྒྲགས་འབད་དེ་གི་སྦེ་སྤྲོད་དགོ། དེ་ལས་བརྟེན་ཏེ་གི་སྟབས་བདེཝ་མ་བདེཝ་ཐོན་པ་ཅིན་རོགས་ཀྱིས་དྭངས་གསལ་འབད། ཨ་ནི་སྦེ་འབད་ནི་དེ་གིས་ད་ཨ་ནི་ལས་ཁག་ཆེ་ཤོས་ཀྱི་དེ་ལས་ཡོན་ཏན་འདི་ག་ཅི་སྨོ་ཟེར་བ་ཅིན་ད་བརྡ་བརྒྱུད་ནང་ལས་ཕར་གསརཔ་སྦེ་ད་ལྟོ་འཛུལ་མི་འདི་ཚུ་སྔོན་མ་ལས་ཕྱག་ཞུ་མི་ཚུ་བརྡ་བརྒྱུད་སྦེ་གནས་ཚུལ་བསྡུ་སྒྲིག་འབདཝ་ད་ལུ་རང་གི་རིག་པ་སྟོན་དགོ་ཟེར་གྱི་ད་ཨིན་ལགས། ག་ཅི་ར་འབད་རུང་འཇམ་ཏོང་ཏོ་སྦེ་ང་ལུ་གནང་ང་ལུ་དགོ་པས་ཟེར་འབདཝ་མི་བཏུབ། རང་གི་ཐབས་ཤེས་རྣམ་པ་སྣ་ཚོགས་སྒྲིག་དགོ་པས་པ་ལགས། རང་གི་གནས་ཚུལ་བསྡུ་ལེན་འབདཝ་ད་ལུ་བློ་གཏད་ཡིད་ཆེས་ཅིག་ང་ཁ་ཙ་ཞུ་དོ་བཟུམ་སྦེ་ལགས། ད་བརྡ་བརྒྱུད་ཚུ་གི་དལ་དབང་ཁོང་གི་གནས་ཚུལ་དགོ་ཟེར་མི་འདི་ཏེ་ལེ་ཤ་ར་གསུངམ་མས། དེ་ལྟར་འབད་རུང་གནས་ཚུལ་འདི་ཁོང་ལུ་སྤྲོད་ཚརཝ་ད་ལུ་ཁོང་གིས་ཨིནམ་ཨིནམ་དང་མེནམ་མེནམ་སྦེ་དྭངས་གསལ་སྦེ་སྤྱན་འབུལ་ཕུལ་ག་ཟེར་མི་གི་ཚ་གྱང་འདི་གཞུང་མེན་མི་སེར་བཙུགས་སྡེ་ག་ར་ལུ་བྱུང་དོ། ཨ་ནི་ནཱ་བུ་གིས་ཐུགས་བཞེད་གནང་དོ་ག་ཟེར་མི་འདི་ཨ་ནི་ལགས། ཏེ་ང་བཅས་ར་ག་ཅི་ར་འབད་རུང་ཕན་ཚུན་འདི་བློ་འདི་ཨིནམ་ཨིནམ་མེནམ་མེནམ་སྦེ་ར་གསུང་དགོ་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ང་འདི་ག་ཅི་གི་ཐད་ལས་སྦེ་ད་ཅི་ཞུ་དོ་བཟུམ་སྦེ་ལགས། གཞུང་གི་ཁ་ཐུག་ལས་གསང་དགོཔ་བཞག་དགོཔ་སྦ་དགོཔ་ག་ནི་མེད་ལགས། ཨིནམ་ཨིནམ་སྦེ། ལགས། ད་ངོ་ཤེས་འདྲིས་ཤེས་ཀྱི་ཐོག་ལས་ལེན་པ་ཅིན་འཇམ་པས་ཟེར། ལམ་ལུགས་དང་འཁྲིལ་ཏེ་སྤྲོད་དགོ་པ་ཅིན་དུམ་གྲ་ཅིག་དུས་ཚོད་དགོ་པས་ཟེར་མི་བཅུད་འདི་ཨ་ནི་ཚར་གཅིག་སྦེ་མི་རྗེ། ཏེ་ད་ལྟོ་གི་ནང་ཨམ་ཅིག་སྦེ་བཞག་སྦེ་ཨ་ནི་འཕྲོ་མཐུད་དེ་སྦེ་ར་བཀའ་དྲིན་བསྐྱང་དགོ་ནི་མས་ལགས་མི་རྗེ། མི་རྗེ་གི་བཅུད་འདི་དུམ་གྲ་ཅིག་ནཱ་བརྡ་བརྒྱུད་གུ་ཟེ་རྐྱབ་ཅིག་སྦེ་ར་ཞུ་ཅི་ཟེར་ལགས། ད་མ་གི་ནང་ཨ་ནི་ཚུ་དོགས་སེལ་གནང་དགོཔ་ཁག་ཆེ་ཟེར། ཏེ་ཨ་ནི་འབདཝ་ད་ད་ལྟོ་གནས་ཚུལ་གྱི་བར་མཚམས་ཅིག་ཞུ་བའི་ཤུལ་མི་རྗེ་བློན་པོ་ལུ་ནཱ་ད་ལྟོ་ལས་དགོངས་སྐོར་ཞུ་ཡི། མི་རྗེ་གིས་ཞལ་གྱིས་བཞེས་ཅི་ཟེར། གནས་ཚུལ་མཇུག་བསྡུ་བའི་ཤུལ་ལས་རིམ་འདི་འཕྲོ་མཐུད་དེ་གི་སྦེ་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ཀྱི་ས་གནས་བཀྲ་ཤིས་བརྒྱུད་འཕྲིན་གྱི་ཊ་ཝར་ཡོད་ས་ལས་ཨར་ཐིང་ཀོ་པར་སི་ཊིབས་ཨེནཌ་ཀེ་བཱལསི་ཚུ་ཨར་སྐྱོན་ཤོར་བའི་སྙན་ཞུ་ཡར་སེང་འགྱོ་སྟེ་ཡོད་ཟེར་མས། བྱ་ངན་འདི་ལས་བརྟེན་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་ལེན་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་བཀྲ་ཤིས་བརྒྱུད་འཕྲིན་གྱིས་འབྲེལ་ཡོད་དབང་འཛིན་ཚུ་དང་མཉམ་འབྲེལ་འབད་དེ་བྱ་ངན་ཚུ་ལྟ་རྟོག་འབད་ནི་ལུ་བརྩོན་ཤུགས་བསྐྱེད་དེ་ཡོད་ཟེར་མས། དེ་བཟུམ་སྦེ་འབྲེལ་ཡོད་མི་སེར་ཚུ་གིས་ར་འབད་རུང་མཉམ་འབྲེལ་འབད་དེ་བྱ་ངན་འབད་ས་མཐོང་པ་ཅིན་སྙན་ཞུ་འབད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་ཐེངས་14པ་དེ་ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་7ལས་11ཚུན་འགོ་འདྲེན་འཐབ་ནི་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་ འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བདུན། མི་དབང་མངའ་བདག་རིན་པོ་ཆེ་གིས་བསྟན་ཆོས་གླིང་དྲག་པོའི་དམག་སྡེ་སྦྱོང་བརྡར་ལྟེ་བའི་གི་ནང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་75པའི་གི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་གི་ནང་ལུ་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་དེ་ལི་ཊར་ས་ཡ་11ལྷགཔ་ཅིག་གིས་མར་ཕབ་སོང་ནུག། རྒྱ་གར་ཀོལ་ཀ་ཏ་དང་ཝེ་ལོར་ལུ་བཏང་མི་ཀེན་སར་གྱི་ནདཔ་ཚུ་ད་རེས་ཀྱི་ཟླཝ་ནང་ལས་གོ་ཧ་ཊི་ལུ་བཏང་ནི་ཨིན་མས། གནས་ཚུལ་ཁ་གསལ་དེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དབང་འདུས་ཕོ་བྲང་ལུ་ཡོད་པའི་བསྟན་ཆོས་གླིང་དྲག་པོའི་དམག་སྡེ་སྦྱོང་བརྡར་ལྟེ་བའི་གི་ནང་བདེ་སྲུང་སྦྱོང་བརྡར་ཤོག་ཐེངས་75པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ད་རེས་ཀྱི་ཤོག་ཐེངས་ནང་ཕོ་རྒྱས་88དང་ཨམ་སྲུ་15ཡོདཔ་ད་དེ་ནང་ལུ་རྫོང་བདག་དོན་གཅོད་ཡོངས་ཁྱབ་དེ་ལས་གཞུང་མིན་ལས་ཚོགས་ཀྱི་འགོ་འཛིན་དང་གཞན་མི་མཁས་རིག་པ་ཚུ་བརྩིས་ཏེ་སྦེ་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། ཧེ་མའི་གི་ཟླཝ་གི་སྤྱི་ཚེས་24ལས་འགོ་བཙུགས་མི་ཉིནམ་14གི་སྦྱོང་བརྡར་འདི་ད་རེས་མཇུག་བསྡུ་ནུག། ད་རེས་ཀྱི་ཤོག་ཐེངས་འདི་བརྩིས་ཏེ་སྦེ་ད་ལྟོ་ཚུན་ཚོད་བདེ་སྲུངཔ་55164ལུ་སྦྱོང་བརྡར་ཚུ་བྱིན་ཚར་ཏེ་སྦེ་འདུག། རྒྱལ་ཁབ་ནང་རྐྱེན་ངན་ཚུ་ལུ་གདོང་ལེན་འབད་ནི་གི་དོན་ལས་ལོ་ལྟར་བཞིན་དུ་ར་འགྲོ་སོང་ས་ཡ་ལས་བཅད་དེ་བཏང་དོ་ཡོདཔ་ལས་རྫོང་ཁག་གི་དབང་འཛིན་ཚུ་གིས་རྐྱེན་ངན་གྱི་གྲ་སྒྲིག་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། དེ་གནད་དོན་འདི་རྩི་རང་ལུ་ད་རིས་ལས་འགོ་བཙུགས་ཏེ་སྦེ་ཉིནམ་བཞི་གི་རིང་ཚོགས་ནི་ཨིན་མི་རྫོང་བདག་ཚུ་གི་ཞལ་འཛོམས་ཐེངས་27པའི་གི་ནང་ལུ་གྲོས་གཞི་གཙོ་བོ་ཅིག་སྦེ་ཐོན་ཏེ་སྦེ་འདུག། འབྲུག་ལུ་སའི་ཆགས་སྟངས་དང་གནམ་གཤིས་འགྱུར་བ་ལས་བརྟེན་ས་ཡོམ་དང་ཆུ་རུད་དེ་ལས་ས་རུད་དང་ཁེགས་མཚོ་སྦེ་འོང་ནི་ཚུ་བརྩིས་ཏེ་རང་བཞིན་གྱི་རྐྱེན་ངན་ཚུ་གི་ཉེན་ཁ་ཚུ་ཆེ་སུ་ཅིག་ཡོདཔ་ཨིན་མས། དེ་གིས་སྦེ་རྐྱེན་ངན་འདི་ཚུ་ལུ་གདོང་ལེན་འབད་ནི་དང་གྲ་སྒྲིག་ཚུ་འབད་ནི་གི་དོན་ལས་རྫོང་བདག་ཚུ་གིས་ཞལ་འཛོམས་འདི་ནང་རྐྱེན་ངན་འཛིན་སྐྱོང་གི་ཐབས་ལམ་ཚུ་ཡར་དྲག་གཏང་ནི་གི་གྲོས་བསྡུར་ཚུ་འབད་ནི་ཨིན་མས། དེ་བཟུམ་སྦེ་ཉེན་སྲུང་ཡར་དྲག་གཏང་ནི་གི་དོན་ལས་རྐྱེན་ངན་གྱི་ཉེན་ཁ་མར་ཕབ་དང་གློ་བུར་ཉེན་འཚུབ་ཀྱི་ཐབས་ལམ་ཚུ་གུ་ལུ་ཡང་གྲོས་བསྡུར་ཚུ་འབད་ནི་གི་ལས་རིམ་འདུག། ཧེ་མ་འབད་བ་ཅིན་ཌི་ཟཱསི་ཊར་ཟེར་རྐྱེན་ངན་ཟེར་ནང་ཆུང་ཤོས་ཅིག་ག་གིས་ཡང་གནམ་མེད་ས་མེད་ཅིག་ཡར་ཕུལ་མི་བཏུབ། ཡང་མི་ཐོན་ཟེར། ཐོན་རུང་ང་བཅས་གདོང་ལེན་འབད་ནི་ཟེར། གྲ་སྒྲིག་འབད་དགོ་ལོ། ཏེ་རྐྱེན་ཉེན་ཁ་མར་ཕབ་འབད་དགོ་ལོ་ཟེར་མི་འདི་ཚུ་འདི་གནམ་མེད་ས་མེད་ཞལ་ལས་ར་མི་ཐོན་མི་འདི་ཚུ། དེ་འབདཝ་ད་རེས་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ང་བཅས་ར་ཌི་ཟཱསི་ཊར་འདི་ནེ་ཤ་ནཱལ་ཌིསི་ཀོརསི་ནང་ལུ་ཚུད་དོ་བཟུམ་ཅིག་སྦེ་ཨ་ནི་སྦེ་ཚོར་ཡི། ཞལ་འཛོམས་འགོ་བཙུགས་པའི་སྐབས་ནང་སྲིད་བློན་པོ་གིས་གསུངས་མི་ནང་མི་སྡེ་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལས་གྲ་སྒྲིག་དང་མཉམ་འབྲེལ་དེ་ལས་འཛིན་སྐྱོང་གི་ཐབས་ལམ་ཚུ་ཁག་ཆེ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ཉེན་སྲུང་ཡར་དྲག་གཏང་ནི་དང་རྐྱེན་ངན་དང་འབྲེལ་བའི་ཉེན་ཁ་ཚུ་མར་ཕབ་འབད་ནི་གི་དོན་ལུ་གཞུང་གི་ཧོངས་ལས་ས་ཡོམ་ཉེན་སྲུང་གི་འཆར་གཞི་དང་རྒྱལ་ཡོངས་ནགས་ཚལ་མེ་རྐྱེན་བཀག་ནི་གི་ཐབས་ཇུས་དེ་ལས་གཙང་ཆུ་ཕྱགས་དར་གྱི་འཆར་གཞི་ཚུ་ཡང་བརྩམས་ཏེ་ཡོད་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2013ལས་ཚུར་རྐྱེན་ངན་ཚུ་ལུ་གདོང་ལེན་འབད་ནི་གི་དོན་ལས་གཞུང་གིས་ལོ་ལྟར་བཞིན་དུ་ར་སྤྱི་སྙོམས་ལུ་འགྲོ་སོང་དངུལ་ཀྲམ་ས་ཡ་300དེ་རེ་བཏང་ནུག་ཟེར་ཨིན་མས། དེ་བཟུམ་སྦེ་ལོ་ལྔའི་འཆར་གཞི་13པའི་ནང་ཡང་རྐྱེན་ངན་གྲ་སྒྲིག་གི་དོན་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་56བགོ་བཀྲམ་འབད་དེ་འདུག། རྒྱལ་ཁབ་གཞན་ཁར་འབད་བཟུམ་སྦེ་རྐྱེན་ངན་སྦོམ་སྦེ་མ་ཐོན་ཟེར། དུམ་གྲ་རེ་ཐོན་མི་ཚུ་ནང་ལུ་ཕར་ལས་ང་བཅས་ར་གི་གོངམ་རིམ་བྱོན་ཚུ་གིས་ཆོས་འདི་སྦེ་སྐྱིད་སྡུག་དང་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་དེ་སྦེ་ཡོད་ཟེར། ཨིནམ་ད་ལུ་ད་ང་བཅས་ར་གི་ད་ལྟོ་ཚུན་ཚོད་མ་ཐོན་ཟེར་རྒྱབ་སྐྱོར་གནང་མི་འདུག་ཟེར་ཐུགས་ཁ་ལུ་ཚ་གྱང་མ་བཞེས། དེ་གི་གྲ་སྒྲིག་དང་གདོང་ལེན་འདི་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྐྱེན་ངན་འདི་ཚུ་ག་དེ་སྦེ་ཐོན་ནི་ཨིན་ན་ནམ་ཐོན་ནི་ཨིན་ན་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་ས་གནས་ཀྱི་བདག་སྐྱོང་ཡར་དྲག་གཏང་ནི་དང་མི་མང་ཞབས་ཏོག་ཚུ་དུས་ཚོད་ཁར་བྱིན་ནི་དེ་ལས་ཤེས་རིག་སྤུས་ཚད་ཡོདཔ་སྦེ་བཟོ་ནི་དང་གཞི་རྟེན་མཐུན་རྐྱེན་གོང་འཕེལ་གཏང་ནི་དེ་བཟུམ་སྦེ་རྫོང་ཁག་ཚུ་ནང་ལས་ཕར་སྲོལ་རྒྱུན་དང་ལམ་སྲོལ་ཚུ་མི་ཉམས་རྒྱུན་སྐྱོང་འབད་ནི་ནང་རྫོང་བདག་ཚུ་གིས་འགན་ཁུར་ཚུ་འབག་དགོ་པའི་སྐོར་ལས་ཡང་གསུངས་གནང་ནུག། དཔེ་རང་ལུ་བཞག་སྟེ་སྦེ་ཏེ་རང་གི་ཞབས་ཏོག་འདི་ཚུ་དུས་ཚོད་ནང་ཐོབ་མ་ཚུགསཔ་འདྲཝ་ཅིག་འབད་བ་ཅིན་རང་ག་དེམ་ཅིག་དབུགས་སྐམ་ནི་སྨོ་ལགས། མི་སེར་ལུ་ག་དེ་དྲག་དྲག་ཆ་རོགས་ཏེ་འབད་ཚུགསཔ་སྦེ་ནངས་པ་ཞུ་གནངས་ཚེ་ཞུ་ཟེར་ཏེ་པི་རིན་ཊར་མེདཔ་ཐལ་སོ་ཡི་ལོ། ག་ཅི་ཨིན་ཊར་ནེཊ་མི་བཏུབ་པས་ལོ་ཟེར་དེ་སྦེ་ལོག་བཏང་མ་གནང་ཟེར་ཞུ་ནི་ཨིན་ལགས། ད་ག་དེ་དྲག་དྲག་ཏེ་ཞབས་ཏོག་འདི་ཚུ་མི་སེར་ལུ་ཐོབ་ཚུགསཔ་སྦེ། ཏེ་ལོ་ལྟར་རྫོང་བདག་གི་ཞལ་འཛོམས་འདི་རྫོང་ཁག་བདག་སྐྱོང་གི་དོན་ལས་གདོང་ལེན་ཚུ་གྲོས་བསྡུར་འབད་ནི་དང་ཉམས་མྱོང་ཚུ་བརྗེ་སོར་འབད་ནི་དེ་ལས་སྲིད་བྱུས་བསྟར་སྤྱོད་དང་གོང་འཕེལ་གྱི་གཙོ་རིམ་ཚུ་བསྐྱར་ཞིབ་འབད་སའི་ས་གོ་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། སྤྱི་ཟླ་གསུམ་པ་དང་ཕྱདཔ་ད་ལུ་སྤྱི་ཟླ་བཞི་པའི་གི་ནང་ལུ་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལེ་ཤ་གིས་ར་མར་ཕབ་སོང་ནུག། དེ་ཡང་སྤྱི་ཟླ་གསུམ་པ་དང་ཕྱདཔ་ད་ལུ་སྤྱི་ཟླ་བཞི་པའི་གི་ནང་ས་སྣུམ་ལག་ལེན་འཐབ་མི་འདི་ལི་ཊར་ས་ཡ་11ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། ས་སྣུམ་བླུགས་ས་གི་འགོ་དཔོན་ཚུ་དང་འཁྲིལ་བ་ཅིན་ཏེ་དེ་སྦེ་ས་སྣུམ་ལག་ལེན་འཐབ་མི་མར་ཕབ་འགྱོ་མི་འདི་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་དེ་བཟུམ་སྦེ་གཞུང་གིས་རྐང་སྟོང་སྦེ་འགྱོ་ནི་དང་ལཱ་ཚུ་ཁྱིམ་ནང་ལས་འབད་ནི་དེ་ལས་ཞལ་འཛོམས་ཚུ་ཡོངས་འབྲེལ་གྱི་ཐོག་ལས་འགོ་འདྲེན་འཐབ་དགོཔ་སྦེ་གསལ་བསྒྲགས་འབད་མི་དེ་གིས་མར་ཕབ་འགྱོ་འགྱོཝ་བཟུམ་ཅིག་འདུག་ཟེར་ཨིན་མས། དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་ས་སྣུམ་ལི་ཊར་ས་ཡ་གསུམ་ལྷགཔ་ཅིག་གི་ཟད་འགྲོ་མར་ཕབ་སོང་ནུག། དེ་ཡང་སྤྱི་ཟླ་གསུམ་པའི་ནང་ས་སྣུམ་པེ་ཊོལ་ལི་ཊར་ས་ཡ་ཕྱེད་དང་བདུན་ལྷགཔ་ཅིག་ལག་ལེན་འཐབ་ས་ལས་སྤྱི་ཟླ་བཞི་པའི་ནང་པེ་ཊོལ་ལི་ཊར་ས་ཡ་ཕྱེད་དང་ལྔ་མ་ལངམ་ཅིག་ལས་བརྒལ་ལག་ལེན་མ་འཐབ་ཨིན་མས། དེ་བཟུམ་སྦེ་དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་ས་སྣུམ་ཌི་ཟེལ་ལག་ལེན་འཐབ་མི་དེ་ལི་ཊར་ས་ཡ་བརྒྱད་ལྷགཔ་ཅིག་གིས་མར་ཕབ་སོང་ནུག། དེ་ཡང་དང་ཞག་སྤྱི་ཟླ་བཞི་པའི་ནང་ས་སྣུམ་ཌི་ཟེལ་ལི་ཊར་ས་ཡ་11ལྷགཔ་ཅིག་ལས་བརྒལ་ལག་ལེན་མ་འཐབ་རུང་སྤྱི་ཟླ་གསུམ་པའི་ནང་ལི་ཊར་ས་ཡ་20མ་ལངམ་ཅིག་ལག་ལེན་འཐབ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་གསུམ་པ་དང་བཞི་པའི་ནང་ཅ་ཉོ་གི་པེ་ཊོལ་ལི་ཊར་ས་ཡ་བདུན་ལྷགཔ་ཅིག་དང་ཌི་ཟེལ་ལི་ཊར་ས་ཡ་20ལྷགཔ་ཅིག་ལག་ལེན་འཐབ་ནུག། ཏེ་ཚོང་འབྲེལ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཌི་ཟེལ་ལག་ལེན་འཐབ་མི་དེ་ལེ་ཤ་ཅིག་གིས་མར་ཕབ་སོང་ནུག་ཟེར་ཨིནམ་ད་ས་སྣུམ་དེ་སྐྱེལ་འདྲེན་དང་བཟོ་སྐྲུན་དེ་ལས་གཞན་གྱི་གོང་འཕེལ་གྱི་ལས་སྣ་ཚུ་ནང་ལག་ལེན་འཐབ་དོ་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་གཞུང་གིས་ཌི་ཟེལ་གྱི་གོང་ཚད་གུ་རྒྱབ་སྐྱོར་འབད་མི་དེ་གིས་ལས་སྡེ་ཚུ་གིས་གོང་ཚད་ཡར་སེང་མ་འབད་བར་ཞབས་ཏོག་འཕྲོ་མཐུད་དེ་བྱིན་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ཐིམ་ཕུག་ལུ་ས་སྣུམ་བླུགས་སའི་ས་གོ་ནང་གཞུང་གིས་བདུན་ཕྲག་གཉིས་ཀྱི་བར་ན་ཚར་རེ་ས་སྣུམ་གྱི་གོང་བསྐྱར་ཞིབ་འབད་བའི་སྐབས་ས་སྣུམ་བླུགས་པར་འོང་མི་ལེ་ཤ་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་གླ་འཁོར་དེད་གཡོགཔ་ཚུ་གིས་ཁོང་གིས་ས་སྣུམ་ལག་ལེན་འཐབ་མི་དེ་མར་ཕབ་མ་སོང་ཟེར་བཤད་ཅི། ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། ཧེང་སྐལ་ང་བཅས་ལུ་འདི་ཨ་ཙི་ཙི་ཡར་སེང་བཟུམ་ཅིག་སྦེ་ཡར་སོ་ཡི་ཟེར། ཏེ་ཧེ་མ་ང་བཅས་བདུན་ཕྲག་གཅིག་ནང་ལུ་སྟོང་ཕྲག་གཅིག་གི་བདུན་ཕྲག་གཅིག་ལང་པ་ཅིན་ད་ལྟོ་གི་ནང་འདི་མར་ཁུ་གི་གོང་ཚད་ཨ་ཙི་ཙི་ཡར་སོང་ཡོད་ནི་འདི་གིས་ཏེ་མར་ཁུ་གི་ཚད་གཞི་ཨ་ཙི་ཙི་ཀོན་ཊི་ཊི་ཨ་ཙི་ཙི་སྣུམ་ཐོབ་ནི་འདི་གིས་ཏེ་མར་ཕབ་འགྱོ་ནི་མེད་པར་ང་བཅས་འདི་བདུན་ཕྲག་གཅིག་ནང་ལུ་ད་རུང་ཚར་གཉིས་དེམ་ཅིག་བླུག་དགོ་པས་ཟེར། སྒེར་སྡེ་དང་གཞུང་གཡོགཔ་ནང་འབད་མི་ཡང་ཆ་རོགས་ཡོད་པ་ལགས། ག་རི་ཡོད་མི་སྣུམ་འཁོར་ཡོད་མི་ལགས། ཏེ་ཁོང་འདི་ཚུ་འབདན་ཏེ་ཡང་བདུན་ཕྲག་རེ་ནང་ཟླཝ་གཅིག་ནང་ཚར་གཅིག་དེམ་ཅིག་བླུག་དོ་འོང་ནི་མས་ལགས། ཏེ་འབྲུག་རྒྱང་བསྒྲགས་ཀྱིས་མི་ལ་ལུ་ཅིག་དང་འབྲེལ་བ་འཐབ་པའི་སྐབས་ཁོང་གིས་ཐིམ་ཕུག་མ་གཏོགས་གཞན་མི་ས་གནས་ཚུ་ནང་ལུ་ས་སྣུམ་ལག་ལེན་འཐབ་མི་དེ་དེ་ཅིག་སྦེ་ར་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་ཐིམ་ཕུག་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་103་མ་ལངམ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་98་ལྷགཔ་ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མགར་ས་རྫོང་ཁག་ལུང་ནག་ནང་ལུ་གློག་ཤུགས་ཀི་ལོ་ཝཊ་500་འབད་མི་གི་གློག་མེ་ལས་འགུལ་ཆུང་བ་རྐྱབ་ནི་གི་ལཱ་ཚུ་ད་རིས་ལས་འགོ་བཙུགས་ཡོདཔ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་ལས་འགུལ་འདི་སྒེར་གྱི་བཟོ་སྐྲུན་ལས་སྡེ་ཅིག་ལུ་རྩིས་སྤྲོད་དེ་ཡོདཔ་ད་ལས་སྡེ་འདི་གིས་ལཱ་ཚུ་གོ་རིམ་སྦེ་འགོ་འདྲེན་འཐབ་ནི་ཨིན་མས། དེ་གོ་རིམ་དང་པའི་གི་ནང་ལུ་གཙང་ཆུ་ཁ་བསྒྱུར་བཏང་ནི་དང་ཆུ་དུང་བཙུགས་ནི་དེ་ལས་ཆུ་བྱ་ཚུ་རྐྱབ་ནི་གི་འཆར་གཞི་འདུག། ལས་སྡེ་འདི་གིས་ལཱ་གོ་རིམ་དང་པའི་གི་དོན་ལས་སྡེ་ཟུར་33་བཙུགས་ཏེ་ཡོདཔ་ད་ལཱ་ཚུ་ཡང་གནམ་གཤིས་གནས་སྟངས་དང་འཁྲིལ་ཏེ་ཟླཝ་ལྔ་དེ་ཅིག་གི་ནང་འཁོད་མཇུག་བསྡུ་ཚུགས་པའི་གི་རེ་བ་འདུག། ཧེ་མ་འབད་བ་ཅིན་རྒྱལ་ཁབ་ནང་ལས་ཀེན་སར་གྱི་ནདཔ་ཕྱི་ཁར་སྨན་བཅོས་འབད་བར་འགྱོ་དགོཔ་ཐོན་མི་ཚུ་རྒྱ་གར་ཀོལ་ཀ་ཏ་དང་ཝེ་ལོར་ལུ་བཏང་དོ་ཡོདཔ་ཨིན་མས། ཨིན་རུང་ད་རིས་ཀྱི་ཟླཝ་ནང་ལས་གུ་ཧ་ཊི་ལུ་བཏང་ནི་ཨིནམ་ལས་སྨན་བཅོས་ཀྱི་ཞབས་ཏོག་འདི་ཚུ་མགྱོགས་སུ་ཅིག་སྦེ་ཐོབ་ཚུགས་ནི་ཨིན་མས། དེ་ཡང་གུ་ཧ་ཊི་འདི་ཀོལ་ཀ་ཏ་དང་ཝེ་ལོར་དང་ཕྱདཔ་ད་ལུ་ཐག་ཉེ་སུ་ཅིག་ཨིན་པའི་གི་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གི་ཁྲོམ་ཚོགས་འདི་ནང་ལུ་ཏེ་གསོ་བའི་གི་ས་ཆ་སྒོ་ཕྱེ་ཡོདཔ་ཨིན་མས། ད་རིས་ཀྱི་བདུན་ཕྲག་ནང་ཀེན་སར་གྱི་ནདཔ་བཞི་དེ་ཅིག་ད་རིས་འགོ་དང་པ་གུ་ཧ་ཊི་ལུ་བཏང་ནི་སྦེ་འདུག། དེ་ཡང་གུ་ཧ་ཊི་ལུ་ཀེན་སར་སྨན་བཅོས་ཀྱི་མཐུན་རྐྱེན་ཚུ་ཡར་དྲག་བཏང་བའི་ཤུལ་ལུ་ཨིན་མས། ད་ཧེ་མ་འབད་བ་ཅིན་ང་བཅས་ཀྱི་ནདཔ་གནམ་མེད་ས་མེད་ཨེ་མར་ཇེན་སི་གི་ཚབས་ཆེ་གི་ནདཔ་འདི་ཚུ་ང་བཅས་གུ་ཧ་ཊི་ལུ་ཧེ་མ་བཏང་བཏངམ་ས་ར་ཡོད་ལགས། ད་སྐབས་ཅིག་ཁ་ལས་ང་བཅས་ཀྱི་ད་ཀེན་སར་གྱི་ནདཔ་དག་པ་ཅིག་ང་བཅས་མར་གུ་ཧ་ཊི་ལུ་བཏང་ནི་གི་འགོ་བཙུགས་ཡི་ལགས། འདི་བཙུགས་དགོ་མི་དོན་དག་འདི་ད་ཀེན་སར་གྱི་སྨན་བཅོས་འབད་ས་འདི་ད་གུ་ཧ་ཊི་ལུ་ཡང་ལེགས་ཤོམ་སྦེ་ང་བཅས་བརྟག་དཔྱད་འབད་བལྟཝ་ད་ལུ་མར་ཡང་ལེགས་ཤོམ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ད་རུང་ཁོ་གིས་སླབ་མི་ནང་ཀེན་སར་གྱི་ནདཔ་ལ་ལུ་ཅིག་གུ་ཧ་ཊི་ལུ་བཏང་ནི་ཨིན་རུང་སྨན་བཅོས་ཆ་ཚང་འབད་ད་ཐེབས་སྦེ་འབད་དགོཔ་ཡོད་མི་ཚུ་འབད་བ་ཅིན་ཀོལ་ཀ་ཏ་དང་ཝེ་ལོར་ལུ་བཏང་འོང་ཟེར་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་གུ་ཧ་ཊི་ལུ་བཏང་དགོཔ་ཡོད་མི་ནདཔ་ཚུ་བསམ་གྲུབ་ལྗོངས་མཁར་ལས་སྦེ་འཛིན་སྐྱོང་འཐབ་དོ་ཡོདཔ་ལས་འགོ་དཔོན་ཚུ་གིས་བཤད་མི་ནང་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་ཨིན་མས། ཧེ་མའི་རྩིས་ལོ་གཉིས་ནང་གུ་ཧ་ཊི་ལུ་ནདཔ་240་མ་ལངམ་ཅིག་བཏང་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་ནདཔ་ཚུ་གུ་ཧ་ཊི་ལུ་སྨན་བཅོས་འབད་བར་བཏང་མི་དེ་ཡར་སེང་འགྱོ་དོ་ཡོད་མི་དང་བསྟུན་བརྡ་དོན་དང་མཉམ་འབྲེལ་ཚུ་ཡར་དྲག་བཏང་ནི་གི་དོན་ལས་གསོ་བའི་ཡིག་ཚང་ཅིག་སྒོ་ཕྱེ་དགོཔ་དེ་ཁག་ཆེཝ་སྦེ་ར་ཐོན་ཡི་ཟེར་བཤད་ཅི། ང་བཅས་ཀྱི་འབྲུག་པའི་གི་ནདཔ་མར་གུ་ཧ་ཊི་ལུ་ད་ཨ་ཙི་མང་སུ་མང་སུ་འགྱོ་ནི་གི་ཡོད་ནི་དེ་གིས་ཏེ་ང་བཅས་མར་ལུ་ད་ནདཔ་ཆ་རོགས་འབད་ནི་གི་དོན་ལུ་ཏེ་ཨོ་ཕིསི་ཅིག་ང་བཅས་ག་ས་ག་ནེམ་ཅིག་ཁར་སྒོ་ཕྱེ་སྟེ་ནི་སྦེ་ཞུ་ནི་ལགས། ཏེ་ཐབས་ལམ་འདི་ལས་བརྟེན་ཀེན་སར་གྱི་ནདཔ་ཚུ་ལུ་སྨན་བཅོས་དང་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ནི་ནང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་BOB Bhutan Premier League གི་རྐང་རྩེད་འགྲན་བསྡུར་འདི་གཟའ་ཟླཝ་ལས་རྩེད་ནི་འགོ་བཙུགས་ནུག། ཏེ་སྐོར་ཐེངས་དང་པའི་གི་རྩེད་འགྲན་མཇུག་འདི་ཁ་ཙ་ལྕང་གླིང་མའི་ཐང་ནང་ལུ་Transport United FC དང་Tsirang FC གི་བར་ན་ལུ་རྩེད་འགྲན་འབད་ཡོདཔ་ད་དེ་སྒང་ལུ་Transport United FC གིས་གོལ་2་དང་1་སྦེ་རྒྱལ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལུ་སྐོར་ཐེངས་དང་པའི་གི་རྩེད་འགྲན་འབད་མི་ཚུ་གི་གྲུབ་འབྲས་ལུ་བལྟ་བ་ཅིན་དུས་ཅི་གི་རྐང་རྩེད་སྡེ་ཚན་ཚུ་གི་བར་ན་ལུ་འགྲན་བསྡུར་འདི་དོ་འགྲན་ཅན་ཅིག་སྦེ་འོང་ནི་ཨིན་པའི་གི་ཁར་ལྟདམོ་བལྟ་མི་ཚུ་ལུ་ཡང་ལྟདམོ་ཆེ་ནི་ཨིན་མས། དུས་ཅི་གི་BOB Bhutan Premier League གི་རྐང་རྩེད་འགྲན་བསྡུར་དང་པ་འདི་ཐིམ་ཕུག་FC གིས་ན་ཧིང་འགྲན་བསྡུར་ནང་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་FC དང་གཅིག་ཁར་རྩེད་འགྲན་འབད་ནུག། ཏེ་ཐིམ་ཕུག་སི་ཊི་FC གིས་གོལ་གསུམ་བཙུགས་ཡོད་རུང་ཐིམ་ཕུག་FC གིས་གོལ་གཅིག་ར་བཙུགས་མ་ཚུགསཔ་ལས་རྩེད་འགྲན་དང་པམ་འདི་ཕམ་སོཔ་ཨིན་མས། དེ་དང་གཅིག་ཁར་རྩེད་འགྲན་གཉིས་པ་འདི་སྤ་རོ་འོག་ཆུ་ལུ་སྦེ་ན་ཧིང་རྒྱལ་ཁ་ཐོབ་མི་སྤ་རོ་FC དང་འབྲུག་པ་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནུག། དེ་སྒང་བར་མཚམས་ཀྱི་ཧེ་མ་སྤ་རོ་FC གིས་གོལ་གཉིས་དང་འབྲུག་པ་FC གིས་གོལ་གཅིག་ལས་བརྒལ་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་འབྲུག་པ་FC གིས་བསྡོམས་ཀྱིས་གོལ་བཞི་དང་སྤ་རོ་FC གིས་གོལ་གཉིས་སྦེ་འབྲུག་པ་FC གིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ལས་RTC་FC དང་བསྟན་སྲུང་FC གི་བར་ན་རྩེད་འགྲན་གསུམ་པམ་འདི་རྩེད་ཡོདཔ་ད་RTC་FC གིས་བར་མཚམས་མ་ལེན་པའི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་གསུམ་བཙུགས་ཏེ་རྒྱལ་ཡོདཔ་ཨིན་མས། ཏེ་རྩེད་འགྲན་བཞི་པ་འདི་ལྕང་གླིང་མའི་ཐང་ནང་BFF ཨེ་ཀེ་ཌེ་མི་དང་ཨུ་རྒྱན་ཨེ་ཀེ་ཌེ་མི་གི་བར་ན་རྩེད་འགྲན་འབད་ནུག། དེ་སྒང་BFF ཨེ་ཀེ་ཌེ་མི་གིས་གོལ་གསུམ་དང་གཅིག་སྦེ་ཨུ་རྒྱན་ཨེ་ཀེ་ཌེ་མི་ལས་རྒྱལ་ཡོདཔ་ཨིན་མས། ཏེ་སྐོར་ཐེངས་དང་པའི་རྩེད་འགྲན་མཇུག་འདི་Transport United་FC གིས་རྩི་རང་FC ལས་གོལ་གཉིས་དང་གཅིག་སྦེ་རྒྱལ་ཡོདཔ་ཨིན་མས། དེ་འབདཝ་ལས་སྐོར་ཐེངས་དང་པའི་ནང་RTC་FC དང་ཐིམ་ཕུག་སི་ཊི་FC། འབྲུག་པ་FC དང་BFF ཨེ་ཀེ་ཌེ་མི། དེ་ལས་Transport United་FC གིས་སྐུགས་གསུམ་གསུམ་རེ་ཐོབ་སྟེ་འདུག། ཏེ་དུས་ཅི་གི་BOB Bhutan Premier League གི་འགྲན་བསྡུར་ནང་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་ཚར་ཅིག་ལོག་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་བསྟན་ཆོས་གླིང་དྲག་པོའི་དམག་སྡེ་སྦྱོང་བརྡར་ལྟེ་བའི་གི་ནང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་75པའི་གི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། སྤྱི་ཟླ་གསུམ་པ་དང་ཕྱདཔ་ད་ལུ་སྤྱི་ཟླ་བཞི་པའི་གི་ནང་ལུ་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལི་ཊར་ས་ཡ་11ལྷགཔ་ཅིག་གིས་མར་ཕབ་སོང་ནུག། རྒྱ་གར་ཀོལ་ཀ་ཏ་དང་ཝེ་ལོར་ལུ་བཏང་མི་ཀེན་སར་གྱི་ནདཔ་ཚུ་ད་རེས་ཀྱི་ཟླཝ་ནང་ལས་གུ་ཧ་ཊི་ལུ་བཏང་ནི་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གསུམ་པའི་གི་21ལྷག་པའི་གི་ཤུལ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གོང་མའི་ཞབས་སར་བཅར་ནི་ལས་སྦེ་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་22གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་སྦེ་བསྟུན་གྲོས་འབད་ནི་གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་ཚུ་གཟིགས་གནང་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་གི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་ཐེངས་14པ་དེ་ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་7ལས་11ཚུན་འགོ་འདྲེན་འཐབ་ནི་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ཀྱི་ས་གནས་བཀྲ་ཤིས་བརྒྱུད་འཕྲིན་གྱི་ཊ་ཝར་ཡོད་ས་ལས་ Earthing Copper Strips and Cables ཚུ་ཨར་སྐྱོན་ཤོར་བའི་སྙན་ཞུ་ཡར་སེང་འགྱོ་སྟེ་ཡོད་ཟེར་ཨིན་མས། བྱ་ངན་འདི་ལས་བརྟེན་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་ལེན་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་བཀྲ་ཤིས་བརྒྱུད་འཕྲིན་གྱིས་འབྲེལ་ཡོད་དབང་འཛིན་ཚུ་དང་མཉམ་འབྲེལ་འབད་དེ་བྱ་ངན་ཚུ་ལྟ་རྟོག་འབད་ནི་ལུ་བརྩོན་ཤུགས་བསྐྱེད་དེ་ཡོད་ཟེར་ཨིན་མས། དེ་བཟུམ་སྦེ་འབྲེལ་ཡོད་མི་སེར་ཚུ་གིས་ར་འབད་རུང་མཉམ་འབྲེལ་འབད་དེ་བྱ་ངན་འབད་ས་མཐོང་པ་ཅིན་སྙན་ཞུ་འབད་གནང་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22 སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ཀྱི་ས་གནས་བཀྲ་ཤིས་བརྒྱུད་འཕྲིན་གྱི་ཊ་ཝར་ཡོད་ས་ལས་Earthing Copper Strips and Cables ཚུ་ཨར་སྐྱོན་ཤོར་བའི་སྙན་ཞུ་ཡར་སེང་འགྱོ་སྟེ་ཡོད་ཟེར་མས། བྱ་ངན་འདི་ལས་བརྟེན་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་ལེན་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་བཀྲ་ཤིས་བརྒྱུད་འཕྲིན་གྱིས་འབྲེལ་ཡོད་དབང་འཛིན་ཚུ་དང་མཉམ་འབྲེལ་འབད་དེ་བྱ་ངན་ཚུ་ལྟ་རྟོག་འབད་ནི་ལུ་བརྩོན་ཤུགས་བསྐྱེད་དེ་ཡོད་ཟེར་མས། དེ་བཟུམ་སྦེ་འབྲེལ་ཡོད་མི་སེར་ཚུ་གིས་ར་འབད་རུང་མཉམ་འབྲེལ་འབད་དེ་བྱ་ངན་འབད་ས་མཐོང་པ་ཅིན་སྙན་ཞུ་འབད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་110,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་ཐེངས་14པ་དེ་ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་7ལས་11ཚུན་འགོ་འདྲེན་འཐབ་ནི་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22 སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བའི་ཡོ་ཊིཀསི་ཨིན། ཨེན་ཊི་བའི་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝེ། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཡང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་བཟུམ་སྦེ་ནཱ་མི་རྗེ་བློན་པོ་གིས་འཕྲོ་མཐུད་དེ་གི་སྦེ་ཞུ་གནང་ཡི། བཀའ་དྲིན་ཆེ་མི་རྗེ། ད་བརྡ་བརྒྱུད་དོན་དབང་གི་གནས་རིམ་འདི་འཛམ་གླིང་ནང་ལུ་རྒྱལ་ཁབ་180་ལས་150་ཨིན་པས་ཟེར་དུས་ཅིག་ཨིན་པ་ཅིན་དེ་གུ་བསམ་བཟོཝ་དང་མ་བཟོ་བའི་གི་ལོ་རྒྱུས་གུ་དྲི་ལན་གྱི་རིམ་པ་ཅིག་ཞུ་སྦེ་སྦེ་ནཱ་ལས་ཕར་དྲི་ལན་འབད་བའི་བསྒང་ར་ཡོད་ཟེར། ད་མི་རྗེ་ལུ་ཅིག་ད་ང་བཅས་བརྡ་བརྒྱུད་ཚུ་གི་ཁ་ཐུག་ལས་ཨིན་པ་ཅིན་གཞུང་དང་གཙུག་སྡེ་ཁག་གི་བརྡ་དོན་འདི་ཚུ་འཇམ་ཏོག་ཏོ་མི་ཐོབ་པས་ཟེར། ཐོབ་མི་ཚུགས་པས་དུས་ཚོད་ཁར་ཐོབ་མི་ཚུགས་པས་ཟེར་ཉག་ཉོག་ཨ་ནི་ར་ཨིན་པས་ལགས། ད་གཞུང་གི་ཁ་ཐུག་ལས་འབད་རུང་གཙུག་སྡེ་ཁག་གི་ཁ་ཐུག་ལས་འབད་རུང་བརྡ་བརྒྱུད་ཚུ་གིས་ཐུགས་རིག་བསྒྲིམས་ཏེ་གི་སྦེ་ཞིབ་འཚོལ་ཐེབས་སྦེ་འབད་དེ་གི་སྦེ་ཚུལ་དང་མཐུན་ཏོག་ཏོ་སྦེ་ལཱ་འབད་དགོཔ་ཡོད་ཟེར། ག་བདེན་ག་ག་རྫུན་ག་ར་མ་ཤེས་པར་ཕར་དང་ཚུར་ཨ་ནི་སྦེ་ལོ་རྒྱུས་ཚུ་ཕར་དང་ཚུར་བརྗེཝ་བརྗེ་ས་ར་འདུག་ཟེར། ད་དེ་ཅིག་མི་རྗེ་གིས་གསུངས་དེས་པ་ལགས། ངོ་ཤེས་མི་ཅིག་ལས་ལོན་དགོ་པ་ཅིན་བརྡ་དོན་འདི་འཇམ་ཏོག་ཏོ་ཐོབ་ཟེར། ལམ་ལུགས་དང་འཁྲིལ་ཏེ་འབད་དགོ་པ་ཅིན་དུམ་གྲ་ཅིག་དུས་ཚོད་དང་འཁྲིལ་དགོཔ་འོང་ཟེར། བཅུད་དེ་ཨ་ནི་སྦེ་གསུངས་འདུག། ད་ཨ་ནི་བརྡ་བརྒྱུད་ཚུ་གི་རེ་བ་རེ་ཆེ་འདི་མི་རྗེ་གིས་གསུངས་དོ་བཟུམ་སྦེ་ར་སྦོམ་ར་འོང་ཟེར། ག་ཅི་སྨོ་ཟེར་བ་ཅིན་གནས་ཚུལ་དུས་འཕྲོ་ལས་ཐོབ་བརྡ་དོན་དུས་འཕྲོ་ལས་ཐོབ་པ་ཅིན་གནས་ཚུལ་དུས་འཕྲོ་ལས་སྤེལ་གེ་མནོ་སྦེ་སྦེ་བརྡ་བརྒྱུད་ཨ་ནི་ར་ས་ལངམ་ཨིན་པས་ལགས། ཏེ་ཨ་ནི་འབདཝ་ད་ངོ་ཤེས་མི་ལས་ཐོབ་དོ་བཟུམ་སྦེ་གཞུང་གི་ལམ་ལུགས་དང་སྲིད་བྱུས་བསྒྱུར་བཅོས་ཨ་ནི་སྦེ་འབད་བའི་ཤུལ་གནས་ཚུལ་དུས་འཕྲོ་ལས་སྤེལ་ཐབས་ཀྱི་ཐབས་ཤེས་གནས་སྐབས་ཅིག་ཡོད་ག་ཟེར། དེ་ལས་གཞུང་དང་བརྡ་བརྒྱུད་གཉིས་ཀྱི་བདེན་རྫུན་གྱི་དབྱེ་བ་ཅིག་ནཱ་ཐད་ར་ཕྱེ་རན་ཅི་ཟེར་མི་ཅིག། ལགས། ལགས་བཀའ་དྲིན་ཆེ་ལགས། དང་པ་ར་ནི་མཇུག་གི་འདི་དོགས་སེལ་ཅིག་ལགས། ད་ཅི་ནཱ་གི་རོགས་ཁ་ཙ་མར་བརྡ་བརྒྱུད་ཁོང་གསུམ་འདི་གཅིག་གིས་འབདཝ་ད་གཅིག་གི་བསམ་འཆར་འདི་ཁོ་ནཱ་ང་བཅས་ར་གི་གཞུང་ལས་བ་འདི་རྒྱལ་ཁབ་ཕྱི་ཁ་ལས་གནས་ཚུལ་ཐོབ་འགྱོ་ཅི་ཟེར་ཨ་ནི་གུ་ཨིན་པས་ལགས། ཏེ་ཨ་ནི་ང་ལུ་ཨ་ནི་གི་གནས་སྟངས་ནང་ལུ་སྦེ་ཞུ་ཞུ་ཡི་ལགས། རོགས་ང་བཅས་ར་གཞུང་དང་གཞུང་གི་བར་ན་ལུ་འབདཝ་ད་གནམ་མེད་ས་མེད་དུས་ཚོད་འགོར་ནི་ཡོད་པས་ལགས། ཨ་ནི་མ་ཐོབ་ལས་ཁོ་གིས་རོགས་ཁོ་ར་གི་ཏེ་ད་ངོ་ཤེས་འབྲེལ་བ་ལས་བརྟེན་ཏེ་གིས་སྦེ་རྒྱལ་ཁབ་གཞན་ཁ་ལས་ཐོབ་ཤིག་ཟེརཝ་ད་ལུ་ཨ་ནི་ཞུ་ཞུ་ཡི་ལགས། གཞུང་འབྲེལ་གྱི་ཐོག་ལས་སྦེ་ལེན་པ་ཅིན་གནམ་མེད་ས་མེད་དུས་ཚོད་འགོར་ཡི། ཏེ་ལམ་ལུགས་དང་འཁྲིལ་དགོ། ཏེ་རོགས་ངོ་ཤེས་འབྲེལ་ཤེས་འབད་ནི་ལས་ཏེ་ག་དེ་སྦེ་ཐོབ་པས། ཏེ་མ་པ་ཏེ་རོགས་ཁོ་ར་གི་གནས་སྐབས་ཅིག་ཨིན་མས་ཟེར་ཞུ་མི་འདི་ཨ་ནི། དེ་འབདཝ་ད་ནཱ་རྒྱལ་ཁབ་ནང་འཁོད་ནང་འདི་དེ་སྦེ་སྡོད་པ་མི་བཏུབ་ལགས། ང་བཅས་རྒྱལ་ཁབ་ནང་ལུ་ངོ་ཤེས་འབྲེལ་ཤེས་འབད་ཚུགས་མི་གིས་ཐོབ་འབྲེལ་བ་མེད་མི་གིས་མ་ཐོབ་པ་ཅིན་འདི་དྭངས་གསལ་མེད་ལགས། ང་ད་ཅི་ཞུ་མི་འདི་ཏེ་གཞུང་འབྲེལ་གྱི་ཐོག་ལས་སྦེ་ར་གཞུང་ལས་མི་སེར་གྱི་ཞབས་ཏོག་ཚུ་བཟུམ་སྦེ་ར་དུས་ཚོད་བཀག་ཆ་འབད་དེ་གིས་སྒྲིག་གཞི་ལམ་ལུགས་བཟོ་སྟེ་གིས་ཧིང་སངས་ས་གི་ལམ་ལུགས་ཅིག་དང་འགོ་བཙུགས་ནི་ཨིན་ཟེར་ཞུ་མི་འདི་ཨ་ནི་གནས་ཚུལ་ལེགས་ཤོམ་ཅིག་ཟེར་ཞུ་ནི་ལགས། ད་ནཱ་གིས་གསུངས་མི་གཞུང་གི་ཁ་ཐུག་ལས་ལོག་ཅིག་བརྡ་བརྒྱུད་ཀྱི་ཁ་ཐུག་ལས་འབདཝ་ད་ལུ་ཏེ་ནཱ་ཏེ་དེ་གཟིགས་ཤིག་ཤིག་ཕྱིར་རེ་ཨིན་ཟེར་གསུངས་དོ་བཟུམ་སྦེ་ང་བཅས་ཀྱིས་མ་པ་ལོ་རྒྱུས་ཏེ་ད་ཕར་བཤད་པའི་གི་སྐབས་སུ་ལུ་འདི་ཏེ་ད་དྲི་བ་དང་འཁྲིལ་འཁྲིལ་བའི་གི་ལན་བཟུམ་སྦེ་ཡང་འོང་མས། ཨིན་རུང་ནང་ན་ནཱ་ཏེ་སྦེ་མཇལཝ་ད་ལུ་བརྡ་བརྒྱུད་ཚུ་གིས་འབད་མི་གི་ནཱ་བུ་གིས་མཛད་མི་ཕྱག་ལཱ་འདི་ལཱ་ཁག་ཡོད། ཏེ་གནས་ཚུལ་འདི་ཐོབ་ཚུགས་ཚུགས་ལཱ་ཁག་ཡོད། ཏེ་ཕར་གནས་ཚུལ་བསྡུ་ལེན་འབདཝ་ད་ལུ་ཕར་སྤྲོད་མི་འདི་གིས་ད་དེ་གིས་ག་དེ་སྦེ་ཏེ་གནས་ཚུལ་འདི་ལག་ལེན་འཐབ་ག། ནཱ་ཏེ་མི་སེར་གྱི་མཐའ་དོན་ཁོ་ན་ཨིན་ན་མེན་ན་ཟེར་དོགས་པ་བློ་གཏད་ཡིད་ཆེས་བསྐྱེད་དགོཔ་འདི་དོགས་པ་ཆགས་མངམ་ལས་བརྟེན་ཏེ་གིས་དེ་ལཱ་འདི་གདོང་ལེན་ཅན་ཅིག་ཡོད་ཟེར། ཏེ་དོན་གཅོད་ར་ཁ་ཙ་གི་མ་གི་གསོལ་རས་ཀྱི་རིམ་པ་སྦེ་སྤྲོདཔ་ད་ལུ་ད་ང་བཅས་ཀྱི་གནས་སྟངས་འགྱུར་བཅོས་དང་འཁྲིལ་ཏེ་གིས་རོགས་མི་སྡེ་བརྡ་བརྒྱུད་ཀྱི་དབྱེ་ཁག་ཚུ་ཡང་ང་བཅས་ཀྱིས་ངོས་ལེན་འབད་མི་འདི་ཨ་ནི་ལགས་ཅིག། ཨ་ནི་འབདཝ་ད་ལུ་མི་སེར་གྱི་ཁོ་ན་ལུ་ཨིན་མས། གཞུང་ཟེར་མི་འདི་གཙུག་སྡེ་ཨིན་མས། འགན་ཁུར་འབག་སྡོད་མི་ཨིན་མས། ད་ང་བཅས་ཀྱིས་འདི་ག་ཅི་འབདཝ་སྨོ་ཟེར་བ་ཅིན་འདི་ད་བདེན་པ་ཡོད་རུང་རྫུན་པ་ཡོད་རུང་བརྡ་བརྒྱུད་ལུ་འདི་རྫུན་པ་ཡང་སྤང་ནི་མེད། ད་མི་སེར་གྱི་མཐའ་དོན་ལུ་ཨིན་མས། མི་སེར་ལུ་གནས་ཚུལ་སྤེལ་མི་ཨིན་མས། ད་ཁྱེད་ཀྱིས་འབད་མི་འདི་ར་བདེན་འོང་། ད་ཁྱེད་ཀྱིས་མནོ་སྟེ་གིས་འབད་མི་འདི་ལུ་ཡིད་ཆེས་ཡོད་ཟེར་མང་ཆེ་ཤོས་ཅིག་ཨ་ནི་སྦེ་ར་འགྱོ་དོ་ལགས། ཨ་ནི་འབད་ནི་འདི་གིས་ར་ད་ནཱ་ལས་ཕར་འབད་རུང་ར་ང་བཅས་ཀྱི་བརྡ་བརྒྱུད་ཚུ་ལུ་འབད་རུང་ཏེ་ད་ག་ཅི་གི་ཐད་ལས་འབད་རུང་རྒྱབ་སྐྱོར་ད་ལྟོ་ཚུན་ཚོད་ཡོད། ད་ནཱ་ལས་ཕར་ལུ་འདི་ང་བཅས་ར་ག་ཅི་སྨོ་ཟེར་བ་ཅིན་ད་རེས་ཀྱི་དུས་ཚོད་དང་འཁྲིལཝ་ད་ལུ་ག་ར་གིས་འགན་ཁུར་འབག་དགོ་པས། ང་བཅས་ར་གི་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་པོའི་གི་གཞུང་ལུགས་འདི་ནང་ལུ་འབྲུག་རྒྱལ་ཁབ་འདི་ནང་ལུ་ང་བཅས་ར་གཙུག་སྡེ་ང་བཅས་གཞུང་ཨིན་མས། འཛིན་སྐྱོང་ཨིན་མས། དྲང་ཁྲིམས་ཨིན་མས། ཕར་ཁྲིམས་བཟོ་ཨིན་མས། བརྡ་བརྒྱུད་ཨིན་མས། གཙུག་སྡེ་གཅིག་གཅིག་མཉམ་འབྲེལ་འབད་དགོ་ལགས། ག་ཅི་སྨོ་ཟེར་བ་ཅིན་ག་ར་དམངས་གཙོ་གི་རིང་ལུགས་ནང་ལུ་མི་སེར་གྱི་དལ་དབང་རྒྱལ་ཁབ་ཀྱི་ཡར་རྒྱས་ག་ཅི་ར་འབད་རུང་ཕྱི་རོལ་གདོང་ཁར་དཔེ་སྟོན་ཚུགས་པའི་གི་མི་སྡེ་ཅིག་སྦེ་བཟོ་དགོ་པ་ཅིན་རྒྱལ་ཁབ་ཨ་ནི་ནང་ལུ་མེན་ཏེ་རུང་གཙུག་སྡེ་འདི་ཚུ་རུང་གཞུང་གི་ཏེ་ད་རྒྱལ་ཁབ་ཀྱི་ཏེ་ད་དབུ་ཁྲིདཔ་གི་འོག་ལུ་དཔེ་ལྟ་བཏུབ་སྦེ་གནམ་མེད་ས་མེད་ཀྱི་ཏེ་ད་རྒྱལ་ཁབ་ཆུང་མ་མནོ་མི་མནོ་ག་ཅི་ར་འབད་རུང་ཏེ་ད་ལེགས་པའི་གི་དཔེ་ཅིག་འདུག་ཟེར་བཞག་དགོ་པ་ཅིན་ང་བཅས་ར་གཙུག་སྡེ་ཚུ་འབད་རུང་གཅིག་གཅིག་ལུ་སྐྱོན་འདི་ར་མེན་མ་ཤེས་ན་ཧེ་ད་འདི་ར་འཚོལ་ནི་མེན་མ་ཤེས་ན་མཉམ་འབྲེལ་གྱི་ཐོག་ལས་འབད་དགོ་མི་འདི་གིས་ གཙུག་སྡེ་རང་རང་སོ་སོ་གི་དགག་བཤེར་དང་ཚད་མཉམ་འདི་ཁག་ཆེ་ཟེར་སྨོ་ལགས། ལགས། དེ་འབདཝ་ད་མཉམ་འབྲེལ་འདི་ཁག་ཆེ་ཟེར། ད་ཅི་མཉམ་འབྲེལ་འདི་ཁག་ཆེ་ཟེརཝ་ད་ལུ་ལྷན་སྡེ་གསུམ་གྱི་ཏེ་བརྡ་བརྒྱུད་ཀྱི་གནས་སྟངས་འདི་དུམ་གྲ་ཅིག་སོ་སོ་སྦེ་ང་བཅས་ར་གིས་ལཱ་འབད་འབད་ཕྱག་ཞུ་ཞུ་འབདཝ་ད་གནས་སྟངས་དུམ་གྲ་ཅིག་སོ་སོ་སྦེ་མཐོངམ་མས་ཟེར། ག་དེ་སྦེ་མཐོངམ་མས་ཟེར་བ་ཅིན་ལ་ལུ་ཅིག་གིས་ ད་བརྡ་དོན་ལ་ལུ་ཅིག་འདི་ཕྱི་གསལ་ནང་གསལ་རྐྱབ་དགོཔ་ཡང་ཡོདཔ་འོང་ཟེར། རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཚུ་ཡང་ཐུགས་བཞེད་གནང་དགོཔ་འོང་ཟེར། འདི་ཚུ་གུ་ང་བཅས་བརྡ་བརྒྱུད་ཚུ་གིས་དུས་ཚོད་ལེན་དོ་བ་ལགས། བཏུབ་ལགས། ནཱ་གིས་ཡར་དང་གཅིག་ཁར་བསྟུན་གྲོས་རྐྱབ་མར་དང་གཅིག་ཁར་ཨ་ནེམ་སྦེ་འབད་འབད་ཞིནམ་ད་གནང་བ་ཅིན་བཏུབ་ཟེར། ལ་ལུ་ཅིག་འདི་དུར་ཁྲོད་ལས་བྱིན་ཚུགསཔ་ཚུ་ཡང་བསྟུན་གྲོས་རྐྱབ་སྟེ་གིས་སྦེ་ཨ་ནི་འབད་དགོ་པའི་ཐོན་སྦེ་ང་བཅས་ཀྱི་ཁ་ཐུག་ལས་སྐྱོན་བརྗོད་འབད་ཞུ་བསམ་འཆར་རེ་བཀོད་འབདཝ་ད་ཏེ་ག་ཅི་སླབ་མས་ཟེར་བ་ཅིན་ང་བཅས་བཏགས་བཞག་མི་སྲིད་བྱུས་ཡོད་ཟེར་རྒྱབ་ཁར་སྒྲིག་གཞི་ཡོད་ཟེར། སྒྲིག་གཞི་དང་ལམ་ལུགས་ཚུ་གིས་ཁོང་པར་མ་སྟེརཝ་བཟུམ་སྦེ། ཏེ་ཨ་ནི་ཚུ་འདི་ག་ར་ནང་ཡོདཔ་འདྲས་མནོ་སོང་བ་ལ་ལུ་ཡིག་ཚང་ལ་ལུ་ཅིག་ནང་འཇམ་ཏོག་ཏོ་སྦེ་གནངམ་མས་ཟེར། ཨ་ནི་འབདཝ་ད་གཞུང་གི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་ད་ཨ་ནི་སེམས་ཤུགས་བཙུགས་དགོཔ་ཁག་ཆེ་བས་ལགས། ད་བརྡ་བརྒྱུད་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལུ་ཐོ་ཕོག་པ་ཅིན་ཕྱི་གསལ་ནང་གསལ་རྐྱབ་དགོཔ་ཁག་ཆེ། གང་ཅི་ཨིན་པ་ཅིན་བྱིན་ཆོག་ཟེར་མི་གི་ཨ་ནི་མཇུག་མཐའ་འདི་བཏང་ཐབས་ཅིག་ཡོད་ག་ཟེར། དེ་ཚུ་ག་དེ་སྦེ་གཟིགསཔ་མས་མི་ཅིག། ལགས། དེ་ཐུགས་བདེན་ལགས། ང་བཅས་ར་དེ་ནང་ལུ་དབྱེ་བ་རུ་དམ་ཅིག་བརྡ་བརྒྱུད་ནང་ཕྱག་ལཱ་གནང་མི་ཚུ་གཞུང་གི་དོན་ལས་རྒྱལ་ཁབ་ཀྱི་དོན་ལས་གནས་ཚུལ་འདི་གི་ཕན་པ་དང་གནོད་པ་ག་དེ་སྦེ་ཡོདཔ་ཨིན་ན་མ་ཤེས་མི་མེན་མས་ལགས། ཕྱི་ཁ་གི་མི་མེན་མས། འབྲུག་པའི་གི་མི་སེར་ར་ཨིན། ཨ་ནི་འབད་ནི་འདི་གིས་བློ་གཏད་ཡིད་ཆེས་ཡོད། ཏེ་ཨ་ནི་ཚུ་འདི་རུང་ཕན་ཚུན་གྱི་སྒོ་ལས་འབད་རུང་དྲི་བ་བཀོདཔ་ད་ར་ངེ་གི་དྲི་བ་འདི་འཇམ་ཏོང་ཏོ་སྦེ་ཐོབ་ཚུགསཔ་ཅིག་མེན་ཟེར་མནོ་བའི་ངང་ལས་རུང་དེ་དང་འཁྲིལ་འཁྲིལ་བའི་གི་ཏེ་ད་གྲ་སྒྲིག་འདི་རུང་གནས་ཚུལ་བསྡུ་ལེན་འབད་མི་ཚུ་གི་ཁ་ཐུག་ལས་རྐྱབ་སྟེ་ར་འོང་ས་སྦེ་མཇལ་ཡི། ད་ལྟོ་ཚུན་ཚོད་ཏེ་རེ་རེ་གཉིས་གཉིས་དུམ་གྲ་རེ་འདི་ཐོནམ་མས། ཨིན་རུང་དེ་ཚུ་ང་ཞུ་དོ་བཟུམ་སྦེ་ནཱ་ལས་ཕར་ཨ་ནི་ལམ་ལུགས་ཅིག་ཧིང་སངས་ས་སྦེ་དྭངས་གསལ་སྦེ་འགན་འཁྲི་འགན་ཁུར་ཏེ་ཤུལ་ལས་བཀལ་དགོ་རུང་ར་བཀལ་ཚུགསཔ་སྦེ་འགོ་བཙུགས་དགོ་པས་ཟེར་མི་འདི་ཨ་ནི་ལགས། ད་ལྟོ་གི་ནང་ལུ་ང་བཅས་ཀྱིས་ཨ་ནི་སྒྲིག་གཞི་ཅིག་འདི་ཡོད་ལགས། གནས་ཚུལ་ག་དེ་སྦེ་སྤེལ་ན་ག་དེ་སྦེ་ལེན་ན་ལྷན་ཁག་རེ་རེ་ནང་ལུ་བརྡ་བརྒྱུད་ཀྱི་མགྲིན་ཚབ་རེ་བཀལ་ཨ་ནི་བཟུམ་སྦེ་ཡོདཔ་ལགས། ཨིན་རུང་ད་ལྟོ་ཨ་ནི་ང་བཅས་ཀྱིས་ངེས་ཏིག་ཏུ་ཏེ་ད་འདི་ག་དེ་སྦེ་འགྱོ་དོ་ག་ཏེ་ད་བསམ་མ་ཚུགས་པ་ཅིན་བརྡ་བརྒྱུད་ཚུ་ལས་ར་བསམ་འཆར་བསྡུ་དགོ་ལགས། ང་བཅས་ཀྱིས་ཨ་ནི་འདི་གི་ཕན་པ་དང་གནོད་པ་འདི་ལེགས་བཅོས་འབད་དགོ་པས་པ་ལགས། ལེགས་བཅོས་འབད་དགོ་པ་ཅིན་བསམ་འཆར་ཅིག་ཟེར། ད་ཁ་ཙ་མ་ང་བཅས་ར་གི་ད་བརྡ་བརྒྱུད་ཚུ་གི་ཏེ་ད་མཐུན་ཚོགས་འདི་ཨིན་མས། Journalist Association of Bhutan། ཁོང་ལུ་ཡང་ཅིག་ང་ར་གིས་ཐད་རི་ཁབ་ཆ་ར་གི་ད་ཕྱི་གི་རྐྱངམ་ཅིག་མེན་མ་ཤེས་ན་ནང་ན་ལུ་ཡང་མ་པ་འདི་ཏེ་ཨ་ནི་བཟུམ་མའི་གི་སར་ཝེ་ཡ་བསམ་འཆར་བསྡུ་སྒྲིག་འདི་འབད་དེ་ཨིན་རུང་ཐད་རི་ཁབ་ཏེ་ད་ཕར་གྱི་ཅོག་ར་གཅིག་སྦེ་ནང་ན་ལུ་ཡང་ནང་འཁོད་ལུ་ཡང་ཁྱེད་ར་གིས་བསྡུ་སྒྲིག་ཅིག་འབད་བ་ཅིན་ཟེར་སླབ་ད་ད་ཡི་ལགས། ག་ཅི་སྨོ་ཟེར་བ་ཅིན་ཨིན་ཅི་མིན་ཅི་རོགས་ལུ་ར་རེ་མི་དགོ་པས་པ་ལགས། རང་གི་ནང་ན་ལས་ཏེ་ད་ང་བཅས་གཞུང་གིས་སྦེ་འབད་ང་ལས་དོ་རུང་དེ་སོ་སོ་སྦེ་ཆགས་སྡོད་འོང་ལགས། སྣང་བ་ལུ་ཏེ་རང་གིས་ཅིག་ར་འབད་ཚུགས་པ་ཅིན་ཟེར། ཨིན་རུང་ཨ་ནི་ཚུ་ཡང་ད་ད་ལྟོ་ཚུན་ཚོད་ཀྱི་སྟབས་མ་བདེཝ་ཚུ་ཏེ་ག་ར་ང་བཅས་ཀྱིས་ལེགས་ཤོམ་སྦེ་དབྱེ་བ་འབད་ཞིནམ་ལས་ནཱ་ལས་ཕར་ལེགས་ཤོམ་སྦེ་བཟོ་ནི་གི་གྲ་སྒྲིག་ཡོད་ཟེར་ཞུ་ནི། ལགས། ད་ཅི་རྒྱལ་ཁབ་ཀྱི་གནས་སྟངས་ནང་ལུ་བརྡ་བརྒྱུད་ལས་ཁང་ཚུ་གི་ཡུན་བརྟན་འདི་གནམ་མེད་ས་མེད་ཚ་གྱང་ཡོད་ཟེར་ཁ་ཙ་མ་པ་ང་བཅས་གྲོས་བསྡུར་གྱི་རིམ་པ་ནང་ཡང་ཐོན་ཡི་པ་ལགས། ད་ཨ་ནི་འབདཝ་ད་ལུ་དཔྱེ་བཟུམ་ཅིག་འབདན་ད་མིག་མཐོང་ལག་བཟུང་ལུ་ཡོད་པའི་གི་མཐོང་སྣང་ཨིན་པས། དེ་ཚུ་གནས་སྟངས་ཨིན་པས་ཟེར། 2013 དེ་ཅིག་ཁར་གསར་ཤོག་ཨིན་པ་ཅིན་ཀུན་གསལ་རྩིས་འདི་གིས་འབད་བ་ཅིན་12 དེ་ཅིག་སྡོད་ནུག་པ་ལགས། ད་ད་རེས་2026 ནང་ལྷོདཔ་ད་ལུ་བདུན་དེ་ཅིག་གུ་བབས་ཡར་སོ་ནུག་ཟེར། རེ་རེ་གཉིས་གཉིས་འདི་ད་རེས་ནངས་པ་གུ་ཡང་ལྷོད་དེ་ཡོད་ཟེར། སྒོ་བསྡམ་ནི་གུ་ཏེ་ཐུགས་ཆ་ར་ཨ་ནི་སྦེ་ཤེསཔ་མས་ཟེར། ཨ་ནི་འབདཝ་ད་ལུ་གནས་སྟངས་ཅིག་དཀའ་ངལ་ཨ་ནི་བཟུམ་ཐོན་མི་འདི་གནས་སྟངས་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོན་ཐོནམ་སྨོ་ཟེར་བ་ཅིན་ཧེ་མ་ཚོང་གི་གསལ་བསྒྲགས་འདྲཝ་ཁྱབ་བསྒྲགས་འདྲཝ་གཞུང་གིས་ཨ་ནི་བཟུམ་མའི་ཁྱབ་བསྒྲགས་གསལ་བསྒྲགས་རེ་གནངམ་ད་གསར་ཤོག་ཚུ་ལུ་གནང་ནི་ཡོད་མི་འདི་ལྟོ་བཀོ་བའི་ཤུལ་ཏེ་རང་རང་སོ་སོ་ཡོངས་འབྲེལ་གྱི་ཐོག་ལས་སྤེལ་ནི་འདི་འགོ་བཙུགས་ཡི་ཟེར། ཏེ་ཨ་ནི་བཟུམ་མའི་གི་མ་དངུལ་འདི་ཚུ་ཕྱི་ཁར་བཏང་ནི་ཕྱེ་འབདཝ་ད་ལུ་བརྡ་བརྒྱུད་འདི་ཡུན་བརྟན་སྦེ་ཏེ་རྒྱལ་ཁབ་ལུ་ཕྱག་ཞུ་སྦེ་སྦེ་སྡོད་ནི་ནང་ལུ་ཐོ་ཕོགཔ་མས་ཟེར། ཏེ་ཨ་ནི་འབདཝ་ད་མི་རྗེ་གིས་ད་ཅི་གསུངས་ཡི་མ་པ་སྦྱོང་བརྡར་གྱི་རིམ་པ་ཚུ་ནང་ང་བཅས་རྒྱབ་སྐྱོར་ཕུལ་དོ་ཟེར། ཏེ་ཨ་ནི་ཚུ་གནང་སྟེ་གིས་སྦེ་འབད་རུང་བརྡ་བརྒྱུད་ཡུན་བརྟན་གྱི་དོན་ལུ་ཨ་ནི་ཚུ་ལོག་ལེགས་བཅོས་འབད་དགོཔ། ལོག་སྟེ་ར་འགོ་བཙུགས་དགོཔ། ད་འགོ་བཙུགས་ཚུགས་པ་འདི་ལཱ་ཁག་བཏང་ནི་འོང་མི་འདི་ད་ཅི་ཐེམ་ཐེ་ཁ་ལས་ཕར་དར་ཁྱབ་ཆེ་ཏོག་ཏོ་འགྱོ་འབདཝ་ད་དེ་ཅིག་ཐུགས་བཞེད་ག་དེ་སྦེ་གནང་དོ། བདེན་འཛིན་ཅིག་རེ་ཏོག་ཏོ་ཅིག་འདུག་ག་ཟེར། དཀའ་ངལ་ཅིག་ཨིན་པ་ཅིན་སེལ་ནི་གི་ཐུགས་བཞེད་ཅིག་གནང་དོ་ག་ཟེར། དེ་བསམ་འཆར་རེ་དེ་སྦེ་བྱུང་སྲིད་ཟེར་ཞུ་ནི་ལགས། གནས་སྟངས་ར་མཇལ་རུང་དེ་སྦེ་ར་སྡོད་ནུག་ལགས། ལགས། ཧེ་མ་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་བཙུགས་པའི་གི་མ་བཙུགས་པའི་གི་ཧེ་མ་ལུ་དེ་གི་གྲ་སྒྲིག་འབདཝ་དང་འབྲེལ་ཏེ་གིས་2006 དང་བདུན་ལུ་གནམ་མེད་ས་མེད་ཀྱི་སྒེར་གྱི་གསར་ཤོག་ཐེངས་མ་གཅིག་གུ་ལེ་ཤ་ཐོན་ནི་འགོ་བཙུགས་ནུག། དེ་སྦེ་ཐོནམ་ད་ལུ་གཞུང་གིས་མ་བཏུབ་བཏུབ་སྦེ་གྲོགས་རམ་འབད་ནུག་ལགས། ག་ཅི་སྨོ་ཟེར་བ་ཅིན་ད་དམངས་གཙོ་གི་རིང་ལུགས་འདི་འོང་མི་ནང་ལས་མི་སེར་གྱི་བསམ་འཆར་ཤེས་ནི་གི་ག་ཅི་ར་འབད་རུང་རྒྱལ་ཁབ་ནང་ལུ་ཏེ་ད་དགག་བྱ་དང་ཚད་མཉམ་གྱི་དོན་ལས་ཀྱི་མེད་ཐབས་མེད་པའི་གི་ཏེ་དེ་གཙུག་སྡེ་ཅིག་ཨིན་ཟེར། ཏེ་དེ་སྦེ་འོང་དེའི་སྐབས་ལུ་མ་བཏུབ་བཏུབ་པའི་གི་གྲོགས་རམ་འབད་ཚར་གཅིག་ང་བཅས་རའི་ནང་ལུ་མི་རློབས་ལེགས་ཅིག་རུང་བརྡ་བརྒྱུད་ནང་ལུ་ཕྱག་ཞུ་མི་གི་འབད་རུང་ག་ར་གནམ་མེད་ས་མེད་ཀྱི་ཏེ་ད་ལེགས་ཤོམ་སྦེ་གནས་སྟངས་སྡོད་ནུག་ལགས། ཨིན་རུང་ཡང་2011 15 16 ཨ་ནཱ་ལས་ཕར་འབད་ནང་ལས་དུམ་གྲ་ཅིག་ནང་ན་ཡོད་མི་གི་བརྡ་བརྒྱུད་ཚུ་ནང་ལུ་ར་ཕྱག་ལཱ་གནང་མི་གི་ཧེ་མ་ལས་དེ་ནང་ལུ་ཁུག་ཁུག་ཉམས་མྱོང་ཡོད་མི་ཚུ་མང་ཤོས་མང་སུ་ཅིག་ཕྱི་ཁ་ལས་ཕར་འགྱོ་གོ་སྐབས་འདྲ་མི་འདྲ་ལེན་འགྱོ། དེ་ལས་ད་ཅི་ང་བཅས་ར་གི་བརྡ་བརྒྱུད་ནང་ལུ་ཧེ་མ་དང་ད་རེས་ནངས་པ་ལུ་ད་བརྡ་བརྒྱུད་ཀྱི་གནས་ཚུལ་སྤེལ་ཐངས་ དེ་ལས་ཏེ་ག་ཅི་ར་འབད་རུང་ཡོངས་འབྲེལ་གྱི་ཐོག་ལས་འབད་ང་ལས་ད་གནམ་མེད་ས་མེད་ཀྱི་འགྱུར་བཅོས་ཡར་སོང་ནུག་ལགས། ཨ་ནི་འབདཝ་ད་ལུ་ད་སྔོན་མ་གི་གསར་ཤོག་འགོ་བཙུགས་པའི་གི་2006དང་7གྱི་ལོ་ནང་ལུ་བཟུམ་སྦེ་ར་ཁྱོད་ཀྱི་ལཱ་འབད་ཐངས་དང་ཁྱོད་ཀྱི་གནས་ཚུལ་སྤེལ་ཐངས་མ་དངུལ་བཟོ་ཐངས་ཀྱི་ལམ་ལུགས་འདི་དེ་གུ་ར་བཀལ་ཏེ་ཡོད་པ་ཅིན་འདི་རང་ཏེ་ད་འབད་མི་ཚུགས་པས་པ་ལགས། དེ་དང་འཁྲིལ་འཁྲིལ་བའི་གི་ཏེ་ད་གནས་སྐབས་ཐབས་ཤེས་སྟོན་དགོ་པས། ཡོངས་འབྲེལ་གྱི་ཐོག་ལས་སྦེ་ག་དེ་སྦེ་འབད་ཚུགས་ག་འོང་འབབ་ག་དེ་སྦེ་བཟོ་ཚུགས་ག། ད་གཞུང་གི་ཁ་ཐུག་ལས་འདི་ཏེ་ད་ཁྱབ་བསྒྲགས་ཀྱི་ཏེ་ད་སྔོན་མ་སྦེ་གནམ་མེད་ས་མེད་ད་ག་ཅི་ར་འབད་རུང་ཡོངས་འབྲེལ་གྱི་ཐོག་ལས་ཆེམ་ཅིག་མིན་འདུག། མང་ཤོས་ར་གསར་ཤོག་གི་ཐོག་ལས་སྦེ་ར་ག་ར་ལུ་སྤེལ་ཏེ་འདུག། ད་རེས་ནངས་པ་གི་ནང་ལུ་ཡང་ལ་ལུ་ཅིག་གིས་བསམ་འཆར་བཤདཔ་མས་ལགས། མང་ཤོས་ཅིག་གཞུང་གིས་དབང་བའི་གི་ད་ཀུན་གསལ་བཟུམ་ཅིག་འབད་ནི་དེ་ཚུ་ལུ་ཐོབ་ཨིན་མས་ལོ། དེ་སྦེ་འདི་མེན་ཟེར་ཞུ་ནི། ང་བཅས་ཀྱིས་རུང་སྒྲིག་གཞི་ཅིག་ར་ཡོད། གཞུང་གི་ལྷན་ཁག་ལས་ཁུངས་ག་ར་འབད་རུང་ཁྱབ་བསྒྲགས་འདི་ག་ལུ་གནང་འོང་ཟེར་བ་ཅིན་ད་འདི་ཚོང་འབྲེལ་གྱི་གྲོས་ཐག་ཨིན་མས་པ་ལགས། ག་གིས་མར་ཁྱབ་ཆེ་སུ་ཅིག་ཡོད་མི་ཅིག་ལུ་གསར་ཤོག་ག་གིས་འབད་རུང་ཏེ་ཕར་ལེགས་ཤོམ་སྦེ་གནམ་མེད་ས་མེད་ཀྱི་དེ་ནང་ལུ་ཁོ་ལུ་ལག་ལེན་འཐབ་མི་མང་སུ་ཅིག་ལུ་དེ་ལུ་ར་སྤྲོད་འགྱོཝ་མས། དེ་ད་ཕར་ཚོང་འབྲེལ་གྱི་གདམ་ཁ་མས་པ་ལགས། ད་ག་ར་ལུ་སྐྱིད་སྡུག་བཟུམ་སྦེ་སྤེལ་བའི་གི་ཏེ་ད་མ་དངུལ་འདི་མེན་མས། གཞུང་གི་ཁ་ཐུག་ལས་འབད་རུང་ག་ཅི་ར་འབད་རུང་མི་མང་གི་འབྱུང་ནི་ཨིན་མས། ད་དམ་དྲག་འབད་དགོ་ཟེར་བའི་གི་ཨ་ནི་བཟུམ་མའི་གི་གནས་ཚུལ་གུ་ལྷོདཔ་མས། ད་ཐད་ཀར་དུ་གཞུང་གི་ཁ་ཐུག་ལས་ག་ཅི་འབད་དོ་ཟེར་བ་ཅིན་བདག་མེད་སྦེ་མ་བཞག་ལགས། ན་ཧིང་དང་དུས་ཅི་གི་ལོ་ནང་ར་བཟུམ་ཅིག་རྐྱངམ་ཅིག་འབད་རུང་ང་བཅས་ཀྱི་ཨ་ནི་སྒེར་གྱི་གསར་ཤོག་ཚུ་ལུ་དེ་རེ་ལྔ་ཡོད་པ་ལགས། ཁོང་ཀུན་གསལ་མ་བརྩིས་པར། ད་ཡོངས་འབྲེལ་གྱི་ཐོག་ལས་ཁྱེད་ལེགས་ཤོམ་སྦེ་འབད་དགོ་པས། གྲ་སྒྲིག་འབད་དགོ་པས། ཁྱེད་ཀྱིས་ག་ཅི་གི་ཐོག་ལས་འབད་རུང་ད་པར་སྐྲུན་གྱི་ཐད་ལས་འབད་རུང་གནས་ཚུལ་དེ་ལས་ཁྱད་ཆོས་སྒྲིག་དགོ་པས་ཟེར། ད་ས་ཡ་རེ་རེ་ན་ཧིང་དཔལ་འབྱོར་ལྷན་ཐབས་མ་དངུལ་ལས་ཁོང་ལུ་རྒྱབ་སྐྱོར་འབད་ཡི་ལགས། དེ་ལས་ལོ་ལྟར་བཞིན་དུ་ལུ་དེ་འདི་ན་ཧིང་གཞེས་ཧིང་ལས་ར་ཡོད་ལགས། ཁོང་ལུ་ཡོདཔ་ཅིག་འབུམ་དྲུག་དང་བདུན་གྱི་བར་ན་ལུ་སྒེར་གྱི་གསར་ཤོག་ཚུ་ལུ་ལོ་ལྟར་བཞིན་དུ་གཞུང་གི་ཁ་ཐུག་ལས་གནང་སྦྱིན་གནང་ནི་སྦེ་འབད་དོ་ལགས། དེ་བཟུམ་སྦེ་ད་མི་སྟོབས་གོང་འཕེལ་དང་སོ་སོ་སོ་འདི་ཏེ་ད་ཨ་ནི་བཟུམ་སྦེ་འབདཝ་ད་ལུ་ད་དུས་ཚོད་དང་གནས་སྟངས་དང་འཁྲིལཝ་ད་ལུ་ཏེ་ད་གཞུང་གི་ཁ་ཐུག་ལས་འབད་ཚུགས་ཚུགསཔ་ཅིག་འདི་འབད་དོ་ལགས། ཨིན་རུང་མཇུག་མཐའ་མཇུག་ཁ་ལུ་ད་རྒྱལ་ཁབ་ནང་ལུ་ར་དཔལ་འབྱོར་གྱི་རྒྱ་ཚད་ར་ཆུངམ་ཨིན་མས། ཏེ་ད་རྒྱལ་ཁབ་ཆུང་ཀུ་ཅིག་ནང་ལུ་རུང་ཁོང་ར་གིས་ར་མཁྱེན་ལགས། སྒེར་གྱི་གསར་ཤོག་ཀུན་གསལ་རྩིསཔ་ད་ལུ་དྲུག་བདུན་དེ་ཅིག་འདུག། དེ་ཅིག་ར་དགོ་པ་ག། ད་ཡོདཔ་ཅིག་ག་ར་བལྟ་བ་ཅིན་འདི་འབད་ཐངས་ཅོག་ར་གཅིག་འབད་བ་ལགས། ག་ར་གི་འཕྲལ་གྱི་གནས་ཚུལ་ཅིག་འདུག་པས་མི་རྐྱངམ་ཅིག་མས། ད་རུང་རྒྱལ་ཁབ་གཞན་ཁ་ལས་ཕར་འབད་བ་ཅིན་ལྟ་བཤལ་གྱི་ནང་ལུ་ཁྱད་ཆོས་ཡོད་པའི་གི་གསར་ཤོག་འདུག། ང་བཅས་ནང་དེ་མེད། ད་ཚོང་འབྲེལ་གྱི་ཅིག་འདི་ཡོད་ང་བཅས་ནང་ལུ། དེ་བཟུམ་སྦེ་ཨ་ནི་དབྱེ་ཁག་རང་རང་ས་གི་ད་སི་པེ་ཤ་ལའིཛ་འབད་དགོ་པས་པ་ལགས། དེ་ད་ལྟོ་ང་བཅས་ཀྱི་ནང་ལུ་མེད་ལགས། ཨ་ནི་འབདཝ་ད་ལུ་སྒེར་གྱི་གསར་ཤོག་ཚུ་འབད་རུང་ད་ཚོང་གི་ནང་ལུ་དོ་འགྲན་འབད་དེ་སྡོད་དགོ་པ་ཅིན་ད་རུང་མི་གིས་ཏེ་ད་སྤྱིར་བཏང་གི་དགོས་འདོད་དང་རེ་བ་དང་འཁྲིལ་ཏེ་གིས་རང་གིས་ཐབས་ཤེས་རྣམ་པ་སྣ་ཚོགས་སྦེ་སྒྲིག་དགོ་པས། དེ་སྦེ་བཟོ་དགོཔ་འདུག་ག་ལགས། དེ་སྦེ་བཟོ་ར་བཟོ་དགོ་ལགས། ལགས། ཨ་ནི་ནང་ལུ་བཟོ་ནི་ནང་ལུ་ང་བཅས་ཀྱིས་གྲོགས་རམ་འབད་དོ། དེ་འབད་རུང་ད་ཨ་ནི་ང་བཅས་RSFགི་རྒྱལ་སྤྱི་གི་སྒྲིག་གཞི་འདི་ནང་བལྟ་བ་ཅིན་གཞུང་གིས་ག་ཅི་ཏོ་རུང་དེ་ནང་ལུ་གྲོགས་རམ་འབད་བ་ཅིན་ཁོང་གིས་ལེགས་ཤོམ་སྦེ་མི་བརྩི་ལགས། དེ་གནམ་མེད་ས་མེད་དེ་རུང་མར་ཀེཊ་ནང་ལུ་ལགས། དེ་རུང་ཚོང་འབྲེལ་གྱི་ཐོག་ལས་ར་ཁོང་ར་རང་དབང་སྦེ་འགྱོ་དགོཔ་ཅིག་ལགས། ཏེ་འཕྲལ་འཕྲལ་སྐབས་འདི་འདི་མནོཝ་མས། བརྡ་བརྒྱུད་ཀྱི་འགན་ཁུར་འདི་ཚོང་དང་གླ་ཟེར་ང་ལས་ནང་ཕུ་ལུ་འདི་ག་དེ་སྦེ་འགྱོ་བཏུབ་ག་མ་ཟེར། ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ཀྱི་ལྟ་བ་འདི་སོ་སོ་ཅིག་ཨིན་ལགས། རོགས་ཕྱིའི་རྒྱལ་ཁབ་ལས་ཕར་འདི་སོ་སོ་ཨིན་ལགས། རྒྱལ་ཁབ་སྦོམ་མི་ང་ལས་ཚོང་འབྲེལ་གྱི་རུང་གསར་ཤོག་མེད། ཨིན་རུང་ང་བཅས་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ལུ་བྱང་ལས་མི་ཐོན་ག་ལྷོ་ལས་མི་ཐོན་ག་ཡོདཔ་ཅིག་ལས་ཚོང་འབྲེལ་གྱི་ཐད་ལས་འབད་རུང་བྱང་དང་ལྷོ་ལས་ཚོང་འབྲེལ་གཅིག་གིས་དབང་བའི་གི་གསར་ཤོག་ཅིག་གིས་རྒྱལ་ཁབ་ནང་ལུ་ལྟ་མ་དཀྲུག་ད་པ་ཅིན་ཟེར་བའི་གི་ཚ་གྱང་ཅིག་ནཱ་བུ་གིས་བཞེས་དོ་འོང་། འབྲུག་པའི་གི་མི་ཅིག་ཨིན་པ་ཅིན་ཨ་ནི་ཚུ་ནང་ཐེ་ཡོད་ལགས། ཨ་ནི་འབད་ནི་དེ་གིས་ཚོང་དང་གཅིག་ཁར་སླ་བསྲེ་ནི་དེ་ག་དེ་སྦེ་ནང་ཕུ་ལུ་སྟོན་ག་ཟེར་ཨ་ནི་བཟུམ་མའི་གི་ཚ་གྱང་ཡོད་ཟེར་ཞུ་ནི། ལགས། ད་ཅི་ད་ཅི་མི་རྗེ་གིས་ང་བཅས་བརྡ་བརྒྱུད་ཚུ་གི་རེ་བ་རེ་ཆེ་དུམ་གྲ་ཅིག་སྦོམ་སྦེ་ཟེར་བཀའ་གནང་ཡི་པ་ལགས། ད་ནི་བརྡ་བརྒྱུད་ཚུ་གི་རེ་བ་རེ་ཆེ་སྦོམ་སྦེ་ཅིག་ཅིག་ཨ་ནི་ཨིན་པས་མི་རྗེ། ཅིག་འདི་ད་ད་རེས་ཁ་ཙ་ང་བཅས་གྲོས་བསྡུར་གྱི་རིམ་པ་ནང་ཡང་བྱུང་ཡི་པ་ལགས། བརྡ་བརྒྱུད་ཚུ་ཉམས་མྱོང་ཆེམ་ཆེམ་མེད་མི་གཞོནམ་ས་ཅིག་འབདཝ་ད་བརྡ་བརྒྱུད་ཚུ་གི་ལཱ་འབད་ཐངས་ནང་ལུ་སྐྱོན་ཡོད་ཟེར་རྩོམ་སྒྲིག་འགོ་དཔོན་ཁོང་ར་གིས་ར་དེ་སྦེ་གསུངས་དེས་ཟེར། ཏེ་འདི་ཚུ་ལུ་ང་བཅས་ངོས་ལེན་དང་ཡིད་ཆེས་ཕུལ་དགོ་པས་ཟེར། ཨིན་རུང་ད་གཞོནམ་ཨིན་ཟེར་ཕར་ཕུལ་ནི་དང་རྒས་ཤོས་ཨིན་ཟེར་ཚུར་འཐེན་ནི་འདི་གཞུང་གི་ཁ་ཐུག་ལས་མེད་ཟེར་ད་ཅི་ཨ་ནི་སྦེ་དབྱེ་བ་ག་ནི་མེད་པར་ང་བཅས་བརྡ་དོན་འདི་ཚུ་ཤོ་མཉམ་སྦེ་ར་སྤེལ་དོ་ཟེར་བཀའ་གནང་ཡི་ཟེར། ད་སྐྱོན་འདི་ག་ཅི་ཨིན་པས་ག་ཟེར་མི་ཅིག་གསལ་ཞུ་དགོ་ནི་མས་ཟེར་མི་མང་ལུ། ཏེ་ད་ཅི་འདི་དང་བསྟུན་ཏེ་སྦེ་གི་དཀའ་ངལ་གཞུང་ལས་འདི་དང་བསྟུན་ཏེ་སྦེ་གི་དཀའ་ངལ་དེ་སྦེ་ར་འདུག་ཟེར། ད་བརྡ་བརྒྱུད་ཀྱིས་ཡར་སླབ་གཞུང་གིས་མར་གསུང་ཏེ་ཕར་དང་ཚུར་ཧེ་ད་ཕར་དང་ཚུར་ཨེབ་ཅིག་ཨེབ་ཅིག་ར་སྡོད་སྡོད་པ་གིས་ཏེ་ལེགས་བཅོས་འབད་དེ་གིས་སྦེ་བརྡ་བརྒྱུད་ཀྱི་གནས་སྟངས་སྒྲིང་སྒྲིང་ཡོད་ཟེར་བའི་གི་མིང་གཏམ་འདི་ཆེམ་ཆེམ་མི་འོང་ནི་མས་པ་ལགས། ད་གཞུང་གི་ཁ་ཐུག་ལས་ཐབས་ཤེས་ཅིག་སྟོན་དགོ། ཧེ་མ་ར་དཀའ་ངལ་འདི་ད་བརྡ་བརྒྱུད་ཚུ་ལུ་དཀའ་ངལ་ངེས་ཏིག་ཏིག་ཨ་ནི་འདི་ང་བཅས་ཐབས་ཤེས་གནས་སྐབས་ཅིག་སྟོན་ཟེར་ར་ཟེར་ནི་ཟེར་མི་ཅིག་གསུང་དགོ་ནི་མས་ཟེར་མི་ཅིག། ལགས། ད་དེ་ནང་ལུ་ཁོང་ར་གི་དཀའ་ངལ་ལས་ག་ར་ལས་ཉན་ལྟཝ་ད་ལུ་ཨ་ནི་ར་མས་ལགས། གནས་ཚུལ་འདི་དུས་ཚོད་ཁར་དགོ་པས་ཟེར་རེ་བ་ཨ་ནི་འདི་ང་བཅས་ཀྱིས་གསལ་ར་གསལ་ཚུགས་ཟེར་ཞུ་ནི་ལགས། མི་ཅིག་ཨ་ནི་གུ་ར་ཞུ་དགོ་པས་ཟེར། ལགས། ད་ཅི་ལགས། ཨ་ནི་གཞུང་ལས་མི་སེར་གྱི་ཞབས་ཏོག་ཟེར་G2C ཟེར་ཡོདཔ་སྨོ་ལགས། ཨ་ནི་བཟུམ་མའི་གི་ཐབས་ཤེས་གནས་སྐབས་ཅིག་སྟོན་ནི་སྦེ་གསུངས་དེས་ཟེར། ལགས། དེ་གིས་འདི་ཧེང་སྐལ་བརྡ་དོན་ཐོབ་ནི་ནང་ལུ་མི་ཕྱིས་ག་ཟེར། བརྡ་དོན་སྡོད་ས་ཁར་བྱིན་ཚུགས་ག་ཟེར་མི་ཅིག། ཨ་ནི་གི་ཐོག་ལས་འབད་བ་ཅིན་འདི་བྱིན་ཚུགས་ཟེར། དྭངས་གསལ་གྱི་འགན་འཁྲི་གི་སྒོ་ལས་སྦེ་འགྱོ་འོང་ཟེར་རིང་ལུགས་ཅིག་འདུག་པ་ལགས། ལགས། ཕར་ལས་ཀྱི་སྤྲོད་གནས་ཚུལ་དྲི་བ་བཀོད་མི་འདི་གིས་འབད་རུང་ཁོ་གིས་ནམ་ཐོབ་ག་ཕོ་ཚོད་དཔག་ཚུགས་ནི་མས། ཁོ་གིས་ཐོབ་ད་ལུ་དྭངས་གསལ་སྦེ་སྡོད་ནི་མས། རིང་ལུགས་ནང་ལུ་དེ་ལས་ཁོ་ར་གི་བསམ་འཆར་རེ་དེ་ནང་བྱིན་ཚུགས་ནི་མས། དེ་ལས་ལོག་ལྟ་དགོ་རུང་ར་ང་བཅས་ལུ་ཨ་ནི་རྩིས་ཁྲ་ཅིག་འདུག་པ་ལགས། ཌེ་ཊ་ཅིག་འདུག། ལགས། དེ་ལས་ཤུལ་ལས་ཀྱི་སྲིད་བྱུས་ནང་ལུ་གྲོས་བསྟུན་ནང་ལུ་ཐག་བཅད་དགོ་པ་ཅིན་ང་བཅས་ར་ཨ་ནི་སྦེ་ཡོདཔ་ཅིག་བློ་པུས་མོ་གུ་ལས་ཐུག་དོ་བཟུམ་སྦེ་མི་རེ་རེ་གཉིས་གཉིས་ཀྱི་བསམ་འཆར་གུ་གཞི་བཞག་སྟེ་འདི་རྒྱལ་ཁབ་དང་གཞུང་གི་སྲིད་བྱུས་ཐག་བཏོག་པ་ཅིན་ཉེན་ཁ་ཆེ་ཤོས་ར་ཨ་ནི་ལགས། རྒྱལ་ཁབ་དང་གཞུང་གི་སྲིད་བྱུས་འདི་ཐག་བཏོག་པའི་ངང་ལས་གཞི་བཞག་ས་གི་རྩིས་ཁྲ་ཅིག་དགོ་ལགས། ཨ་ནི་འབདཝ་ད་ལེགས་ཤོམ་མས་ཟེར་མནོ། ག་ཅི་ད་ལྟོ་འདི་ཉུང་མཐའ་ར་ཉིནམ་གཉིས་ནང་ལུ་གསུམ་ནང་ལུ་ཚུར་ཐོབ་ཚུགསཔ་སྤྲོད་ཚུགསཔ་ཟེར་གྱི་སྒྲིག་གཞི་འདི་ཡོད། ལགས། ད་བརྡ་བརྒྱུད་ཚུ་ཁོང་ར་གིས་ཨ་ནི་མེན་པ་ལགས། དེ་ཚུ་ག་དེ་སྦེ་ལག་ལེན་འཐབ་དོ་ག་ཟེར་ཨ་ནཱ་ལུ་སྐྱོན་འདུག་མེན་ན་ཟེར། ཨ་ནི་ངོས་ལེན་ཡོད་ལགས། ཨ་ནི་འབད་ནི་དེ་གིས་ར་ང་བཅས་ར་མཉམ་རུབ་ཀྱི་ཐོག་ལས་སྦེ་ད་གཅིག་ཁར་སྡོད་ཞིནམ་ལས་ཏེ་ད་ནཱ་ལས་ཕར་ལུ་མ་བཏུབ་བཏུབ་སྦེ་ང་བཅས་ར་གིས་བློ་གཏད་ཡིད་ཆེས་འདྲོངམ་སྦེ་བཟོ་གེ་ཟེར་ཞུ་མི་འདི་ཨ་ནི་ལགས། ད་ཨ་ནི་ཚུ་ང་བཅས་ར་གི་གཞུང་གིས་ཐག་མི་བཅད་ལགས། ག་ཅི་ར་འབད་དགོ་ན་ཏེ་དེ་ཚུ་ང་བཅས་ཀྱི་ནང་ལུ་བརྡ་བརྒྱུད་ཀྱི་ཏེ་ད་གཞི་ཚོགས་ཅིག་ཡོད་ལགས། མི་དབང་མངའ་བདག་རིན་པོ་ཆེ་གིས་གཞི་བཙུགས་འབད་བའི་Bhutan Media Foundation དེ་བཟུམ་སྦེ་ཁོང་ར་གི་བརྡ་བརྒྱུད་ཚུ་གི་ཏེ་ད་མཐུན་ཚོགས་ཅིག་ཡོད། Journalist Association of Bhutan ལོ། དེ་བཟུམ་སྦེ་ལེ་ཤ་ཡོད། ད་ཨ་ནི་ཚུ་ང་བཅས་ར་གི་དེ་ལས་རྒྱང་བསྒྲགས་གསར་ཤོག་གི་འགོ་དཔོན་ཚུ་དེ་ལས་ཕར་རུ་ཁོང་ར་གི་རྩོམ་སྒྲིགཔ་གི་རུ་གཙོ་འཛིན་ཚུ་ཨེ་ཌི་ཊར་ཚུ་ཁ་སླབ་ཞིནམ་ལས་ག་དེ་སྦེ་བསྒྱུར་བཅོས་འབདཝ་དྲག་ག། ཨ་ནི་ཚུ་ལེགས་ཤོམ་སྦེ་ད་ང་བཅས་ར་ལྷན་ཁག་གིས་འགོ་འདྲེན་འཐབ་ཞིནམ་ལས་བསྟུན་གྲོས་རྐྱབ་ནི་ཟེར་ཞུ་ནི་ལགས། དེ་ལས་ཨ་ནཱ་ལས་འབད་ང་ལས་ད་ཅི་ནཱ་གིས་གསུངས་མི་ཨ་ནི་ད་ཁོང་ར་ད་རེས་ནངས་པ་གི་བསམ་འཆར་འབད་རུང་བརྡ་བརྒྱུད་ནང་འབད་རུང་ཧེ་མ་ལས་ཕྱག་ཞུ་མི་དང་ད་རེས་ནངས་པ་ཏེ་ད་འཛུལ་བའི་གི་གཞོནམ་ཚུ་གི་བར་ན་ལུ་མཁས་པ་ལས་བཏོན་ཏེ་གི་གནས་ཚུལ་ཐོབ་མ་ཐོབ་ལོ་གཞུང་གི་ཁ་ཐུག་ལས་དེ་ཚུ་ནང་ལུ་དུམ་གྲ་ཅིག་འདི་ཏེ་ད་ལཱ་འབད་ཉམས་མྱོང་ཚུད་པའི་ངང་ལས་མཁས་པ་འདི་ཆ་ར་ཆ་འོང་། ཨིན་རུང་ང་བཅས་གཞུང་འབད་བ་ལས་བརྟེན་ཏེ་གི་དམིགས་གཏད་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཉམས་མྱོང་མ་ཚུད་མི་ཚུ་ལུ་ཉམས་མྱོང་བྱིན་ནི་གི་དོན་ལས་དེ་ལས་ཁོང་ལུ་འབད་རུང་ཅོག་ར་གཅིག་ལགས། ང་བཅས་ཀྱི་ཁ་ཐུག་ལས་འབད་རུང་གདོང་ལེན་འདི་ཅོག་ར་གཅིག་སྦེ་ར་འབད། ཨ་ནི་འབད་ནི་དེ་གིས་དུམ་གྲ་ཅིག་མར་གསོལ་རས་ཀྱི་དབྱེ་ཁག་ནང་འབད་རུང་ར་ད་རེས་ནངས་པ་གི་རོགས་ལྕོགས་གྲུབ་ཡོད་པའི་གི་ན་གཞོན་ཚུ་གི་དབྱེ་ཁག་ཅིག་བཟོ། མ་འོངས་པའི་ནང་ལུ་ཨ་ནི་བཟུམ་མའི་གི་ལྕོགས་གྲུབ་འདི་ངོས་འཛིན་འབད་དགོ་ཟེར་ད་ལྟོ་ལས་ར་ཨ་ནི་བཟུམ་མའི་གི་ཏེ་ག་ར་དེ་ཚུ་མ་པ་གཞི་ཨ་ནི་གུ་བཞག་སྟེ་ར་ཨིན་ཟེར་ཞུ་ནི་ལགས། ད་དུམ་གྲ་ཅིག་ད་བརྡ་བརྒྱུད་ཚུ་ག་ར་འཛོམས། སྒེར་གྱི་གསར་ཤོག་ལྔ་འདུག། ཀུན་གསལ་རྩིསཔ་ད་དྲུག་ཨིན་མས། འབྲུག་རྒྱང་བསྒྲགས་དེ་ལས་མི་སྡེ་བརྡ་བརྒྱུད་འདི་ཁྱབ་ཆེ་ས་སྦེ་འོངམ་ད་ལུ་ནང་ན་ལུ་ར་དོ་འགྲན་ཅིག་བྱུང་དོ་པ་ལགས། ལགས། ཏེ་ད་ཅི་སླབ་མི་འདི་མེན་ཉིནམ་མེད་པའི་གི་ཚེ་གྲོས་ཅིག་ཐོན་དོ་པ་ལགས་ནང་ན་ལུ། ལགས། ཏེ་ང་ཞུ་དོ་བཟུམ་སྦེ་གྲོས་ཐོན་ར་ཐོན་འོང་། ཏེ་ད་དཀའ་ངལ་གདོང་ལེན་ཐོན་ར་ཐོན་འོང་། ལགས། ག་ཅི་ཟེར་བ་ཅིན་ག་ར་གིས་འབད་ཐངས་བཅའ་ཐངས་འདི་ཅོག་ར་གཅིག་སྦེ་ནང་ལུ་གསར་ཤོག་ལྷབ་མི་ཟེར་རུང་གནས་ཚུལ་ལག་ལེན་འཐབ་མི་ཟེར་རུང་ཚད་གཅིག་ར་ཨིན། ཏེ་དུམ་གྲ་ཅིག་བཞེས་སྒོ་འབད་རུང་མ་འདྲཝ་སྦེ་བྱིན་མི་ག་མེད་པའི་ངང་ལས་རང་བཞིན་མེད་པར་འདི་ནང་ལུ་ཨ་ནི་ཅིག་འདི་བྱུང་ར་བྱུང་ལགས། ཏེ་ཨ་ནི་འབདཝ་ད་ལུ་ད་ནངས་པ་ད་དོ་རུང་ཚ་གྱང་ཅིག་ང་བཅས་ར་སླབ་དོ་བཟུམ་སྦེ་ལགས། ག་ར་ད་ལྟ་སྦེ་གནས་ཚུལ་སྤེལ་ནི་ནང་ལུ་ཏེ་ད་དགའ་ཐུག་རྐྱབ་མི་ཡོད་ལགས། དེ་ལས་དོ་འགྲན་ཡོད་དེ་ནང་ལུ། ཨ་ནི་འབདཝ་ད་ལུ་མི་སྡེ་བརྡ་བརྒྱུད་ཀྱི་ཅིག་འོང་དོ། ཨ་ནི་འབདཝ་ད་ལུ་ནཱ་ཏེ་འབད་བ་ཅིན་ད་རེས་ནངས་པ་མི་སྡེ་བརྡ་བརྒྱུད་ཊིཀ་ཊོཀ་ཕེསི་བུཀ་འདྲ་མི་འདྲ་ཝི་ཅེཊ་ནང་ལས་ཕར་གནས་ཚུལ་འདྲ་མི་འདྲ་ཐོནམ་ད་ལུ་བརྡ་བརྒྱུད་ཚུ་གི་འགན་ཁུར་ཅིག་ཧེང་སྐལ་ར་ཡོད། ད་ཁྱེད་འབྲུག་རྒྱང་བསྒྲགས་དང་ཀུན་གསལ་གསར་ཤོག་གཞན་མི་འབད་རུང་མི་སྡེ་བརྡ་བརྒྱུད་བཟུམ་སྦེ་ཁྱེད་ཀྱིས་ཚབ་མ་ད་ཟེར་ལགས། ད་ལྟོ་དང་ད་ལྟོ་གནས་ཚུལ་ཐོབ་པ་ཅིན་ད་ལྟོ་ར་སྤེལ་དགོ་ཟེར་མེན་པ་ཅིན་ཁྱེད་ཀྱིས་དུམ་གྲ་ཅིག་སྒུག་གནང་། བདེན་དཔྱད་འབད་གནང་། བདེན་དཔྱད་ཅིག་འབད་གནང་ཟེར་ལགས། མི་སྡེ་ནང་ལུ་གནས་ཚུལ་འདི་སྤེལ་ནི་ལས་ཁྱེད་ཀྱིས་ད་མི་སྡེ་བརྡ་བརྒྱུད་དང་དོ་འགྲན་འབད་དེ་འདི་ཁུངས་ར་མེད་ལགས། མི་སེར་འབད་རུང་ར་མཇུག་མཐའ་མཇུག་ལུ་ཨིན་ན་མེན་ན་བདེན་རྫུན་གྱི་དབྱེ་བ་ཕྱེ་ས་འདི་འབྲུག་རྒྱང་བསྒྲགས་ཀྱི་ཕྱི་རུ་ཆུ་ཚོད་6གི་གནས་ཚུལ་ཡང་7གྱི་གནས་ཚུལ་བཟུམ་སྦེ་ང་བཅས་མི་གི་བློ་གཏད་ཡིད་ཆེས་ཨ་ནེམ་ཅིག་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ར་གི་འབྲུག་རྒྱང་བསྒྲགས་འབད་རུང་ཀུན་གསལ་འདི་ཚུ་འབད་རུང་གནམ་མེད་ས་མེད་ཀྱི་ཏེ་ཚ་གྱང་མེད་པར་རང་གི་འདི་མ་འདྲཝ་ཅིག་སྦེ་ར་བཟོ་བཞག་དགོ་པས་ལགས། ད་མ་ང་གོ་སྐབས་ལོག་བསླབ་བྱ་དང་ལམ་སྟོན་ཞུ་ནི་གི་ཏེ་མཇུག་ལུ་བཀའ་དྲིན་བསྐྱང་དགོ་ནི་མས་ཟེར། ད་ལྟོ་གི་ནང་ཅིག་ད་གྲོས་བསྡུར་གྱི་རིམ་པ་ཅིག་བརྡ་བརྒྱུད་དང་འབྲེལ་བའི་གནད་དོན་ཅིག་སྦུག་ན་བཙུགས། གྲོས་བསྡུར་འབད་ས་ཅིག་བསྟུན་གྲོས་འབད་ས་ཅིག་སྟབས་མ་བདེཝ་ཡོད་མི་འདི་གནས་ཚུལ་ཐོབ་དབང་གི་བཅའ་ཁྲིམས་RTI མེདཔ་ཨིན་ཟེར། Right to Information འདི་འོང་པ་ཅིན་ང་བཅས་བརྡ་བརྒྱུད་ཚུ་ལུ་སྟབས་བདེ་གཞུང་ལུ་སྟབས་བདེ་ཟེར། ཨ་ནི་སྦེ་ར་ང་བཅས་ཀྱི་ཐུགས་འཆར་གྲོས་བསྡུར་གྱི་བཅུད་ཚུ་ཨ་ནི་སྦེ་ཐོན་དོ་ཟེར། ཨིན་རུང་གི་ང་བཅས་ར་གི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཨིན། ཁྲིམས་ཀྱི་མ་འདི་རྩ་ཁྲིམས་ཆེན་མོ་ཨིན། རྩ་ཁྲིམས་ཆེན་མོ་གི་རྩ་ཚན་བདུན་པ་གཞི་རྟེན་ཐོབ་དབང་གི་དོན་ཚན་གསུམ་པའི་ནང་ལུ་འབྲུག་པའི་མི་སེར་སྤྱི་ལུ་གནས་ཚུལ་ཐོབ་དབང་ཡོད་ཟེར་ཨ་ནི་སྦེ་བཀོད་དེ་ཡོདཔ་སྨོ་ལགས། ཨིན་རུང་ཡང་ད་དམིགས་བསལ་གྱི་ཁྲིམས་ཅིག་སོ་སོ་སྦེ་དགོ་ཟེར་བརྡ་བརྒྱུད་ཚུ་གིས་ཨུ་ཚུགས་ག་ཅི་ར་བཀོདཔ་ད་ཐུགས་བཞེད་ཅིག་མི་གནང་པས་ག་ཟེར། ད་འབདན་ ཧེ་མ་འདི་ཚར་གཅིག་སྦེ་ཡར་སོ་འདུག། ད་ཚར་གཅིག་འགོ་བཙུགས། ཨ་ནི་ཁྲིམས་ཅིག་འདི་ཚར་གཅིག་རྒྱབ་སྐྱོར་ཅིག་འབད་ར་འབད་དགོ་ནི་མས་ཟེར་གཞུང་གི་ཐུགས་བཞེད་ཅིག་ག་དེ་སྦེ་འདུག་གནང་དེ་ག་ཟེར་ལགས། ལགས། ནཱ་གིས་གསུངས་མི་འདི་ར་ཨིན་ལགས། མཇུག་མཐའ་མཇུག་ལུ་འདི་ཁྲིམས་ཀྱི་རིང་ལུགས་འདི་ར་ཨིན་ལགས། ཨ་ནི་འབད་ནི་འདི་གིས་བརྡ་བརྒྱུདཔ་ཚུ་གི་ཕྱག་ལཱ་མཛད་ཐངས་གནས་ཚུལ་བསྡུ་ལེན་པ་དལ་དབང་ཟེར་རུང་ར་ཁྱོད་ཀྱི་དལ་དབང་ལས་བཅོལ་ཏེ་གིས་སྦེ་ཏེ་གཞན་མི་གི་རོགས་ཀྱི་དབང་ཆ་ཡོད་པའི་གི་ནང་ལུ་ཧམ་འཛུལ་ཅིག་འབད་མ་བཏུབ་ཅིག་སྦེ་འབད་དགོ་ཟེར་ཨ་ནི་བཟུམ་གྱི་བསམ་འཆར་ཐོན་མི་འདི་ཨ་ནི་མས། ད་གནས་ཚུལ་གྱི་ཐོབ་དབང་གི་ཏེ་ད་དཔྱད་ཡིག་ཅིག་སྦེ་སྔོན་མ་ལས་ལོ་རྒྱུས་ལེ་ཤ་ཐོན་ཡོདཔ་ལགས། ཡང་རྒྱལ་ཡོངས་ཚོགས་སྡེ་ནང་ལུ་ཐོན། དེ་ལས་མར་ལུ་བསམ་འཆར་འདྲ་མི་འདྲ་ཐོན། ག་ར་འབད་དོ། ནཱ་དེ་སྦེ་ཕྲང་སྟེ་ར་ཞུ་བ་ཅིན་ང་བཅས་ར་གཞུང་གི་ཁ་ཐུག་ལས་ད་ཨ་ནི་ཅིག་གཞི་བཙུགས་འབད་ད་པ་ཅིན་གནམ་མེད་ས་མེད་ང་བཅས་ཀྱི་ནང་ལུ་ཕྱི་གི་ལྟ་སྣང་ལུ་ནང་ན་གི་བློ་གཏད་ཡིད་ཆེས་ལུ་གནམ་མེད་ས་མེད་ཅིག་དང་མ་འདྲ་བའི་གི་གནམ་དང་ས་གི་ཁྱད་པར་བཟོ་ནི་མས་ཟེར་བ་ཅིན་དེ་ཡོད་རུང་བཏུབ་བཟུམ་སྦེ་མས་ལགས། ག་ཅི་སྨོ་ཟེར་བ་ཅིན་བཅུད་འདི་ག་ཅི་སྨོ་ཟེར་བ་ཅིན་དེ་ཡང་ཁྲིམས་ཀྱི་སྒྲིག་གཞི་ཅིག་ཨིན་ལགས། དེ་བཟོ་བའི་ངང་ལས་ཏེ་ད་མི་མང་གྲོས་བསྟུན་དེ་ནང་ལུ་འབྲེལ་བ་ཡོད་པའི་གི་གཙུག་སྡེ་གྲོས་བསྟུན་འབད་སྤྱི་ཚོགས་ལས་བརྒྱུད་དེ་གིས་སྦེ་ཏེ་ཁྲིམས་འདི་གཞི་བཙུགས་འབད་ཐོན་འོང་ལགས། ད་གནས་ཚུལ་ཐོབ་དབང་བཟུམ་མའི་གི་དཔྱད་ཡིག་གི་བཅའ་ཁྲིམས་ཅིག་བལྟ་བ་ཅིན་ང་བཅས་ཀྱི་2018ཅན་མ་འབྲུག་གི་བརྡ་དོན་དང་བརྒྱུད་འབྲེལ་གྱི་བཅའ་ཁྲིམས་ཅིག་ཡོད་ལགས། ཨ་ནི་ནང་ལུ་ཡང་གནས་ཚུལ་འདི་ཚུ་ག་དེ་སྦེ་ཐོབ་དབང་ཡོདཔ་ཨིན་ན་སྒྲིག་གཞི་ལམ་ལུགས་ག་ར་མ་བཏུབ་བཏུབ་སྦེ་ཡོད་ལགས། ཏེ་ཨ་ནི་བཟུམ་སྦེ་ད་རེས་ང་བཅས་ར་ཕར་ལྷན་ཁག་གི་འོག་ལུ་ད་ཅི་གསུང་དོ་བཟུམ་སྦེ་ད་ཅི་ཞུ་དོ་བཟུམ་སྦེ་ཨིན་ན་ཨ་ནི་སྒྲིག་གཞི་དེ་ལས་ཕར་SOP དེ་ལས་ཀོན་ཊེནཊ་ད་མི་སྡེ་བརྡ་བརྒྱུད་འབད་རུང་ང་བཅས་ཀྱི་ད་སྤྱིར་བཏང་གི་རྒྱང་བསྒྲགས་གསར་ཤོག་ག་ཅི་ར་འབད་རུང་དེ་ནང་ལུ་ཚུད་དགོ་པའི་གི་སྤེལ་དགོ་པའི་གི་ཆོག་མ་ཆོག་པའི་གི་དེ་ཚུ་ག་ར་ལེགས་ཤོམ་སྦེ་ར་ཡོདཔ་ལགས། ཨ་ནི་སྦེ་ད་འབདཝ་ད་ལུ་དེ་ནང་ལུ་འདི་གནམ་མེད་ས་མེད་གཞུང་གི་ཚ་གྱང་འབག་སྟེ་འགོ་བཙུགས་པ་ཅིན་ཏེ་སྦོམ་ཅིག་མི་འོང་ཟེར་ཨིན་ན། དེ་བཟུམ་མའི་གི་བསམ་འཆར་བྱུང་ཡང་མ་བྱུང་མས། ཨིན་རུང་ར་དེ་སེམས་ཀྱི་ཁྱད་པར་ཨིན་མས་ལགས། ལ་ལུ་ཅིག་གིས་རུང་དེ་སྦེ་ར་བསམ་འཆར་བཤདཔ་མས་པ་ལགས། ཏེ་ཨ་ནི་ཚུ་ཡང་ང་བཅས་ར་ཏེ་ད་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་བསྟུན་གྲོས་རྐྱབ་ས་ཡོད། གྲོས་བསྟུན་འབད་ས་ཡོད་ཟེར་ཞུ་ནི་ལགས། ཏེ་འགོ་འདི་བཙུགས་དགོ་པས། ཏེ་རུང་མ་པ་ཁོང་ར་ ཁྲིམས་སྦེ་ར་འདི་མ་འོང་རུང་བཏུབ་ཟེར་ཨིན་ན། ད་ལྟོ་གི་གནས་སྟངས་ནང་ལྟ་བ་ཅིན་འདི་ཁྲིམས་སྦེ་མ་འོང་རུང་བཏུབ་བཟུམ་མའི་གི་སྒྲིག་གཞི་ལམ་ལུགས་ག་ར་ཡོད། ནཱ་ལས་ཕར་ལུ་བསྒྱུར་བཅོས་འབད་འབད་བཟོ་ད་པའི་ངང་ལས་དེ་བ་འདི་ནཱ་ཐོན་མི་གི་སྲིད་བྱུས་ལམ་ལུགས་ནི་ཡོད། ཏེ་ཨིན་རུང་མ་པ་མཇུག་མཐའ་མཇུག་ལུ་འདི་གཞུང་གིས་ག་ཅི་འབདཝ་ཟེར་བ་ཅིན་ཏེ་ད་མི་སེར་སྤྱིར་བཏང་གི་རེ་བ་རེ་འདོད་བཟུམ་སྦེ་བརྡ་བརྒྱུདཔ་གི་ཨིན་མས་རུང་ཏེ་ད་ཚོང་དང་བཟོ་གྲྭ་ནང་འབད་ཚོང་པ་འདི་ཚུ་དེ་ནང་ལུ་རུང་ལཱ་འབད་མི་ཚུ་གིས་ཁོང་གི་དགོཔ་ཅིག་འདི་ཚུ་གི་སྐོར་ལས་སྦེ་ང་བཅས་ལམ་ལུགས་བཟོ་ཡི། ད་བརྡ་བརྒྱུདཔ་ཚུ་ལུ་ར་ག་ར་མགྲིན་དབྱངས་གཅིག་གི་ཐོག་ལས་སྦེ་ད་སྦེ་ཨིན་ཅི་མིན་ཅི་དེ་ཁག་ཆེ་ཟེར་རུང་བསམ་འཆར་བཀོད་དེ་གིས་ཞིབ་འཚོལ་ཚུ་འབད་དེ་གིས་མཐོང་པ་ཅིན་གཞུང་གིས་དེ་དང་འཁྲིལ་འཁྲིལ་བའི་གི་ངོས་ལེན་འབད་དགོ་ཟེར་ཞུ་ནི། བརྡ་བརྒྱུད་ཀྱི་འགན་ཁུར་ཐེབས་ཅིག་འབག་སྟེ་གིས་སྦེ་གཞུང་གི་སྐུ་མདུན་ལུ་བཅར་བ་ཅིན་ཐུགས་བཞེད་ཅིག་གནང་འོང་ཟེར། དེ་སྦེ་ར་གྲོས་བསྟུན་དེ་ལེགས་ཤོམ་སྦེ་ར་འབད་དགོ་ལགས། བཀའ་དྲིན་ཆེ་མི་ཆེ། ད་མཇུག་གི་གོ་སྐབས་ཅིག་མི་རྗེ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་གཞུང་ཟེརཝ་འབད་ནི་མིན་འདུག། ལྷན་ཁག་ཟེརཝ་འབད་ནི་མིན་འདུག་ལགས། ལྷག་པར་དུ་མི་རྗེ་ཁྱོད་ར་གི་ཁ་ཐུག་ལས་ད་ལས་ཕར་བརྡ་བརྒྱུད་འདི་ད་བརྡ་བརྒྱུད་ཀྱི་དཀའ་ངལ་ལེ་ཤ་ཐོན་ཡི་པ་ལགས། གཞུང་དང་བརྡ་བརྒྱུད་ཀྱི་བར་ན་སྟབས་མ་བདེ་བའི་གི་ལོ་རྒྱུས་ལེ་ཤ་ཐོན་ཡི། ཨ་ནི་འབདཝ་ད་ནཱ་ལས་ཕར་བརྡ་བརྒྱུད་འདི་ཨ་ནི་བཟུམ་ཅིག་བཟོ་དགོ་པས་ཟེར་མི་གི་རྒྱབ་སྐྱོར་ཅིག་འཆར་གཞི་ཅིག་སྲིད་བྱུས་ཀྱི་འགྱུར་བ་ཅིག་ག་ཅི་འབག་ནི་ཨིན་ན་ཟེར་མི་ཅིག་ཨ་ནི་ཅིག་ཁག་ཆེ་ནི་མས་ཟེར། གཞུང་གི་ཁ་ཐུག་ལས་བརྡ་བརྒྱུད་ལུ་བརྩི་མཐོང་གུས་ཞབས་བློ་གཏད་ཡིད་ཆེས་ཡོད་ག་མེད་ག་དེ་ཨ་ནི་ལས་བརྟེན་ཤེས་ཚུགས་ནི་མས་པ་ལགས། དེ་དང་རིགས་བསྒྲེས་ཏེ་གིས་སྦེ་ར་ང་བཅས་བཟུམ་མའི་གི་བརྡ་བརྒྱུད་གཞོནམ་ད་ལྟོ་ལྷབ་པའི་སྒང་ལྟ་བའི་སྒང་ཡོད་མི་ཚུ་ལུ་བསླབ་བྱ་དང་ལམ་སྟོན་ག་ཅི་ར་གནང་ནི་ཡོད་རུང་མཇུག་གི་གོ་སྐབས་ཅིག་ཨ་ནི་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར། ལགས། ད་སྤྱིར་བཏང་གི་ད་གཞུང་གི་ཁ་ཐུག་ལས་ཏེ་ད་སྲིད་བྱུས་ལམ་སྟོན་ག་ཅི་ར་འབད་རུང་ད་བརྡ་བརྒྱུད་ཀྱི་དབང་དུ་བཏང་བ་ཅིན་རེ་བ་སྲིད་བྱུས་འདི་ག་ཅི་སྨོ་ཟེར་བ་ཅིན་མ་འོངས་པའི་གི་ནང་ལུ་ཡུན་བརྟན་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་བརྡ་བརྒྱུད་ཟེརཝ་ད་ལུ་ཏེ་ད་འདི་ནང་ལུ་ཕྱག་ལཱ་གནང་མི་གི་བརྡ་བརྒྱུད་པ་ཚུ་ཁོང་ར་གི་ཏེ་ད་ག་ཅི་གི་ཐད་ལས་འབད་རུང་ར་བློ་ཁ་སྦོམ་སྦེ་བསྐྱེད་ཚུགས་མི་ཅིག་བློ་བདེ་པག་པ་སྦེ་དེ་ལས་ཁོང་ར་ལུ་རྒྱལ་ཁབ་ནང་ན་འདི་ཕར་བཞག་ཕྱི་ལས་འབད་རུང་བརྡ་བརྒྱུདཔ་ཚུ་གི་མཐུན་ཚོགས་ནང་ལུ་བརྡ་བརྒྱུདཔ་དང་འབྲེལ་བ་ཡོད་མི་ནང་ལུ་རྒྱལ་ཁབ་གཞན་ཁ་ལས་ཀྱི་འབད་རུང་ར་བློ་གཏད་ཡིད་ཆེས་བསྐྱེད་ཚུགསཔ་ཅིག། དེ་ལས་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་ད་མཇུག་མཐའ་མཇུག་ལུ་ད་ལྟོ་བཟུམ་མའི་གི་ང་བཅས་ཀྱི་ཨ་ནི་བཟུམ་མའི་གི་རོགས་དབྱེ་ཁག་དབྱེ་ཞིབ་འདི་ཚུ་འོང་འབད་རུང་རྒྱལ་ཁབ་འབྲུག་རྒྱལ་ཁབ་ཟེར་ང་ལས་ཏེ་ལེགས་ཤོམ་གྱི་ས་གོ་ནང་ལུ་བཙུགས་ཚུགསཔ་ཅིག་ལགས། ད་ཨ་ནི་སྦེ་འབད་བའི་ང་ལས་ང་བཅས་ར་གི་ད་བརྡ་བརྒྱུདཔ་ཚུ་ནང་ལུ་ད་ཕྱག་ལཱ་མཛད་མི་ག་ར་འབད་རུང་ང་བཅས་གཞུང་གི་ཁ་ཐུག་ལས་ངོས་ལེན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཅིག་འགན་ཁུར་འདི་གཅིག་དང་མ་འདྲ་བའི་གི་འགན་ཁུར་ཨིན། ད་བརྡ་བརྒྱུདཔ་འདི་དལ་དབང་ཟེརཝ་ད་ལུ་ཨ་ནི་དལ་དབང་འདི་ལས་བརྟེན་ཏེ་གིས་སྦེ་ཏེ་ད་གཞུང་དང་མི་སེར་ལུ་ཁྱེད་ར་གིས་ཏེ་ད་འགན་ཁུར་ཅིག་འབག་སྟེ་གིས་སྦེ་ཕྱག་ག་དེ་སྦེ་ཞུ་གནང་ཐུགས་བཞེད་གནང་ནི་ཨིན་མས་ལགས། ང་བཅས་ཀྱི་དགག་བཤེར་དང་ཚད་མཉམ་འདི་ཁག་ཆེ། ཨ་ནི་དགག་བཤེར་དང་ཚད་མཉམ་གྱི་འགན་ཁུར་འབག་མི་ཅིག་གཙོ་བོ་བརྡ་བརྒྱུདཔ་ཚུ་ཨིན། དགག་བཤེར་དང་ཚད་མཉམ་འདི་གི་འགན་ཁུར་འབགཔ་ད་ལུ་སྐྱོན་བརྗོདཔ་ད་ལུ་ དེ་གཞུང་ལུ་ཕན་མི་སེར་ལུ་ཕན་མི་གི་ཡོན་ཏན་ལུ་འགྱུར་ཚུགས་པའི་གི་བསམ་འཆར་དང་ཏེ་ད་སྐྱོན་བརྗོད་འདི་ཚུ་འདི་ཏེ་མཛད་ར་མཛད་དགོ་ཟེར་ཞུ་ནི་ལགས། དེ་ལུ་ང་བཅས་གཞུང་གི་ཁ་ཐུག་ལས་སྦ་གསང་མེད་པར་ཞུ་ཡི། ཁག་ཆེ་ར་ཆེ་ཟེར་ཞུ་ནི་ལགས། དགག་བྱ་དང་ཚད་མཉམ་མི་ཁག་ཆེ། དེ་ལས་ནཱ་བུ་གི་རང་དབང་འདི་ལུ་ཡང་ང་བཅས་ཀྱིས་བརྩི་དགོ་ཡོད་ཟེར་ཞུ་ནི་ལགས། བརྡ་བརྒྱུད་ཀྱི་གཙུག་སྡེ་འདི་རང་དབང་སྦེ་སྡོད་དགོ། དེ་འབདཝ་ད་ལུ་རང་དབང་ཟེརཝ་ད་ལུ་རང་དབང་འདི་ལས་བརྟེན་ཏེ་སྦེ་གི་བརྡ་བརྒྱུད་པའི་གི་མི་སྡེ་ནང་ལུ་འགན་ཁུར་མི་སྡེ་ནང་ལུ་ཏེ་ད་ག་ཅི་ར་འབད་རུང་གཅིག་མཐུན་དང་གཅིག་སྒྲིལ་འདི་ཏེ་ད་ཐུགས་ཁར་བསྣམས་ཏེ་གི་སྦེ་ཨ་ནི་ཚུ་གིས་ཏེ་མཛད་ད་པ་ཅིན་ང་བཅས་ར་གི་བརྡ་བརྒྱུད་ཚུ་གིས་གནས་ཚུལ་ཅིག་ག་ཅི་སྤེལ་ན་ལོ་རྒྱུས་ག་ཅི་སླབ་ན་མི་མང་ལུ་གོ་བ་ག་དེ་སྦེ་སྤེལ་ན་གི་དབང་ཆ་འདི་ག་ར་བརྡ་བརྒྱུད་ནང་ལུ་ཕྱག་ལཱ་གནང་མི་ཚུ་ལུ་ཨིན་མས། ཨ་ནི་འབད་ནི་འདི་གིས་ད་གཅིག་དང་མ་འདྲ་བའི་གི་ཏེ་ད་དབང་ཚད་གཅིག་དང་མ་འདྲ་བའི་གི་འགན་ཁུར་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་མཇུག་མཐའ་མཇུག་ལུ་ར་ཨ་ནི་ཚུ་ང་བཅས་ར་ཏེ་ད་ག་ར་འབད་ད་པ་ཅིན་ཅོག་ར་གཅིག་ལགས། ད་རེས་ང་ར་ནཱ་ལུ་ཏེ་ལྷན་ཁག་ཅིག་གི་བློན་པོ་ཟེར་སྤྱི་ཚོགས་ཀྱི་འཐུས་མི་ཨིན་མས། ད་ལྟོ་གཞུང་ལུ་ཕྱག་ཞུ་མི་ཨིན་མས། དེ་བཟུམ་སྦེ་སྤྱིར་བཏང་གི་མི་ནགཔ་ཅིག་ལས་འགོ་བཙུགས་ཏེ་ཚོང་པ་བརྡ་བརྒྱུད་ག་ར་འབད་རུང་ང་བཅས་ར་རང་རང་སོ་གི་འགན་ཁུར་འདྲ་མི་འདྲ་འབག་སྡོད་པའི་དེ་འབདཝ་ད་ལུ་མཇུག་མཐའ་མཇུག་གི་དམིགས་གཏད་འདི་ག་ཅི་སྨོ། རྒྱལ་ཁབ་ཀྱི་དོན་ལས་རྩ་བ་གསུམ་གྱི་དོན་ལས་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ན་ལུ་ག་ར་མཐུནམ་ལུ་ཕྱི་རོལ་གྱི་གདོང་ཁ་ལུ་དཔེ་སྟོན་ཚུགསཔ་ཅིག་སྦེ་ང་བཅས་ར་གོངམ་ཡབ་སྲས་ཚུ་གི་ཏེ་ད་ཐུགས་དོན་འགྲུབ་ཚུགསཔ་ཅིག་སྦེ་ཨ་ནེམ་ཅིག་སྦེ་མཛད་ད་པ་ཅིན་ང་བཅས་ར་རྒྱལ་ཁབ་ནང་ལུ་ག་ཅི་ར་འབད་རུང་ལེགས་ཤོམ་འགྱོ་ཚུགས་ཟེར་ཞུ་ནི་ལགས། མི་རྗེ་དུས་ཚོད་བཏོན་བཞུགས་གནང་བ་གིས་མ་ཚད་གནམ་མེད་ས་མེད་བཅུད་ཡོད་པའི་གི་བཀའ་སློབ་ལམ་སྟོན་ལེ་ཤ་གནང་ཡི། བཀའ་དྲིན་ཆེ་ཟེར། ད་བརྡ་བརྒྱུད་ཚུ་གི་ཞུ་བ་འདི་གནས་ཚུལ་དང་བརྡ་དོན་འདི་ཚུ་ག་དེ་མགྱོགས་མགྱོགས་སྟབས་བདེ་ཏོག་ཏོ་ཐོབ་ནི་འདི་ཨིན་པས། ཨ་ནི་འདི་གཞུང་གིས་རྒྱབ་སྐྱོར་གནང་གེ་ཟེར་གསུངས་ཏེ་འདི་ཚུ་ལུ་ག་དེ་འབད་རུང་སྲིད་བྱུས་ཀྱི་ལེགས་བཅོས་ཅིག་འབད་དེ་གི་སྦེ་ཟེར་བཀའ་དྲིན་བསྐྱངས་གནང་ཟེར། ང་བཅས་བརྡ་བརྒྱུད་ཚུ་ར་འབད་རུང་དགག་བཤེར་དང་ཚད་མཉམ་གྱི་སྒོ་ལས་གནས་ཚུལ་འདི་ཐོབ་ཅི་ཨིན་ན་མེན་ན་གི་བདེན་དཔྱད་འདི་མ་འབད་བར་སྤེལ་མ་གནང་ཟེར་མི་རྗེ་བློན་པོ་གིས་བཀའ་ཨ་ནི་སྦེ་གནངམ་ཨིན་པས་ཟེར། བདེན་དཔྱད་ཐེབས་སྦེ་མཛད་གནང་། ཞིབ་འཚོལ་ཐེབས་སྦེ་མཛད་གནང་། མི་མང་ལུ་ཕན་པའི་གི་གོ་བརྡ་དང་གནས་ཚུལ་འདི་དུས་ཚོད་ཁར་སྤེལ་ནི་ཡོདཔ་སྦེ་ཕྱག་ཞུ་གེ་ཟེར། ང་བཅས་ཀྱི་ཁ་ཐུག་ལས་ཁས་བླངས་ཨ་ནི་སྦེ་ཕུལ་དོ་ལགས། མི་རྗེ་གི་ཁ་ཐུག་ལས་རྒྱབ་སྐྱོར་དེ་སྦེ་ར་ཟེར་བཀའ་དྲིན་བསྐྱངས་གནང་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ད་ད་ལྟོ་གི་ལས་རིམ་འདི་ད་མ་ཆུ་ཚོད་9་གི་གནས་ཚུལ་གྱི་ཤུལ་ལས་ཨིང་སྐད་ནང་འཕྲོ་མཐུད་དེ་གི་སྦེ་ཕུལ་དགོ་ནི་མས་ལགས་མི་རྗེ། ཨིང་སྐད་ཀྱི་ལས་རིམ་ཅིག་ནང་བཅའ་མར་གཏོགས་ཏེ་གི་སྦེ་བཀའ་དྲིན་བསྐྱངས་གནང་ཟེར། ད་ལྟོ་བཞུགས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ཀྱི་ས་གནས་བཀྲ་ཤིས་བརྒྱུད་འཕྲིན་གྱི་ཊ་ཝར་ཡོད་ས་ལས་Earthing Copper Strips and Cables ཚུ་ཨར་སྐྱོན་ཤོར་བའི་སྙན་ཞུ་ཡར་སེང་འགྱོ་སྟེ་ཡོད་ཟེར་མས། བྱ་ངན་འདི་ལས་བརྟེན་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་ལེན་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་བཀྲ་ཤིས་བརྒྱུད་འཕྲིན་གྱིས་འབྲེལ་ཡོད་དབང་འཛིན་ཚུ་དང་མཉམ་འབྲེལ་འབད་དེ་བྱ་ངན་ཚུ་ལྟ་རྟོག་འབད་ནི་ལུ་བརྩོན་ཤུགས་བསྐྱེད་དེ་ཡོད་ཟེར་མས། དེ་བཟུམ་སྦེ་འབྲེལ་ཡོད་མི་སེར་ཚུ་གིས་ར་འབད་རུང་མཉམ་འབྲེལ་འབད་དེ་བྱ་ངན་འབད་ས་མཐོང་པ་ཅིན་སྙན་ཞུ་འབད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་ཐེངས་14པ་དེ་ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་7ལས་11ཚུན་འགོ་འདྲེན་འཐབ་ནི་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བསྟན་ཆོས་གླིང་དྲག་པོའི་དམག་སྡེའི་སྦྱོང་བརྡར་ལྟེ་བའི་གི་ནང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་75པའི་གི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་། སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་གི་ནང་ལུ་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལི་ཊར་ས་ཡ་11ལྷགཔ་ཅིག་གིས་མར་ཕབ་སོང་ནུག། རྒྱ་གར་ཀོལ་ཀ་ཏ་དང་ཝེ་ལོར་ལུ་བཏང་མི་ཀེན་སར་གྱི་ནདཔ་ཚུ་ད་རིས་ཀྱི་ཟླཝ་ནང་ལས་གུꯋ་ཧ་ཊི་ལུ་བཏང་ནི་ཨིན། གནས་ཚུལ་ཁ་གསལ་དེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་དབང་འདུས་ཕོ་བྲང་ལུ་ཡོད་པའི་བསྟན་ཆོས་གླིང་དྲག་པོའི་དམག་སྡེའི་སྦྱོང་བརྡར་ལྟེ་བའི་གི་ནང་བདེ་སྲུང་སྦྱོང་བརྡར་ཤོག་ཐེངས་75པའི་གི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ད་རིས་ཀྱི་ཤོག་ཐེངས་ནང་ཕོ་རྒྱས་88དང་ཨམ་སྲུ་15ཡོདཔ་ད་ཏེ་འདི་ནང་ལུ་རྫོང་བདག་དོན་གཅོད་ཡོངས་ཁྱབ་དང་དེ་ལས་གཞུང་མིན་ལས་ཚོགས་ཀྱི་འགོ་འཛིན་དང་གཞན་མི་མཁས་རིག་པ་ཚུ་བརྩིས་ཏེ་སྦེ་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། ཧེ་མའི་གི་ཟླཝ་གི་སྤྱི་ཚེས་24ལས་འགོ་བཙུགས་མི་ཉིནམ་14གི་སྦྱོང་བརྡར་འདི་ད་རིས་མཇུག་བསྡུ་ནུག། ད་རིས་ཀྱི་ཤོག་ཐེངས་འདི་བརྩིས་ཏེ་སྦེ་ད་ལྟོ་ཚུན་ཚོད་བདེ་སྲུངཔ་55164ལུ་སྦྱོང་བརྡར་ཚུ་བྱིན་ཚར་ཏེ་སྦེ་འདུག། རྒྱལ་ཁབ་ནང་རྐྱེན་ངན་ཚུ་ལུ་གདོང་ལེན་འབད་ནི་གི་དོན་ལས་ལོ་ལྟར་བཞིན་དུ་ར་འགྲོ་སོང་ས་ཡ་ལས་བཅད་དེ་སྦེ་བཏང་དོ་ཡོདཔ་ལས་རྫོང་ཁག་གི་དབང་འཛིན་ཚུ་གིས་རྐྱེན་ངན་གྱི་གྲ་སྒྲིག་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་གནད་དོན་འདི་རྩི་རང་ལུ་ད་རིས་ལས་འགོ་བཙུགས་ཏེ་སྦེ་ཉིནམ་བཞི་གི་རིང་ཚོགས་ནི་ཨིན་མི་རྫོང་བདག་ཚུ་གི་ཞལ་འཛོམས་ཐེངས་27པའི་གི་ནང་ལུ་གྲོས་གཞི་གཙོ་བོ་ཅིག་སྦེ་ཐོན་ཏེ་སྦེ་འདུག། འབྲུག་ལུ་སའི་ཆགས་སྟངས་དང་གནམ་གཤིས་འགྱུར་བ་ལས་བརྟེན་ས་ཡོམ་དང་ཆུ་རུད་དེ་ལས་ས་རུད་དང་ཁེགས་མཚོ་སྦེ་འོང་ནི་ཚུ་བརྩིས་ཏེ་རང་བཞིན་གྱི་རྐྱེན་ངན་ཚུ་གི་ཉེན་ཁ་ཚུ་ཆེ་སུ་ཅིག་ཡོདཔ་ཨིན་མས། དེ་གིས་སྦེ་རྐྱེན་ངན་འདི་ཚུ་ལུ་གདོང་ལེན་འབད་ནི་དང་གྲ་སྒྲིག་ཚུ་འབད་ནི་གི་དོན་ལས་རྫོང་བདག་ཚུ་གི་ཞལ་འཛོམས་འདི་ནང་རྐྱེན་ངན་འཛིན་སྐྱོང་གི་ཐབས་ལམ་ཚུ་ཡར་དྲག་བཏང་ནི་གི་གྲོས་བསྡུར་ཚུ་འབད་ནི་ཨིན་མས། དེ་བཟུམ་སྦེ་ཉེན་སྲུང་ཡར་དྲག་བཏང་ནི་གི་དོན་ལས་རྐྱེན་ངན་གྱི་ཉེན་ཁ་མར་ཕབ་དང་གློ་བུར་ཉེན་འཚུབ་ཀྱི་ཐབས་ལམ་ཚུ་གུ་ལུ་ཡང་གྲོས་བསྡུར་ཚུ་འབད་ནི་གི་ལས་རིམ་འདུག། ཧེ་མ་འབད་བ་ཅིན་ཌི་ཛཱསི་ཊར་ཟེར་ཏེ་རྐྱེན་ངན་ཟེར་ཏེ་ནང་ཆུང་ཤོས་ཅིག་ག་གིས་ཡང་གནམ་མེད་ས་མེད་ཅིག་ཡར་གྱི་མི་བཏུབ། ཡང་མི་ཐོན་ཟེར། ཐོན་རུང་ང་བཅས་གདོང་ལེན་འབད་ནི་ཟེར། གྲ་སྒྲིག་འབད་དགོ་ལོ་ཏེ་རྐྱེན་ཉེན་ཁ་མར་ཕབ་འབད་དགོ་ལོ་ཟེར་མི་འདི་ཚུ་འདི་གནམ་མེད་ས་མེད་ཞལ་ལས་ར་མི་འཐོན་མི་འདི་ཚུ། དེ་འབདཝ་ད་ལས་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ང་བཅས་ར་ཌི་ཛཱསི་ཊར་འདི་ནེ་ཤ་ནཱལ་ཌིསི་ཀོརསི་ནང་ལུ་ཚུད་དོ་བཟུམ་ཅིག་སྦེ་ཨ་ནི་སྦེ་ཚོར་ཡི། ཞལ་འཛོམས་འགོ་བཙུགས་པའི་སྐབས་ནང་སྲིད་བློན་པོ་གིས་གསུངས་མི་ནང་མི་སྡེ་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལས་གྲ་སྒྲིག་དང་མཉམ་འབྲེལ་དེ་ལས་འཛིན་སྐྱོང་གི་ཐབས་ལམ་ཚུ་ཁག་ཆེ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ཉེན་སྲུང་ཡར་དྲག་བཏང་ནི་དང་རྐྱེན་ངན་དང་འབྲེལ་བའི་ཉེན་ཁ་ཚུ་མར་ཕབ་འབད་ནི་གི་དོན་ལུ་གཞུང་གི་ཧོངས་ལས་ས་ཡོམ་ཉེན་སྲུང་གི་འཆར་གཞི་དང་རྒྱལ་ཡོངས་ནགས་ཚལ་མེ་རྐྱེན་བཀག་ནི་གི་ཐབས་ཇུས་དེ་ལས་གཙང་ཆུ་ཕྱགས་དར་གྱི་འཆར་གཞི་ཚུ་ཡང་བརྩམས་ཏེ་ཡོད་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2013ལས་ཚུར་རྐྱེན་ངན་ཚུ་ལུ་གདོང་ལེན་འབད་ནི་གི་དོན་ལས་གཞུང་གིས་ལོ་ལྟར་བཞིན་དུ་ར་སྤྱི་སྙོམས་ལུ་འགྲོ་སོང་དངུལ་ཀྲམ་ས་ཡ་300དེ་རེ་བཏང་ནུག་ཟེར་ཨིན་མས། དེ་བཟུམ་སྦེ་ལོ་ལྔའི་འཆར་གཞི་13པའི་ནང་ཡང་རྐྱེན་ངན་གྲ་སྒྲིག་གི་དོན་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་56བགོ་བཀྲམ་འབད་དེ་འདུག། རྒྱལ་ཁབ་གཞན་ཁར་འབད་བ་བཟུམ་སྦེ་རྐྱེན་ངན་སྦོམ་སྦེ་མ་ཐོན་ཟེར། དུམ་གྲ་རེ་ཐོན་མི་ཚུ་ནང་ལུ་ཕར་ལས་ང་བཅས་ར་གི་གོངམ་རིམ་བྱོན་ཚུ་གིས་མཁྱེན་ཏེ་སྦེ་སྐྱིད་སྡུག་དང་ཏེ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་གནང་སྟེ་སྦེ་དེ་སྦེ་ཡོད་ཟེར། ཨིནམ་ད་ལུ་ད་ང་བཅས་ར་གིས་ད་ལྟོ་ཚུན་ཚོད་མ་ཐོན་ཟེར་རྒྱབ་སྐྱོར་གནང་མི་འདུག་ཟེར་ཐུགས་ཁ་ལུ་ཚ་གྱང་མ་བཞེས། དེ་གི་གྲ་སྒྲིག་དང་གདོང་ལེན་འདི་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྐྱེན་ངན་འདི་ཚུ་ག་དེ་སྦེ་ཐོན་ནི་ཨིན་ན་ནམ་ཐོན་ནི་ཨིན་ན་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་ས་གནས་ཀྱི་བདག་སྐྱོང་ཡར་དྲག་བཏང་ནི་དང་མི་མང་ཞབས་ཏོག་ཚུ་དུས་ཚོད་ཁར་བྱིན་ནི་དེ་ལས་ཤེས་རིག་སྤུས་ཚད་ཡོདཔ་སྦེ་བཟོ་ནི་དང་གཞི་རྟེན་མཐུན་རྐྱེན་གོང་འཕེལ་བཏང་ནི་དེ་བཟུམ་སྦེ་རྫོང་ཁག་ཚུ་ནང་ལས་ཕར་སྲོལ་རྒྱུན་དང་ལམ་སྲོལ་ཚུ་མི་ཉམས་རྒྱུན་སྐྱོང་འབད་ནི་ནང་རྫོང་བདག་ཚུ་གིས་འགན་ཁུར་ཚུ་འབག་དགོ་པའི་སྐོར་ལས་ཡང་གསུངས་གནང་ནུག། དཔེ་རང་ལུ་བཞག་སྟེ་སྦེ་ཏེ་རང་གི་ཞབས་ཏོག་འདི་ཚུ་དུས་ཚོད་ནང་ཐོབ་མ་ཚུགསཔ་འདྲཝ་ཅིག་འབད་བ་ཅིན་རང་ག་དེམ་ཅིག་དབུགས་སྐམ་ནི་སྨོ་ལགས། མི་སེར་ལུ་ག་དེ་དྲག་དྲག་ཆ་རོགས་ཏེ་འབད་ཚུགསཔ་སྦེ་ནངས་པ་ཤོག་གནངས་ཚེ་ཤོག་ཟེར་ཏེ་པི་རིན་ཊར་མེདཔ་ཐལ་སོ་ཡི་ལོ། ག་ཅི་ཨིན་ཊར་ནེཊ་མི་བཏུབ་པས་ལོ་ཟེར་དེ་སྦེ་ལོག་བཏང་མ་གནང་ཟེར་ཞུ་ནི་ཨིན་ལགས། ད་ག་དེ་དྲག་དྲག་ཏེ་ཞབས་ཏོག་འདི་ཚུ་མི་སེར་ལུ་ཐོབ་ཚུགསཔ་སྦེ། ཏེ་ལོ་ལྟར་རྫོང་བདག་གི་ཞལ་འཛོམས་འདི་རྫོང་ཁག་བདག་སྐྱོང་གི་དོན་ལས་གདོང་ལེན་ཚུ་གྲོས་བསྡུར་འབད་ནི་དང་ཉམས་མྱོང་ཚུ་བརྗེ་སོར་འབད་ནི་དེ་ལས་སྲིད་བྱུས་བསྟར་སྤྱོད་དང་གོང་འཕེལ་གྱི་གཙོ་རིམ་ཚུ་བསྐྱར་ཞིབ་འབད་སའི་ས་གོ་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་གི་ནང་ལུ་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལེ་ཤ་གིས་ར་མར་ཕབ་སོང་ནུག། དེ་ཡང་སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་གི་ནང་ལུ་ས་སྣུམ་ལག་ལེན་འཐབ་མི་འདི་ལི་ཊར་ས་ཡ་11ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། ས་སྣུམ་བླུགས་སའི་འགོ་དཔོན་ཚུ་དང་འཁྲིལ་བ་ཅིན་ཏེ་དེ་སྦེ་ས་སྣུམ་ལག་ལེན་འཐབ་མི་མར་ཕབ་འགྱོ་དགོ་མི་འདི་ཡང་ས་སྣུམ་གྱི་གོང་ཡར་སེང་འགྱོ་མི་དང་གཞུང་གིས་རྐང་སྟོང་སྦེ་འགྱོ་ནི་དང་ལཱ་ཚུ་ཁྱིམ་ནང་ལས་འབད་ནི་དེ་ལས་ཞལ་འཛོམས་ཚུ་ཡོངས་འབྲེལ་གྱི་ཐོག་ལས་འགོ་འདྲེན་འཐབ་དགོ་པའི་གསལ་བསྒྲགས་འབད་མི་དེ་གིས་མར་ཕབ་འགྱོ་འགྱོཝ་བཟུམ་ཅིག་འདུག་ཟེར་ཨིན་མས། དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་ས་སྣུམ་ལི་ཊར་ས་ཡ་གསུམ་ལྷགཔ་ཅིག་གི་ཟད་འགྲོ་མར་ཕབ་སོང་ནུག། དེ་ཡང་སྤྱི་ཟླ་གསུམ་པའི་ནང་ས་སྣུམ་པེ་ཊོལ་ལི་ཊར་ས་ཡ་ཕྱེད་དང་བདུན་ལྷགཔ་ཅིག་ལག་ལེན་འཐབ་ས་ལས་སྤྱི་ཟླ་བཞི་པའི་ནང་པེ་ཊོལ་ལི་ཊར་ས་ཡ་ཕྱེད་དང་ལྔ་མ་ལངམ་ཅིག་ལས་བརྒལ་ལག་ལེན་མ་འཐབ་ཨིན་མས། དེ་བཟུམ་སྦེ་དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་ས་སྣུམ་ཌི་ཟེལ་ལག་ལེན་འཐབ་མི་དེ་ལི་ཊར་ས་ཡ་བརྒྱད་ལྷགཔ་ཅིག་གིས་མར་ཕབ་སོང་ནུག། དེ་ཡང་དང་ཞག་སྤྱི་ཟླ་བཞི་པའི་ནང་ས་སྣུམ་ཌི་ཟེལ་ལི་ཊར་ས་ཡ་11ལྷགཔ་ཅིག་ལས་བརྒལ་ལག་ལེན་མ་འཐབ་རུང་སྤྱི་ཟླ་གསུམ་པའི་ནང་ལི་ཊར་ས་ཡ་20མ་ལངམ་ཅིག་ལག་ལེན་འཐབ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་གསུམ་པ་དང་བཞི་པའི་ནང་ཅ་ཉོ་གི་པེ་ཊོལ་ལི་ཊར་ས་ཡ་བདུན་ལྷགཔ་ཅིག་དང་ཌི་ཟེལ་ལི་ཊར་ས་ཡ་20ལྷགཔ་ཅིག་ལག་ལེན་འཐབ་ནུག། ཏེ་ཚོང་འབྲེལ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཌི་ཟེལ་ལག་ལེན་འཐབ་མི་འདི་ལེ་ཤ་ཅིག་གིས་མར་ཕབ་སོང་ནུག་ཟེར་ཨིནམ་ད་ས་སྣུམ་འདི་སྐྱེལ་འདྲེན་དང་བཟོ་སྐྲུན་དེ་ལས་གཞན་གྱི་གོང་འཕེལ་གྱི་ལས་སྣ་ཚུ་ནང་ལག་ལེན་འཐབ་དོ་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་གཞུང་གིས་ཌི་ཟེལ་གྱི་གོང་ཚད་གུ་རྒྱབ་སྐྱོར་འབད་མི་དེ་གིས་ལས་སྡེ་ཚུ་གིས་གོང་ཚད་ཡར་སེང་མ་འབད་བར་ཞབས་ཏོག་འཕྲོ་མཐུད་དེ་བྱིན་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ཐིམ་ཕུག་ལུ་ས་སྣུམ་བླུགས་སའི་ས་གོ་ནང་གཞུང་གིས་བདུན་ཕྲག་གཉིས་ཀྱི་བར་ན་ཚར་རེ་ས་སྣུམ་གྱི་གོང་བསྐྱར་ཞིབ་འབད་བའི་སྐབས་ས་སྣུམ་བླུགས་པར་འོང་མི་ལེ་ཤ་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་གླ་འཁོར་དེད་གཡོགཔ་ཚུ་གིས་ཁོང་གིས་ས་སྣུམ་ལག་ལེན་འཐབ་མི་དེ་མར་ཕབ་མ་སོང་ཟེར་བཤད་ཅི། ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། ཧེང་སྐལ་ང་བཅས་ལུ་འདི་ཨ་ཙི་ཙི་ཡར་སེང་བཟུམ་ཅིག་སྦེ་ཡར་སོ་ཡི་ཟེར། ཏེ་ཧེ་མ་ང་བཅས་བདུན་ཕྲག་གཅིག་ནང་ལུ་སྟོང་ཕྲག་གཅིག་གི་བདུན་ཕྲག་གཅིག་ལང་པ་ཅིན་ད་ལྟོ་གི་ནང་འདི་མར་ཁུ་གི་གོང་ཚད་ཨ་ཙི་ཙི་ཡར་སོང་ཡོད་ནི་འདི་གིས་ཏེ་མར་ཁུ་གི་ཚད་གཞི་ཨ་ཙི་ཙི་ཀོན་ཊི་ཊི་ཨ་ཙི་ཙི་སྣུམ་ཐོབ་ནི་འདི་གིས་ཏེ་མར་ཕབ་འགྱོ་ནི་མེད་པར་ང་བཅས་འདི་བདུན་ཕྲག་གཅིག་ནང་ལུ་ད་རུང་ཚར་གཉིས་དེམ་ཅིག་བླུག་དགོ་པས་ཟེར། སྒེར་སྡེ་དང་གཞུང་གཡོགཔ་ནང་འབད་མི་ཡང་ཆ་རོགས་ཡོད་པ་ལགས། ག་རི་ཡོད་མི་སྣུམ་འཁོར་ཡོད་མི་ལགས། ཏེ་ཁོང་འདི་ཚུ་འབདན་ཏེ་ཡང་བདུན་ཕྲག་རེ་ནང་ཟླཝ་གཅིག་ནང་ཚར་གཅིག་དེམ་ཅིག་བླུག་དོ་འོང་ནི་མས་ལགས། ཏེ་འབྲུག་རྒྱང་བསྒྲགས་ཀྱིས་མི་ལ་ལུ་ཅིག་དང་འབྲེལ་བ་འཐབ་པའི་སྐབས་ཁོང་གིས་ཐིམ་ཕུག་མ་གཏོགས་གཞན་མི་ས་གནས་ཚུ་ནང་ལུ་ས་སྣུམ་ལག་ལེན་འཐབ་མི་དེ་དེ་ཅིག་སྦེ་ར་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་ཐིམ་ཕུག་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་103་མ་ལངམ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་98་ལྷགཔ་ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མགར་ས་རྫོང་ཁག་ལུ་ནང་ནང་ལུ་གློག་ཤུགས་ཀི་ལོ་ཝཊ་500་འབད་མི་གི་གློག་མེ་ལས་འགུལ་ཆུང་བ་རྐྱབ་ནི་གི་ལཱ་ཚུ་ད་རིས་ལས་འགོ་བཙུགས་ཡོདཔ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་ལས་འགུལ་འདི་སྒེར་གྱི་བཟོ་སྐྲུན་ལས་སྡེ་ཅིག་ལུ་རྩིས་སྤྲོད་ཡོདཔ་ད་ལས་སྡེ་དེ་གིས་ལཱ་ཚུ་གོ་རིམ་སྦེ་འགོ་འདྲེན་འཐབ་ནི་ཨིན་མས། དེ་ཡང་གོ་རིམ་དང་པའི་གི་ནང་ལུ་གཙང་ཆུ་ཁ་བསྒྱུར་བཏང་ནི་དང་ཆུ་དུང་བཙུགས་ནི་དེ་ལས་ཆུ་བྱ་ཚུ་རྐྱབ་ནི་གི་འཆར་གཞི་འདུག། ལས་སྡེ་དེ་གིས་ལཱ་གོ་རིམ་དང་པའི་གི་དོན་ལས་སྡེ་ཟུར་33བཙུགས་ཏེ་ཡོདཔ་ད་ལཱ་ཚུ་ཡང་གནམ་གཤིས་གནས་སྟངས་དང་འཁྲིལ་ཏེ་ཟླཝ་ལྔ་དེ་ཅིག་གི་ནང་འཁོད་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། ཧེ་མ་འབད་བ་ཅིན་རྒྱལ་ཁབ་ནང་ལས་ཀེན་སར་གྱི་ནདཔ་ཕྱི་ཁར་སྨན་བཅོས་འབད་བར་འགྱོ་དགོཔ་ཐོན་མི་ཚུ་རྒྱ་གར་ཀོལ་ཀ་ཏ་དང་ཝེ་ལོར་ལུ་བཏང་དོ་ཡོདཔ་ཨིན་མས། ཨིན་རུང་ད་རིས་ཀྱི་ཟླཝ་ནང་ལས་གུ་ཧ་ཊི་ལུ་བཏང་ནི་ཨིནམ་ལས་སྨན་བཅོས་ཀྱི་ཞབས་ཏོག་འདི་ཚུ་མགྱོགས་སུ་ཅིག་སྦེ་ཐོབ་ཚུགས་ནི་ཨིན་མས། དེ་ཡང་གུ་ཧ་ཊི་འདི་ཀོལ་ཀ་ཏ་དང་ཝེ་ལོར་དང་ཕྱདཔ་ད་ལུ་ཐག་ཉེ་སུ་ཅིག་ཨིན་པའི་གི་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གི་ཁྲོམ་ཚོགས་འདི་ནང་ལུ་གསོ་བའི་གི་ཡིག་ཚང་ཅིག་སྒོ་ཕྱེ་ཡོདཔ་ཨིན་མས། ད་རིས་ཀྱི་བདུན་ཕྲག་ནང་ཀེན་སར་གྱི་ནདཔ་བཞི་དེ་ཅིག་ད་རིས་འགོ་དང་པ་གུ་ཧ་ཊི་ལུ་བཏང་ནི་སྦེ་འདུག། དེ་ཡང་གུ་ཧ་ཊི་ལུ་ཀེན་སར་སྨན་བཅོས་ཀྱི་མཐུན་རྐྱེན་ཚུ་ཡར་དྲག་བཏང་བའི་ཤུལ་ལུ་ཨིན་མས། ད་ཧེ་མ་འབད་བ་ཅིན་ང་བཅས་ཀྱི་ནདཔ་གནམ་མེད་ས་མེད་ཨེ་མར་ཇེན་སི་གི་འཚུབ་ཆེ་གི་ནདཔ་འདི་ཚུ་ང་བཅས་གུ་ཧ་ཊི་ལུ་ཧེ་མ་བཏང་བཏངམ་ས་ར་ཡོད་ལགས། ད་སྐབས་ཅིག་ཁ་ལས་ང་བཅས་ཀྱི་ད་ཀེན་སར་གྱི་ནདཔ་དག་པ་ཅིག་ང་བཅས་མར་གུ་ཧ་ཊི་ལུ་བཏང་ནི་གི་འགོ་བཙུགས་ཡི་ལགས། འདི་བཙུགས་དགོ་མི་དོན་དག་འདི་ད་ཀེན་སར་གྱི་སྨན་བཅོས་འབད་ས་འདི་ད་གུ་ཧ་ཊི་ལུ་ཡང་ལེགས་ཤོམ་སྦེ་ང་བཅས་ཀྱིས་བརྟག་དཔྱད་འབད་བལྟཝ་ད་ལུ་མར་ཡང་ལེགས་ཤོམ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ད་རུང་ཁོ་གིས་སླབ་མི་ནང་ཀེན་སར་གྱི་ནདཔ་ལ་ལུ་ཅིག་གུ་ཧ་ཊི་ལུ་བཏང་ནི་ཨིན་རུང་སྨན་བཅོས་ཆ་ཚང་འབདཝ་ད་ཐེབས་སྦེ་འབད་དགོཔ་ཡོད་མི་ཚུ་འབད་བ་ཅིན་ཀོལ་ཀ་ཏ་དང་ཝེ་ལོར་ལུ་བཏང་འོང་ཟེར་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་གུ་ཧ་ཊི་ལུ་བཏང་དགོཔ་ཡོད་མི་ནདཔ་ཚུ་བསམ་གྲུབ་ལྗོངས་མཁར་ལས་སྦེ་འཛིན་སྐྱོང་འཐབ་དོ་ཡོདཔ་ལས་འགོ་དཔོན་ཚུ་གིས་བཤད་མི་ནང་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་ཨིན་མས། ཧེ་མའི་རྩིས་ལོ་གཉིས་ནང་གུ་ཧ་ཊི་ལུ་ནདཔ་240་མ་ལངམ་ཅིག་བཏང་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་ནདཔ་ཚུ་གུ་ཧ་ཊི་ལུ་སྨན་བཅོས་འབད་བར་བཏང་མི་དེ་ཡར་སེང་འགྱོ་དོ་ཡོད་མི་དང་བསྟུན་བརྡ་དོན་དང་མཉམ་འབྲེལ་ཚུ་ཡར་དྲག་བཏང་ནི་གི་དོན་ལས་གསོ་བའི་ཡིག་ཚང་ཅིག་སྒོ་ཕྱེ་དགོཔ་དེ་ཁག་ཆེཝ་སྦེ་ར་ཐོན་ཡི་ཟེར་བཤད་ཅི། ང་བཅས་ཀྱི་འབྲུག་པའི་གི་ནདཔ་མར་གུ་ཧ་ཊི་ལུ་ད་ཨ་ཙི་མང་སུ་མང་སུ་འགྱོ་ནི་གི་ཡོད་ནི་དེ་གིས་ཏེ་ང་བཅས་མར་ལུ་ད་ནདཔ་ཆ་རོགས་འབད་ནི་གི་དོན་ལུ་ཏེ་ཨོ་ཕིསི་ཅིག་ང་བཅས་ག་ས་ག་ནེམ་ཅིག་ཁར་སྒོ་འབྱེད་རྟེན་འབྲེལ་འབད་ཡི་ཟེར་ཞུ་ནི་ལགས། ཏེ་ཐབས་ལམ་འདི་ལས་བརྟེན་ཀེན་སར་གྱི་ནདཔ་ཚུ་ལུ་སྨན་བཅོས་དང་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ནི་ནང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། སང་ཕོད་སྤྱི་ཟླ་གསུམ་པའི་གི་ནང་ལས་རྒྱལ་ཁབ་ནང་ལུ་ད་རིས་ནངས་པའི་གི་མཐུན་རྐྱེན་ཡོད་མི་རྩེད་ཐང་གསརཔ་ཅིག་ཕུན་ཚོགས་གླིང་ལུ་རྐྱབ་ཚར་ནི་ཨིན་མས། རྩེད་ཐང་འདི་ནང་ལུ་རྒྱལ་ཡོངས་དང་རྒྱལ་སྤྱིའི་རྩེད་རིགས་ལས་རིམ་དེ་ལས་མི་མང་གི་ལས་རིམ་ཚུ་འགོ་འདྲེན་འཐབ་ཚུགས་ནི་ཨིན་མས། བློན་ཆེན་གྱིས་ད་རེས་ཕུན་ཚོགས་གླིང་ལུ་རྩེད་ཐང་གསརཔ་འདི་རྐྱབ་ནི་གི་ས་ལ་རྟེན་འབྲེལ་ནང་ལུ་གྲལ་བཞུགས་གནང་ནུག། རྩེད་ཐང་གསརཔ་འདི་གྲུབ་པའི་སྒང་ལས་དེ་ནང་མི་5200་དེ་ཅིག་གི་སྡོད་ཁྲི་འོང་ནི་ཨིནམ་མ་ཚད་རྩེད་རིགས་དང་མི་སྡེའི་ལས་རིམ་དེ་ལས་དུས་སྟོན་ལས་རིམ་སྦོམ་ཚུ་གི་དོན་ལུ་ད་རེས་ནངས་པའི་མཐུན་རྐྱེན་ཚུ་འོང་ནི་ཨིན་མས། ཏེ་ལས་འགུལ་གྱི་ཕྱིའི་བཟོ་བཀོད་རྐྱངམ་གཅིག་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་250་དེ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གློག་མེ་དང་སྦྲགས་དེ་ལས་སྡོད་སའི་མཐུན་རྐྱེན་ཚུ་གི་གོང་ཚད་ད་ལྟོ་ཐག་མ་བཅད་པར་ཡོད་ཟེར་བཤད་ཅི། ཏེ་ལས་འགུལ་འདི་ཕུན་ཚོགས་གླིང་ཁྲོམ་སྡེ་གོང་འཕེལ་ལས་རིམ་གྱི་ལས་འགུལ་གཙོ་ཅིག་འོང་ནི་ཨིནམ་ད་རྩེད་ཐང་རྐྱབ་མི་འདི་ལས་རིམ་གྱི་གཙོ་རིམ་ཁག་དྲུག་ཡོད་ས་ལས་གཅིག་ཨིན་མས། རྩེད་ཐང་གི་འཕྲུལ་རིག་བཟོ་ཚུ་ཧེ་མའི་ཟླཝ་ནང་མཇུག་བསྡུ་ཡོདཔ་ཨིན་མས། དེ་དང་གཅིག་ཁར་ཁྲོམ་སྡེ་གི་བཟོ་བཀོད་གསརཔ་གི་ལཱ་འགོ་བཙུགས་ནིའི་དོན་ལུ་བཟོ་བཀོད་རྙིངམ་ཚུ་དེ་བཏང་ནུག། ཏེ་རྩེད་ཐང་གི་ས་ལང་རྟེན་འབྲེལ་འདི་ཡང་རྒྱལ་ཚོགས་སློབ་དཔོན་གྱིས་མཛད་གནང་ཡོདཔ་ཨིན་མས། ཁྲོམ་གྱི་ཨི་ཀོ་ནོ་མི་འདི་ཨེཀ་ཊི་ཝེཊ་འབད་ནི་གི་འཆར་གཞི་འདི་ཐོག་འཆར་གཞི་འདི་ཧོང་ཀ་ལས་སྦེ་ཏེ་དེ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་ཏེ་དུས་ཚོད་ཅིག་བསྐྱལ་འབད་བ་ཅིན་དང་པ་ཅིག་འདི་ཏེ་ཕུན་ཚོགས་གླིང་ནང་ང་བཅས་ཀྱིས་ད་ལྟོ་ཨ་ནི་སྦེ་བལྟ་བ་ཅིན་རྩེད་རིགས་ཀྱི་དེ་ལས་སི་པོརཊསི་ཕེ་སི་ལི་ཊིསི་འདི་དེ་ལས་མ་པ་བསྡུ་ནི་འདི་བསྡུ་ནི་འདུག་འབདཝ་ད་ལུ་འོས་འབབ་ཡོན་ཏན་ལས་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཕུན་ཚོགས་གླིང་འདི་གསར་པ་བཟུམ་ཅིག་འབད་བ་ཅིན་གནམ་དགུན་གྱི་སྐབས་ལུ་ལགས། Especially in the dry season ཏེ་གནམ་མེད་ས་མེད་གོ་སྐབས་ཅིག་འོང་མས་ལགས། ལས་འགུལ་གྱི་གོ་རིམ་དང་པ་འདི་དུས་ཅི་སྤྱི་ཟླ་11པའི་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ད་གོ་རིམ་གཉིས་པ་འདི་ཡང་སང་ཕོད་སྤྱི་ཟླ་3པའི་ནང་མཇུག་བསྡུ་ནི་སྦེ་འདུག། ཏེ་ཁྲོམ་སྡེའི་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་འདི་གཞུང་གི་དམིགས་བསལ་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་མ་ཚད་འཆར་དངུལ་ཡང་གཞུང་གིས་སོ་སོ་སྦེ་ར་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཏེ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་BOB Bhutan Premier League གི་རྐང་རྩེད་འགྲན་བསྡུར་འདི་གཟའ་ཟླཝ་ལས་རྩེད་ནི་འགོ་བཙུགས་ནུག། ཏེ་སྐོར་ཐེངས་དང་པའི་གི་རྩེད་འགྲན་མཇུག་འདི་ཁ་ཙ་ལྕང་གླིང་མའི་ཐང་ནང་ལུ་Transport United FC དང་རྩི་རང་FC གི་བར་ན་ལུ་རྩེད་འགྲན་འབད་ཡོདཔ་ད་དེ་སྒང་ལུ་Transport United FC གིས་གོལ་གཉིས་དང་གཅིག་སྦེ་རྒྱལ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལུ་སྐོར་ཐེངས་དང་པའི་གི་རྩེད་འགྲན་འབད་མི་ཚུ་གི་གྲུབ་འབྲས་ལུ་བལྟ་བ་ཅིན་དུས་ཅི་གི་ཏེ་རྐང་རྩེད་སྡེ་ཚན་ཚུ་གི་བར་ན་ལུ་འགྲན་བསྡུར་འདི་དོ་འགྲན་ཅན་ཅིག་སྦེ་འོང་ནི་ཨིན་མི་གི་ཁར་ལྟདམོ་བལྟ་མི་ཚུ་ཡང་ལྟདམོ་ཆེ་ནི་ཨིན་མས། དུས་ཅི་གི་BOB Bhutan Premier League གི་རྐང་རྩེད་འགྲན་བསྡུར་དང་པ་འདི་ཐིམ་ཕུག་FC གིས་ན་ཧིང་འགྲན་བསྡུར་ནང་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་FC དང་གཅིག་ཁར་རྩེད་འགྲན་འབད་ནུག། ཏེ་ཐིམ་ཕུག་སི་ཊི་FC གིས་གོལ་གསུམ་བཙུགས་ཡོད་རུང་ཐིམ་ཕུག་FC གིས་གོལ་གཅིག་ར་བཙུགས་མ་ཚུགསཔ་ལས་རྩེད་འགྲན་དང་པམ་འདི་ཕམ་སོཔ་ཨིན་མས། དེ་དང་གཅིག་ཁར་རྩེད་འགྲན་གཉིས་པ་འདི་སྤ་རོ་འོག་ཆུ་ལུ་སྦེ་ན་ཧིང་རྒྱལ་ཁ་ཐོབ་མི་སྤ་རོ་FC དང་འབྲུག་པ་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནུག། དེ་སྒང་བར་མཚམས་ཀྱི་ཧེ་མ་སྤ་རོ་FC གིས་གོལ་གཉིས་དང་འབྲུག་པ་FC གིས་གོལ་གཅིག་ལས་བརྒལ་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་འབྲུག་པ་FC གིས་བསྡོམས་ཀྱིས་གོལ་བཞི་དང་སྤ་རོ་FC གིས་གོལ་གཉིས་སྦེ་འབྲུག་པ་FC གིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ལས་RTC་FC དང་བསྟན་སྲུང་FC གི་བར་ན་རྩེད་འགྲན་གསུམ་པམ་འདི་རྩེད་ཡོདཔ་ད་RTC་FC གིས་བར་མཚམས་མ་ལེན་པའི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་གསུམ་བཙུགས་ཏེ་རྒྱལ་ཡོདཔ་ཨིན་མས། ཏེ་རྩེད་འགྲན་བཞི་པ་འདི་ལྕང་གླིང་མའི་ཐང་ནང་BFF ཨེ་ཀ་ཌེ་མི་དང་ཨུ་རྒྱན་ཨེ་ཀ་ཌེ་མི་གི་བར་ན་རྩེད་འགྲན་འབད་ནུག། དེ་སྒང་BFF ཨེ་ཀ་ཌེ་མི་གིས་གོལ་གསུམ་དང་གཅིག་སྦེ་ཨུ་རྒྱན་ཨེ་ཀ་ཌེ་མི་ལས་རྒྱལ་ཡོདཔ་ཨིན་མས། ཏེ་སྐོར་ཐེངས་དང་པའི་རྩེད་འགྲན་མཇུག་འདི་Transport United FC གིས་རྩི་རང་FC ལས་གོལ་གཉིས་དང་གཅིག་སྦེ་རྒྱལ་ཡོདཔ་ཨིན་མས། དེ་འབདཝ་ལས་སྐོར་ཐེངས་དང་པའི་ནང་RTC་FC དང་ཐིམ་ཕུག་སི་ཊི་FC། འབྲུག་པ་FC དང་BFF ཨེ་ཀ་ཌེ་མི། དེ་ལས་Transport United FC གིས་སྐུགས་གསུམ་གསུམ་རེ་ཐོབ་སྟེ་འདུག། ཏེ་དུས་ཅི་གི་BOB Bhutan Premier League གི་འགྲན་བསྡུར་ནང་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བསྟན་ཆོས་གླིང་དྲག་པོའི་དམག་སྡེའི་སྦྱོང་བརྡར་ལྟེ་བའི་གི་ནང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་75པའི་གི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་གི་ནང་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལི་ཊར་ས་ཡ་11ལྷགཔ་ཅིག་གིས་མར་ཕབ་སོང་ནུག། རྒྱ་གར་ཀོལ་ཀ་ཏ་དང་ཝེ་ལོར་ལུ་བཏང་མི་ཀེན་སར་གྱི་ནདཔ་ཚུ་ད་རེས་ཀྱི་ཟླཝ་ནང་ལས་གུ་ཝ་ཧ་ཊི་ལུ་བཏང་ནི་ཨིན་མས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གསུམ་པའི་གི་21་ལྷག་པའི་གི་ཤུལ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི་དང་གོ་མིང་ཞབས་ས་བཅར་ནི། ལས་འབད་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་22་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི། གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི། གཉེན་གྱི་རྟེན་འབྲེལ་རྩིས་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི། གསོལ་སྟོན་འབད་ནི། དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་ཚུགས་ཟེར་ཞུ་ནི། ཏེ་འདི་ནང་ལས་ད་རུང་འཕྲོ་མཐུད་དེ་སྦེ་རྒྱང་མཐོང་གི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་ཚུགས། ལས་རིམ་གཟིགས་མི་དང་ཏེ་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་གཟིམ་ཆ་བདེ་ལེགས་ལགས། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ཀྱི་ས་གནས་བཀྲ་ཤིས་བརྒྱུད་འཕྲིན་གྱི་ཊ་ཝར་ཡོད་ས་ལས་ Earthing Copper Strips and Cables ཚུ་ཨར་སྐྱོན་ཤོར་བའི་སྙན་ཞུ་ཡར་སེང་འགྱོ་སྟེ་ཡོད་ཟེར་མས། བྱ་ངན་འདི་ལས་བརྟེན་སྒྲ་ལྡན་བརྒྱུད་འབྲེལ་གྱི་ཞབས་ཏོག་ལེན་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་བཀྲ་ཤིས་བརྒྱུད་འཕྲིན་གྱིས་འབྲེལ་ཡོད་དབང་འཛིན་ཚུ་དང་མཉམ་འབྲེལ་འབད་དེ་བྱ་ངན་ཚུ་ལྟ་རྟོག་འབད་ནི་ལུ་བརྩོན་ཤུགས་བསྐྱེད་དེ་ཡོད་ཟེར་མས། དེ་བཟུམ་སྦེ་འབྲེལ་ཡོད་མི་སེར་ཚུ་གིས་ར་འབད་རུང་མཉམ་འབྲེལ་འབད་དེ་བྱ་ངན་འབད་ས་མཐོང་པ་ཅིན་སྙན་ཞུ་འབད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་110,021སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80,000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་ཐེངས་14པ་དེ་ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་འགོ་འདྲེན་འཐབ་ནི་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22་སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ནཱ་ལས་རིམ་འདི་ཏེ་བསམ་རྩེ་རྫོང་ཁག་དུམ་སྟོད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་རྒེད་འོག་ནང་ལུ་འོང་སྟེ་རྒེད་འོག་གི་ཏེ་ཁོང་མི་སྡེ་འགོ་ཁྲིདཔ་འདི་ཚུ་དང་གཅིག་ཁར་ལུ་ཕྱད་དེ་རྒེད་འོག་གི་གནས་སྟངས་ནང་ལུ་ད་ང་བཅས་ར་རྒེད་འོག་གི་འཆར་དངུལ་ལ་བསྟུན་ཏེ་གིས་སྦེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འཁྲིལ་ཏེ་གིས་སྦེ་ཏེ་དཀའ་ངལ་གདོང་ལེན་འདི་ཚུ་རྒེད་འོག་ནང་ལས་ཕར་ཏེ་ག་དེ་སྦེ་ར་བྱུང་དོ་ག། དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་འབད་བའི་ག་ར་ཡོད་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ཏེ་དུམ་སྟོད་རྒེད་འོག་གི་རྒཔོ་ཏེ་དུར་ག་དཱས་ར་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་རྒཔོ་ལུ་ད་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ཏེ་དུས་ཅི་ང་བཅས་ར་ཏེ་རྫོང་ཁག་ཚོགས་འདུ་ཏེ་ཚོགས་པའི་གི་སྐབས་ལུ་ཏེ་ནཱ་དུམ་སྟོད་རྒེད་འོག་གི་ཁ་ཐུག་ལས་དྲི་བ་ཅིག་ག་ཅི་བཀོད་དེ་གིས་སྦེ་འདུག་ཟེར་བ་ཅིན་ད་ང་བཅས་ར་ནཱ་ཏེ་དུམ་སྟོད་རྒེད་འོག་གི་མི་མང་གསོ་བའི་གི་ལྟེ་བ་ནང་ལུ་ཏེ་སྨན་གཡོག་མ་ལང་པའི་གི་དཀའ་ངལ་ཏེ་སྦོམ་སྦེ་ར་ཡོད་ཟེར་ཏེ་དེ་སྦེ་ར་འདི་ནང་ལུ་ཏེ་ཚོགས་བཞུགས་འདི་སྐབས་ལུ་ཞུ་ནུག་ཟེར། ད་ཨ་ནི་འབདཝ་ད་ལུ་ནཱ་ཏེ་ད་རིས་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། རྒེད་འོག་ནང་ལུ་ཏེ་གསོ་བའི་གི་སྨན་གཡོག་ག་དེམ་ཅིག་ཡོདཔ་ཨིན་ན། ད་ལྟོ་དཀའ་ངལ་ག་ཅི་བཟུམ་ཅིག་ར་བྱུང་སྟེ་ཡོདཔ་ཨིན་ན། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། གནམ་ལོ་2023ལས་སྦེ་ཏེ་ཧེ་མ་གི་སྨན་གཡོགམ་འདི་དགོངསམ་ཞུ་སྟེ་མོ་ར་ཕྱི་རྒྱལ་ཨོསི་ཊེ་ལི་ཡ་ལུ་ཆོས་ལྟ་བར་འགྱོ་ནི་ཟེར་སླབ་དགོངསམ་ཞུ་སྦེ་འགྱོ་བའི་ཤུལ་ལས་ཏེ་ད་ལྟོ་ཚུན་ཚོད་ང་བཅས་ནཱ་ལུ་ཡོད་རུང་མེད་རུང་སྨན་གཡོགཔ་གཅིག་ཙམ་ཅིག་ཡོད་ཟེར་ཞུ་ནི་ལགས། ལགས་ལགས། ཏེ་ཁོ་ར་ཏེ་སྦྱོང་བརྡར་ནང་ལས་ཕར་འགྱོ། དེ་ལས་ལོ་ལྟར་གྱི་ངལ་གསོ་ནང་ལས་ཕར་འགྱོ་སྦེ་འབདཝ་ད་ལུ་ ད་འདི་ནང་ལུ་སྟབས་མ་བདེཝ་འདི་ག་ཅི་ཐོནམ་མས་ཟེར་བ་ཅིན་རྒ་རྒས་རྒན་རྒས་འདི་ཚུ་མང་ཤོས་ར་ད་ཁྲག་ཤུགས་ཀྱི་སྨན་ལེན་ཟ་མི་གུ་རམ་གྱི་སྨན་ལེན་ཟ་མི་འདི་ཚུ་སྦེ་འབདཝ་ད་ལུ་ད་ཁོང་གིས་ཁྲེ་ཁྲེ་ར་ཏེ་ནཱ་གསོ་བའི་ལས་རོགསཔ་འདི་ཚུ་གིས་མ་པ་ཁོང་གི་གནས་ཚུལ་འདི་ཚུ་འདི་ཕབ་བཞག་སྟེ་འབད་དེ་འབད་ཞུ་རུང་ལ་ལུ་གིས་འགྲུལ་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་མ་ཤེས་ཏེ་གིས་སྦེ་མ་ཤེས་པར་སྦེ་ཏེ་ཁོང་ནཱ་ཚུན་ཚོད་ལྷོདཔ་ད་ལུ་ཏེ་སྨན་ཁང་འདི་སྒོ་བསྡམས་སྦེ་ལུས་མས་ཟེར་ཞུ་ནི་ལགས། ལགས། དཔེ་སྦེ་ཞུ་དོ་ཅིག་འབད་བ་ཅིན་སྐུ་གཟུགས་སྒང་བརྒྱད་བཞི་ཟེར་མི་གི་སྤྱི་འོག་ནང་ལུ་བརྒྱད་བཞི་ཟེར་མི་གཡུས་ཚན་འདི་ད་རྒེད་འོག་གི་སྨན་ཁང་གསོ་བའི་སྨན་ཁང་ལས་སྦེ་ཀི་ལོ་མི་ཊར་14་ལྷགཔ་ཡོད་ཟེར་ཞུ་ནི། ལགས། ཏེ་འདི་ཚུ་ཁོང་གིས་ནཱ་ཚུན་ཚོད་ལྷོད། ཏེ་ལྟ་མ་ནཱ་ཏེ་ནཱ་ལྷོདཔ་ད་ལུ་སྨན་གཡོགཔ་འདི་ཚུ་མེད་པར་འབདཝ་ད་ལུ་ཁོང་ཏེ་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་གི་ཁ་ཐུག་ལས་ཞུ་བ་འདི་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ཞུ་བ་འདི་ཕུལ་ནུག། ད་ཨ་ནི་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་ལན་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། སྤྱིར་བཏང་མི་སེར་གྱིས་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར། ད་ལྟོ་གནས་སྟངས་ནང་ལུ་བལྟ་བ་ཅིན་མི་སེར་འདི་ཚུ་ཡང་གནམ་མེད་ས་མེད་དཀའ་ངལ་ཕོག་སྟེ་གིས་སྦེ་ད་རིས་རྒེད་འོག་ཅིག་ནང་ལུ་ཏེ་ང་བཅས་ར་སྤྱི་འོག་ལྔ་ཨིན་མས། སྤྱི་འོག་ལྔ་གི་མི་སེར་འདི་ཚུ་ཐག་རིང་ས་ལས་ནཱ་ལྷོད་ཐད་རི་སྐབས་ཏེ་སྨན་གཡོགཔ་ཅིག་ལས་གི་མིན་འདུག། ཅིག་ཡང་མེད་དེ་ཐད་རི་སྐབས་སྦྱོང་བརྡར་ནང་འགྱོ། ད་ཨ་ནི་འབད་བའི་སྒང་ལས་དཀའ་ངལ་སྦོམ་སྦེ་ར་བྱུང་དོ་ཨིན་མས། ཏེ་ད་རིས་ནཱ་གི་ཁ་ཐུག་ལས་ཏེ་འདི་ནང་ལུ་གྲོས་གཞི་ཅིག་སྦེ་བཙུགས་སྦེ་འབདཝ་ད་ལུ་ཏེ་འདི་ནང་ལུ་ལན་ཅིག་ག་དེ་སྦེ་ཐོབ་ཅི་ག་ཟེར་མི་ཅིག་ལགས། ད་ལན་ཟེར་ཟེར་རུང་ད་ག་ཏེ་ར་འབད་དེ་འབད་ཞུ་རུང་ལས་ཁུངས་ཟེར་ནི་མེད། ལས་སྡེ་ཟེར་ནི་མེད། ག་ཏེ་ར་འབད་དེ་འབད་ཞུ་རུང་མི་སྟོབས་མ་ལང་མི་གི་དཀའ་ངལ་ཡོདཔ་ཨིན་ཟེར་བའི་གི་ལན་ཟེར་ཅིག་ཕུལ་གནང་དེས་ལགས། ལགས། ཁོང་གིས་ལགས། ཏེ་ཨིན་ས་ཅིག་རུང་ད་ང་བཅས་ཀྱི་གསོ་བ་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་འདི་སྨན་གཡོགཔ་འདི་ཚུ་སྨན་གཡོགམ་འདི་ཚུ་ཐོབ་ཐེབས་སྦེ་གནང་ཐབས་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། ད་ཞུཝ་ད་ལུ་ད་ནཱ་ལུ་རྐྱངམ་ཅིག་མེན་པར་ཞིནམ་ད་ད་གཞན་ཁ་ལས་ཕར་ཡང་ད་མང་ཤོས་ཅིག་དཔེ་སྦེ་ཞུ་དོ་ཅིག་འབད་བ་ཅིན་ཕུན་ཚོགས་དཔལ་རི་རྒེད་འོག་ལགས། ལགས། འདི་ནང་ལུ་སྨན་ཁང་ནང་ལུ་34་དེ་ཅིག་སྨན་གཡོགཔ་འདི་ཚུ་མ་ལང་པའི་གི་དཀའ་ངལ་ཡོད་ཟེར་དེ་སྦེ་ར་གསུངས་གནང་དེས་ཟེར་ཞུ་ནི་ལགས། ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་རྒེད་འོག་ནང་ལས་ཕར་མ་པ་ཏེ་ད་རིས་ང་བཅས་ཀྱིས་རྒེད་འོག་ནང་ལས་ཕར་འགྱོ་སྟེ་རྒེད་འོག་གི་འཐུས་འཛིན་འདི་ཚུ་གཅིག་ཁར་ལས་ཕྱད་མི་སེར་ཚུ་དང་གཅིག་ཁར་ཕྱད་འབདཝ་ད་ལུ་ད་གསོ་བའི་གི་སྨན་གཡོག་མ་ལང་པའི་གི་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཨིནམ་ད་ལུ་ཅིག་ཁོང་གི་ཁ་ཐུག་ལས་ལ་ལུ་གིས་ག་ཅི་བཤདཔ་སྨོ་ཟེར་བ་ཅིན་ད་རྒེད་འོག་ནང་ལུ་སྨན་གཡོག་གཉིས་འདི་ཏེ་ང་བཅས་ར་གི་ཨམ་སྲུ་ཅིག་དང་དེ་ལས་ཕོ་སྐྱེས་ཅིག་འདི་མ་པ་ལས་དགོཔ་འདུག་ཟེར། ཏེ་ང་བཅས་ར་གི་ནདཔ་ད་ཨམ་སྲུ་ཅིག་འོངམ་འདྲཝ་ཅིག་འབད་བ་ཅིན་ད་འདི་དང་འབྲེལ་བའི་གི་ཁོང་གི་དཀའ་ངལ་སྨོ་ཨམ་སྲུ་དང་འབྲེལ་བའི་གི་དཀའ་ངལ་ཡོད་མི་འདི་ཚུ་ག་ར་ཏེ་ཁོང་བཤད་དགོ་པ་ཅིན་ཏེ་སྨན་གཡོགཔ་ཨམ་སྲུ་ཡོད་པ་ཅིན་གནམ་མེད་ས་མེད་སྟབས་བདེ་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་དཀའ་ངལ་ཡང་ག་དེ་སྦེ་བྱུང་དོ་ག། མི་སེར་གྱི་ཁ་ཐུག་ལས་འབད་རུང་ག་དེ་སྦེ་གསུངས་དེས་ལགས་ཟེར་ཞུ་ནི་ལགས། དཔེ་སྦེ་ཞུ་དོ་ཅིག་འབད་བ་ཅིན་ལགས། ཨིང་སྐད་ནང་འབད་བ་ཅིན་པེབ་སི་མེར་ཟེར་ཞུ་མས་སྨོ་ལགས། ཨ་ནི་གི་སྐོར་ལས་ད་ཁོང་འདི་ཚུ་ཞབས་ཏོག་ལེན་པར་འགྱོ་དགོ་པས་སྨ་རེ། ཏེ་ད་རིས་ཁྱེད་ཅིག་ཨམ་ཅིག་ད་རིས་ཨམ་ཅིག་ལས་སྦེ་ད་ནཱ་ལུ་འགོ་བཙུགས་ནི་ཨིན་མས། དེ་གི་ཞབས་ཏོག་འདི་ཕུལ་ནི་ཨིན་མས། དེ་གི་དོན་ལས་ཞབས་ཏོག་ལེན་པར་འགྱོ་སྨ་རེ་ཟེར་ང་བཅས་ཀྱིས་ད་གོ་བ་བརྡ་སྤྲོད་འདི་ཚུ་མི་སེར་འདི་ཚུ་ལུ་ག་དེ་ཅིག་ལེགས་ཤོམ་སྦེ་སྤེལ་ཏེ་འབད་ཞུ་རུང་མང་ཤོས་ར་ཏེ་ཨམ་སྲུ་འདི་ཚུ་གིས་འདི་རྒྱབ་སྐྱོར་རྐྱབ་མས་ལགས། ལགས། ད་ང་བཅས་ངོ་ཚ་ཡི། ཏེ་ཕར་ཕོ་སྐྱེས་ཅིག་ཨིན་མས། ཏེ་ང་བཅས་ལུ་སྨན་བཅོས་འབད་མི་འདི་ཏེ་ཕར་ལུ་ཕོ་སྐྱེས་ཅིག་ཨིན་མས། དེ་སྦེ་འབདཝ་ད་ལུ་ཏེ་ཨམ་སྲུ་ཡོདཔ་བཏུབ་པས། ཏེ་དེ་འབདཝ་ད་ལུ་ཕོ་སྐྱེས་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ངོ་ཚཝ་མས། ཏེ་ཨ་ནི་བཟུམ་འདི་ང་བཅས་ཞབས་ཏོག་ལེན་པར་ཡང་ཏེ་འགྱོ་མི་ཚུགས་པས་ཟེར་བའི་གི་ཁོང་གི་ཨ་ནི་བཟུམ་གྱི་གདོང་ལེན་འདི་ཚུ་ཡོད་ཟེར་ཞུ་ནི་ལགས། ལགས། ད་འདི་ཚུ་གསུང་གྲོས་འདི་ཚུ་ཞིབ་ཞིབ་སྦེ་ར་གནང་དོ་ག་ལགས། ད་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ད་རིས་མ་པ་ནཱ་གི་ཁ་ཐུག་ལས་དེ་སྦེ་ཞུ་ནུག། ཏེ་རྫོང་ཁག་སོ་སོ་འདི་ཚུ་ལས་ཁ་ཐུག་ལས་རྒེད་འོག་སོ་སོ་གི་ཁ་ཐུག་ལས་འབད་དེ་འབད་ཞུ་རུང་འདི་ཚུ་ག་དེ་སྦེ་གསུང་ནི་འདུག་ལགས། ཁོང་གི་ཁ་ཐུག་ལས་འབད་རུང་། མདང་ཞག་ང་བཅས་ཀྱི་རྒེད་འོག་ཚོགས་སྡེ་ཐེངས་བརྒྱད་པམ་འདི་ནང་ལུ་གྲོས་གཞི་འདི་ང་བཅས་དུམ་སྟོད་རྒེད་འོག་གིས་ཕུལ། ཏེ་འདི་དང་གཅིག་ཁར་ལུ་ད་རྣམ་རྒྱལ་ཆོས་གླིང་། ལགས། དཔེ་འབད་བ་ཅིན་དེ་ལས་ནོར་རྒྱས་སྒང་། དེ་ལས་ཕུན་ཚོགས་དཔལ་རི། ཏེ་རྟ་སྡིང་། ག་ཏེ་ར་འབད་དེ་འབད་ཞུ་རུང་ད་ལྟོ་སྨན་གཡོགཔ་འདི་ཚུ་མ་ལང་པའི་གི་དཀའ་ངལ་ཡོདཔ་ཨིན་ཟེར་ག་ར་གིས་ཤེས་ཅི་ལགས། ལགས། ད་འདི་དང་གཅིག་ཁར་ལུ་ང་བཅས་ཀྱིས་ད་ལྟོ་རྫོང་ཁག་ཚོགས་འདུ་ནང་ལུ་རྐྱངམ་ཅིག་མེན་པར་ཞིནམ་ད་ང་བཅས་ཀྱིས་ཧེ་མ་ང་བཅས་ར་རྡོ་ཕུག་ཅན་རྟ་སྡིང་གི་ཆེ་བསྟོད་ཅན་གྱི་འཐུས་མི་དྲག་ཤོས་ཨོ་རྒྱན་བླ་མ་མཆོག་ལུ་ཡང་ང་བཅས་ཀྱིས་ཞུ་བ་ཕུལ། ལགས། ཏེ་ཧེ་མ་གི་ང་བཅས་ཀྱི་དྲག་ཤོས་རྫོང་བདག་གི་ཡིག་ཚང་ལུ་ཡང་ང་བཅས་ཀྱིས་ཞུ་ཚིག་འདི་ཚུ་ཕུལ་ཡི་ལགས། ཨིན་ས་ཅི་རུང་ཡང་ཏེ་ནཱ་ལས་ཏེ་བློན་པོ་དང་ཆེ་བསྟོད་ཅན་གྱི་འཐུས་མི་ག་བྱོན་ཏེ་འབད་ཞུ་རུང་དེ་བཟུམ་གྱི་དཀའ་ངལ་ཡོད་ཟེར་ང་བཅས་ཀྱིས་ད་ཞུ་བ་འདི་ཕུལ་ཕུལ་ས་ར་ཡོད་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་འགྱོ་ས་ཅིག་སྦེ་ང་བཅས་ལུ་ སྨན་ཡོམ་ཅིག་འདི་གནང་ཐབས་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ནི་མས་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ད་རྫོང་ཁག་ཚོགས་འདུ་འདི་ནང་ལུ་གསུང་གྲོས་གནང་དེ་ལས་གྲོས་གཞི་ཅིག་སྦེ་བཏོན་ཞིནམ་ལས་ཏེ་ཡང་ང་བཅས་ར་གི་ཏེ་སྤྱི་ཚོགས་ནང་ལུ་གསུང་གྲོས་གནང་ནི་གི་དོན་ལས་ད་འདི་ནང་ལུ་ད་རིས་ནཱ་རྫོང་ཁག་གི་ཁ་ཐུག་ལས་སྦེ་ཏེ་གྲོས་གཞི་སྦེ་ཕུལ་ནི་གི་འདི་ཚུ་ཡང་གསུང་གྲོས་གནང་ནི་འདུག་ག་ལགས། ག་དེ་སྦེ། ཡོད་ལགས། ང་བཅས་ཀྱི་རྫོང་ཁག་ཚོགས་འདུ་གི་ནང་ལུ་ར་ད་ང་བཅས་ཀྱིས་ཆ་འཇོག་གྲུབ་ཚུགས་པའི་གི་གྲོས་གཞི་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ར་ང་བཅས་ཀྱིས་གྲོས་གཞི་འདི་ཚུ་གྲུབ་སྦེ་སྦེ་ད་ག་ར་གིས་ཨིན་པ་ཨིན་མེན་པ་མེན་སྦེ་ད་འབད་ཚུགས་འབད་ཚུགས་སྦེ་ར་འབད་མ་ཚུགས་ཏེ་ཡར་ལུ་ང་བཅས་ཀྱིས་ཕུལ་ནི་ཡོད་ཟེར་ཞུ་ནི་ལགས། ལགས། ད་ཅི་ད་རིས་ནཱ་དུམ་སྟོད་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འཐུང་ཆུ་དང་ཞིང་ཆུ་གི་སྐོར་ལས་ཅིག་ཞུ་དགོ་པས་ཟེར། ད་ཞིང་ཆུ་ཡང་མ་ལངམ་སྦེ་ཡོད་པའི་གི་གུ་ད་འཐུང་ཆུ་གི་འདི་གནམ་མེད་ས་མེད་དཀའ་ངལ་ཡོད་ཟེར། ཏེ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་བསམ་འཆར་འདི་ཚུ་བཤདཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ད་རིས་ནཱ་བུ་གི་ཁ་ཐུག་ལས་ཏེ་འཆར་གཞི་ཅིག་ག་དེ་སྦེ་བརྩམས་ཏེ་གིས་སྦེ་ད་འཐུང་ཆུ་ཅིག་ཐོན་ནི་གི་དོན་ལས་ཏེ་འདི་ཚུ་ད་ང་བཅས་ར་མ་དངུལ་གྱི་ཐད་ཁར་ལས་འབད་དེ་འབད་རུང་ག་དེ་སྦེ་བཞག་སྟེ་ཡོད་ག་ཟེར་མི་ཅིག་ལགས། ཡང་ཆུ་གི་རྐ་ར་མེདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག་ལགས། ལགས། དེ་གི་ཐད་ཁར་འབདཝ་ད་ལུ་ད་དུམ་སྟོད་རྒེད་འོག་ནང་ལུ་འབད་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་ད་འཐུང་ཆུ་དང་ཞིང་ཆུ་གཉིས་ཆ་ར་གི་དཀའ་ངལ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་ལོ་ལྟར་བཞིན་དུ་མ་དངུལ་འདི་ཚུ་གཞུང་གིས་ང་བཅས་ལུ་གནང་། ད་ང་བཅས་ཀྱིས་མ་དངུལ་འདི་ཚུ་བགོ་བཀྲམ་འབད་འབདཝ་ད་ལུ་གཅིག་མེན་གཅིག་སྤྱི་འོག་ནང་ལུ་འཐུང་ཆུ་གི་རྐ་འདི་ཚུ་ཉམས་བཅོས་འབད་ནི་དང་དེ་ལས་ཁོང་ལུ་པའིཔ་དང་འདི་ཚུ་མཁོ་སྒྲུབ་འབད་ནི་གི་མ་དངུལ་འདི་ཚུ་བགོ་བཀྲམ་འབད་འབད་འབད་དོ་ཟེར་ཞུ་ནི་ལགས། དཔེ་སྦེ་ཞུ་རུང་ཅིག་འབད་བ་ཅིན་དུས་ཅི་གི་འཆར་ལོ་འདི་ནང་ལུ་25དང་26གི་འཆར་ལོ་འདི་ནང་ལུ་ང་བཅས་ཀྱི་དུམ་སྟོད་ཁ་གླིང་སྤྱི་འོག་ཕུ་ཙེ་ན་ཟེར་མི་གི་གཡུས་ཚན་ནང་ལུ་འཐུང་ཆུ་གི་རྐ་འདི་ཚུ་ཉམས་བཅོས་འབད་ནི་གི་ལས་སྣ་ཅིག་དེ་ཡང་གྲུབ་ཚར་ཡི་ཟེར་ཞུ་ནི། ལགས། ཏེ་ན་ཧིང་གི་འཆར་ལོ་འདི་ནང་ལུ་འབད་བ་ཅིན་དུམ་སྟོད་ཆེ་བ་ཟེར་མི་གི་སྤྱི་འོག་ནང་ལུ་ང་བཅས་ཀྱིས་དེ་སྦེ་འབད་ཡི་ཟེར་ཞུ་ནི་ལགས། ལགས། ཏེ་འདི་དང་གཅིག་ཁར་ལུ་ང་བཅས་ཀྱིས་ད་སང་ཕོད་ཀྱི་འཆར་ལོ་འདི་ནང་ལུ་ཡང་ང་བཅས་ཀྱིས་དཔེ་སྦེ་ཞུ་བ་ཅིན་མེད་སྒང་སྤྱི་འོག་དེ་ལས་སྐུ་གཟུགས་སྒང་སྤྱི་འོག་འདི་ནང་ལུ་སྤྱི་འོག་གཉིས་ནང་ལུ་ད་རུང་ཡང་ང་བཅས་ཀྱིས་མ་དངུལ་འདི་ཚུ་བགོ་བཀྲམ་འབད་དེ་ཡོད་ཟེར་ཞུ་ནི་ལགས། ལགས། དེ་ལས་ཞིང་ཆུ་གི་ཐད་ཁར་ཡོདཔ་ད་འདི་ད་ང་བཅས་ཀྱིས་འདི་འཐུང་ཆུ་ར་ད་ཀི་ལོ་མི་ཊར་10དེ་ཅིག་གི་འདི་ནང་ལུ་རྐ་འདི་ཚུ་འདི་ནང་དེམ་ཅིག་སྦེ་ང་བཅས་ཀྱིས་བགོ་བཀྲམ་འབད་དེ་ཡོད་ཟེར་ཞུ་ནི་ལགས། ལགས། དེ་ལས་ཞིང་ཆུ་འདི་ད་ཧེ་མ་གི་ཨ་ནི་གནམ་གཤིས་གནས་སྟངས་ཀྱི་གནམ་གཤིས་འགྱུར་བ་གིས་ར་ཨིན་ཟེར་ཞུ་ནི་ལགས། ད་ག་ར་ཡོད་མ་ཡོད་མི་འདི་ཚུ་ཆུ་གི་རྐ་འདི་ཚུ་ག་ར་སྐམ་འགྱོ། ལགས། ཏེ་ད་ལྟོ་འདི་ང་བཅས་ཀྱིས་འདི་འབད་ཐབས་གནམ་མེད་ས་མེད་ཅིག་མེད་ལགས། ད་ང་བཅས་ཀྱིས་མ་པ་རྒེད་འོག་གི་ཁ་ཐུག་ལས་འདི་ད་སྐུ་ཆེ་ཟེར་མི་གི་རོང་ཆུ་ཅིག་ཡོད་པ་ལགས། ལགས། རོང་ཆུ་ད་འདི་ནང་ལུ་ང་བཅས་ཀྱིས་མ་དངུལ་རྒེད་འོག་གི་ནང་བཞིན་གྱི་མ་དངུལ་གྱིས་སྦེ་འབད་བ་ཅིན་འབད་ཐབས་མ་པ་ལས་མེད་ཟེར་ཞུ་ནི་ལགས། འདི་ནང་ལུ་ག་ཅི་སྦེ་ཟེར་བ་ཅིན་ཀི་ལོ་མི་ཊར་14ལྷགཔ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་ཨམ་ཅིག་ནང་ལས་འཐོན་ཚུགས་པ་ཅིན་ང་བཅས་ཀྱིས་ཚར་ཅིག་ག་ཏེ་ང་བཅས་ཀྱིས་ང་བཅས་ཀྱིས་ཏེ་འདི་ནང་ལུ་ད་དཔའ་ཙམ་ཅིག་ལགས། ལགས། དཔེ་འབད་བ་ཅིན་ང་བཅས་ཀྱི་OYE ཟེར་ལགས། Organization for Youth Empowerment ཟེར་མི་གི་འདི་ནང་ལུ་ཡང་ང་བཅས་ཀྱིས་ཚར་ཅིག་ཞུ་ཚིག་འདི་ཚུ་ཕུལ། ཏེ་པོརོ་པོ་ཟཱལ་འདི་ཚུ་བཙུགས། འདི་ནང་ལུ་ཡང་ཐོབ་མ་ཚུགས་ལགས། དེ་ལས་ཤུལ་ལས་འབདཝ་ད་ད་རུང་ང་བཅས་ཀྱིས་Bhutan Trust Fund ཟེར། ལགས། འདི་ནང་ལུ་ཡང་ང་བཅས་ཀྱིས་ཞུ་ཚིག་འདི་ཚུ་པོརོ་པོ་ཟཱལ་འདི་ཚུ་བཙུགས། འདི་ནང་ཡང་ཐོབ་མ་ཚུགས་ཟེར་ཞུ་ནི་ལགས། གལ་སྲིད་ང་བཅས་ཀྱིས་མ་དངུལ་ཨ་ཙི་འབོར་ཆེ་ཏོག་ཏོ་སྦེ་ར་ཐོབ་ཚུགས་པ་ཅིན་དེ་གིས་ཏེ་ང་བཅས་ཀྱིས་ག་དེ་སྦེ་མནོ་ཡི་ཟེར་བ་ཅིན་འདི་ཚུ་ཧེ་མ་ཡོད་སའི་གི་ཨ་ནི་ག་ལི་ཟེར་སྨོ་ལགས། སི་ཊིམ་འདི་ནང་ལུ་གཡུས་ཚན་ནང་ལུ་ཡང་སྤྱི་འོག་སྤྱི་འོག་ནང་ལུ་ཧེ་མ་ཡོད་མི་གི་ག་ལིས་ནང་ལས་ཕར་ཆུ་བཏང་པ་ཅིན་དེ་གིས་ཏེ་འཐུང་ཆུ་ཡང་བཏུབ་པས། དེ་ལས་ཞིང་ཆུ་ཡང་བཏུབ་པས་ཟེར། དེ་འབདཝ་ད་ང་བཅས་ཀྱིས་གཞན་ཁ་ལས་ཡང་གཞུང་ལྟེ་བ་ལས་སྦེ་མ་དངུལ་ཐེབས་སྦེ་ཡང་སོ་སོ་སྦེ་མ་ཐོབ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ལོ་གཉིས་དེམ་ཅིག་གི་རྒེད་འོག་གིས་ཐོབ་ནི་ཡོད་པའི་གི་མ་དངུལ་འདི་ང་བཅས་ཀྱིས་ལོ་གཉིས་དེ་ཅིག་གི་འཆར་ལོ་གཉིས་དེ་ཅིག་གི་མ་དངུལ་ཕར་ག་ར་ང་བཅས་ཀྱིས་བགོ་བཀྲམ་འབད་རུང་ཡང་ཏེ་དེ་ནང་ལུ་མི་ལང་མས་ཟེར་ཞུ་ནི་ལགས། ལགས། ད་ཅི་ད་རིས་ང་བཅས་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཧཱ་རྫོང་ཁག་དང་ད་རིས་ང་བཅས་ར་བསམ་རྩེ་རྫོང་ཁག་གཉིས་མཐུད་འབྲེལ་འབད་ས་གི་ས་གོ་འདི་ཏེ་དང་པ་ཡར་ང་བཅས་ར་རྡོ་ཕུག་ཅན་རྒེད་འོག་རྡོ་ཕུག་ཅན་ལས་སྦེ་ད་རིས་དུམ་སྟོད་རྒེད་འོག་དེ་ལས་སྦེ་ཏེ་ང་བཅས་ར་མར་ཏེ་ཧཱ་གི་རྫོང་ཁག་འདི་མཐུད་འབྲེལ་འབདཝ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ལམ་འདི་ང་བཅས་ཀྱིས་ནཱ་འོང་སྦེ་བལྟ་བ་ཅིན་གནམ་མེད་ས་མེད་ལེགས་ཤོམ་སྦེ་བྱ་སྦོམ་སྦེ་ར་བཟོ་སྟེ་གི་སྦེ་སྡོད་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དེ་ལས་བརྟེན་ཏེ་གི་སྦེ་ཏེ་ད་རིས་ནཱ་དུམ་སྟོད་རྒེད་འོག་གི་མི་སེར་བཟུམ་ཅིག་འབད་བ་ཅིན་ ཏེ་འོང་འབབ་རེ་དེ་ལས་ཏེ་ཚོང་འབྲེལ་རེ་འཐབ་ནི་གི་ས་གོ་རེ་ཐོབ་དོ་ག། དེ་ལས་བརྟེན་ཏེ་གིས་སྦེ་འོང་འབབ་རེ་ག་དེ་སྦེ་བཟོ་ཚུགས་པས། ཁེ་ཕན་ཅིག་ག་དེ་སྦེ་བྱུང་མས་ག་ཟེར་མི་ཅིག་ལགས། ཧེ་མ་དང་ཕྱདཔ་ད་ཏེ་ད་གཞུང་བཀའ་དྲིན་ཆེ་ནི་དེ་གིས་ད་ལྟོ་གཞུང་ལམ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་ཡོད། ཏེ་དེ་གི་ཁེ་ཕན་འདི་ག་དེ་སྦེ་བྱུངམ་མས་ཟེར་བ་ཅིན་མི་སེར་འདི་ཚུ་ལུ་ཕན་པ་ག་དེ་སྦེ་ཡོད་ཟེར་བ་ཅིན་ལགས། ད་རེས་ནངས་པ་མི་སེར་འདི་ཚུ་གིས་ཚོད་བསྲེ་དང་དེ་ལས་མར་དར་ཚི་འདི་ཚུ་མང་ཤོས་ཀྱིས་ཡར་ཐིམ་ཕུག་སྤ་རོ་ཧཱ་ལས་ཕར་བཙོང་པར་འབགཔ་མས་པ་ལགས། ལགས། ཏེ་དེ་སྦེ་འབགཔ་ད་ལུ་ད་ནམ་དགུན་འབད་བ་ཅིན་དེ་ནང་ལུ་སྟབས་མ་བདེཝ་གནམ་མེད་ས་མེད་ཅིག་མིན་ནུག། ཨིན་ཟེར་ཅི་རུང་ཡང་ཏེ་ད་ནམ་བྱཱར་འབདཝ་ད་ལུ་ཁོང་གིས་གལ་སྲིད་མར་ཕུན་ཚོགས་གླིང་བདའ་སྟེ་འབག་དགོཔ་འདྲཝ་ཅིག་འབད་བ་ཅིན་ནམ་བྱཱར་གྱི་སྐབས་ལུ་ཚོད་བསྲེ་འདི་ཚུ་མང་ཤོས་ར་མེདཔ་ཐལཝ་མས་པ་ལགས། ལགས། ཚིགཔ་གིས་སྦེ་ལགས། ཏེ་དཔེ་ནཱ་ལས་སྦེ་འགྱོ་བ་ཅིན་ཁོང་ནཱ་ལས་གསང་སྦས་ཁ་ཐོན་གསང་སྦས་ཁ་གྲོང་ཁག་ནང་ལས་ཐོན་གསང་སྦས་ཁ་གྲོང་ཁག་ནང་ལས་སྐར་མ་30་དེ་ཅིག་ཡར་ལྟ་ཟེར་བའི་སྒང་ལས་ཏེ་དེ་ལས་ཏེ་ཡར་ལུ་ཨ་ནི་ཀ་ལའི་མེ་ཊིག་ཀོན་ཌི་ཤཱན་ཡང་ཨ་ནི་ཨ་ཙི་བསིལ་ཏོང་ཏོ་ཨིན་ནི་བསིལ་ཏོང་ཏོ་ཨིན་ནི་དེ་གིས་ད་ཁོང་གི་ཚོད་བསྲེ་འདི་ཚུ་ཡང་མེདཔ་མ་ཐལ་བར་སྦེ་ཡར་ལུ་ལྷོད་ཚུགས་ནི་མས་ཟེར་ཞུ་ནི་ལགས། ལགས། དེ་ལས་དེ་དང་གཅིག་ཁར་ལུ་འཕྲལ་འཕྲལ་ར་ང་བཅས་ཀྱི་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་འདི་ཚུ་གལ་སྲིད་ཨ་ནི་ས་རུད་དང་ཆུ་རུད་ཐོན་སྦེ་ཏེ་དེ་ནང་ལུ་བོ་ལོག་རེ་འགྱོ་སྦེ་དེ་སྦེ་ཞུ་རུང་ཡང་ཏེ་ནཱ་ལས་སྦེ་ཐོན་འགྱོ་སའི་གི་ས་གོ་ཅིག་ཨིནམ་ལས་བརྟེན་ཏེ་དེ་ནང་ལུ་ཏེ་ད་དུམ་སྟོད་རྒེད་འོག་གི་མི་སེར་ལུ་འདི་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་ལོ་ལྟར་འཆར་དངུལ་གྱི་སྐོར་ལས་ཅིག་ད་ལོ་ལྟར་གྱི་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ལགས། ཏེ་ད་རེས་གཞུང་གི་ཁ་ཐུག་ལས་ང་བཅས་ར་ཏེ་ལོ་ལྟར་བཞིན་དུ་འཆར་དངུལ་འདི་ཏེ་རྒེད་འོག་ནང་ལུ་གནང་མི་མས། ད་ཨ་ནི་སྦེ་འབདཝ་ད་ལུ་ད་རེས་ཅིག་རྒེད་འོག་ནང་ལས་ཕར་ཁྲི་འཛིན་ཚུ་དང་གཅིག་ཁར་ལུ་ཏེ་གྲོས་བསྟུན་རེ་འབད་བལྟཝ་ད་ལུ་ག་ཅི་སླབ་སྨོ་ཟེར་བ་ཅིན་ད་ད་རེས་འབད་བའི་སྒང་ལས་མ་དངུལ་འདི་ཏེ་70%་ཙམ་ཅིག་ཏེ་ད་ལྟོ་དང་པ་ད་ལུ་ཨ་ནེམ་ཙམ་ཅིག་ཐོབ་ཡི་ཟེར། ཏེ་70%་གུ་ཏེ་ལས་སྣ་འདི་འཆར་གཞི་བརྩམས་ཏེ་གྲུབ་འབྲས་འདི་བཏོན་ཞིནམ་ལས་འདི་དང་འཁྲིལ་ཏེ་གིས་སྦེ་ཏེ་གྲུབ་འབྲས་དང་འཁྲིལ་ཏེ་གིས་སྦེ་ཙམ་ཅིག་དེ་ལས་30%་འདི་ཤུལ་ལས་ཏེ་དེ་སྦེ་གཞུང་གི་ཁ་ཐུག་ལས་དེ་སྦེ་གནང་ནི་ཨིན་ཟེརཝ་ད་ལུ་ད་ལཱ་འབད་ནི་གི་ཐད་ཁར་ད་རེས་རྒེད་འོག་ནང་ལུ་ས་གོ་ནང་ལུ་བཞུགས་མི་ནཱ་བུ་ཨིན་མས། ནཱ་བུ་གི་ཁ་ཐུག་ལས་འཆར་གཞི་བརྩམས་ལཱ་མཛད་པའི་གི་ནམ་དུས་ལུ་དེ་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་ཐོན་པས་ག་ཟེར། འཆར་གཞི་བརྩམ་ནི་གི་ནང་ལུ་འབད་དེ་འབད་ཞུ་རུང་དེ་གིས་ཐོ་ཕོག་པས་ག་ཟེར་མི་ཅིག་ལགས། ག་དེ་སྦེ་ཨིན་ན་ཟེར་མི་ཅིག་ལགས། གནང་སྦྱིན་གྱི་མ་དངུལ་གྱི་ཐད་ཁར་འབདཝ་ད་ལུ་ཏེ་ད་70%་དང་དེ་ལས་30%་འབདཝ་ད་ལུ་སྟབས་མ་བདེཝ་འདི་ཨ་ཙི་རེ་ཡོད་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ད་དང་པ་ར་ད་རྒེད་འོག་གི་གནང་སྦྱིན་གྱི་འཆར་ལོ་ཨ་ནི་འདི་གི་གནང་སྦྱིན་གྱི་མ་དངུལ་འདི་ཨ་ནེམ་ཅིག་མས་སྨ་རེ་ཟེར། དེ་འབདཝ་ད་ལུ་70%་འདི་ཨ་ནེམ་ཅིག་མས། ཏེ་ད་ལྟོ་ང་བཅས་ཀྱིས་ལས་སྣ་འདི་ཚུ་བརྩམས་སྦེ་འབདཝ་ད་ལུ་ཁྱེད་ཀྱིས་ལས་སྣ་འདི་ཚུ་བརྩམས་སྦེ་འབདཝ་ད་ལུ་70%་ལུ་གཞི་བཞག་སྟེ་གིས་སྦེ་ལས་སྣ་འདི་ཚུ་བརྩམ་དགོ་སྨ་རེ་ཟེར། ཏེ་30%་འདི་ད་ག་དེ་སྦེ་ཐོབ་ཨ་ནི་ཚུགས་ག་མི་ཚུགས་ག་ཟེར་གྱི་ཨ་ནི་འདི་གཏན་འཁེལ་མིན་ནུག་སྨོ་ལགས། ལགས། ཨ་ནི་སྦེ་འབདཝ་ད་ལུ་མང་ཤོས་ར་ང་བཅས་ཀྱིས་འདི་ག་དེ་སྦེ་འབད་དགོཔ་ཐོནམ་མས་ཟེར་བ་ཅིན་མཁོ་སྒྲུབ་ཀྱི་ལས་སྣ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས། དཔེ་སྦེ་ཞུ་བ་ཅིན་ཕར་སློབ་གྲྭ་ནང་ལུ་ཁོང་ལུ་ཨ་ལུ་འདི་ཚུ་ལུ་སྡོད་ཁྲི་དང་རྐང་ཁྲི་འདི་ཚུ་ཉོ་ནི་ལོ། དེ་ལས་ཁོང་ལུ་ད་རེས་ནངས་པ་འབད་སྒང་ལས་དུས་ཀྱི་འགྱུར་བ་དང་བསྟུན་སྦེ་འབདཝ་ད་ལུ་ང་བཅས་ཀྱིས་སི་མཱརཊ་ཊི་ཝི་ལགས། སི་མཱརཊ་ཊི་ཝི་འདི་ཚུ་ཡང་ཉོ་སྦེ་ཁོང་ལུ་བྱིན་དོ་ལགས། ལགས། ཏེ་ཨ་ནཱ་ལུ་ང་བཅས་ཀྱིས་ཨ་ནི་བཟུམ་གྱི་མཁོ་སྒྲུབ་འབད་ནི་གི་འདི་ཚུ་འབད་བ་ཅིན་ང་བཅས་ཀྱིས་30་ལུ་བཞག་སྟེ་གིས་སྦེ་ལགས། ད་ཧེ་མ་འབད་ནི་གི་ལས་སྣ་སྦོམ་འདི་ཚུ་ཏེ་70%་གི་འདི་ནང་ལུ་ང་བཅས་ཀྱིས་ལས་སྣ་འདི་ཚུ་བརྩམས་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། ལགས། གལ་སྲིད་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་ག་ར་སྟབས་གཅིག་ཁར་སྦེ་ཐོབ་པ་ཅིན་ང་བཅས་ཀྱིས་ལས་སྣ་འདི་ཚུ་བརྩམ་རུང་ཡང་ད་ང་བཅས་ཀྱིས་ག་ར་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ད་ཨ་ནི་འབད་ནི་ཨིན་སྨ་རེ་ཟེར་གྱི་གཏན་འཁེལ་ང་བཅས་ཀྱིས་ཞུ་ཚུགས་ནི་མས་པ་ལགས། ལགས། དེ་འབདཝ་ད་ད་performance based grant ཟེར་ལགས། ད་ཨ་ནི་དང་འཁྲིལ་སྦེ་འབདཝ་ད་ལུ་ད་30%་འདི་དཔེ་སྦེ་ཞུ་བ་ཅིན་འབུམ་10་ཐོབ་ནི་མས་ཟེརཝ་ད་ལུ་འདི་ནང་ལུ་ནངས་པ་གནངས་ཚེ་གཏན་འཁེལ་ང་བཅས་ཀྱིས་འབུམ་10་འདི་ཐོབ་ག་མི་ཐོབ་ཨ་ནི་ཡང་མི་ཤེས་པས་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ལས་སྣ་འདི་ཚུ་བརྩམ་ད་ཡང་ཨ་ཙི་སྟབས་མ་བདེཝ་འདི་ཡོད་ཡོད་ཟེར་ཞུ་ནི་ལགས། ལགས་ལགས་ལགས། ད་ཅི་ད་རིས་ང་བཅས་ར་འདི་རྒེད་འོག་ནང་ལས་ཕར་ཏེ་ད་རིས་ནཱ་དུམ་སྟོད་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་མཐུན་རྐྱེན་འདི་ཚུ་ད་ག་དེ་སྦེ་ཡོད་ག་ཟེར་མི་ཅིག་ལགས། མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གི་ཏེ་མ་པ་གསོ་བ་གི་སྐོར་ལས་འདི་ད་ཅི་ཞུ་ཡི། ད་ཤེས་རིག་གི་ཐད་ཁར་ལུ་འབད་རུང་འདྲ་ལམ་གྱི་ཐད་ཁར་ལུ་འབད་རུང་འདྲ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཧེ་མ་དང་ཕྱདཔ་ད་འདི་ད་འདི་ང་བཅས་ཀྱི་རྫོང་ཁག་རོཌ་དང་དེ་ལས་ཧཱ་བསམ་རྩེ་གི་གཞུང་ལམ་ཡོད་ནི་འདི་གིས་ད་ལྟོ་འདི་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ལགས། ཏེ་གཡུས་སྒོ་ནང་ལས་ཕར་འབད་དེ་འབད་ཞུ་རུང་སྤྱི་འོག་དང་གཡུས་ཚན་ནང་ལས་ཕར་འབད་དེ་འབད་ཞུ་རུང་ད་ང་བཅས་ཀྱི་སོ་ནམ་ཞིང་ལམ་འདི་ཚུ་ག་ར་བཏོན་ས་ལས་བཏོན། ཏེ་ཨ་ནི་སྦེ་འབདཝ་ད་ལུ་ད་མང་ཤོས་ར་ཨ་ནི་སོ་ནམ་ཞིང་ལམ་འདི་ཚུ་འདི་ནམ་དགོཔ་མས་ཟེར་བ་ཅིན་ མི་སེར་འདི་ཚུ་གི་ལོ་ཐོག་འདི་ཚུ་བསྡུ་རནམ་ད་ལགས། ལགས། དེ་ལས་གཅིག་འདི་ཁོང་གནམ་ས་རེ་ཕོག་སྦེ་འབདཝ་ད་ལུ་སྨན་ཁང་ནང་ལས་ཕར་འབག་དགོཔ་ཐོན། ཨ་ནི་བཟུམ་སྦེ་ཡང་རྒ་རྒས་རྒན་རྒས་འདི་ཚུ་ཁོང་གི་ནང་ལུ་ཞབས་ཏོག་འདི་ཚུ་ལེན་པར་འོངམ་ད་ལུ་དེ་ནང་ལུ་ཁོང་ར་རྐང་ཐང་སྦེ་འོང་གེ་ཟེར་གནམ་མེད་ས་མེད་ཐག་རིང་ས་གི་ལགས། དེ་ཨིན་མས། དེ་ནང་ལུ་ད་ཨ་ནི་ཁོང་རྐང་ཐང་སྦེ་འོང་མ་ཚུགས་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་འབད་ཚུགས་རུང་ཚུགས་མ་ཚུགས་རུང་མ་ཚུགས་འཁོར་ལམ་མེད་པའི་སྒང་ལས་ཁོང་རྐང་ཐང་སྦེ་ར་འོང་དགོ་པས་ལགས། ཏེ་ད་རེས་ནངས་པ་འབད་བའི་སྒང་ལས་ཏེ་ད་ང་བཅས་ཀྱི་ད་རྒེད་འོག་གི་ལས་སྣ་འདི་ཚུ་བརྩམ་ད་ཡང་ཏེ་མང་ཤོས་ར་ཞུ་བ་ཡང་ག་དེ་སྦེ་ཕུལཝ་མས་ཟེར་བ་ཅིན་མི་སེར་འདི་ཚུ་གིས་ང་བཅས་ལུ་སོ་ནམ་ཞིང་ལམ་འདི་དགོ་པས་ཟེར་ལགས། ལགས། ཏེ་དེ་ནང་ལུ་སོ་ནམ་ཞིང་ལམ་འདི་ར་ལེགས་ཤོམ་ཡོད་པ་ཅིན་སོ་ནམ་གྱི་རྒྱ་སྐྱེད་འདི་ཚུ་གིས་ཁོང་གི་ཨ་ནི་རང་གི་བཟའ་འཐུང་གི་རིགས་འདི་ཚུ་འབག་ནི་ནང་ཡང་ཁོང་ལུ་སྟབས་བདེ། དེ་དང་གཅིག་ཁར་ལུ་ཁོང་གི་མཐུན་རྐྱེན་འདི་ཚུ་ཡོད་དེ་འབད་ཞུ་རུང་བཙོང་ནི་ལུ་ཡང་གནམ་མེད་ས་མེད་བཙོང་པར་འབགཔ་ད་ལུ་ཡང་ཏེ་ཁོང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ལགས། ད་ད་རིས་ནཱ་དུམ་སྟོད་རྒེད་འོག་གི་མི་སེར་འདི་ཚུ་ཏེ་ང་བཅས་ར་སོ་ནམ་གྱི་ལཱ་ཟེར་རུང་དངུལ་ཐོག་ལྡུམ་ར་གི་ལཱ་ཟེར་རུང་ངོ་མ་ག་ཅི་འབདཝ་སྨོ་ཟེར་བ་ཅིན་མང་ཤོས་ཅིག་ང་བཅས་ནཱ་འོང་སྟེ་དྲི་ལན་རེ་འབད་ཏེ་ས་གོ་ནང་འོང་སྦེ་བལྟཝ་ད་ལུ་ཏེ་ཨ་ལན་ཅི་དང་ཏེ་ཚ་ལུ་འདི་ཚུ་བཙུགས་ས་མཐོངམ་མས་ཟེར། ད་དེ་འབདཝ་ད་ལུ་ད་རིས་མི་སེར་ལུ་ཕན་ཐོགས་པའི་གི་འབབ་ཁུངས་བཟོ་ཚུགས་པའི་གི་ཏེ་དངུལ་ཐོག་ལྡུམ་ར་འདི་ངོ་མ་ཨ་ལན་ཅི་དང་ཚ་ལུ་ཨིནམ་ལས་བརྟེན་ཏེ་གིས་སྦེ་ད་ད་རིས་རྒེད་འོག་གི་ཁ་ཐུག་ལས་ཏེ་དེ་ནང་ལུ་ཏེ་ཆ་རོགས་རེ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ཐུགས་བདེན་ལགས། ནཱ་གིས་གསུངས་དོ་བཟུམ་སྦེ་ར་ད་ནཱ་ལུ་འདི་ཀེཤ་ཀོརོབ་ཟེར་ཞུ་མི་སྨོ་ལགས། ཨ་ནི་འདི་ཨ་ལན་ཅི་དང་ཚ་ལུ་ཨིན་ཟེར་ཞུ་ནི་ལགས། འདི་ཚུ་འདི་ད་ང་བཅས་ཀྱི་ད་གནམ་གཤིས་འགྱུར་བ་གིས་ཨིན་ན་མ་ཤེས། ད་ཚ་ལུ་འདི་ཚུ་གི་ཚ་ལུ་འདི་ཚུ་ཨ་ནི་ག་དེམ་ཅིག་ལེགས་ཤོམ་སྦེ་བདག་འཛིན་འབད་རུང་ཡང་ཏེ་ཤིང་འདི་ཚུ་ག་ར་ཤི། ཨ་ནི་སྦེ་འབདཝ་ད་ལུ་ད་ན་ཧིང་ལས་འགོ་བཟུང་ང་བཅས་ཀྱི་རྒེད་འོག་གིས་ག་དེ་འབད་ཟེར་བ་ཅིན་རྒེད་འོག་གི་སོ་ནམ་འགོ་དཔོན་དང་གཅིག་ཁར་བསྟུན་གྲོས་འབད་ཞིནམ་ད་ང་བཅས་ཀྱིས་དུས་ཅི་འབད་བ་ཅིན་རྒྱ་རི་ཁ་དེ་ལས་དུམ་སྟོད་ཆུང་བ་ཟེར་མི་གི་སྤྱི་འོག་ནང་ལས་ཕར་སྨན་འདི་ཚུ་གཏོར་ནི་གི་འདི་ཚུ་མ་དངུལ་འདི་ཚུ་བགོ་བཀྲམ་འབད་འབད་དེ་ལས་ཏེ་འདི་ལེགས་ཤོམ་འགྱོ་འདི་གི་ཁེ་ཕན་སྦོམ་སྦེ་ར་བྱུང་པ་ཅིན་ཏེ་ད་ལས་ཕར་ཡང་ང་བཅས་འཕྲོ་མཐུད་དེ་ར་ཁོང་ལུ་དེ་སྦེ་རྒྱབ་སྐྱོར་འབད་ནི་ཨིན་ཟེར་དེ་སྦེ་བཞག་ཡི་ཟེར་ཞུ་ནི་ལགས། ད་ཅི་ད་རིས་ནཱ་དུམ་སྟོད་རྒེད་འོག་ནང་ལུ་ད་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཏེ་མང་ཤོས་ཅིག་ཏེ་ཚལ་མ་གིས་གང་སྟེ་གིས་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་རི་དྭགས་སེམས་ཅན་དང་འབྲེལ་བའི་གི་དཀའ་ངལ་སྦོམ་སྦེ་ར་ཡོདཔ་བཟུམ་ཚོར་ཡི་ཟེར། ད་ཨ་ནི་འབདཝ་ད་ལུ་ཏེ་དེ་ཚུ་ག་དེ་སྦེ་ཆ་རོགས་རེ་ག་དེ་སྦེ་མཛད་ཚུགས་པས་ལགས་རྒེད་འོག་གི་ཁ་ཐུག་ལས་ལགས། ད་དེ་ནང་ལུ་ང་བཅས་ཀྱིས་ཆ་རོགས་འབད་ཚུགསཔ་ཟེར་རུང་ད་དེ་ནང་ལུ་འདི་རྒེད་འོག་གི་ཧོངས་ལས་འདི་ད་འབད་ཐབས་གནམ་མེད་ས་མེད་ཅིག་མེད་ལགས། ཨིན་ས་ཅི་རུང་ཡང་ད་ང་བཅས་ཀྱིས་འདི་ག་དེ་སྦེ་འབད་དོ་ཟེར་བ་ཅིན་མི་སེར་འདི་ཚུ་ལུ་ད་ལེགས་ཤོམ་སྦེ་གོ་བ་སྤྲོད་ཞིནམ་ད་ད་ང་བཅས་ཀྱིས་ཁྱོད་ཀྱི་ཨ་ནི་ཕེ་ལོ་ལེནཌ་ཟེར་ཞུ་མི་སྨོ་ལགས། ཨ་ནི་འདི་ཚུ་འདི་དེ་སྦེ་བཞག་མ་གནང་ཟེར། ཏེ་ཨ་ནི་དེ་སྦེ་བཞག་མ་ད་ཏེ་བཟའ་སྤྱོད་འབད་མི་ས་འདི་ཚུ་འདི་རང་གི་ཁྲམ་ནང་ཡོད་མི་ས་འདི་ཚུ་འདི་དེ་སྦེ་སྟོངམ་སྦེ་བཞག་མ་ད་ཏེ་དེ་སྦེ་བཞགཔ་ད་ར་ཏེ་སེམས་ཅན་འདི་ཚུ་རི་དྭགས་སེམས་ཅན་འདི་ཚུ་འོང་སྦེ་སྦེ་ཁྱོད་རའི་གི་ལོ་ཐོག་འདི་ཚུ་མེདཔ་བཏང་མི་མས་ཟེར་སླབ་སྦེ་སྦེ་ཏེ་ང་བཅས་ཀྱིས་ཁོང་ལུ་ག་དེ་དྲག་དྲག་གོ་བ་བརྡ་སྤྲོད་འདི་ཚུ་སྤེལ་སྦེ་ཏེ་ད་རིས་ནངས་པ་འདི་གནམ་མེད་ས་མེད་དེ་བཟུམ་མེད་ཟེར་ཞུ་ནི་ལགས། དེ་ལས་དང་ཞག་ཁམས་ང་བཅས་ཀྱི་མེད་སྒང་སྤྱི་འོག་ནང་ལུ་སེམས་ཅན་རྟ་ཨིན་ན་གཟིག་ཨིན་ན་ག་ཅི་ཨིན་ན་ཅིག་ཐོན་སྦེ་སྦེ་ནོར་ལྔ་དེ་ཅིག་དང་དེ་ལས་རྟ་གཉིས་དེ་ཅིག་བསད་བཞག་ནུག་ཟེར་ཞུ་ནི་ལགས། ཏེ་དེ་ནང་ལུ་ང་བཅས་ཀྱིས་ཕོ་རེསི་ཊི་རི་ནང་ལུ་ང་བཅས་ཀྱིས་རི་པོརཊ་འབད་དེ་ནང་ལུ་ད་ག་ཅི་ཨིན་ན་མ་ཤེས་པར་སྦེ་ད་ང་བཅས་ཀྱིས་འདི་ད་མིག་གིས་མཐོང་ས་མིན་ནུག། ད་སེམས་ཅན་འདི་ཚུ་འདི་ནོར་སེམས་ཅན་འདི་ཚུ་དེ་སྦེ་བསད་བཞགཔ་མས། ཨ་ནི་ཤ་འདི་མི་ཟ་ཡི། དེ་འབདཝ་ད་ཨ་ནི་སྦེ་བསད་བཞགཔ་མས་ཟེར་སྤྱི་འོག་ཚོགས་པ་འདི་ཚུ་གིས་སྦེ་ཏེ་ང་བཅས་ལུ་ཨིན་ཕོར་མེ་ཤཱན་ལྷོད་སྦེ་སྦེ་དེ་ལས་ང་བཅས་ཀྱིས་ཕོ་རེསི་ཊི་རི་འདི་ཚུ་ལུ་ང་བཅས་ཀྱིས་ཁོང་ལུ་ཨིན་ཕོརམ་འབད། དེ་ལས་ཁོང་གིས་ཡང་ད་ང་བཅས་ཁོང་གི་ཧོངས་ལས་ཏེ་གལ་སྲིད་ཨ་ནེམ་ཅིག་ཨ་ནི་སྦེ་ར་ཏེ་ཀོན་ཊི་ནིའུ་སྦེ་ཨ་ནི་བཟུམ་སྦེ་འཕྲོ་མཐུད་དེ་སྦེ་ར་ད་ཨ་ནི་ཐོན་སྡོད་པ་ཅིན་ད་ང་བཅས་ཀྱིས་བཏུབ་ང་བཅས་ཕར་ཚུར་ཅིག་འོང་སྦེ་སྦེ་རྒྱབ་སྐྱོར་འབད་གེ་ཟེར། དེ་འབདཝ་ད་ཡུན་རིངམོ་སྦེ་ཏེ་དེ་སྦེ་མ་སྡོད་ཟེར་ཞུ་ནི་ལགས། ལགས། ཏེ་དེ་བཟུམ་སྦེ་ཐོན་ཡི། དེ་ལས་གཅིག་འདི་ད་ང་བཅས་ཀྱི་རི་དྭགས་སེམས་ཅན་ཧིའུ་མེན་ཝའིལཌ་ལའིཕ་ཀོན་ཕི་ལིཀཊ་ཟེར་ལགས། ཞུ་མི་སྨོ་ལགས། ཨ་ནི་གི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་འབད་ཚུགས་འདི་ཅེན་ལིངཀ་ཕེན་སིང་ཟེར་ལགས། སྨོ་ལགས། ཨ་ནི་བཟུམ་ཅིག་བྱིན་ཚུགས་པ་ཅིན་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ནི་མས་ཟེར་ལགས། ད་དེ་འབདཝ་ད་དེ་ཡང་གཙོ་བོ་ར་ང་བཅས་ལུ་དགོཔ་འདི་འབད་མ་ཚུགསཔ་འདི་མ་པ་ག་ནི་མེད། ཨིན་ས་ཅི་ར་ད་ང་བཅས་ལུ་དགོཔ་འདི་མཇུག་ར་དགོཔ་འདི་ང་བཅས་ལུ་མ་དངུལ་ཨིན་མས། ལགས། ཏེ་མ་དངུལ་ར་ཡོདཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་དེ་ཡང་ང་བཅས་ཀྱི་དཀའ་ངལ་འདི་སེལ་ཚུགས་ཟེར་མནོཝ་མས། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་ལགས། ཏེ་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་སྔོན་མ་དང་ད་རིས་རྩ་ལས་ར་མི་འདྲ་ཡི་ཟེར། རྒེད་འོག་ནང་ལུ་ཕྱག་ལཱ་མཛད་དགོཔ་ལེ་ཤ་ར་ད་ང་བཅས་ར་ ཏེ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ད་ཨོན་ལའིན་སྦེ་ཕྱག་ལཱ་མཛད་དགོཔ་ལེ་ཤ་ཐོནམ་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ས་གནས་གཞུང་གི་མི་སྡེ་འགོ་ཁྲིདཔ་ནང་ལུ་བཅའ་མར་གཏོགས་ནི་གི་དོན་ལས་ང་བཅས་ར་ཏེ་ཤེས་ཚད་འབད་བ་ཅིན་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར། ཨིནམ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གི་དུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ད་མི་སྡེ་འགོ་ཁྲིདཔ་འདི་ཚུ་ཏེ་ང་བཅས་ར་གི་ཤེས་ཚད་ཅིག་དགོཔ་འདུག་ག་ཟེར་ནཱ་བུ་གི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། དུས་རབས་21ཨིན་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་འབྲི་ལྷག་ཤེས་ཡོན་ཙམ་ཅིག་ཡོད་པ་གིས་ཡང་མི་བཏུབ་པས་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱི་ཤེས་ཚད་ཀྱི་ཨ་ནི་འདི་ཡང་དགོཔ་ངེས་ཏིག་མཇལ་ཡི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ད་ག་ཅི་ར་འབད་དེ་འབད་ཞུ་རུང་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་སྦེ་ཡང་གློག་རིག་ཀམ་པིའུ་ཊར་གྱི་ཐོག་ལས་སྦེ་ལཱ་འབད་དགོཔ་སྦེ་ཐོནམ་སྦེ་འབདཝ་ད་ལུ་ ག་ཅི་ག་ཅི་བཟུམ་ཅིག་ར་ཐོན་དོ་ག་ཨ་ནི་ཚུ་ཡང་གསུང་གནང་མ་ ལགས་སོ་ལགས། ད་རེས་དཔེ་སྦེ་ཞུ་བ་ཅིན་ལགས་ད་ང་བཅས་ཀྱི་ཐབ་ཤིང་གི་གནང་བ་འདི་ཚུ་ཡང་ད་འདི་ཚུ་ཡང་ཡོངས་འབྲེལ་གྱི་ཐོག་ལས་སྦེ་ཨིན་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ད་ཕར་ཨེཔ་ལི་ཀེནཊ་གིས་སྦེ་ཁོང་གི་ཞུ་ཚིག་འདི་ཚུ་ཨོན་ལའིན་ནང་ལུ་ཡོངས་འབྲེལ་གྱི་ཐོག་ལས་སྦེ་ཁོང་གིས་བཙུགས། དེ་ལས་འདི་རྒཔོ་གི་ནང་ལུ་ཐོན་འོང་པ་ལགས། ཏེ་རྒཔོ་གིས་སྦེ་ཝེ་རི་ཕའི་འབད་སྦེ་ཕོ་རེསི་ཊི་རི་ཨོ་ཕིསི་ནང་ལུ་རེནཇ་ཨོ་ཕིསི་ནང་ལུ་ང་བཅས་ཀྱིས་དེ་ལས་ཝེ་རི་ཕའི་འབད་སྦེ་ཕོར་ཝརཌ་འབད་དགོ་པས་ལགས། ཧེ་མ་འབད་བ་ཅིན་ག་ར་ཏེ་ནཱ་མ་པ་དེ་བཟུམ་གྱི་གློག་རིག་དང་དེ་ལས་ཡོངས་འབྲེལ་གྱི་ཐོག་ལས་ལཱ་འབདཝ་ད་ཅིག་ལས་འབད་བ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། མི་སེར་འདི་ཚུ་ཧེ་མ་འབད་བ་ཅིན་ད་མེ་ནུ་ཨ་ལི་རྒེད་འོག་ནང་ལུ་འོང་དགོ་པས། རྒེད་འོག་ནང་ལུ་འོང་། རྒེད་འོག་ནང་ལུ་འོང་སྦེ་འོང་ཞིནམ་ཏེ་ད་རུང་ཁོང་གིས་རེནཇ་ཨོ་ཕིསི་ནང་ལས་ཕར་འགྱོ་དགོཔ་ཐོནམ་སྦེ་འབདཝ་ད་ལུ་ཏེ་འདི་དང་གཅིག་ཁར་ལུ་གསར་སྐྱེས་ལགས། བརཐ་རེ་ཇིས་ཊེ་ཤཱན། ལགས། ཨ་ནི་འདི་ཚུ་ཡང་ག་ར་ཡོངས་འབྲེལ་གྱི་ཐོག་ལས་བྷུ་ཊཱན་NDI་གི་ཐོག་ལས་སྦེ་འབད་འབདཝ་ད་ལུ་འདི་ནང་ལུ་ཡང་ང་བཅས་ཀྱི་ཤེས་ཚད་འདི་མ་པ་དབང་ཚད་ཡོད་ལགས། ག་ར་ལུ་དབང་ཚད་ཡོད་ལགས། བཅའ་མར་གཏོགས་ནི་གི་དབང་ཚད་ཡོད། ཏེ་ཨིན་ས་ཅི་རུང་ཡང་དེ་འབདཝ་ད་ཤེས་ཚད་འདི་ཡང་དགོཔ་ཁག་ཆེ་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་མཇུག་ཅིག་ལགས་ཏེ་ད་རིས་ནཱ་རྒཔོ་ཁྱོད་ར་ཏེ་ང་ད་ལྟོ་ཚུན་ཚོད་ཕྱག་ཞུ་དོ་གི་སྦེ་ད་ས་གནས་གཞུང་གི་བཙག་འཐུ་འདི་ཡང་རནམ་ཨིན་མས་ལགས། ཏེ་ཟླ་ངོ་བདུན་བརྒྱད་དགུ་དེ་ཅིག་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ལོ་ངོ་བཞི་ལྷག་ཙམ་ཅིག་ནཱ་བུ་གི་ཁ་ཐུག་ལས་ས་གནས་གཞུང་ནང་ལུ་ཏེ་ཕྱག་ཞུ་སྦེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་རྒཔོ་ཁྱོད་ར་གི་ཁ་ཐུག་ལས་འབད་རུང་ད་གྲུབ་འབྲས་སྟོན་ཚུགས་པའི་གི་ཕྱག་ལཱ་འདི་ཚུ་མི་སེར་ལུ་ཞབས་ཏོག་འབད་རུང་ག་དེ་སྦེ་ཕུལ་ཚུགས་ཅི་ག་གཞན་ག་ཅི་ར་གསུང་ནི་རུང་གོ་སྐབས་མཇུག་ཅིག་ཕུལ་གེ། ལགས་བཀའ་དྲིན་ཆེ་ལགས། མ་པ་ཏེ་རང་ཡང་ཁྲིག་ཁྲི་འདི་ད་འདི་ནང་ལུ་མི་སྡེ་འགོ་ཁྲིདཔ་སྦེ་ཕྱག་ཞུ་ནི་གི་གོ་སྐབས་མི་སེར་གྱིས་གནང་ནི་འདི་གིས་ཏེ་བསམ་བཟོ་ཅི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་ང་ར་ཡང་སྐྱེས་ས་སྦོམ་ས་ར་ནཱ་ར་ཨིན། ཏེ་དཔེ་སྦེ་ཞུ་བ་ཅིན་ང་བཅས་སྨིན་གྲོལ་གླིང་སློབ་གྲྭ་ཆུང་བ་ཟེར་སླབ་སྦེ་སློབ་གྲྭ་ཆུང་བ་ཅིག་ཡོད། འདི་ནང་ལུ་འགོ་དང་པ་ཏེ་གཞི་བཙུགས་མཛད་གནངམ་ད་ལུ་རང་ཡང་འགོ་དང་པ་སྦེ་འགོ་ཐོག་དང་པ་བློ་གསར་སློབ་རིམ་ལས་འགོ་བཙུགས་དཔེ་ཆ་ལྟ་མི་རང་ཡང་ཅིག་སྦེ་ཏེ་ཆོས་ལྟ་ས་ཡང་ནཱ་སྐྱེས་ས་སྦོམ་ས་ཡང་ནཱ་སྦེ་ཏེ་མཇུག་ལུ་ད་མི་སེར་གྱི་ཕྱག་ཞབས་ཏོག་ཞུ་ནི་གི་གོ་སྐབས་ཐོབ་ད་ལུ་གནམ་མེད་ས་མེད་རང་ཡང་སྐལ་བ་བཟང་ཡི་ཟེར་སེམས་བསམ་བཟོ་ཡི་ཟེར་ཞུ་ནི་ལགས། མ་པ་མི་སེར་འདི་ཚུ་ལུ་ང་བཅས་ཀྱིས་ད་ཁས་བླངས་ཕུལཝ་ད་རུང་ང་བཅས་ཀྱིས་འགོ་ཐོག་དང་པ་བཅའ་མར་གཏོགས་འདི་ནང་ལུ་ཁས་བླངས་ཕུལ། ཁས་བླངས་དང་འཁྲིལ་ཏེ་གིས་སྦེ་ལཱ་ག་དེ་སྦེ་འབད་ཡི་ག་ཟེར་བ་ཅིན་ལགས། དཔེ་སྦེ་ཞུ་བ་ཅིན་ད་ལྟོ་ཚུན་ཚོད་འབདཝ་ད་ལུ་སོ་ནམ་ཞིང་ལམ་གསུམ་འདི་ཉམས་བཅོས་འབད་བཞི་འདི་ཉམས་བཅོས་འབད་ཚར་ཡི་ཟེར་ཞུ་ནི་ལགས། དེ་ལས་སོ་ནམ་ཞིང་ལམ་ད་རུང་གསརཔ་འདི་ག་དེམ་ཅིག་བཏོན་ཡི་ཟེར་བ་ཅིན་ན་ཧིང་གི་འདི་ནང་ལུ་ང་བཅས་ཀྱིས་སོ་ནམ་ཞིང་ལམ་ལྔ་བཏོན་ཡི་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ལུ་སོ་ནམ་ཞིང་ལམ་གཉིས་ཡོད་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་དེ་འདི་ད་ཨིན་ཕ་ར་སི་ཊག་ཅར་གྱི་ཐད་ཁར་ཨིན་མས། ཏེ་དེ་དང་གཅིག་ཁར་ལུ་ད་ང་བཅས་ཀྱི་མཐའ་ཟུར་གྱི་སློབ་གྲྭ་ནང་ལས་ཕར་ཨ་ལུ་འདི་ཚུ་ང་བཅས་སྐབས་སུ་འབད་བ་ཅིན་ད་ཐིམ་ཕུག་ལས་ཕར་ཁྲོམ་ཁ་ལས་ཕར་ལྟ་མི་དཔེ་ཆ་ལྟ་མི་ཨ་ལུ་འདི་ཚུ་དང་དེ་ལས་མཐའ་ཟུར་གྱི་སློབ་གྲྭ་ནང་ལས་ཕར་དཔེ་ཆ་ལྟ་མི་འདི་ཚུ་ཨ་ཙི་མི་འདྲ་བས་ལགས། དེ་འབདཝ་ད་ཁོང་ལུ་ཡང་ཏེ་ང་བཅས་བཟུམ་ཅིག་དཀའཝ་སྤྱད་མ་བཅུག་ཟེར་མནོ་སྦེ་ང་བཅས་ཀྱི་སྨིན་གྲོལ་གླིང་དང་རྒྱ་རིགས་ཁ་སློབ་གྲྭ་ཆུང་བ་གཉིས་ཡོད་པ་ལགས། དེ་ནང་ལུ་ང་བཅས་ཀྱིས་སི་མཱརཊ་ཊི་བི་འདི་ཚུ་ཉོ་བྱིན། ད་ཁོང་ཡང་གློག་རིག་ཀམ་པིའུ་ཊར་དང་འདི་ཚུ་ནང་ལུ་ལྷབ་ནི་གི་གོ་སྐབས་འདི་ཚུ་བྱིན་སྦེ་སྦེ་ཏེ་ཁོང་ལུ་ཡང་དེ་སྦེ་འབད་མ་དངུལ་འདི་ཚུ་བགོ་བཀྲམ་འབད་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ང་བཅས་ཀྱི་གསོ་བ་གི་ཐད་ཁར་འབད་བ་ཅིན་ང་བཅས་ཀྱི་གསོ་བ་གི་ང་བཅས་པབ་ལིཀ་ཧེལཐ་སེན་ཊར་གྱི་བྲཱནཆ་རོཌ་ང་བཅས་ཀྱི་དུས་ཅི་གི་འཆར་ལོ་ནང་ལུ་རྩིས་ནང་བཏང་སྦེ་སྦེ་དེ་ཡང་མི་མང་ཞབས་ཏོག་ཕུལ་ནི་ལུ་ཕན་རླབས་འབྱུང་ནི་མས་ཟེར་མནོ་སྦེ་སྦེ་དེ་ལུ་ཁོང་གིས་ཏེ་ཡར་ལྷོདཔ་ད་ར་ཏེ་ལམ་ལེགས་ཤོམ་མེད། ཏེ་ལ་ལུ་ཨ་ནི་སྣུམ་འཁོར་ནང་ལས་འོང་མི་འདི་ཚུ་མར་ར་འབབ་སྦེ་སྦེ་དོ་རུང་རྐང་ཐང་སྦེ་འགྱོ་དགོཔ་ཐོན། ཨ་ནི་སྦེ་སྦེ་སྡོད་ཡི་ལགས། ཏེ་དུས་ཅི་ལས་འབདན་ཏེ་ང་བཅས་ཀྱིས་ཁོང་གི་ཏེ་བྲཱནཆ་རོཌ་འདི་ཡང་ང་བཅས་ཀྱིས་རྩིས་ནང་བཏང་སྦེ་སྦེ་དེ་ཡང་ད་འདི་མི་འདི་ཚུ་ཡར་ཚུན་ཚོད་ར་སྒོ་ཁ་ཚུན་ཚོད་ར་ལེགས་ཤོམ་སྦེ་ར་ལྷོད་ཚུགས་པས་ཟེར་ཞུ་ནི་ལགས། ད་རུང་འདི་ང་བཅས་ཀྱི་དུས་ཅི་དང་མ་འོངས་པ་གི་འཆར་གཞི་འདི་ཚུ་ག་དེ་སྦེ་བརྩམས་ཏེ་ཡོད་ཟེར་བ་ཅིན་ལགས། ད་སང་ཕོད་ཀྱི་འཆར་ལོ་འདི་ནང་ལུ་ང་བཅས་ཀྱིས་ཕར་ལུ་ ཌྲག་སི་ཊོར་ཟེར་ཞུཝ་མས་སྨོ་ལགས། ལགས། ད་ཨ་ནི་སྨན་བཞག་སའི་གི་སི་ཊོར་ཅིག་རྐྱབ་བྱིན་ནི་སྦེ་ག་ཅི་སྦེ་ཟེར་བ་ཅིན་ད་ལྟོ་ཡོད་མི་གི་འདི་ད་འདི་ནང་ལུ་མི་ཤོང་མས་ཟེར་ལྟ་བུ་ར་ཕར་གྱི་གསོ་བའི་ལས་རོགསཔ་འདི་ཚུ་གིས་ང་བཅས་ནཱ་རྒེད་འོག་ལུ་ཞུ་བ་ཕུལ། དེ་བཟུམ་སྦེ་ར་ད་ང་བཅས་ཀྱིས་ད་ཨིན་པས་ཟེར་མནོ་སྦེ་སྦེ་ཏེ་ད་གསོ་བ་ཟེར་མི་འདི་ད་ག་ར་ལུ་གནམ་མེད་ས་མེད་ཁག་ཆེ་བའི་གི་དོན་ཨིན་མས། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་རྒྱབ་སྐྱོར་འབད་དགོཔ་འདུག་ཟེར་མནོ་སྦེ་སྦེ་ང་བཅས་རྒེད་འོག་ཚོགས་སྡེ་གིས་སྦེ་དུས་ཅི་ཡང་ཏེ་མ་དངུལ་འདི་ཚུ་བགོ་བཀྲམ་འབད་དེ་ར་ཡོད་ཟེར་ཞུ་ནི་ལགས། ལགས་ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་དོམ་ཐིང་རྒེད་འོག་ནང་ལུ་འོང་མི་སེར་ཚུ་དང་གཅིག་ཁར་ཕྱད། མི་སྡེ་འགོ་ཁྲིདཔ་ད་ད་རིས་ང་བཅས་ར་ནཱ་རྒེད་འོག་གི་ཁྲི་འཛིན་གཅིག་ཁར་ཕྱད་དེ་གིས་སྦེ་འདི་ནང་ལུ་ད་རྒེད་འོག་ནང་ལས་ཕར་གནས་སྟངས་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་གདོང་ལེན་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ཏེ་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་གསལ་བསྒྲགས་འབད་མི་ནང་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་ཐེངས་14པ་དེ་ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་7ལས་11ཚུན་འགོ་འདྲེན་འཐབ་ནི་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ཀྱི་ས་གནས་བཀྲ་ཤིས་བརྒྱུད་འཕྲིན་གྱི་ཊ་ཝར་ཡོད་ས་ལས་ཨར་ཐིང་ཀོ་པར་སི་ཊིབསི་ཨེནཌ་ཀེ་བཱལསི་ཚུ་ཨར་སྐྱོན་ཤོར་བའི་སྙན་ཞུ་ཡར་སེང་འགྱོ་སྟེ་ཡོད་ཟེར་ཨིན་མས། བྱ་ངན་འདི་ལས་བརྟེན་སྒྲ་ལྡན་བརྒྱུད་འབྲེལ་གྱི་ཞབས་ཏོག་ལེན་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་བཀྲ་ཤིས་བརྒྱུད་འཕྲིན་གྱིས་འབྲེལ་ཡོད་དབང་འཛིན་ཚུ་དང་མཉམ་འབྲེལ་འབད་དེ་བྱ་ངན་ཚུ་ལྟ་རྟོག་འབད་ནི་ལུ་བརྩོན་ཤུགས་བསྐྱེད་དེ་ཡོད་ཟེར་ཨིན་མས། དེ་བཟུམ་སྦེ་འབྲེལ་ཡོད་མི་སེར་ཚུ་གིས་ར་འབད་རུང་མཉམ་འབྲེལ་འབད་དེ་བྱ་ངན་འབད་ས་མཐོང་པ་ཅིན་སྙན་ཞུ་འབད་གནང་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རུང་ནང་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནང་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི་ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་23ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བར་འགྱོ་ནི་སྦེ་ཨིན། ཨེ་ལྟ་བར། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བར་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་བཅོ་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, a warm welcome to BBS News. I'm Samten Dolkar and these are the headlines. His Majesty the King grants audience to 75th batch executive Desuung trainings. Fuel consumption drops amid price hikes. And cancer patients to be referred to Guwahati. His Majesty the King granted an audience to the 75th batch executive Desuung trainees at the Military Training Centre, Tencholing today. The current batch comprises 103 trainees, 88 men and 15 women. Participants include senior officials, including Dzongda, Consul General, heads of NGOs, and other professionals. The oldest participant is 68. The 14-day training program began on April 24 and concludes today. With the addition of this batch, the total number of Desuups trained now stands at 55,164. Each year, the country spends millions in disaster relief and response efforts. In response, the district authorities are stepping up efforts to strengthen disaster preparedness. The focus remains high on the agenda at the 27th Dzongdas Conference, which began today in Tsirang. The four-day annual conference is being held under the theme Building Resilient Dzongkhags Through Enhanced Disaster Preparedness and Effective Local Governance. Due to its geographic location and susceptibility to climate-induced hazards, Bhutan remains highly vulnerable to disasters such as earthquakes, flash floods, landslides, and glacial lake outburst floods. To minimize and prepare for such disasters, the district heads have gathered for the annual Dzongdas Conference. They are expected to discuss strategies to improve governance and strengthen disaster resilience at the local level. Discussions will also cover disaster risk reduction measures and emergency response coordination to enhance safety. In the past, natural disasters received little attention. There was a general perception that we may not face natural disasters or that we will manage even if they occur. As a result, we failed to prepare and minimize associated risks. However, for the past two years, disaster preparedness has been included in the annual Dzongdas Conference and it has now become part of the national discourse. Speaking at the opening session, the Home Affairs Minister highlighted the importance of preparedness, coordination, and effective governance in ensuring the safety and well-being of communities. The minister also shared that the government has developed earthquake contingency plan, national forest fire prevention strategy, and river cleaning plan to enhance safety and minimize disaster-related risks. According to reports, the government had spent, on average, roughly 300 million ngultrum annually on disaster relief and response since 2013. A budget of 2.56 billion ngultrum has been allocated on disaster preparedness in the 13th Five-Year Plan. རྒྱལ་ཁབ་གཞན་ཁར་འབད་བ་བཟུམ་སྦེ་རྐྱེན་ངན་སྦོམ་སྦེ་མ་ཐོན་ཟེར། དུག་དྲག་རེ་ཐོན་མི་ཚུ་ནང་ལུ་ཕར་ལུ། Unlike many other countries, Bhutan hasn't experienced severe natural disasters. Our successive kings have granted kidu and support to affected people. However, we cannot afford to be complacent about the natural calamities, as we cannot predict how and when natural disasters might hit. རྐྱེན་ངན་འདི་ཚུ་ག་དེ་སྦེ་ཐོན་ནི་ཨིན་ན་ནམ་ཐོན་ནི་ཨིན་ན་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་ཨིན་ལགས། The minister also emphasized the role of Dzongdas in strengthening local administration, delivering timely public services, ensuring quality education and infrastructure development, and preservation and promotion of culture and tradition in the districts. དཔེ་རང་ལུ་བཞག་སྟེ་སྦེ་ཏེ་རང་གི Consider how frustrated you would feel if you don't receive services on time. Public should not be sent back due to malfunctioning printers or internet disruptions. I urge Dzongdas to ensure timely public service delivery without delays or deferment. དེ་སྦེ་ལོག་བཏང་མ་གནང་ཟེར་ཞུ་ནི་ཨིན་ལགས། The annual Dzongdas Conference serves as a platform for district administrations to discuss challenges, share experiences, and review policy implementation and development priorities. For Pema Tshewang in Tsirang, Deki Lhazom for BBS News. Fuel consumption in the country declined last month compared to March. Fuel depot officials say rising fuel prices, along with walk-to-work initiatives, remote working and virtual meetings may have contributed to the drop. Fuel consumption in April fell by more than 11 million liters, enough to fill more than 220,000 SUV tanks. Petrol consumption dropped by more than 3 million liters in April compared to March this year. Total petrol consumption stood at more than 4.4 million liters in April, down from over 7.6 million liters in March. Diesel consumption also declined sharply. consumption fell by more than 8.3 million litres last month compared to March. Total diesel consumption stood at over 11 million litres in April compared to 19.5 million litres in March. Last year, petrol consumption averaged more than 7 million litres during the same period, while diesel consumption averaged over 20 million litres. Officials from Department of Trade say the sharpest decline was seen in diesel consumption, as diesel is widely used in transport, construction, distribution, and other economic activities. They add that government support on diesel prices has helped these sectors continue operating without a major increase in costs. Fuel depot in Thimphu usually see a rush in fuel sales around the time the government revises fuel prices every fortnight. However, taxi drivers say their fuel consumption has not decreased. ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། For taxi drivers like us, fuel consumption has not reduced. It has only increased. Previously, I would refuel once a week. This time around, I'm refueling twice a month because the quantity of fuel we get is less with the higher price. I have friends who work in private sector and government agencies who own vehicles, and they share that they refuel once a month and do not use their vehicles much due to the price increase. ཚར་གཅིག་དེམ་ཅིག་ལུས་དོ་འོང་ནི་མས་ལགས། Some people BBS spoke to say fuel consumption has remained mostly unchanged outside Thimphu, where public transport services are limited. Currently, the price of petrol is set at 102.40 ngultrum per litre, while diesel costs 98.31 ngultrum per litre in Thimphu. This is Sonam Yuden for BBS News. The construction of the 500 kilowatt mini hydropower project in Lunana commenced today. The Druk Green Power Corporation has outsourced its construction to a private construction company, which will carry out the works in phases. In the first phase, they will carry out river diversion works, pipeline installation, and build river protection walls before constructing the intake dam. The construction company has recruited 33 Desuups for phase one, which will run for about 5 months depending on the weather. Starting this month, cancer patients will be referred to Guwahati in India. This change is expected to fast-track treatment and ease travel for patients and their families, as Guwahati is much closer than Kolkata and Vellore, where referrals have been made until now. The National Referral Hospital has also opened a health liaison office in the city to improve coordination, communication, and access to timely support for patients being referred to Guwahati. About four cancer patients will be sent this week to Guwahati for the first time. This is following the recent upgrade of cancer treatment facilities in Guwahati. In the past, we used to send some emergency cases to Guwahati, but now recently, we even started sending some select cancer cases to be treated in Guwahati. That is through an MOU which we have signed with the Assam Cancer Care Foundation in Guwahati. He added that while some selected cancer cases will now be referred to Guwahati, patients requiring more comprehensive or advanced treatment will continue to be sent to Kolkata and Vellore. Till now, emergency referrals to hospitals in Guwahati have been managed from Samdrup Jongkhar. According to the hospital, facilitating these referrals has been challenging. Nearly 240 emergency cases were referred to Guwahati in the last two fiscal years. With the number of patients being sent to Guwahati increasing, officials say establishing a liaison office has become necessary. Now, since we will be sending more patients in Guwahati, particularly cancer patients who require straightforward cancer treatment, so the number of cancer cases that, number of patients that being referred to Guwahati will increase. So that's why we thought now it's the high time that we set up a liaison officer in Guwahati. This initiative is an important step towards strengthening cancer care services by ensuring patients receive timely treatment, better support, and a smoother healthcare experience closer to home. Singye Dema, BBS News. Phuentsholing is set to get the country's first full-fledged modern stadium by March next year. The facility will have the capacity to host national and international sports as well as public events. The Prime Minister attended the groundbreaking ceremony today for the redevelopment of the Phuentsholing Sports Association ground. Once completed, the stadium will seat about 5,200 people and provide a modern space for sports, community activities and major events. The structure alone is expected to cost around 250 million ngultrum. Officials say the cost for lighting, seating and sound systems has yet to be finalized. The project is a major component of the Phuentsholing Thromde Enhancement Program. Redeveloping the ground falls under the Town Core Activation Cluster, one of the six priority areas of the program. The conceptual and technical designs for the stadium were completed last month. The Thromde has already dismantled the old structures to prepare the site for construction. The Gyaltsho Lopen of the Central Monastic Body presided over the groundbreaking ceremony. ཁྲོམ་གྱི་ཨི་ཀོ་ནོ་མི་དེ་ཨེག་ཊི་ཝེཊ་འབད་ནི་གི་འཆར་གཞི་གི་ཐོག་ལས། The initiative is actually aimed at revitalizing the Thromde's economy, but this will have a much greater impact. Currently, Phuentsholing does have sports facilities, but they are not up to expectations. For a place like Phuentsholing, especially during the dry season, we have huge opportunities. གནམ་དགུན་གྱི་སྐབས་ལུ་ལགས། Especially in the dry season, དེ་ནང་གནམ་མེད་ས་མེད་གོ་སྐབས་ཅིག་འོང་མས་ལགས། The first phase of construction is expected to be completed by November, while the second phase is scheduled for completion by March next year. According to Thromde officials, the project is being implemented as a special government initiative, with the budget to be allocated separately by the government. For Kinley Dem in Phuentsholing, Tashi Dekar, BBS News. Football fans can expect a more intense and competitive season as the first round of matches in the BOB Bhutan Premier League concluded yesterday. Match week one delivered dominant wins, dramatic comebacks, and strong performances, signaling a highly competitive title race this year. The final match of match week one saw Transport United FC defeat Tsirang FC 2-1 yesterday at the Changlimithang Stadium. The BOB Bhutan Premier League kicked off on Saturday at the Changlimithang Stadium. Newly promoted side Thimphu FC faced last season's first runner-up Thimphu City FC in the opening match. Sadiq scored the league's opening goal in the 5th minute before Thimphu City added two more goals to secure a 3-0 victory and a clean sheet in the Thimphu derby. Defending champions Paro FC faced newly promoted Drukpa FC at the Woochu Sports Arena. Paro FC led 2-1 at halftime, but Drukpa FC staged an impressive comeback in the second half to seal a 4-2 victory. All the space he needed in the world, and it is four against. In the third match, RTC FC took on Tensung FC. RTC FC led 1-0 in the first half before adding three more goals to complete a dominant 4-0 win. The fourth match featured BFF Academy against Ugyen Academy at the Changlimithang Stadium. BFF Academy secured a 3-1 victory and collected all three points. In the final match of match week one, Transport United FC came from behind to defeat Tsirang FC 2-1 after Tsirang FC opened the scoring in the second half. At the end of the match week one, RTC FC, Thimphu City FC, Drukpa FC, BFF Academy and Transport United FC have all secured three points each. Match week two begins on Saturday with Drukpa FC taking on Ugyen Academy at the Changlimithang Stadium. 10 teams are competing for this season's title, with fans expecting more thrilling matches and surprising results in the weeks ahead. Namgay Wangdi, BBS News. A reminder of the headlines. His Majesty the King grants audience to 75th batch executive Desuung trainees. Fuel consumption drops amid price hikes. and cancer patients to be referred to Guwahati. Now in the weather forecast, mostly cloudy weather is expected over the country with light to moderate rainfall likely at a few places towards evening or night hours during the next three days. Temperature is likely to increase across most parts of the country during this time. Thunderstorms and wind gusts are likely over the isolated places of the country during this period. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and take care. The TashiCell informs the public that there has been an increase in theft of earthing copper strips and cables from network and tower sites across the country. These thefts are disrupting critical communication services and affecting network connectivity. TashiCell is closely coordinating with relevant authorities to address the issue. They kindly request the cooperation of the general public to report any suspicious activities around telecom infrastructure. The Bhutan Chamber of Commerce and Industry informs that the 14th Bhutan Construction and Wood Expo 2026 will be held from 7th to 11th of May 2026 at Changlimithang Stadium parking in Thimphu. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers. For Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo la, you're watching the current affairs segment of the BBS. I am Thinley Yangchen Dorji, and a very warm welcome. Bhutan just celebrated the World Press Freedom Day, and along with the World Press Freedom Day, we always celebrate the National Annual Journalism. And yesterday we had the 10th National Annual Journalism Awards celebrated in Thimphu. And we also received the World Press Freedom Index, which is published annually by Reporters Without Border, or RSF. And although the ranking made us climb two steps ahead, we were ranked 152nd in 2025, and our ranking has now improved to 150 out of 180 countries. This is the latest 2026 ranking. So the ranking follows a lot of indicators, which is five indicators, which is political indicator, economic indicator, legal indicator, social indicator, and lastly, the security indicators. So these five indicators are crucial for the ranking, the scores. So to talk more on this, we have the man of the hour who's answerable for this ranking of sorts. We have the minister from the Ministry of Information, Communication and Employment, Lyonpo Namgyal Dorji, with us in the studio. Lyonpo, a very warm welcome to you la. Thank you. You have Thank you. discussed this extensively in the Dzongkha segment of the current affairs with our current affairs producer, Phuntsho. And now it's my turn to have a go la. Such a pleasure to be here. Thank you. Thank you, Lyonpo. So, Lyonpo, yesterday you had quite a passionate speech at the 10th National Journalism Award about the RSF ranking, the World Press Freedom Ranking Index la. So, what about this index didn't sit well with Lyonpo? Yes, thank you la. Such a pleasure to be here and then be discussing this topic, which you rightly said, yeah, I may have got little passionate about it, but the fact is I can't help but, you know, be that way because certainly, as everyone in the room and in the country, especially among the media fraternity felt, Bhutan is too small. And we are too small to remain, to be indifferent. Yes. We can't remain oblivious to all these kind of, you know, things coming and then just accept it at surface face value. We got to deep dive. So my basically argument of sort was to probe our media fraternity deeper and then asking them basically to, let's look deeper into what is there. We can't just accept the fact that, you know, We were 33rd in 2022. And then if you look at the parameters and then the indicators and how we were scoring, that, yes, we were doing very well. And now from there, within just a span of 3, 4 years, to be falling, like, to 150 now, last year 52, and then even that two step, like I was mentioning yesterday, is not worth acknowledging because expectations, we definitely have all the, I see the conditions here to be appropriately, not really, you know, arbitrarily imposed upon us. Because looking deep inside, it's a fact. Let's face it. We talk about the freedom of press, and as far as media space in Bhutan is concerned, it's basically safe, free, and stable enough for any journalist, practicing journalist, to feel that way. And then the fact that RSF, well, we don't dismiss it. It's important we acknowledge it. Right. All said and done, despite all the limitations and then its methodological flaws, which we see, there is a merit in it. It's a partial view reflection of the media space here, but nevertheless, the partial is also important for us to acknowledge it so that we can improve it. But the fact is, if we do not point this up, the danger is society at large, audience at large, even including the journalists themselves, if you don't really look into it, and we may land up drawing a larger conclusion that, oh, it's too bad. And then, like I said, neighborhood matters. If you look who all are there, if you look at the RSF ranking, and then, you know, we are not just in the satisfactory or danger, we are in the very serious kind of, you know, category, which does not, it's a great misfit. And then, like I was saying, can you recognize ourselves there, especially among the journalists? Yes. So all that makes us then really ask that, you know, it's not really a question about do we have press freedom in Bhutan? It's not that. That's not the question at the end. What I've realized is the larger question is, how do we improve, you know, the quality and impact of that freedom? As a journalist, you have that freedom. How are you making an end use to that freedom? Yes. Nation building, informing the people responsibly, all the, you know, basic, the check and the balance, the role, the crucial role you play. So, yes, maybe we'll touch on this. There's so much to actually look into. Yes, I wanted to follow up on that la. You said that, you know, a lot of the ranking, that two place improvement is not worthy of being, you know, recognized or to celebrate as such, because we are ranking behind Nepal, Sri Lanka, if you just look at the SAARC regions la. So my question is this la. When RSF does this, there's always a sample taken la. Yeah. And with my own, the media fraternity here, most of us haven't received this questionnaires la. True. So from the government side or even the ministry side, have you also looked into that la, that maybe the sample size is a bit too small la? Too small. And then, again, what makes me more, you know, confusing is the fact that some of our own journalists who have actually criticized or questioned RSF in the previous years, they stopped getting questions. They stopped getting survey questions, and that also points to something, because it's the sample size for any other country. Like, you know, there's a thousands of journalists, practicing journalists, freelance media professionals, and then they call that the statistical spoonerism. Yes. You know, it doesn't make a much difference. But for Bhutan, I think, I'm afraid, hardly like 30, 40, 50 people get surveyed, and then that much of, you know, perception shapes the entire nation, its image, its perception. I don't find it little okay with that. Therefore, we are really looking into engaging, you know, RSF, looking deep into trying to understand the nuances of their various parameters, because that's it. You know, why I was also not satisfied with just that two-step improvement is because if we fell, like, from 33rd with a score of 78 down to 150, to 34, scoring 34, If within, like, 3-4 years when structurally nothing much really has changed, if that can happen, that also gives us an opportunity to be optimist that, like I was calling on the journalists to, let's be positive, let's work together, and then make sure we equally have the opportunity to bounce back to the right place, which we feel we deserve there, right? Because overall, again, the other thing is, well, we again end up largely concluding that, oh, because we perform so badly on economic dimension, private media, print media especially, are dying up, they are not able to sustain the market. That I don't buy. Because if you look into the detail of how much score we got on the economic front, vis-a-vis the political, the legal framework, the social, the security part, well, there are also other scores that were bad than economic aspect. So overall, across the parameters, our rating is getting really bad. And then sometimes I often wonder, besides those in the country, practicing journalists or freelancers who answer this question, there are some other forces driving this as well. So definitely, therefore, I was saying, like, let's approach this ranking, look at it, and then understand the context, and then give a context-driven conclusion to it. Yes. So I'm glad you mentioned about the sustainability of the private media issue la. So in the other Dzongkha segment also you addressed this, but in English also. Now you see, private media has been taking a hit because of sustainability. From 12, you know, newspapers, it's come down to seven. We had news magazines also, two of them. Now in 13 years' time, they are not there anymore. So they are taking a hit la, because of not getting the advertisements, which is now being diverted to e-procurement la. So the only source is the government, and it's drying up la. So Lyonpo, I think you have a lot on your plate now. How are you going to remedy this la? Yes, rightly said. And then we are aware of that. And then if you look at just the recent interventions the government did, for example, through the ESP, we provided 1 million each to all the five private print media houses, because this is a digital age. They got to beef up, they got to, you know, kind of repurpose their products, basically, you know. They need to cater to what the new generation of readers want, more digitized. So there too we are supporting. Overall, for the other print media, we have this called the Media Development Enterprise Fund, MEDB, whereby annually close to a little over 0.6 million they get every year. And then besides, a lot of capacity building, a lot of other kind of a program interventions. But you know what? I deliberately, what I said yesterday was, I will not mention this, because if you look at the core assumptions that RSF makes, this is unhealthy. This is bad. They will never give us plus point. Rather, it will be a minus point us, because they see as a direct government intervention, influence, no safe institutional distancing. Because the core assumption is, you know, if media in Bhutan are adversarial in their posture, they question, they are, you know, and then if it's a vibrant, because the reality is our market is small. That's a reality we can't change. And then to the extent the print media themselves, private media themselves have acknowledged that Bhutan market readership is too small for six or seven print media. And then again, the other thing we got to improve is no diversification. If you look at across the board, what are they doing? Current affairs, same news, except recently, now we have, you know, about two of them specializing in, you know, their own domain. But besides, almost everyone is doing the same thing. The entire landscape is changing, but there's not much diversification, professionalization, which is required. So we are doing it. We are doing our part. But ultimately, if going by the kind of RSF thinking or what the global benchmark asks, market forces, you know, then I also feel like for a country like Bhutan, is media really a field for business? Is media really field for commercial interest to supersede all other consideration that we care for? So, a lot of There's a lot of question to think about. Yes. But the fact remains that for a vibrant democracy, you need the press ལགས། True, a vibrant press. True, yeah. Media is often looked as and said as the fourth estate ལགས, that brings, you know, that brings accountability and that checks power, no ལགས. So you need diverse media as diverse voices ལགས. For that, the only way is for media to survive also, to do that. Yeah, yeah. So access to information is also one of the pinning points ལགས, because more often than not, information delayed is not going to help the media or the government or any other agencies ལགས. So the media SOP that you have ལགས in place, are you thinking of revisiting it and improving it so that, you know, media, the journalists can do a fair job ལགས at getting the information, the right information, timely information that the public need to know ལགས? Oh, for sure. We will be doing it. We got to do it because, again, at the end, what I've realized is it's perception. If those in the media fraternity feel the current SOPs is inadequate, if they feel like, you know, it's taking time too much for the government to even give basic, simple, straightforward answer responses, if there's a growing kind of a resentment, kind of grievances, we will definitely, you know, review that. But that takes on a collaborative effort. We need to exactly listen to where it is lacking, what needs to be redone, you know. And then the appetite is on there for us to do more, because if this is in a way affecting the perception that our journalists are feeding into this kind of RSF surveys, we got to improve it. And then we are going to go quite open and then, you know, forward on that front, because there is definitely a merit in it. We are going to looking at the option of digitizing all these things, because truly in a very transparent and accountable manner, and we have a lot of ways, and then we will be engaging, you know, the media fraternity there. Yesterday, it came across quite clearly, even in the panel discussion, right? All of them at the end was essentially talking about this access to information. Still a difficult, but on other hand, if you look into the reality here, any media, a journalist, a reporter, be it senior or a junior, you know, they have unparalleled access, I should say. They're calling Prime Minister, they're calling the minister, and then the moment they call, you know, they expect, I like to call it as expectation bias. We are so small, expectation is too much. Elsewhere, they don't expect that much. They know, like, you know, oh, at that level of, you know, bureaucracy or hierarchical or power access, that much time will take for this much to get that response. A lot of protocol in place. Yes, it's placed. But here, we are trying to undo. It's like a kind of a reform, you know. We are trying to lessen the burden on them because we acknowledge it's quite difficult for them to be doing all this job. It's in the interest, like you said, it's for basic check and, you know, balance purpose. The role they have is crucial because public interest at the end, we know, we acknowledge that, and then meet the press, and then every now and then we make it so casually open. At times I feel maybe this is not the way we do. We will be streamlining it. We will be putting a very transparent, a robust system in place so that even down the years down, when you look back, we have a data to analyze, then to project about the next intervention. Because anything, it can't simply always be, you know, a very Yes, sir. The political indicator of the RSF གི index ལགས, it did well ལགས. The scores were very good on that front ལགས. Yeah, yeah. So maybe you are doing something right ལགས, the current government. And I think you can do more ཟེར་མནོཝ་མས་ལགས, because, you know, like you said, Bhutan is a unique country. Yeah. We are a very close-knit society ལགས. So in that context ལགས, the Right to Information Bill ལགས, which everybody was talking in the panel discussion, you know, which most of the reporters bring up. Do you think the Right to Information Bill, if it's passed in the parliament, will help us? I'm sure definitely it has its own optics, benefit of the optics, you know, that will bring, and then again perception that will drive in the. But I feel often like if we are looking at this kind of RSF benchmarking and then compelling ourselves to do this, I don't think this is a healthy. It got to be organic, the way everything has come for in Bhutan. If media, if the journalists truly feel that Bhutan really needs Right to Information Act to address all these kind of hindrance and challenges we see, then yes, we are a government, we are a, you know, we got to listen, we got to acknowledge, and then we got to do thorough consultation, and then there is a process, then the parliament definitely will look into it, because in the prior years also, you know, we had a lot of series of discussions. So it's been quite some time, you know, we know the narratives, we understand both the pros and cons of everything. So maybe, yeah, if situation, you know, if everything comes up well during the stakeholder consultations, we can definitely have that. For the government, there is nothing as such like, "Oh, this is a no, or this is a yes." Nothing like it, la. Yes, la. Everything, whatever it takes at the end to truly empower our media in the right direction, so that the media in Bhutan is not just credible within, but something of a repute globally. We're all for it. We got to do it because that's the kind of image we want to create for ourselves. Exactly, la. As myself being in the journalism field for so long, la, this ranking comes as a surprise to me as well, la, and I'm sure many of my colleagues will also say the same, la. Because if you look in the RSF ki ranking also, there's been zero kidnapping, zero killing. We're in a relatively safe media environment, la. Yeah, so this ranking comes as a surprise to us, most of us. But where we see it is the social indicators and the economic indicators. That's where we feel the ranking could be pulled down there, la. So, Lyonpo, how will we improve our ranking, la? I mean, it depends a lot now on social and economic indicator, la. And you said that you're gonna put the, you know, you're gonna revise the SOP. Yes, you're gonna look into, you know, where things can be improved. But these are the areas where we have to improve, la, to get the ranking up or to get the ranking into the 33rd category, which we enjoyed in 2022, la. True. You brought a very important aspect to it, la. Like how you feel as a journalist, as a practicing media professional who has decades of, you know, been in the field, and then you never actually got the opportunity to actually give your opinion about it. Many like you, I think, hear about it. So actually, it's also a question about, because this RSF is a perception of journalists, not about what largely as a society, as a Bhutanese, we feel ki meme wala. It's about themselves. So it's also a question about, like, are you comfortable there, seeing yourself there? Because, like I was saying, as a country, when we go out for tourism, we say, like, we are rated globally the most safest, the most clean, the most environmentally sustainable and compelling destination to visit. If you look at the Transparency International, we are among the cleanest country, no corruption, where the institutions are accessible, they are very robust, they, you know, actually reducing that watchdog or that role for media, because almost half the job is done. And then if you look at the Global Peace Index, we are among the most peaceful countries. So one opportunity which is just, like, within our grasp is beyond the economic, which is a bit difficult. I should say to our media colleagues here that look at the peace, the security indicator. In 2022, when our ranking was really well, we were the fourth safest place in the world. That is the security indicator. Yes, security indicator. And then now, you know, this year, 95. And if you look at countries that have scored much better than Bhutan in the 70s, they have, as of RSF date, journalists as a hostage. There's a prosecution going on. There's a jailed journalist. There are disappearances. So something is really screwed up, I feel, you know. Therefore, straight away we can score really well in this security front. Therefore, it balances the otherwise the big challenge we admit on the business front. Then you look at the other front as well. Politically, well, yes, it's a slight improvement, but politically too. In 2022, when suddenly we had attained that good position, by the way, it's about the incremental improvements we had since 2013, 14, gradually a good level of improvement. Suddenly, things started, like, you know, really getting to the extent we are unable to understand post 2022. Yes, in 4 years, the steep decline is very concerning. So if you look at the political aspect, you know, we were we scored 25, we were the 25th politically very, 2022. Yes, politically friendly, pro media. Now this year, if you look at it, 133rd. And again in 133rd, if you look at countries scoring 120, 110, there the reality is you see in the everyday news, there's a crackdown, there's a, you know, protest, there's a jailing. Yeah. So direct, you know, yes, yes. So, therefore, maybe these are all the reason, you know, why, like yourself, me, we kind of decided we got to look into it. Let's not accept it, by the way. Even the narrative matters. We got to caution our young journalists or media, because one of the most damaging effect I'm worried about is your own feeling, whether that motivates you or really discourages you. I don't know. In Bhutan, many of the journalists, we operate in a small society syndrome la. True. So often the information, we do a lot of self-censorship because we don't want to ruffle the feathers in a small, close-knit society la. But that is also an introspection we have to make la, because journalism is a reflection of society, and we have to take our job. You know, it comes with all the pro and cons la. So we feel like we can definitely, if ever RSF comes around to us to ask us the questions, maybe we'll be able to give a more fair, context-sensitive assessment, you know, la, information. So, Lyonpo, we're almost winding up la. So, RSF ranking, we can't ignore it because it's already there la. And for a small society or a country like Bhutan, this kind of ranking, it hits home la, because we are ranked in, like you said, many countries who are, like, visibly failing in the press freedom matters la. So now let's end on an optimistic note, Lyonpo. Next year around the World Press Freedom Day la, where do you think our ranking will go la? So this is just Sure. Let's be optimistic, and then by that means I'm counting on our friends in the media, our friends there, because by and large, it is how you feel and how you feed this information. It's about your perception, by the way. It's not about, like, the member of parliament or business or other civil servants telling about how they see media. No, it's about how free you feel, like, you know, to practice your profession. Therefore, since it's largely a perception driven, I should encourage you that everything is actually around you. The government is all out to support you, because at the end, we know we want to have a media sector that is very confident, credible, and, like I said, globally respected, and equally rooted in our, you know, the core values as a Bhutan and Bhutanese, a media that is free, but equally responsible. Like I said, we acknowledge the critical role you play as, like I said, you know, as a watchdog, as the fourth estate, or within our own context. Actually, like I was saying, media, please do not assume as someone just outside and watching in with a suspicious. No, you have a very critical role in how you shape this, how you tell the story to our own people. So that while being critical, be mindful. We look forward your constructive criticisms, and then we acknowledge that media got to be independent, because that's also one area very important. And then we know all our media professionals by that same degree are equally mindful of its own role. By and large, I think at the end, we are all working towards the same direction. As a member of parliament, as a civil servant, as ordinary Bhutanese, or as a journalist or practicing media professional or a freelancer, the end goal is, you know, we want to have a more informed society, Bhutan, a more confident Bhutan, and image that truly, you know, befits our image and ranking in other more actually reputable standings and benchmarks. Why I'm also quite passionate about this is that this ranking should actually mirror what's actually happening here. True. It should be context sensitive. It should be fair. So that is the reason why I'm also being very frank. with you and with our audience as well. So, Lyonpo, we have got to leave it here, la. Thank you. Thank you. I enjoyed this very informal conversation. Meet you next World Press Freedom Day, and hopefully, you know, we'll have a ranking which Bhutan deserves, you know, la. Yeah, let's hope for. Looking at the ground realities here. So, Lyonpo, thank you very much for sparing your time. You being here proves that we are discussing this, and it's dialogues like this that help, you know, get the information out there. So thank you to all our audience for tuning in. World Press Freedom Day next year, we hope our ranking, the index, improves and it's befitting of what we are doing here in the ground realities, la. So with that, the conversation will be ongoing, and we will ensure and we will keep giving timely reminders to our, you know, policy makers, those in the government, that access to information, as well as, you know, giving the timely information, and also the economic and the social security parameters are also taken care of. And this dialogue will be ongoing. So thank you so much for watching, and good night, la. The TashiCell informs the public that there has been an increase in theft of earthing copper strips and cables from network and tower sites across the country. These thefts are disrupting critical communication services and affecting network connectivity. TashiCell is closely coordinating with relevant authorities to address the issue. They kindly request the cooperation of the general public to report any suspicious activities around telecom infrastructure. The Bhutan Chamber of Commerce and Industry informs that the 14th Bhutan Construction and Wood Expo 2026 will be held from 7th to 11th of May 2026 at Changlimithang Stadium parking in Thimphu. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers. For Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum, pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, a warm welcome to BBS News. I'm Samten Dolkar and these are the headlines. His Majesty the King grants audience to 75th batch executive Desuung trainees. Fuel consumption drops amid price hikes. and cancer patients to be referred to Guwahati. His Majesty the King granted an audience to the 75th batch executive Desuung trainees at the Military Training Centre, Tencholing today. The current batch comprises 103 trainees. Closer to home. Singye Dema, BBS News. Phuentsholing is set to get the country's first full-fledged modern stadium by March next year. The facility will have the capacity to host national and international sports as well as public events. The Prime Minister attended the groundbreaking ceremony today for the redevelopment of the Phuentsholing Sports Association ground. Once completed, the stadium will seat about 5,200 people and provide a modern space for sports, community activities and major events. The structure alone is expected to cost around 250 million ngultrum. Officials say the cost for lighting, seating and sound systems has yet to be finalized. The project is a major component of the Phuentsholing Thromde Enhancement Program. Redeveloping the ground falls under the Town Core Activation Cluster, one of the six priority areas of the program. The conceptual and technical designs for the stadium were completed last month. The Thromde has already dismantled the old structures to prepare the site for construction. The Gyaltsab Lopen of the Central Monastic Body presided over the groundbreaking ceremony. ཁྲོམ་སྡེ་གི་ཨི་ཀོ་ནོ་མི་འདི་ཨེཀ་ཊི་ཝེཊ་འབད་ནི་གི་འཆར་གཞི་གི་ཐོག་ལས། The initiative is actually aimed at revitalizing the Thromde's economy, but this will have a much greater impact. Currently, Phuentsholing does have sports facilities, but they are not up to expectations. For a place like Phuentsholing, especially during the dry season, we have huge opportunities. Especially in the dry season, དེ་ནང་ལས་སུ་གོ་སྐབས་ཅིག་འོང་མེན་ན། The first phase of construction is expected to be completed by November, while the second phase is scheduled for completion by March next year. According to Thromde officials, the project is being implemented as a special government initiative, with the budget to be allocated separately by the government. For Kinley Dem in Phuentsholing, Tashi Dekar, BBS News. Football fans can expect a more intense and competitive season as the first round of matches in the BOB Bhutan Premier League concluded yesterday. Match week one delivered dominant wins, dramatic comebacks and strong performances, signaling a highly competitive title race this year. The final match of match week one saw Transport United FC defeat Tsirang FC 2-1 yesterday at the Changlimithang Stadium. The BOB Bhutan Premier League kicked off on Saturday at the Changlimithang Stadium. Newly promoted side Thimphu FC faced last season's first runner-up Thimphu City FC in the opening match. Sadiq scored the league's opening goal in the 5th minute before Thimphu City added two more goals to secure a 3-0 victory and a clean sheet in the Thimphu derby. Defending champions Paro FC faced newly promoted Drukpa FC at the Woochu Sports Arena. Paro FC led 2-1 at halftime, but Drukpa FC staged an impressive comeback in the second half to seal a 4-2 victory. All the space he needed in the world, and it is four against. In the third match, RTC FC took on Tensung FC. RTC FC led 1-0 in the first half before adding three more goals to complete a dominant 4-0 win. The fourth match featured BFF Academy against Ugyen Academy at the Changlimithang Stadium. BFF Academy secured a 3-1 victory and collected all three points. In the final match of match week one, Transport United FC came from behind to defeat Tsirang FC 2-1 after Tsirang FC opened the scoring in the second half. At the end of the match week one, RTC FC, Thimphu City FC, Drukpa FC, BFF Academy and Transport United FC have all secured three points each. Match week two begins on Saturday with Drukpa FC taking on Ugyen Academy at the Changlimithang Stadium. 10 teams are competing for this season's title, with fans expecting more thrilling matches and surprising results in the weeks ahead. Namgay Wangdi, BBS News. A reminder of the headlines. His Majesty the King grants audience to 75th batch executive Desuung trainees. Fuel consumption drops amid price hikes. And cancer patients to be referred to Guwahati. Now in the weather forecast, mostly cloudy weather is expected over the country with light to moderate rainfall likely at a few places towards evening or night hours during the next 3 days. Temperature is likely to increase across most parts of the country during this time. Thunderstorms and wind gusts are likely over the isolated places of the country during this period. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and take care. The TouchCell informs the public that there has been an increase in theft of earthing copper strips and cables from network and tower sites across the country. These thefts are disrupting critical communication services and affecting network connectivity. TouchCell is closely coordinating with relevant authorities to address the issue. They kindly request the cooperation of the general public to report any suspicious activities around telecom infrastructure. The Bhutan Chamber of Commerce and Industry informs that the 14th Bhutan Construction and Wood Expo 2026 will be held from 7th to 11th of May 2026 at Changlimithang Stadium parking in Thimphu. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Make your travel seamless with Drukair, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo la, you're watching the current affairs segment of the BBS. I am Thinley Yangchen Dorji, and a very warm welcome. Bhutan just celebrated the World Press Freedom Day, and along with the World Press Freedom Day, we always celebrate the National Annual Journalism. And yesterday we had the 10th National Annual Journalism Awards celebrated in Thimphu. And we also received the World Press Freedom Index, which is published annually by Reporters Without Border, or RSF. And although the ranking made us climb two steps ahead, we were ranked 152nd in 2025, and our ranking has now improved to 150 out of 180 countries. This is the latest 2026 ranking. So the ranking follows a lot of indicators, which is five indicators, which is political indicator, economic indicator, legal indicator, social indicator, and lastly, the security indicators. So these five indicators are crucial for the ranking, the scores. So to talk more on this, we have the man of the hour who's answerable for this ranking of sorts. We have the minister from the Ministry of Information, Communication and Employment, Lyonpo Namgyal Dorji, with us in the studio. Lyonpo, a very warm welcome to you la. Thank you. You have Thank you. discussed this extensively in the Dzongkha segment of the current affairs with our current affairs producer, Phinzo. And now it's my turn to have a go la. Such a pleasure to be here. Thank you. Thank you, Lyonpo. So, Lyonpo, yesterday you had quite a passionate speech at the 10th National Journalism Award about the RSF ranking, the World Press Freedom Ranking Index la. So, what about this index didn't sit well with Lyonpo? Plus, thank you la. Such a pleasure to be here and then be discussing this topic, which you rightly said, yeah, I may have got little passionate about it, but the fact is I can't help but, you know, be that way because certainly, as everyone in the room and in the country, especially among the media fraternity felt, Bhutan is too small. And we are too small to remain, to be indifferent. Yes. We can't remain oblivious to all these kind of, you know, things coming and then just accept it at surface face value. We got to deep dive. So my basically argument of sort was to probe our media fraternity deeper and then asking them basically to, let's look deeper into what is there. We can't just accept the fact that, you know, we were 33rd in 2022. And then that, if you look at the six parameters and then the indicators and how we were scoring, that, yes, we were doing very well. And now from there, within just a span of 3, 4 years, to be falling, like, to 150 now, last year 52, and then even that two step, like I was mentioning yesterday, is not worth acknowledging because expectations, we definitely have all the, I see the conditions here to be appropriately, not really, you know, arbitrarily imposed upon us. Because looking deep inside, it's a fact. Let's face it. We talk about the freedom of press, and as far as media space in Bhutan is concerned, it's basically safe, free, and stable enough for any journalist, practicing journalist, to feel that way. And then the fact that RSF, well, we don't dismiss it. It's important we acknowledge it. Right. All said and done, despite all the limitations and then its methodological flaws, which we see, there is a merit in it. It's a partial view reflection of the media space here, but nevertheless, the partial is also important for us to acknowledge it so that we can improve it. But the fact is, if we do not point this up, the danger is society at large, audience at large, even including the journalists themselves, if you don't really look into it, and we may land up drawing a larger conclusion that, oh, it's too bad. And then, like I said, neighborhood matters. If you look who all are there, if you look at the RSF ranking, and then, you know, we are not just in the satisfactory or danger, we are in the very serious kind of, you know, category, which does not, it's a great misfit. And then, like I was saying, can you recognize ourselves there, especially among the journalists? Yes. So all that makes us then really ask that, you know, it's not really a question about do we have press freedom in Bhutan? It's not that. That's not the question at the end. What I've realized is the larger question is, how do we improve, you know, the quality and impact of that freedom? As a journalist, you have that freedom. How are you making an end use to that freedom? Yes, sir. Nation building, yes, informing the people responsibly, all the, you know, basic, the check and the balance, the role, the crucial role you play. So, yes, maybe we'll touch on this. There's so much to actually look into. Yes, I wanted to follow up on that la. You said that, you know, a lot of the ranking, that 100, the two place improvement is not worthy of being, you know, recognized or to celebrate as such, because we are ranking behind Nepal, Sri Lanka, if you just look at the SAARC regions la. So my question is this la. When RSF does this, there's always a sample taken la. Yeah. And with my own, the media fraternity here, most of us haven't received this questionnaires la. True. So from the government side or even the ministry side, have you also looked into that la, that maybe the sample size is a bit too small la? Too small. And then, again, what makes me more, you know, confusing is the fact that some of our own journalists who have actually criticized or questioned RSF in the previous years, they stopped getting questions. They stopped getting survey questions, and that also points to something, because it's the sample size for any other country. Like, you know, there's a thousands of journalists, practicing journalists, freelance media professionals, and then they call that the statistical spoonerism. Yes. You know, it doesn't make a much difference. But for Bhutan, I think, I'm afraid, hardly like 30, 40, 50 people get surveyed, and then That much of, you know, perception shapes the entire nation, its image, its perception. I don't find it little okay with that. Therefore, we are really looking into engaging, you know, RSF, looking deep into trying to understand the nuances of their various parameters, because that's it. You know, why I was also not satisfied with just that two-step improvement is because if we fell, like, from 33rd with a score of 78 down to 150, to 34, scoring 34, if within, like, 3, 4 years when structurally nothing much really has changed, if that can happen, that also gives us an opportunity to be optimist that, like I was calling on the journalists to, let's be positive, let's work together, and then make sure we equally have the opportunity to bounce back to the right place, which we feel we deserve there, right? Because overall, again, the other thing is, well, we again end up largely concluding that, oh, because we perform so badly on economic dimension, private media, print media especially, are dying up, they are not able to sustain the market. That I don't buy. Because if you look into the detail of how much score we got on the economic front, the vis-a-vis the political, the legal framework, the social, the security part, well, there are also other scores that were bad than economic aspect. So overall, across the parameters, our rating is getting really bad. And then sometimes I often wonder, besides those in the country, practicing journalists or freelancers who answer this question, there are some other forces driving this as well. So definitely, therefore, I was saying, like, let's approach this ranking, look at it, and then understand the context, and then give a context-driven conclusion to it. Yes. So I'm glad you mentioned about the sustainability of the private media issue la. So in the other Dzongkha segment also you addressed this, but in English also. Now you see, private media has been taking a hit because of sustainability. From 12, you know, newspapers, it's come down to seven. We had news magazines also, two of them. Now in 13 years' time, they are not there anymore. So they are taking a hit la, because of not getting the advertisements, which is now being diverted to e-procurement la. So the only source is the government, and it's drying up la. So Lyonpo, I think you have a lot on your plate now. How are you going to remedy this la? Yes, rightly said. And then we are aware of that. And then if you look at just the recent interventions the government did, for example, through the ESP, we provided 1 million each to all the five private print media houses, because this is a digital age. They got to beef up, they got to, you know, kind of repurpose their products, basically, you know. They need to cater to what the new generation of readers want, more digitized. So there too we are supporting. Overall, for the other print media, we have this called the Media Development Enterprise Fund, MEDB, whereby annually close to a little over 0.6 million they get every year. And then besides, a lot of capacity building, a lot of other kind of a program interventions. But you know what? I deliberately, what I said yesterday was, I will not mention this, because if you look at the core assumptions that RSF makes, this is unhealthy. This is bad. True, true la. They will never give us plus point. Rather, it will be a minus point us, because they see as a direct government intervention, influence, no safe institutional distancing. Because the core assumption is, you know, if media in Bhutan are adversarial in their posture, they question, they are, you know, and then if it's a vibrant, because the reality is our market is small. That's a reality we can't change. And then to the extent the print media themselves, private media themselves have acknowledged that Bhutan market readership is too small for six or seven print media. And then again, the other thing we got to improve is no diversification. If you look at across the board, what are they doing? Current affairs, same news, except recently, now we have, you know, about two of them specializing in, you know, their own domain. But besides, almost everyone is doing the same thing. The entire landscape is changing, but there's not much diversification, professionalization, which is required. So we are doing it. We are doing our part. But ultimately, if going by the kind of RSF thinking or what the global benchmark asks, market forces. You know, then I also feel like for a country like Bhutan, is media really a field for business? Is media really field for commercial interest to supersede all other consideration that we care for? So, a lot of There's a lot of question to think about. Yes. But the fact remains that for a vibrant democracy, you need the press la, a vibrant press. Media is often looked as and said as the fourth estate la, that brings, you know, that brings accountability and that checks power, no la. So you need diverse media as diverse voices la. For that, the only way is for media to survive also, to do that. So access to information is also one of the pinning points la, because more often than not, information delayed is not going to help the media or the government or any other agencies la. So the media SOP that you have la in place, are you thinking of revisiting it and improving it so that, you know, media, the journalists can do a fair job la, at getting the information, the right information, timely information that the public need to know la? Oh, for sure. We will be doing it. We got to do it because, again, at the end, what I've realized is it's perception. If those in the media fraternity feel the current SOPs is inadequate, if they feel like, you know, it's taking time too much for the government to even give basic, simple, straightforward answer responses, if there's a growing kind of a resentment, kind of grievances, we will definitely, you know, review that. But that takes on a collaborative effort. We need to exactly listen to where it is lacking, what needs to be redone, you know. And then the appetite is on there for us to do more, because if this is in a way affecting the perception that our journalists are feeding into this kind of RSF surveys, we got to improve it. And then we are going to go quite open and then, you know, forward on that front, because there is definitely a merit in it. We are going to looking at the option of digitizing all these things, because truly in a very transparent and accountable manner, and we have a lot of ways, and then we will be engaging, you know, the media fraternity there. Yesterday, it came across quite clearly, even in the panel discussion, right? All of them at the end was essentially talking about this access to information. Still a difficult, but on other hand, if you look into the reality here, any media, a journalist, a reporter, be it senior or a junior, you know, they have unparalleled access, I should say. They are calling Prime Minister, they are calling the minister, and then the moment they call, you know, they expect, I like to call it as expectation bias. We are so small, expectation is too much. Elsewhere, they don't expect that much. They know, like, you know, oh, at that level of, you know, bureaucracy or hierarchical or power access, that much time will take for this much to get that response. A lot of protocol in place. Yes, it's placed. But here, we are trying to undo. It's like a kind of a reform, you know. We are trying to lessen the burden on them, because we acknowledge it's quite difficult for them to be doing all this job. It's in the interest, like you said, it's for basic check and, you know, balance purpose. The role they have is crucial, because public interest at the end, we know, we acknowledge that, and then meet the press, and then every now and then we make it so casually open. At times I feel maybe this is not the way we do. We will be streamlining it. We will be putting a very transparent, a robust system in place, so that even down the years down, when you look back, we have a data to analyze, then to project about the next intervention. Because anything, it can't simply always be, you know, a very Yes, the political indicator of the RSF ki index la, it did well la. The scores were very good on that front la. Yeah, yeah. So maybe you are doing something right la, the current government. And I think you can do more ཟེར་མནོཝ་མས་ལགས, because, you know, true, like you said, Bhutan is a unique country. Yeah. We are a very close-knit society ལགས. So in that context ལགས, the Right to Information Bill ལགས, which everybody was talking in the panel discussion, you know, which most of the reporters bring up. Do you think the Right to Information Bill, if it's passed in the parliament, will help us? I'm sure definitely it has its own optics, benefit of the optics, you know, that will bring, and then again, perception that will drive, you know, in the, but I feel often like if we are looking at this kind of RSF benchmarking and then compelling ourselves to do this, I don't think this is a healthy. It got to be organic, the way everything has come for in Bhutan. If media, if the journalists truly feel that Bhutan really needs Right to Information Act to address all these kind of hindrance and challenges we see, then yes, we are a government, we are a, you know, we got to listen, we got to acknowledge, and then we got to do thorough consultation, and then there is a process, then the parliament definitely will look into it, because in the prior years also, you know, we had a lot of series of discussions. So it's been quite some time, you know, we know the narratives, we understand both the pros and cons of everything. So maybe, yeah, if situation, you know, if everything comes up well during the stakeholder consultations, we can definitely have that. For the government, there is nothing as such like, oh, this is a no or this is a yes. Nothing like it ལགས. Everything, whatever it takes at the end to truly empower our media in the right direction, so that the media in Bhutan is not just credible within, but something of a repute globally. We're all for it. We got to do it because that's the kind of image we want to create for ourselves. Exactly ལགས. As myself being in the journalism field for so long ལགས, this ranking comes as a surprise to me as well ལགས, and I'm sure many of my colleagues will also say the same ལགས. Because if you look in the RSF གི ranking also, there's been zero kidnapping, zero killing. We're in a relatively safe media environment ལགས. Yeah, so this ranking comes as a surprise to us, most of us. But where we see it is the social indicators and the economic indicators. That's where we feel the ranking could be pulled down there ལགས. So, Lyonpo, how will we improve our ranking ལགས? I mean, it depends a lot now on social and economic indicator ལགས. And you said that you're gonna put the, you know, you're gonna revise the SOP. Yes, you're gonna look into, you know, where things can be improved. But these are the areas where we have to improve ལགས, to get the ranking up or to get the ranking into the 33rd category, which we enjoyed in 2022 ལགས. True. You brought a very important aspect to it ལགས. Like how you feel as a journalist, as a practicing media professional who has decades of, you know, been in the field, and then you never actually got the opportunity to actually give your opinion about it. Many like you, I think, I hear about it. So actually, it's also a question about, because this RSF is a perception of journalists, not about what largely as a society, as a Bhutanese, we feel གི་མེན་མས་པ་ལགས. It's about themselves. So it's also a question about, like, are you comfortable there, seeing yourself there? Because, like I was saying, as a country, when we go out for tourism, we say, like, we are rated globally the most safest, the most clean, the most environmentally sustainable and compelling destination to visit. If you look at the Transparency International, we are among the cleanest country, no corruption, where the institutions are accessible, they are very robust, they, you know, actually reducing that watchdog or that role for media, because almost half the job is done. And then if you look at the Global Peace Index, we are among the most peaceful countries. So one opportunity which is just, like, within our grasp is beyond the economic, which is a bit difficult. I should say to our media colleagues here that look at the peace, the security indicator. In 2022, when our ranking was really well, we were the fourth safest place in the world. That so is the security indicator. Yes, security indicator. And then now, you know, this year, 95. And if you look at countries that have scored much better than Bhutan in the 70s, they have, as of RSF date, journalists as a hostage. There's a prosecution going on. There's a jailed journalist. There are disappearances. So something is really screwed up, I feel, you know. Therefore, straight away we can score really well in the security front. Therefore, it balances the otherwise the big challenge we admit on the business front. Then you look at the other front as well. Politically, well, yes, it's a slight improvement, but politically too. In 2022, when suddenly we had attained that good position, by the way, it's about the incremental improvements we had since 2013, 14, gradually a good level of improvement. Suddenly, things started, like, you know, really getting to the extent we are unable to understand post 2022. Yes, in 4 years, the steep decline is very concerning. So if you look at the political aspect, you know, we scored 25, we were the 25th politically, very, yes, politically friendly, pro media. Now this year, if you look at it, 133rd. And again in 133rd, if you look at countries scoring 120, 110, there the reality is you see in the everyday news, there's a crackdown, there's a, you know, protest, there's a jailing. Yeah. So direct, you know, yes, yes. So, therefore, maybe these are all the reason, you know, why, like yourself, me, we kind of decided we got to look into it. Let's not accept it, by the way. Even the narrative matters. We got to caution our young journalists or media, because one of the most damaging effect I'm worried about is your own feeling, whether that motivates you or really discourages you. I don't know. In Bhutan, many of the journalists, we operate in a small society syndrome la. True. So often the information, we do a lot of self-censorship because we don't want to ruffle the feathers in a small, close-knit society la. But that is also an introspection we have to make la, because journalism is a reflection of society, and we have to take our job. You know, it comes with all the pro and cons la. So we feel like we can definitely, if ever RSF comes around to us to ask us the questions, maybe we'll be able to give a more fair, context-sensitive assessment, you know, la, information. So, Lyonpo, we're almost winding up la. So, RSF ranking, we can't ignore it because it's already there la. And for a small society or a country like Bhutan, this kind of ranking, it hits home la, because we are ranked in, like you said, many countries who are, like, visibly failing in the press freedom matters la. So now let's end on an optimistic note, Lyonpo. Next year around the World Press Freedom Day la, where do you think our ranking will go la? So this is just Sure. Let's be optimistic, and then by that means I'm counting on our friends in the media, our friends there, because by and large, it is how you feel and how you feed this information. It's about your perception, by the way. It's not about, like, the member of parliament or business or other civil servants telling about how they see media. No, it's about how free you feel, like, you know, to practice your profession. Therefore, since it's largely a perception driven, I should encourage you that everything is actually around you. The government is all out to support you, because at the end, we know we want to have a media sector that is very confident, credible, and, like I said, globally respected, and equally rooted in our, you know, the core values as a Bhutan and Bhutanese, a media that is free, but equally responsible. Like I said, we acknowledge the critical role you play as, like I said, you know, as a watchdog, as the fourth estate, or within our own context. Actually, like I was saying, media, please do not assume as someone just outside and watching in with the suspicions. No, you have a very critical role in how you shape this, how you tell the story to our own people. So that while being critical, be mindful. We look forward to your constructive criticisms, and then we acknowledge that media got to be independent, because that's also one area very important. And then we know all our media professionals by that same degree are equally mindful of its own role. By and large, I think at the end, we are all working towards the same direction. As a member of parliament, as a civil servant, as ordinary Bhutanese, or as a journalist or practicing media professional or a freelancer, the end goal is, you know, we want to have a more informed society, Bhutan, a more confident Bhutan, and image that truly, you know, befits our image and ranking in other more actually reputable standings and benchmarks. Why I'm also quite passionate about this is that this ranking should actually mirror what's actually happening here. True. It should be context sensitive. It should be fair. So that is the reason why I'm also being very frank with you and with our audience as well. So, Lyonpo, we have got to leave it here la. Thank you. Thank you. I enjoyed this very World Press Freedom Day, and hopefully, you know, we'll have a ranking which Bhutan deserves, you know la. Let's hope for. Looking at the ground realities here. So, Lyonpo, thank you very much for sparing your time. You being here proves that we are discussing this, and it's dialogues like this that help, you know, get the information out there. So thank you to all our audience for tuning in. World Press Freedom Day next year, we hope our ranking, the index, improves and it's befitting of what we are doing here in the ground realities la. So with that, the conversation will go, it will be ongoing, and we will ensure and we will keep giving timely reminders to our, you know, policy makers, those in the government, that access to information, as well as, you know, giving the timely information and also the economic and the social security parameters are also taken care of. And this dialogue will be ongoing. So thank you so much for watching, and good night la. The TouchCell informs the public that there has been an increase in theft of earthing copper strips and cables from network and tower sites across the country. These thefts are disrupting critical communication services and affecting network connectivity. TouchCell is closely coordinating with relevant authorities to address the issue. They kindly request the cooperation of the general public to report any suspicious activities around telecom infrastructure. The Bhutan Chamber of Commerce and Industry informs that the 14th Bhutan Construction and Wood Expo 2026 will be held from 7th to 11th of May 2026 at Changlimithang Stadium parking in Thimphu. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day.